རྒྱང་བསྒྲགས་འཕྲུལ་ཁང་ནང་ལས་ད་རིས་གཟའ་མིག་དམར་གྱི་ཏེ་རྒྱང་མཐོང་གི་ལས་རིམ་ཚུ་རྒྱང་བསྒྲགས་ཞུ་ནི་འགོ་བཙུགསཔ་དང་གཅིག་ཁར་ལུ་ཏེ་ལས་རིམ་གཟིགས་གནང་མི་ཡོངས་ལུ་ད་རིས་ཀྱི་ལས་རིམ་ཕུལ་མི་ག་ར་གི་ཁ་ཐུག་ལས་དང་པ་ར་ཀུན་ལེགས་དཔལ་འབྱོར་གྱིས་སྐུ་གཟུགས་བཟང་པོ། ལས་རིམ་ཚུ་གི་གྲས་ལས་ཧེ་མ་ར་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་དང་དེ་གི་ཤུལ་ལུ་ཏེ་གཞན་ལས་རིམ་ཚུ་རིམ་པ་བཞིན་དུ་སྦེ་རྒྱང་བསྒྲགས་ཞུ་འོང་། དེ་ཚུ་གི་གྲས་ལས་ཧེ་མ་ར་གནས་ཚུལ་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་ལས་རིམ་ཚུ་གི་གྲས་ལས་ཧེ་མ་ར་ཆུ་ཚོད་6་གི་གནས་ཚུལ་གཙོ་དོན་ཚུ་ཞུ་གེ། སྐྱབས་རྗེ་རིན་པོ་ཆེ་གིས་ད་རིས་ཏེ་སྤ་རོ་ལུགས་གཉིས་རྒྱལ་པོ་སྤང་སྦིས་ས་ལུ་ཏེ་ཨོ་རྒྱན་གུ་རུ་ལྷ་ཁང་ནང་དཀོན་མཆོག་སྤྱི་འདུས་ཀྱི་ཏེ་མཐོང་གྲོལ་འདི་རབ་གནས་མཛད་གནང་ཡི། མཐོང་གྲོལ་དེ་གཡུས་ཚན་དེ་ནང་ལས་ཏེ་ཕོ་སྐྱེས་གཉིས་ཀྱིས་དངུལ་ཀྲམ་ས་ཡ་2་དང་ཏེ་འབུམ་བཞི་འགྲོ་སོང་བཏང་སྟེ་བཞེངས་ཡོདཔ་ཨིན་པས། ད་རུང་སྐྱབས་རྗེ་མཆོག་གིས་ཏེ་བཤད་གྲྭ་གསརཔ་ཅིག་རྐྱབ་ཡོད་མི་དེ་རབ་གནས་གནང་ནུག། ཏེ་ཨོ་རྒྱན་གུ་རུ་གི་ལྷ་ཁང་དེ་ཡང་དུས་རབས་14་པའི་ནང་ལུ་གུ་རུ་རིན་པོ་ཆེའི་ལུང་བསྟན་དང་འཁྲིལ་ཏེ་སྦེ་ཏེ་གཏེར་སྟོན་ཤེས་རབ་མེ་འབར་གྱིས་བཞེངས་གནང་གནངམ་ཨིན་མས། དཀོན་མཆོག་སྤྱི་འདུས་འདི་ནཱ་ལྟ་བུ་ར་འབུམ་སྡེ་སྦེ་ཟླཝ་བདུན་པའི་གི་ཚེས་13་14་15་འབུམ་སྡེ་སྦེ་ར་བཏང་དགོ་ལགས། ཏེ་ཨ་ནི་མཐའ་འཁོར་ནང་ལུ་སྐུ་ཚ་རྙིངམ་ཅིག་ཧེ་མ་ལས་ར་ཡོད་ལགས། ཏེ་ཨ་ནི་ནང་ཡོད་མི་ག་ཨིན་པས། ཏེ་ཨ་ནཱ་ལུ་ཐེབས་ལས་ཞབས་དྲུང་ངག་དབང་རྣམ་རྒྱལ་རྐྱངམ་ཅིག་བཙུགས་ཏེ་ཡོད། གཞན་ཐེབས་ག་ནི་མེད་ལགས། དཀོན་མཆོག་སྤྱི་འདུས་ཟེར་མི་འདི་ང་བཅས་ར་ག་ར་ཀུན་འདུས་ནོར་བུའི་ལུགས་ཟེར། ཏེ་ག་ར་བླ་མ་ལུ་འདུས་པས། ཏེ་བླ་མ་འདི་ཨོ་རྒྱན་རིན་པོ་ཆེ་ཨིན་ལགས། ཡི་དམ་འདི་ཡི་དམ་གུ་རུ་དྲག་པོ་ཨིན་ལགས། གུ་རུ་དྲག་པོ་དམར་ཆེན། ཏེ་མཁའ་འགྲོ་འདི་མཁའ་འགྲོ་སེང་གེ་གདོང་ཅན་ཨིན་ལགས། ཏེ་ཆོས་སྐྱོང་འདི་མ་གཟའ་དམ་གསུམ་ཨིན་ལགས། ཏེ་ཨ་ནི་ལུ་དཀོན་མཆོག་སྤྱི་འདུས་ཟེར་ཞུཝ་ཨིན། ད་ལྟོ་མཐོང་གྲོལ་བཞེངས་རུང་མཐོང་གྲོལ་གྱི་ལྷ་ཁང་ཟེར་ཐོག་ཁ་ལུ་རིགས་གསུམ་མགོན་དང་སྒྲོལ་མ་21་མ་ཏོག་ཏོ་སྦེ་བཙུགས་ཏེ་འདུག་ལགས། གནམ་མེད་ས་མེད་ཏེ་ཉེ་རང་ཏོག་ཏོ་སྦེ། ཨ་ནི་ཨིན་ར་རུང་མཐོང་གྲོལ་གྱི་ལྷ་ཁང་ཟེར་ཨིན་པས། ཏེ་དེ་འབད་ནི་འདི་གིས་མཐོང་གྲོལ་ཅང་ཚེས་10་མར་གདོང་ཁ་གི་རྡོ་ཆེན་ནང་བཏོན་སྦེ་འབད་ནི་སྦེ་ད་རུང་མ་པ་ཁོང་ར་ནང་ཆ་ཁྱབ་ཀྱི་ཏེ་རེ་བ་འདི་ཁོང་རའི་ཁ་ཐུག་ལས་སྨོན་ལམ་འདི་ཨ་ནི་བསྐྱེདཔ་ཨིན་མས། ང་ར་གིས་རྩ་འགེངས་ཏེ་གིས་སྦེ་ཏེ་ནཱ་ལུ་གྲྭ་ཚང་ཅིག་དེ་ལེགས་ཤོམ་སྦེ་ར་གཞི་བཙུགས། དེ་ལས་ང་ར་གིས་ཏེ་ནཱ་གི་འཛིན་སྐྱོང་ནང་ལུ་ཏེ་བཅའ་མར་གཏོགས་སྦེ་ཕྱག་ཞུ་ནི་གི་ཏེ་རེ་བ་གནམ་མེད་ས་མེད་སྦོམ་སྦེ་ཡོད་ཟེར་ཞུ་ནི། ཕུན་ཚོགས་གླིང་ཁྲོམ་སྡེ་གིས་ཏེ་ཁྲོམ་སྡེའི་འགྲུལ་འཁོར་གསརཔ་དྲུག་ཉོ་ཡོད་མི་ཚུ་ད་རིས་སྒོ་འབྱེད་འབད་ནུག། ཏེ་ད་རིས་ནངས་པའི་མཐུན་རྐྱེན་ཇི་པི་ཨེསི་དང་ཏེ་ཤོག་བྱང་དཀར་གྱི་ལམ་ལུགས་ཚུ་ཡོད་མི་འགྲུལ་འཁོར་འདི་ཚུ་གིས་ཏེ་ཁྲོམ་སྡེ་འདེམས་ཁོངས་དྲུག་དང་ཏེ་སྦོ་ལོགས་ཁ་གི་རྒེད་འོག་གཉིས་ཀྱི་མི་སེར་ཚུ་ལུ་ཞབས་ཏོག་བྱིན་ནི་ཨིན་པས། ཏེ་འགྲུལ་འཁོར་འདི་ཚུ་ཡང་དངུལ་ཀྲམ་ས་ཡ་25་འགྲོ་སོང་བཏང་སྟེ་ཉོ་ནུག། ཏེ་ཁྲོམ་སྡེ་འགོ་དཔོན་ཚུ་གིས་སླབ་མིའི་ནང་སྤྱི་སྙོམས་ལུ་ཉིནམ་རེ་ནང་ཁྲོམ་སྡེའི་འགྲུལ་འཁོར་ལག་ལེན་འཐབ་མི་500་དེ་རེ་ཐོནམ་མས་ཟེར་ཨིན་མས། རང་གི་དངུལ་ཁུག་གིས་བདའ་མ་བྱིན། དེ་ལས་ཨ་ལུ་འདི་ཚུ་ལེ་ཤ་ཡོདཔ་འབདཝ་ད་ལུ་ཨ་ནི་བཟུམ་སྦེ་གི་ཞབས་ཏོག་ཕུལཝ་ད་ལུ་མི་སེར་ལུ་ཏེ་ཐད་ཀར་དུ་གནམ་མེད་ས་མེད་འདི་གིས་ཕན་ཐོགས་ནི་མས། ག་རི་གསརཔ་ཉོ་མི་འདི་ཚུ་ནང་ལས་འབད་བ་ཅིན་ཁོ་གི་སྤྲོ་བ་གི་སེམས་ཡོངམ་མས་པ། ཏེ་ཨ་ནི་མར་ཕབ་འབད་ཚུགས་ནི་མས་པ་ལགས། ཌིསི་ཀ་རེཇ་འབད་ཚུགས་ནི་མས་པ། འདི་རྐྱངམ་ཅིག་མེན་པར་དོ་རུང་མར་ཁུངས་ནང་འདྲེན་འབད་ནི་ལོ། དེ་ལས་ག་རི་འདི་ཚུ་ནང་འདྲེན་འབད་ནི་ལོ། ཨ་ནི་འདི་ཚུ་ནང་འབད་བ་ཅིན་ཨ་ནི་ལགས་ང་བཅས་སི་ཊི་བཱས་འདི་ལེགས་ཤོམ་སྦེ་བདའ་བྱིན་འཐབ་ལེགས་ཤོམ་སྦེ་བཙུགས་ཚུགས་པ་ཅིན་ཨ་ནི་གིས་ང་བཅས་ག་ར་རྒྱལ་ཁབ་ལུ་འདི་ཕན་ཐོགས་པས་ལགས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་ལས་ཉིནམ་གསུམ་གྱི་རིང་ལུ་ཏེ་རྒྱལ་ཁབ་ནང་ལུ་ས་སྨུག་ཕུ་སྟེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ད་ ལྷོ་ཕྱོགས་ཀྱི་ས་གནས་ལ་ལུ་ཅིག་ནང་ལུ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་པས། འཕྲོ་མཐུད་དེ་སྦེ་ར་གཟའ་སྐར་བཟང་ངན་ཚུ་ཞུ་གེ། ཏེ་ནངས་པ་རང་ཟླ་8པའི་ཚེས་19། གཟའ་ལྷགཔ་ལུ་ཏེ་གཟའ་སྐར་འཕྲོད་སྦྱོར་ཉམས་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་སོགས་མ་གཏོགས་དེ་བཞིན་ལྷ་བསང་ཁྲུས་གསོལ་འབད་ནི་དང་ཕྱྭ་འགུགས་གཡང་ལེན་འབད་ནི་རབ་གནས་འབད་ནི་རིག་གནས་ཡིག་རྩིས་ལྷབ་ནི་དང་གོ་གནས་གསརཔ་བསྐོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་གོང་མའི་ཞབས་སར་བཅར་ནི་གཉེན་རྐྱབ་ནི་ས་ཐག་རིང་སར་འགྲོ་འགྲུལ་འབད་ནི་དང་རྟེན་འབྲེལ་བརྩི་ནི་སོགས་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་དང་དྲོ་པ་ཆུ་ཚོད་6དང་སྐར་མ་25ལས་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་8པའི་ཚེས་20གཟའ་ཕུརཔ་ལུ་དྲོ་པ་ཆུ་ཚོད་9དང་ཏེ་སྐར་མ་13ལས་འཕྲོད་སྦྱོར་ཉམས་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་སོགས་མ་གཏོགས་གཞན་རབ་གནས་འབད་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་རིག་གནས་ཡིག་རྩིས་ལྷབ་ནི་གོ་གནས་གསརཔ་བསྐོ་ནི་རྟེན་འབྲེལ་བརྩི་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་གཉེན་རྐྱབ་ནི་དང་ཚོང་ལཱ་གསརཔ་འགོ་བཙུགས་ནི་མགྱོནམ་སྐྱེལ་ལེན་འབད་ནི་དང་ཞིང་ཁར་སོན་བཏབ་ནི་སོགས་མི་བཏུབ་པས། མཁའ་འགྲོ་གི་རྒྱུ་ལམ་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ལུ་དང་དྲོ་པ་ཆུ་ཚོད་6དང་སྐར་མ་1ལས་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་པས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་གཙོ་དོན་དང་གནམ་བཟང་ངན་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ནཱ་ལས་མར་ཕེབས་མ་གསལ་བསྒྲགས་དང་གཞན་ལས་རིམ་ཚུ་རིམ་པ་བཞིན་དུ་སྦེ་རྒྱང་བསྒྲགས་ཞུ། འཕྲོ་མཐུད་དེ་སྦེ་གཟིགས་གནང་། བཀའ་དྲིན་ཆེ་ལགས། འབྲུག་རྒྱང་བསྒྲགས་ལས་འཛིན་གྱི་རྒྱང་བསྒྲགས་རེས་འཇོག་གི་དོན་ལུ་ཨིན་སྐད་དང་ལྷོ་མཚམས་ཀྱི་གསལ་བཤད་པ་ཡང་ཅིན་ལས་རིམ་བཟོ་མི་གི་དོན་ལུ་ངག་ཐོག་ཆོས་རྒྱུགས་འདི་སྤྱི་ཟླ་10པའི་སྤྱི་ཚེས་10ལུ་འགོ་འདྲེན་འཐབ་ནི་ཟེར་ཞུ་ནི། ཕྱི་སེལ་གྲུབ་མི་ཐོ་ཚུ་ཡོངས་འབྲེལ་འཆར་སྒོ་www.bbs.bt དང་འབྲུག་རྒྱང་བསྒྲགས་ཀྱི་མི་སྡེ་དྲ་རྒྱ་ཕེསི་བུཀ་པེཇ་ནང་ལུ་བཀོད་དེ་ཡོད་ཟེར་ཞུ་ནི་དང་ཕྱི་སེལ་གྲུབ་མི་ཚུ་གིས་གོང་འཁོད་ཚེས་གྲངས་ཀྱི་དྲོ་པ་ཆུ་ཚོད་9ལུ་རྒྱང་བསྒྲགས་ས་ཁོངས་ནང་ལུ་ལྷོདཔ་སྦེ་འོང་དགོ་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། བོདྷ་ག་ཡ་ལུ་སྤྱི་ཟླ་10པའི་སྤྱི་ཚེས་18ལས་འགོ་བཙུགས་ནི་ཨིན་པའི་རྫོང་སར་སྨོན་ལམ་ནང་ལུ་བྱོན་འདོད་ཡོད་མི་ཚུ་གི་དོན་ལུ་ཕུན་ཚོགས་གླིང་ལས་བོདྷ་ག་ཡ་ཚུན་སྤྱི་ཟླ་10པའི་སྤྱི་ཚེས་14ལུ་འགྲུལ་འཁོར་བཱསི་ཀྱི་སྐྱེལ་འདྲེན་ཞབས་ཏོག་ཕུལ་ནི་ཟེར་མས། ཁ་གསལ་གྱི་དོན་ལུ་17660871ནང་ལུ་འབྲེལ་བ་འཐབ་གནང་ཟེར་མས། སྤྱིར་འཛམ་གླིང་དང་སྒོས་སུ་འབྲུག་རྒྱལ་ཁབ་ནང་ཞི་བདེ་འབྱུང་ཐབས་དང་ལྷག་པར་དུ་མི་དབང་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་རྩི་རང་རྫོང་ཁག་གིས་ལོ་ལྟར་འཛམ་གླིང་ཞི་བདེའི་སྨོན་ལམ་ཆེན་མོ་ཐེངས་14པ་དེ་གཞུང་གྲྭ་ཚང་གི་ཚོགས་ཀྱི་སློབ་དཔོན་དབུ་བཞུགས་ཐོག་ཆོསཔ་ཞལ་གྲངས་130ཙམ་གྱིས་རང་ཟླ་8པའི་21ལས་25ཚུན་ཉིན་གྲངས་ལྔའི་རིང་ལུ་གནང་ནི་དང་26ལུ་མི་མང་ལུ་ཚེ་དབང་གནང་ཐོག་ལས་གྲོལ་གནང་ནི་ཟེར་ཨིན་མས། དེ་འབདཝ་ལས་དད་ཅན་གྱི་མི་སེར་ཚུ་བཅའ་མར་གཏོགས་པར་བྱོན་གནང་ཟེར་ཨིན་མས། འབྲུག་མེ་ཏོག་ལྟ་བཤལ་གྱིས་ཉིན་གྲངས་22ཀྱི་ནང་ལས་ཉིན་གྲངས་16འདི་ཐོན་དངུལ་ཀྲམ་འབུམ་གཅིག་དང་སྟོང་ཕྲག་85སྦེ་ལྷ་ས་ལུ་གནས་སྐོར་ནི་དང་རྒྱ་ནག་རི་བོ་རྩེ་ལྔ་དང་རྒྱ་ནག་ལྕགས་རི་ལུ་ཉིན་གྲངས་16གི་རིང་གནས་སྐོར་འཁྱིད་ནི་ཟེར་མས། བྱོན་འདོད་ཡོད་མི་ཚུ་གིས་བཀའ་དབང་བཙན་མཆོག་དང་གཅིག་ཁར་77737319ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་ཊའི་པོཌ་ཧེཌ་དང་སའུནཌ་ཀཱཌ་དེ་ལས་ཝརཀ་སི་ཊེ་ཤཱན་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡང་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་17གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600ནང་ལུ་འབྲེལ་བ་འཐབ་ནི་དང་ཡང་ཅིན་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། བསྟན་འཛིན་Education Consultancy and Placement Firm འདི་པརཐ་ལུ་ཡོད་པའི་ཨེ་ཌིཐ་ཀོ་ཝན་མར་ཌོག་དེ་ལས་ཀར་ཊིན་གཙུག་ལག་སློབ་སྡེ་ཚུ་གི་གནང་བ་ཡོད་པའི་ངོ་ཚབ་ཅིག་ཨིནམ་ལས་COE དང་offer letter ཚུ་ཉིན་གྲངས་14དང་21གི་ནང་འཁོད་ལུ་སྤྲོད་ཚུགསཔ་མ་ཚད་བརྒྱ་ཆ་20ལས་25ཚུན་སློབ་གཉེར་གྲོགས་རམ་ཚུ་ཡང་བྱིན་དོ་ཡོདཔ་ཨིན་མས། སྤྲོ་བ་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་ཊེ་རཱནསི་མི་ཤཱན་སེ་ཊི་ལའིཊ་དང་ཕའི་བར་ཨི་ཀུའིབ་མེནཊ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་10གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་ཚོང་པ་ཚུ་གིས་ཚོར་ཐེབས་ཅ་ཆས་བཀྲམ་སྤེལ་དང་ཡིག་ཚང་གི་སྣུམ་འཁོར་ཉམས་བཅོས་འབད་ནིའི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་10གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་ནི་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2་322600གི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2023དང་24ལོའི་དོན་ལུ་པར་སྐྲུན་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་17གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600གི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་VRF སིས་ཊམ་དང་VHF Motorola repeater equipment དེ་ལས་2-tier AC སིས་ཊམ་ཚུ་བཀྲམ་སྤེལ་དང་བཙུགས་སྒྲིག་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་10གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་322600ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། བུམ་ཐང་བྱ་དཀར་ཡུལ་རྫོང་འདི་དུས་རབས་16པའི་ནང་འབྲུག་ཆེན་ངག་དབང་ཆོས་རྒྱལ་གྱི་གདུང་སྲས་ཀུན་མཁྱེན་པདྨ་དཀར་པོ་གི་ཡོངས་འཛིན་ངག་གི་དབང་ཕྱུག་གི་ལུང་བསྟན་དང་འཁྲིལ་ལྷ་བྱ་དཀརཔོ་ཅིག་འཕུར་ཏེ་ད་ལྟོ་རྫོང་ཡོད་སའི་ས་གོ་ནང་ཆགས་ས་གཟིགས་ཞིནམ་ལས་གདན་ས་འདི་ས་གནས་འདི་ཁར་ཕྱག་བཏབ་གནང་ནུག། རྫོང་གཞིས་འདི་ཤར་ཕྱོགས་རྫོང་ཁག་ཚུ་གི་དོན་ལུ་སྲུང་སྐྱོབ་ཀྱི་ལྟེ་བ་ཅིག་ཨིན་པའི་ཁར་མི་དབང་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་གི་བཞུགས་གནས་ཅིག་ཨིན། རྫོང་གཞིས་འདི་ནང་ཡ་མཚན་ཅན་གྱི་ཁྱད་ཆོས་ཅིག་འདི་སྡེ་སྲིད་ཁྲི་རབས་བཞི་པ་རྒྱལ་སྲས་བསྟན་འཛིན་རབ་རྒྱས་ཀྱིས་སྤྱི་ལོ་1683ལུ་རྫོང་གསར་བཞེངས་གནངམ་དང་འབྲེལ་ས་གནས་འདི་ཁར་ཆུ་དཀོན་པའི་སྟབས་ཀྱིས་སྤང་ཚལ་ནང་ལས་སྒྲུབ་ཆུ་སྦོམ་སྦེ་བཏོན་གནང་མི་འདི་ད་ལྟོའི་བར་ན་ཡང་རྫོང་གི་མཇུག་ལུ་ཡ་མཚན་ཆེ་ཏོག་ཏོ་སྦེ་མཇལ་ནི་ཡོདཔ་ཨིན། རྫོང་གཞིས་འདི་གི་མཚན་ལུ་གཡུལ་རྒྱལ་རྫོང་ཟེར་ཞུ་དགོ་མི་འདི་སྤྱི་ལོ་1714དེ་ཅིག་ཁར་བོད་དམག་དང་སོག་ཡུལ་གྱི་དམག་ཆེན་ཅིག་བུམ་ཐང་ལུ་ཐོནམ་ད་དཔལ་ལྡན་འབྲུག་པའི་ཆོས་སྐྱོང་གི་མཐུ་དང་ནུས་པ་ལས་བརྟེན་དམག་ལས་རྒྱལ་ཁ་ཐོབ་པ་གིས་མ་ཚད་དེ་ལས་ཚུར་བོད་དམག་འབྲུག་ལུ་འོང་ནི་མེདཔ་སོང་སྟེ་ཡོདཔ་ལས་བརྟེན་ཨིན་མས། ད་རེས་རྫོང་གཞིས་འདི་བྱ་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་བུམ་ཐང་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་བུམ་ཐང་སྡེ་བཞི་པའི་མི་སེར་ཚུ་གི་དོན་ལུ་ཕྱག་འཚལ་ས་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། མནོ་ནི་མེད་པའི་ཤིང་ས་ཆུ་རླུང་ཚུ་གིས་ང་བཅས་འགྲོ་བ་མི་དང་སེམས་ཅན་ཚུ་ལུ་གནམ་མེད་ས་མེད་ཆ་རོགས་འབདཝ་མ་ཚད་ཕན་སྦོམ་སྦེ་ར་ཐོགས་དོ་ཡོདཔ་ཨིན། དེ་ལས་ལྷག་སྟེ་གིས་སྦེ་ང་བཅས་མནོ་ཅན་མི་གིས་མི་སྡེ་ནང་ལུ་ཕན་ཐོགས་དགོ། དེ་བ་ལྷག་སྟེ་གིས་སྦེ་ང་བཅས་མི་གིས་མི་སྡེ་ནང་ལུ་ཆ་རོགས་འབད་དགོ། ཨ་ནི་ལེགས་པའི་ལཱ་ཚུ་གདམ་ཁ་རྐྱབ་སྡོད་པ་ཅིན་ལས་ཨིན། ལས་འདི་ལུ་བསླུ་བ་མེད། བསླུ་བ་མེད་པའི་གི་ལས་འདི་མི་ཚེའི་ལམ་ཅིག་ཨིན། ཡ་ཡ་ཨ་ལུ་ཚུ། ལྟོ་མགྱོགས་པ་ཟ་སྨ་རེ། ཨའི་ད་རིས་ཚོང་ཁང་སྒོ་ཕྱེ་ནི་ཕྱིས་དོ་ས། ཨཔ་འདི་ད་ལྟོ་ཡང་གླ་འཁོར་ལྡེ་མིག་མ་ཐོབ་བོ། ཨ་ནཱ་ཏེ། དོ་རུང་སྐོར་པ་ཀི་ནི་ཟུག་བཞག་ནུག། ཨ་རྟག་ར་ཨ་ནི་སྦེ་མས་ད། ཡ་ཅི་ཅི། ལྟོ་ཟ་སྦེ་སྦེ་སློབ་གྲྭ་ནང་སོང་བཏུབ་ག་ཤིག། ཨ་པ་ཨ་རྟག་བཟུམ་སྦེ་ར་ཕྱི་སུ་ཅིག་ལས་ཡང་མི་ལྷོད་བཏུབ་ག། ཡ་སྨ། ཅི་ཅི་ཁ་བྱང་ཤིག། ཡ་ཀི་ལེ། ཨ་ལུ་འདི་ཚུ་ལྟོ་ལེགས་ཤོམ་སྦེ་བྱིན་ཞིནམ་ད་བསྐྱལ་ད་སྨ་རེ། ཏེ་ཕྱི་རུ་ལོག་ལྷོདཔ་ད་དྲི་ནི་བཅའ་ནི་འདི་ཚུ་དྲི་བཅུག་བཏུབ་ག། ཨིན་ཡ་ཡ་འོ། ཡ་ཁ་བྱང་ཤིག། ཡ། ཅིག་སླབ་ནི་བརྗེད་སོཔ་མས། ལྟོ་ཁྱོད་ཆ་རོགས་ཡང་ལངམ་སྦེ་བྱིན་བཞག་ཡི་བཏུབ་ག། ཁྱོད་རོགས་ཟ་མས། ཁོ་ལྟོཝ་སྦེ་མ་བཞག་སྨ་རེ། ཡ་ཡ་བཏུབ་པ་ཡི། ཁ་ཙ་ཁོ་ང་དང་གཅིག་ཁར་ཟ་ཡི། ཡ་ཡ། ཨེ་ཨ་ཁུ་ང་ཡར་སོ་ཡི་མས། ཏེ་ལྟ་མ་ང་མ་ལྷོདཔ་ལས་པབ་ཇི་ནང་ཕབ་ནི་གྲ་སྒྲིག་འབད་དེ། ཡ་ཡ་བཏུབ། གྲ་སྒྲིག་འདི་ང་འབད་འོང་པ། དེ་འབདཝ་ད་ལྟ་མ་ཨ་ཁུ་ཅང་ཅིག་ནཱ་སླབ་ནི་མེད་མས། ཡ་ཡ་ད་གེ། ཡ་ཡ། ཡ་ཅོ། ཁོ་ཨ་ཁུ་ལུ་འབད་ཚུགསཔ་འདྲས་སྨོ། ཡ། ཤོག་ད་གེ་འགྱོ་གེ་ཤོག། ཡ། ཡ་ཧེད་ཤོག་ཤོག་ཤོག། ཨ་ཁུ་ཨ་ཙི་ཅིག་འགོར་ཤིག། ཡ་ཁྱོད་ཧེད་ཤོག། ཡ་ཁྱོད་ཡ། ཨ་ཁུ། ཡ་ཁྱོད། ཨ་ཁུ་སྐུ་མཁྱེན་པ་ཡེ། ང་ལུ་ཅང་ཅིག་འདི་གནང་བས། ག་ལས་ཏེ། ང་ཕམ་ནི་གྲ་སྒྲིག་ཚུད་ཚུད་ར་ཁྱོད་རྒྱལ་ནི་གྲ་སྒྲིག་མ་ཚུད་པས་ཏེ། ཨིན་པས། ང་ཨ་ཁུ་ལུ་འབད་ར་མི་ཚུགས་པས། མ་པ་ངེའི་ཨ་ཁུ་འདི་ག་ཅི་ར་འབད་རུང་ཚ་ཁ་ཚུད་ཏོག་ཏོ་ཅིག་ཡོད་པ། བཞེས་སྒོ་ཅིག་བཟོ་རུང་ག་ནི་བ་ཞིམ། ཨ་ཁུ་ལུང་བསྟན་ར་བཞེས་སྒོ་ར་འབད་རྩེདམོ་རེ་རྩེ་སྦེ་སྡོད་ནི་གུ་འབབ་འབབ་མས་ཏེ། དགོ་དགོ་པའི་དཔེ་ཆ་འདི་གིས་ང་དང་གཅིག་ཁར་ཨ་རྟག་འབད་དེ་ཆ་རོགས་རྩ་ལས་ར་འབད་མ་བཏུབ། ཨ་ཁུ་ཁྱོད་ར་དཔེ་ཆ་ལྟ་མ་ཚུགས་རུང་ང་བཅས་གཉིས་ལྟ་བྱིན་ནི་འདི་གིས་བཀའ་དྲིན་ཆེ་བས་ཏེ། ཨ་པ་དང་ཨའི་གཉིས་ལཱ་གིས་དུས་ཚོད་ར་མིན་འདུག། ཏེ་ཨ་ཁུ་མེད་པ་ཅིན་ང་བཅས་གཉིས་གནམ་མེད་ས་མེད་ལཱ་ཁག་བཏང་ནི་མས། ཏེ་ང་བཅས་གཉིས་ཨ་ཁུ་གི་སོ་སོ་བཟུམ་ཅིག་ར་ཨིན་ཏེ། པ་ཝའི། ངེའི་ཚའོ་ཅིག་འདི་མནོ་བསམ་ཨ་ནི་བཟུམ་བཏང་ཤེས་པས་ཟེར་ཏེ། བཏང་ཤེས་པས། ད་མི་འདི་ད་ང་སྦོམ་ཡར་སོ་ཡི་པ་ཏེ། ཏེ་ནངས་པ་གནངས་ཚེ་སྦོམ་འགྱོཝ་ད་ཨ་ཁུ་བཟུམ་འབད་ནི་གི་རེ་བ་ཡོད་པ་ཏེ། པ་འདྲ་ཟེར་མེན་ན་ཁྱོད་ཀྱིས། སླབ་ཚེ་ང་ཆ་རོགས་ཅིག་འབད་བར་འགྱོ་དགོ་པས་ས། ཁྱོད་གཉིས་ནཱ་ཆ་དགོ་ཤིག། ཆ་བས། ཏེ་མ་པ་ཨའི་དང་ཨ་པ་ཡང་འོང་རན་ཆི་ནུག། ཀརྨ། ཨ་ཁུ་སྒུག་སྡོད་མ་དགོ་སྨ་རེ། ཁྱོད་ར་ཉལ། ཡ་ཡ་ཨ་ཁུ། ཨ་ནཱ་ཁོ་ཨིན་ཟེར། ཨོའི་ག་དེ་སྦེ་ལོ་ཁྱོད་ཀྱིས། ཨོའི་ཁྱོད་ལྟ་ས་ཁྱོད་ག་སླབ་ཉན་མི་ཅིག་དང་ག་ཁྱིད་ས་འགྱོ་མི་ཅིག་བཟུམ་མཐོངམ་མས་ཡ། ཧ། ཟོར་ར་ཕར་མི་ནགཔ་བཟུམ་བཟོ་སྦེ། ཁྱོད་འདི་ངེའི་གཉེན་སྦེ་ཕར་བཞག་ཆ་རོགས་སྦེ་མི་བཏུབ་ཟེར་བཏུབ་ག། ཁ་ཡི་ཝེ། མི་ཁམས་ལོག་པའི་སར་འབད་བཞག་ཡང་འགྱོ་རོགས་སུ་བསྟེན་པས། ཨ་ཐི། ཨ་ཁུ། ག་ཅི་འབདཝ་སྨོ། ཨ་ཁུ་ཤི། མ་འབད་མེ། མ་འབད་ཤི། མ་འབད་ཤི། ཨའུ། མ་འབད། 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 ཤུ། ཏུཤ། ཚུ་ཨ། ཏུཤ། རོགས་སྡོད་གེ། ཀརྨ། ཨ་ཁུ་གིས་སླབ་གེ། ཁ་ཙ་ཕྱི་རུ་ཨ་ཁུ་གནམ་མེད་ས་མེད་ཆང་རག་སོ་ནུག། ཁྱོད་ཨ་ཁུ་བལྟ་སྟེ་ཙིགཔ་ཟ་གེ། ཀརྨ། ཁྱོད་དང་ང་འདི་ཨ་ཁུ་དང་ཚཝ་མས། དེ་བཟུམ་མའི་ལཱ་འདི་ཨ་ཙི་རེ་འབད་བ་ཁྱད་མེད་པ་ཏེ། རོགས་གཞན་དེ་བ་ངན་སྦེ་འབད་མི་ལེ་ཤ་ཡོད། དེ་འབདཝ་ད་ཨའི་དང་ཨ་པ་ལུ་འབདན་དེ་སྐོར་ལས་སླབ་ནི་མེད་མས། མ་པ་སླབ་ད་རུང་ག་ཅི་མེད་ཟེར་ཏེ། ཨའི་དང་ཨ་པ་གིས་དེ་བཟུམ་བློ་ལུ་གདེང་ཚོད་ར་རེ་མི་བཏུབ། ཨ་ཁུ་གིས་ཁྱོད་ལུ་ཤ་ཚ་སྟེ་སླབ་ཨིན། ཁྱོད་ར་མནོ་བསམ་བཏང་ཤིག། ཡ་ཡ་བཏུབ་ཨ་ཁུ། ཤོག་དེ་གིས། ཤུ་དུཤ། ཤུ་དུཤ། ཀརྨ། ག་ཅི་འབད། ཁའི། ཨ་ལུ་འདི་ངུ་དོ་མེན་ན། ཕོ་རྒས་མེནམ་བཟུམ་སྦེ། ཨ་ཁུ་ང་ལུ་འབད་བའི་ལཱ་འདི་མི་བཏུབ་པས་མེན་ན། ཁ་བཙུམ་ཁྱོད། ག་གིས་སླབ་སྨོ་དེ་བཟུམ་མི་བཏུབ་ཟེར། འདི་ཁྱོད་ལུ་རྐྱངམ་ཅིག་འབད་ཡི་ཟེར་མནོ་ཡི་ན། འདི་ག་ར་གིས་འབདཝ་མས་ཏེ། དེ་ནི་ང་འདི་གི་སྐོར་ལས་ཨ་པ་དང་ཨའི་ལུ་དྲི་བལྟ་དགོ་པས། དྲི་བལྟ་ནི་མེད་དེ། ཁྱོད་ཨའི་དང་ཨ་པ་གིས་གདེང་ཚོད་ར་རེ་མི་བཏུབ། ཕོ་རྒས་ཅིག་གིས་རང་གི་ཕམ་ལུ་དེ་བཟུམ་བློ་སླབ་ད་ཁྱོད་ངུ་མས་ཟེར་ཡ། དེ་བ་འདི་གཙང་ས་སྦེ་བཞག་པ་ཅིན་ག་གིས་ཡང་མི་ཤེས། མནོ་བསམ་ལེགས་ཤོམ་སྦེ་བཏང་ཤིག། ཁྱོད་བུཚ་ཨིན། ང་ཕོ་རྒས་ཨིན། དེ་བཟུམ་མའི་བློ་རོགས་ལུ་ག་དེ་སྦེ་སླབ་ནི་སྦེ། ཁྱོད་ཨའི་དང་ཨ་པ་གིས་རོགས་གཞན་ལུ་སླབ། དེ་ལས་ཁྱོད་ར་ཆ་རོགས་ཚུ་གིས་གོ། དེ་ལས་མི་ཨིན་ཟེར་ཅིག་གིས་གོ་སྦེ། ཁྱོད་སྦོམ་ཐལ། ཁྱོད་ཨ་རྒས་ཐལ་རུང་ཁའི་ཟེར་རོགས་ཀྱིས་ཁ་བཏང་སྟེ་ར་བཞག་འོང་། ཤོག་དེ་གིས། བཏུབ་པས། རོགས་འདི་གིས་རྩེདམོ་རྩེ་བཅུག། མི་འོང་ཨ་ཁུ། ང་འདི་གི་ནང་རྩེདམོ་རྩེ་དགོ་པས། ད་ལྟོ་ར་སྒོ་ནང་ཆས། ནཱ་མི་འོང་ག། ཨ། ཁྱོད་རྣམ་ཅོ་འདི་མི་གོ་ཡ། ནཱ་ཤོག་སླབ་ཅི་མས། ཁྱོད་མ་འོང་པ་ཅིན་ང་ར་འདི་གི་ཡོད་པ་ཏེ། སྨོ། ཤོག་འདི་གི། འདི་གི་ཤོག། ཤོག། ཁྱོད་ཀྱིས་མེན་ཁྱོད། ཨ་ཅོ་ང་ཨ་ནི་རྩེ་ག། རྩེ་རྩེ། ཨ་ལས་ང་སྟོན་བྱིན་གེ། ཁྱོད་ཨ་ཁུ་དང་གཅིག་ཁར་རྩེདམོ་རྩེ་ནི་ཡོད་ག། ཡོད་ཝེ། ཨ་ཁུ་གིས་ལགཔ་ག་ཏེ་གུ་ཏེ་དཀྲོག་ནི་འདུག་ག། འདུག་ཨ་ཅོ། ག་ཏེ་ལས་ཕར་དཀྲོག་ནི་འདུག། བཟའ་ཐབ་གུ་བཟུང་། དེ་ལས་ལགཔ་ཨེ་ཙི་གུ་ལུ་དཀྲོག་འོང་། ཐད་རི་བ་རི་ཨ་ཁུ་གིས་ཁྱོད་ལུ་ལགཔ་ག་ཏེ་གུ་ཏེ་འདི་མི་དཀྲོག་པས་གོ་ཤིག། མི་དཀྲོག་པས་ཝེ། ཨ་ཁུ་གིས་ང་ལུ་འབད་དོ་བཟུམ་སྦེ་ད་ལྟོ་བདེ་སྐྱིད་ལུ་འདི་མ་འབད་བས། ལྟ་མ་མོ་ལུ་ཡང་འབད་ད་པ་ཅིན་སྐྱོ་ས་སྦོམ་སྦེ་ར་སྐྱེ་ནི་མས། ད་སྐྱོ་ས་མ་སྐྱེཝ་ལས་ང་ཨ་ནི་ལོག་སྟེ་ཨ་པ་དང་ཨའི་ལུ་སླབ་དགོ་ནི་མས། ཡ། ཡ་ལ་མ་ཨཔ་འདི་ངེའི་ཀའི་འདི་བཅག་སྟེ་མེན་ན། ངེའི་ཅ་ལ་ཚུ་མེདཔ་བཏངམ་ད་ར་ང་ཤི་ནི་མ་ཆགས་མི་འདི་ཨ་ནི་ཨིན་པ། ཨམ་ཁོ་རེ། ཀའི་ཅིག་བཅག་བཅག་པ་ཨིན་ནི་ཚུན་ཚོད་སྐད་རྐྱབ་མི་དགོ་པས། ལྟ་མ་ང་མར་ཁྲོམ་ཁར་འགྱོ་སྦེ་སྦེ་ཨ་ནི་བ་ལེགས་ཤོམ་ཅིག་ཉོ་བྱུང་བཏུབ་ག། ཚབ་མ་ཐོབ་ནི་འདི་གིས་མེན། ཏེ་མ་ཐོབ་པ་ཅིན་ཅ་ལ་མེདཔ་བཏང་སོངམ་ད་ཚབ་མ་མ་ཐོབ་བཅོ་ཁ་རྐྱབ་མ་བཏུབ་པ་ཅིན་ཏེ་ག་དེ་འབད་ནི་སྦེ། མ་ཕྱདཔ་ལས་ཁྱིམ་ནང་འོང་ནི་མི་ཤེས་པས་པ་ཨ། ག་འཛུལ་ཏེ་སྡོདཔ་ད་ལྟོ་ཚུན་ཚོད། ཕྱི་ཁ་ལས་ཕར་མི་གཅིག་བ་གཅིག་སྤྱོད་ལམ་ཉེས་པས་ས། ཤེ་ཨ་ནི་སྐར་མ་འདི་ཁྱོད་འགྱོ་འགྱོ་འོང་། ལྟ་མ་མི་ངན་ཚུ་དང་ཕྱདཔ་ད་ཤེས་པ། མེན་ཨའི། ཁྱེད་ཨ་པ་དང་ཨའི་ཁྱིམ་ནང་མ་འོང་མནོ། ང་བཅས་གཉིས་ཕྱི་ཁར་སྡོད་ཡི། ཨ་ནི་སྦེ་ཕྱི་ཁ་ལས་ཕར་ར་བཤལ་སྡོད་ཤིག། ཕྱི་ཁ་ལུ་ཉེན་ཁ་ག་དེམ་ཅིག་ཡོདཔ་ཨིན་ན་མ་གོ་ཁྱོད། ཨ་པ་ཨའི། ཨ་པ་ཨའི། སྐར་མ་ག་ཅི་འབད་ཡི། ག་ཅི་འབད་ཡི་ཟེར་སྐར་མ། སྐར་མ་ག་ཅི་འབད་ཡི། ཆ་རོགས་ཚུ་གིས་བང་བཙོང་ཡི་ཡ། ཨའི་ལུ་སླབ་ཟེར། མ་ངུ་བར་སླབ་མས་སྐར་མ། ག་ཅི་འབད་ཡི། སྐར་མ། སྐར་མ། ག་ཅི་འབད་ཡི། སློབ་དཔོན་གྱིས་དྲང་ཡི་ཡ། ཡང་ཆ་རོགས་ཚུ་གིས་བང་ཅིག་བཙོང་ཡི་ཡ། གསང་མ་བཞག་པར་ཨ་པ་ལུ་སླབ་ཤིག། ག་ཅི་འབད་ཡི། ཨ་པ་ཨའི། ང་གིས་ཨ་ནི་ལོ་རྒྱུས་འདི་ཁྱེད་གཉིས་ལུ་མ་སླབ་པ་ཅིན་ང་བཅས་འདི་ཁ་ལུ་ཡང་ང་བཟུམ་སྦེ་དཀའ་ངལ་བྱུང་ནི་མས། ག་ཅི་འབད་ཡི་ག། ག་ཅི་འབད་ཡི་སླབ་ཤིག་སྐར་མ། ཨའི་ལུ་གསང་མི་དགོ། སླབ་ཤིག་སྐར་མ། སྐར་མ་སླབ་ཟེར་ག་ཅི་འབད་ཡི། ཨའི་དང་ཨ་པ་ལུ་སླབ་ཤིག། ག་ཅི་འབད་ཡི་ཟེར་སྐར་མ་སླབ་ཤིག། ག་ཅི་འབད་ཡི་སླབ་ཤིག། ཨའི། ཨོང་སྐར་མ་སླབ་ཤིག། ཨ་ཁུ་གིས། ཨ་ཁུ་གིས། ཐུགས་མ་ཟ་ཨ་པ་དང་ཨའི། ང་བཅས་འདི་གི་ལུ་ཨ་ནི་བཟུམ་མའི་སྟབས་མ་བདེཝ་བྱུང་པ་ཅིན་ང་མི་ཚེ་གཅིག་ང་ར་ང་ར་ལུ་ད་བློ་ཁེལ་སྦེ་སྡོད་ནི་མས། ངེའི་སྐར་མ། ངེའི་ཅེ་ཅེ། ཀརྨ། ཁྱོད་བཙོན་མ་ས་ཐོབ་ག་ཤིག། ད་ནི་ལས་ཕར་ད་ཚུར་ཨ་པ་དང་ཨའི་གིས་ཁྱོད་ལུ་ཨ་ནི་བཟུམ་མའི་གི་སྟབས་མ་བདེཝ་མ་པ་ལས་ར་བྱུང་མི་བཅུག་བཏུབ་ག། ག་དེ་སྦེ་ར་ཨིན་རུང་ཁྱོད་ར་བདེ་སྐྱིད་ཀྱིས་སྦེ་སྦེ་ནང་ན་རྩེདམོ་རྩེ་བར་སོང་སོང་། ཀརྨ། ཨའི་གིས་སླབ་གེ། ཁྱོད་ར་ཨ་ནི་བཟུམ་དཀའ་ངལ་བྱུང་ཡི་ཟེར་མནོ་སྦེ་སེམས་ཤི་འདྲོག་སྦེ་འབད་ནི་མི་འོང་། ད་ང་ཤི་ནི་གིས་ཁྱོད་ལེགས་ཤོམ་སྦེ་བདག་འཛིན་འབད་འོང་མས། ཏེ་ལྟོ་བོ་ཤིག། སོང་། ཁྱོད་ར་ད་ལྟོ་རྩེདམོ་རྩེ་བར་སོང་། ལྟོ་བོ་ཤིག། ཁའི་ཝེ། བློ་གཏད་པའི་མི་གིས་ཧོན་བཀོ་ཟེར་སླབ་མི་འདི་མ་བདེནམ་ཅིག་མིན་ནུག་པ་ཏེ། ང་ཨ་ལུ་གཉིས་ཁོ་དང་གཅིག་ཁར་བློ་གཏད་བཞག་སྦེ་ཨརཝ་ནང་ན་བཙུགས་ལྡེ་མིག་ཅིག་ལས་རྐྱབ་སྡོད་ནུག་པ་ཏེ་ང། ང་དེ་མི་བློ་ཁོལ་མི་ཁོལ་བས། ད་ག་ཅི་ཟེར་མི་འདི་འབད་ནི་སྦེ། ད་ག་ཅི་ཟེར་མི་འདི་འབད་ནི་སྦེ་སླབ་ཨིན། ང་གཉིད་ལམ་འདི་མཐོངམ་མེན་ན་སྨོ། ད་ང་ག་དེ་སྦེ་འབད་ནི། ཨ་ལུ་འདི་དཀའ་ངལ་ནང་ལས་མ་བཏོན་པར་ནི་ལུས་ལས་ཆད་པའི་གི་བུ་ཅིག་ཨིན། ཀུན་ལེགས་འདི་སྟབས་མ་བདེ་ས་གི་ས་གོ་ནང་བཙུགས་པར་ཁོ་ང་དང་གཅིག་ཁར་ཤ་རུས་གཅིག་པའི་གི་སྤུན་ཆ་ཨིན། ད་ང་ག་དེ་སྦེ་འབད་ནི། ཨ། སྤུན་ཆ་ཡ། ད་ཁྱོད་སྤུན་ཆ་གི་འདུ་ཤེས་བསྐྱེད་སྡོདཔ་ཨིན་ན། རོགས་ཁོ་གིས་ལཱ་ངན་འབདཝ་ད་སྤུན་ཆ་གི་འདུ་ཤེས་མནོ་བསམ་མ་བཏང་པར་ད་ང་བཅས་དཀའ་ངལ་འདི་སེལ་རནམ་ད་ཁྱོད་སྤུན་ཆ་གི་འདུ་ཤེས་བསྐྱེད་སྦེ་སྡོད་ནི་ཨིན་ན། བཏུབ། དེ་ཏེ་ཁྱོད་ར་སྤུན་ཆ་གི་འདུ་ཤེས་བསྐྱེད་སྦེ་སྡོད་སྨ་རེ། ང་ང་ར་བལྟ་སྦེ་འབད་གེ་མནོ། མེན། ཆོས་སྒྲོན། ཁྱོད་ཀྱིས་མནོ་བསམ་བཏང་ཐངས་འཛོལཝ་མས། འབད་མ་ཚུགསཔ་ད་ཐང་སེམས་མེད་པའི་གི་ལོ་རྒྱུས་མེན་མས། བློ་རོགས་ཀྱིས་བཙོང་ཕྱེད་ཀ། རང་གིས་བཙོང་རི་བུམ་ལོ། ཨ་ནི་བཟུམ་མའི་གི་བློ་འདི་ཚུ་རོགས་ཀྱིས་གོ་བ་ཅིན་ང་བཅས་ཆ་ཁྱབ་རོགས་ཀྱི་གདོང་ཁ་ལུ་གདོང་ག་དེ་སྦེ་ཟེར་མི་འདི་སྟོན་ནི། ཁྱོད་ཨ་ཙི་མནོ་བསམ་བཏང་ད་ཝའི། བློ་བཙོང་མ་བཙོང་གེ་ཏེ། རོགས་ལཱ་ངན་འབད་མི་བློ་མ་བཙོང་པར་ང་བཅས་ག་ཅི་སྦེ་ངོ་ཚ་དགོཔ་སྨོ་ཏེ། ང་འདི་སྐྱེ་ས་ཅིག་ཁར་སྐྱེ་འཐུ་ས་ཅིག་ཁར་འཐུ་དགོ་སྨ་རེ། ཆོས་སྒྲོན། བརྩེ་བ་དང་ཕངས་སེམས་འདི་ང་ལུ་ཡོད། དེ་འབདཝ་ད་ད་ཐལ་ཚར་ཚར་བའི་གི་ལོ་རྒྱུས་ཨ་ནི་འདི་ཚུ་ལོག་ལོང་སྟེ་ཨ་རྟག་ག་ཨིནམ་སྦེ་འགྱོ་བཏུབ་འགྱོ་མི་བཏུབ། དེ་བ་ད་ག་དེ་སྦེ་ར་ཨིན་རུང་ང་བཅས་ར་ལོག་ཅི་ནཱ་དོ་སྦེ་སླབ་ཞིན་ན་ཀུན་ལེགས་ཁོ་ར་ད་རེས་ར་ཁྱིམ་ནང་ལས་བཏོན་བཏང་དོ་གེ། བཏུབ་ག་ཤིག། མི་དགོ། ང་ལུ་འདི་མི་བཏུབ་མས། བཏུབ་ག་ཤིག། ཁོ་ནཱ་ལས་བཏོན་བཏང་སྦེ་ད་རུང་སོ་སོ་ཨ་ལུ་འདི་ཚུ་ལས་ཁོ་གིས་ཨ་ནི་བཟུམ་འབད་བ་ཅིན་རོགས་ཀྱི་ཨ་ལུ་ཟེར་ག་ལས་ག་ར་ཅོག་ར་འཐད་དེ། དུག་འདི་རང་ལུ་གནོད་ནི་མས་ཟེར་ཕྱི་ཁར་བཏོན་བཏངམ་ད་རོགས་ལུ་གནོད་ནི་ཨིནམ་ཁྱོད་མནོ་བསམ་བཏང་ནི་མིན་ནུག་པོ། དེ་སྦེ་མེན་ཟེར། ཁྱོད་ཨ་ཙི་མནོ་བསམ་ལེགས་ཤོམ་སྦེ་བཏང་ད། མ་འབད། ཕར་སྦེ་ང་ཁོ་ད་རེས་ག་དེ་སྦེ་ཨིན་རུང་ཁྱིམ་ནང་ལས་བཏོན་བཏང་དོ། བཏུབ་ག། དེ་སྦེ་མ་འབད། བཏུབ། ང་བལྟ་སྦེ་འབད་གེ། བཏུབ་ག་ཤིག། ང་ཚེ་ཧེ་མ་ག་ཅི་ཟེར་མི་འདི་གི་ལས་ཅིག་མ་བཏབ་པར་ཚེ་ད་རེས་ཁྱོད་ནི་སྤུན་སྤུན་ཆ་སྦེ་ག་ཅི་སྦེ་ཁོ་འོང་དགོཔ་ཨིན་ན་མ་ཤེས། ནི་ཨ་ལུ་གཉིསཔོ་འདི་གིས་ང་བཅས་ཕམ་གཉིས་བ་ལྷག་པའི་གི་བརྩེ་བ་དང་འདུ་ཤེས་ཁྱོད་ལུ་འདུག། ཁོང་གཉིས་ཀྱིས་ཁྱོད་ལུ་དགའ་ཡི། དེ་ཁྱོད་ཀྱིས་ཧ་མི་གོ་ཡི་སྨོ། ཨ་ནི་བཟུམ་མའི་གི་ལཱ་ག་ཅི་ཨིན་ན་ག་ཅི་ཨིན་ན་ར་མ་ཤེས་པའི་གི་མི་ལུ་ཁྱོད་དབང་བཙོང་དུས་ཁྱོད་འབད་ནི་མེད་པ་ཨ། ཁྱོད་བཟུམ་མའི་གི་མི་ལུ་ཡང་ཕམ་བུ་གཞི་གི་འདུ་ཤེས་མེད། ཡང་ད་ལྟོ་ས་གི་བརྩེ་གདུང་མེད། ཨ་ནི་བཟུམ་མའི་གི་ལཱ་འབད་མི་འདི་ལུ་ག་ཅི་ཟེར་སླབ་ཨིན་ན་ཤེས་ག་ཨ། མ་ཤེས་པ་ཅིན་མནོ་མེད་དུད་འགྲོ་དང་ཅོག་ར་གཅིག་སྨ་རེ། བཏུབ་ག། ཨ་ནི་ལུ་སེམས་ཅན་གྱིས་འབད་བཞག་ཟེར་སླབ་ཨིན། ཨ་ཅོ། ཕ་ཅོ། ང་གིས་འབད་མི་ལཱ་འདི་ཟེར་ར་ཟེར་ཞིནམ་ལས་ང་གིས་འབད་མི་ལཱ་འདི་ལུ་གསོལ་བ་འདེབས་ཅི་སྦེ་འབད་ན་ཨ་ཅོ། ང་ནངས་པ་ལས་ཨ་ནི་བཟུམ་མའི་ལཱ་འདི་འབད་ར་མི་འབད་ཨ་ཅོ། སྐུ་མཁྱེན་གསུང་ཆེ་ཨ་ཅོ། ག་ཅི་གི་སྐུ་མཁྱེན་གསུང་ཆེ། སྐུ་མཁྱེན་གསུང་ཆེ་འདི་ར་ང་ཁྱོད་ལུ་འབད་གེ། སྐུ་མཁྱེན། ཁྱོད་ཀྱིས་ཨ་ནི་བཟུམ་མའི་ལཱ་ངན་འདི་འབད་ར་མ་ད། ཁྱོད་ཀྱིས་ཨ་ལུ་ལུ་འབག་མ་ཐེག་པའི་འགན་ཁུར་བཀལ་ཚུགས་པ་ཅིན་ང་གིས་ཁྱོད་ལུ་འབག་མ་ཐེག་པའི་ཁྲིམས། མི་ངན་འདི་ཁོ་ཨིན་ན། ཁོ་ཨིན་ལགས། ད་ལས་སོ་ར། ཁྲིམས་ཟེར་མི་འདི་ཞི་བདེ་གི་རྩ་བ་ཨིན། ད་རེས་ཁྱོད་ཕམ་ནི་གིས་ང་བཅས་ལུ་སྙན་ཞུ་འབད་མི་འདི་དང་པ་ཁྲིམས་ལུ་ཆ་རོགས། གཉིས་པ་སོངམ་ད་ལུ་ཁྱོད་ར་གི་ཨ་ལུ་དང་ཁྱོད་ར་གི་ཨ་ལུ་བཟུམ་སྦེ་སྟབས་མ་བདེཝ་ཐོན་མི་འདི་ཚུ་ག་ར་ལུ་ཆ་རོགས་འབད་ཨིན་མས། གལ་སྲིད་ག་དེམ་ཅིག་འབད་ཁྱོད་ཀྱིས་ཤེས་ཅི་མཐོང་ཅི་ར་འདི་ང་བཅས་ལུ་སྙན་ཞུ་མ་འབད་བ་ཅིན་འདི་ཁྲིམས་ལས་འགལ་དོ་གི་ལཱ་ཅིག། བཟོ་ལྟ་མེན་ན། ཝེ། འདི་ག་ཅི་ཨིན་ན། འདི་ག་ཅི་སྦེ་འབད་དགོཔ་ཨིན་ན། འབད་བཏུབ་ཨིན་ན་འབད་མ་བཏུབ་ཨིན་ན། ཤེས་ཚུགས་མི་འདི་ང་བཅས་ར་གི་མི་གི་ཁྱད་ཆོས་ཅིག་ཨིན་ཝེ། དེ་སྦེ་ཤེས་ཏེ་དེ་སྦེ་མནོ་བསམ་བཏང་ཚུགས་མི་མི་གིས་ཝེ། ཤེས་ཅི་མཐོང་ཅི་ར་དུད་འགྲོ་སེམས་ཅན་བ་ཤོར་བའི་གི་འབད་བཞག་འབདཝ་ད་ལུ་འགྱོ་ས་ས་གོ་འདི་གཅིག་ར་ཨིན་མས། ཁྱོད་ང་བཅས་མི་ལས་འགྱོ་ཐལ་རུང་ཁྲིམས་ལས་འགྱོ་མི་ཐལ། ཁྲིམས་ལས་འགྱོ་ཐལ་རུང་ལས་ལས་འགྱོ་མི་ཐལ་མས། ད་ཁྱོད་བྱ་བ་ཨ་ནི་བཟུམ་ཅིག་ལུ་ཐུག་མི་འདི་ག་ར་ཁྱོད་ར་གི་ལས་ཨིན་ཟེར། That is your karma ཟེར་མནོཝ་མ་གཏོགས་མནོ་བསམ་བཏང་ཐངས་གཞན་ག་ནི་མེད། ཁོ་ཁྱིད་ཤིག། འགྱོ་བ། རང་གི་ཨ་ལུ་འདི་ལེགས་ཤོམ་སྦེ་བདག་འཛིན་འཐབ། རང་གི་བུ་གཞི་འདི་རང་གི་ནོར་བུ་ཨིན་མས། རྐྱེན་ངན་འདི་ཐལ་ཚ་བའི་ལཱ་ཅིག་ཨིན་རུང་དཀའ་ངལ་འདི་ལས་བརྟེན་པའི་བྱེམ་འདི་སེལ་དགོ། ད་ང་བཅས་གཉིས་ཀྱི་བུ་འདི་ཡང་སྨན་ཁང་ཅིག་ནང་བསྟེན། དེ་མ་ཚད་འབྲེལ་བ་ཡོད་པའི་ལས་སྡེ་ཚུ་དང་གཅིག་ཁར་ཁ་སླབ་ཞིནམ་ལས་ལམ་སྟོན་རེ་བྱིན། ད་ལྟོ་ཁོ་གི་མི་ཚེ་འདི་ཨ་ནི་སྡུག་བསྔལ་ནང་བཞག་ནི་མེདཔ་ཅིག་འབད་གེ་སྨོ། ཨིན་པས་སྨོ། ཁྱོད་ཀྱིས་སླབ་དོ་བཟུམ་སྦེ། འདི་གནམ་མེད་ས་མེད་ཐབས་ཤེས་དྲག་ཤོས་ཅིག་ཨིན་པས། ཨ་ནི་བཟུམ་མའི་གི་དཀའ་ངལ་འདི་ནམ་བྱུང་ག་ག་དེ་སྦེ་བྱུང་ག་ག་གིས་འབདཝ་ག་ཏན་ཏན་ག་དེ་སྦེ་སླབ་མ་ཤེས་མི་ཅིག་ཨིན་པས། ད་དེ་ལས་ཕར་ད་ཚུར་ང་བཅས་ར་གཉིས་ཀྱི་ཨ་ལུ་འདི་ག་དང་གཅིག་ཁར་སྡོད་དོ་ག་ག་ཅི་འབད་དོ་ག་བལྟ་ནི་གི་འགན་ཁུར་འདི་གཙོ་བོ་ཅིག་སྦེ་ང་བཅས་ཕམ་གཉིས་ཀྱིས་འབག་གེ་སྨོ་ཤིག། ཁོང་བཟའ་ཚང་ཚུ་གི་བློ་འདི་དེ་ཅིག་སྦེ་འགྱུར་དོ་ད་རུང་དཀའ་ངལ་འདི་ལས་བརྟེན་པའི་བྱེམ་འདི་འགྱུར་མ་བཏུབ། དེ་འབདཝ་ལས་ང་བཅས་ག་ར་འབད་རུང་འབད་ཚར་བའི་བཅུད་ཁ་འདི་བ་མ་འབད་བའི་ཧེ་མ་སྔོན་འགོག་འབད་དགོཔ་འདི་ག་ཅི་དེ་ཁག་ཆེ། སྐུ་གཟུགས་བཟང་པོ་ལགས། ངེ་གི་མིང་འདི་གླིང་རྒྱལ་ཕུན་ཚོགས་ཨིན་ལགས། ང་གིས་ཨ་ནི་འཁྲབ་སྟོན་འདི་ནང་ཀརྨ་སྦེ་འཁྲབ་རྩེད་འབད་དེ་ཡོད་ལགས། ནཱ་བུ་ལུ་སྤྱན་འབུལ་ཞུ་ཡོད་མི་འཁྲབ་སྟོན་འདི་ནང་བཟུམ་སྦེ་ང་ལུ་འདི་བཟུམ་མའི་རྩུབ་སྤྱོད་འདི་མ་བྱུང་ལགས། ག་ར་ལུ་སྐུ་གཟུགས་བཟང་པོ་ཞུ་གེ་ལགས། ཏེ་ང་ར་གི་མིང་འདི་འབད་བ་ཅིན་ཆོས་གྲགས་ཟེར་སླབ་ཨིན་ལགས། ནཱ་བུ་ལུ་སྤྱན་འབུལ་ཞུ་སྟེ་ཡོད་མི་གི་འཁྲབ་སྟོན་ཐུང་ཀུ་འདི་ནང་ལུ་ཏེ་ང་ར་གི་འགན་ཁུར་འདི་འབད་བ་ཅིན་མི་ལྟས་ངན་ཅིག་གི་སྤྱོད་པ་སྦེ་རྩེད་དེ་ཞུ་ནི་ཨིན་ལགས། དེ་འབདཝ་ད་ང་ར་གི་མི་ཚེ་ནང་ལུ་ཨ་ལུ་ཚུ་ལུ་རྩུབ་སྤྱོད་ཀྱི་བྱ་ངན་རྩ་དང་སྤུ་ལས་ར་འབདཝ་མེད་ཟེར་ཞུ་ནི་ཨིན་ལགས། འཁྲབ་སྟོན་འདི་གིས་གསུངས་ཏེ་གཞིས་ཁོངས་དང་འཁྲབ་རྩེདཔ་རྩེ་ས་གི་ས་གོ་རིག་གཞུང་ལམ་ལུགས་གཞན་ཡང་གནད་དོན་ཡོད་རེ་ཡོད་ཚད་ཅིག་འཛིན་པ་ཨིན་པའི་གི་ཐུགས་ངེས་གཟིགས་གནང་ཟེར་ཞུ་ནི་ཨིན་ལགས། ནཱ་བུ་གིས་ང་བཅས་ཀྱི་འཁྲབ་སྟོན་འདི་ཐུགས་ཁར་འབབ་འོང་མནོ་བའི་རེ་བ་ཡོད་ལགས། བཀའ་དྲིན་ཆེ་ལགས། འབྲུག་རྒྱང་བསྒྲགས་ལས་འཛིན་གྱིས་རྒྱང་བསྒྲགས་རེ་ཌིའོ་གི་དོན་ལུ་ཨིན་སྐད་དང་ལྷོ་མཚམས་ཀྱི་གསལ་བཤད་པ་ཡང་ཅིན་ལས་རིམ་བཟོ་མི་གི་དོན་ལུ་ངག་ཐོག་ཆོས་རྒྱུགས་འདི་སྤྱི་ཟླ་10པའི་སྤྱི་ཚེས་10ལུ་འགོ་འདྲེན་འཐབ་ནི་ཟེར་ཞུ་ནི། ཕྱི་སེལ་གྲུབ་མི་ཐོ་ཚུ་ཡོངས་འབྲེལ་འཆར་སྒོ་ www.bbs.bt དང་འབྲུག་རྒྱང་བསྒྲགས་ཀྱི་མི་སྡེ་སྒྲ་འཇུག་ཕེསི་བུཀ་པེཇ་ནང་ལུ་བཀོད་དེ་ཡོད་ཟེར་ཞུ་ནི་དང་ཕྱི་སེལ་གྲུབ་མི་ཚུ་གིས་གོང་འཁོད་ཚེས་གྲངས་ཀྱི་དྲོ་པ་ཆུ་ཚོད་9ལུ་རྒྱང་བསྒྲགས་ས་ཁོངས་ནང་ལུ་ལྷོདཔ་སྦེ་འོང་དགོ་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་322600 ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། བོད་གོ་ཡ་ལུ་སྤྱི་ཟླ་10པའི་སྤྱི་ཚེས་18ལས་འགོ་བཙུགས་ནི་ཨིན་པའི་རྫོང་སར་སྨོན་ལམ་ནང་ལུ་བྱོན་འདོད་ཡོད་མི་ཚུ་གི་དོན་ལུ་ཕུན་ཚོགས་གླིང་ལས་བོད་གོ་ཡ་ཚུན་སྤྱི་ཟླ་10པའི་སྤྱི་ཚེས་14ལུ་འགྲུལ་འཁོར་བཱསི་ཀྱི་སྐྱེལ་འདྲེན་ཞབས་ཏོག་ཕུལ་ནི་ཟེར་མས། ཁ་གསལ་གྱི་དོན་ལུ་17660871ནང་ལུ་འབྲེལ་བ་འཐབ་གནང་ཟེར་མས། སྤྱིར་འཛམ་གླིང་དང་སྒོས་སུ་འབྲུག་རྒྱལ་ཁབ་ནང་ཞི་བདེ་འབྱུང་ཐབས་དང་ལྷག་པར་དུ་མི་དབང་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་རྩི་རང་རྫོང་ཁག་གིས་ལོ་ལྟར་འཛམ་གླིང་ཞི་བདེའི་སྨོན་ལམ་ཆེན་མོ་ཐེངས་14པ་དེ་གཞུང་གྲྭ་ཚང་གི་ཚོགས་ཀྱི་སློབ་དཔོན་དབུ་བཞུགས་ཐོག་ཆོསཔ་ཞལ་གྲངས་130ཙམ་གྱིས་རང་ཟླ་8པའི་21ལས་25ཚུན་ཉིན་གྲངས་ལྔའི་རིང་ལུ་གནང་ནི་དང་26ལུ་མི་མང་ལུ་ཚེ་དབང་གནང་ཐོག་ལས་གྲོལ་གནང་ནི་ཟེར་ཨིན་མས། དེ་འབདཝ་ལས་དད་ཅན་གྱི་མི་སེར་ཚུ་བཅའ་མར་གཏོགས་པར་བྱོན་གནང་ཟེར་ཨིན་མས། འབྲུག་མེ་ཏོག་ལྟ་བཤལ་གྱིས་ཉིན་གྲངས་92ཀྱི་ནང་ལས་ཉིན་གྲངས་16འདི་ཐོན་དངུལ་ཀྲམ་11085སྦེ་ལྷ་ས་ལུ་གནས་སྐོར་ནི་དང་རྒྱ་ནག་རི་བོ་རྩེ་ལྔ་དང་རྒྱ་ནག་ལྕགས་རི་ལུ་ཉིན་གྲངས་16གི་རིང་གནས་སྐོར་འཁྱིད་ནི་ཟེར་མས། བྱོན་འདོད་ཡོད་མི་ཚུ་གིས་བཀའ་དབང་བཙན་ཆུ་དང་གཅིག་ཁར་77737319ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་ཊའི་པོཌ་ཧེཌ་དང་སའུནཌ་ཀཱཌ་དེ་ལས་ཝརཀ་སི་ཊེ་ཤཱན་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡང་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་གི་སྤྱི་ཚེས་17གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600 ནང་ལུ་འབྲེལ་བ་འཐབ་ནི་དང་ཡང་ཅིན་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། བསྟན་འཛིན་Education Consultancy and Placement Firm འདི་པརཐ་ལུ་ཡོད་པའི་ཨེ་ཌིཐ་ཀོ་ཝན་མུར་ཌོག་དེ་ལས་ཀར་ཊིན་གཙུག་ལག་སློབ་སྡེ་ཚུ་གི་གནང་བ་ཡོད་པའི་ངོ་ཚབ་ཅིག་ཨིནམ་ལས་COE དང་ཨོ་ཕར་ལེ་ཊར་ཚུ་ཉིན་གྲངས་14དང་21གི་ནང་འཁོད་ལུ་སྤྲོད་ཚུགསཔ་མ་ཚད་བརྒྱ་ཆ་20ལས་25ཚུན་སློབ་གཉེར་གྲོགས་རམ་ཚུ་ཡང་བྱིན་དོ་ཡོདཔ་ཨིན་མས། སྤྲོ་བ་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་ཊེན་སི་མི་ཤཱན་སེ་ཊི་ལའིཊ་དང་ཕའི་བར་ཨི་ཀུའིཔ་མེནཊ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་10གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་322600 ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་ཚོང་པ་ཚུ་གིས་ཚོར་ཐེབས་ཅ་ཆས་བཀྲམ་སྤེལ་དང་ཡིག་ཚང་གི་སྣུམ་འཁོར་ཉམས་བཅོས་འབད་ནིའི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་10གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་ནི་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2326600གི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2023དང་24ལོའི་དོན་ལུ་པར་སྐྲུན་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་17གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600གི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་VRF སིསི་ཊེམ་དང་VHF Motorola repeater equipment དེ་ལས་2-tier AC སིསི་ཊེམ་ཚུ་བཀྲམ་སྤེལ་དང་བཙུགས་སྒྲིག་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་10གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་322600 ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། ད་ དགའ་ན་རྫོང་འདི་སྤྱི་ལོ་1647ལུ་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་ལྷོ་མོན་ཁ་བཞི་དཔལ་ལྡན་འབྲུག་པའི་མངའ་དབང་ལུ་བསྡུཝ་དང་འབྲེལ་འབྲུག་རྣམ་རྒྱལ་ལུ་རྫོང་བཞེངས་དགོ་པའི་བཀའ་ཐམ་གནང་མི་དང་བསྟུན་རྫོང་གི་རྨང་གཞི་བཙུགས་པའི་སྐབས་དར་དཀར་ལུང་གསུམ་གྱི་མི་སེར་ཚུ་གིས་ཅི་ལྕོགས་གང་ལྕོགས་ཀྱི་ཕྱག་ཕྱི་ཞབས་ཏོག་ཕུལཝ་ལས་སྤྱི་ལོ་1651ལུ་གསར་སྒྲུབ་གནང་བའི་ཤུལ་ལས་དཔལ་ལྡན་འབྲུག་པ་རིན་པོ་ཆེ་གིས་རྟེན་འབྲེལ་གྱི་ཆེ་བ་ལུ་གཟིགས་ཏེ་རྫོང་གི་མཚན་ཡང་དར་དཀར་བཀྲ་ཤིས་གཡང་རྩེ་རྫོང་ཟེར་མཚན་གསོལ་གནངམ་མ་ཚད་དཔལ་ལྡན་འབྲུག་པའི་སྐུ་ཚབ་སྦེ་བསྟན་པ་འཕྲིན་ལས་འདི་དར་དཀར་དཔོན་སློབ་དང་པ་སྦེ་བསྐོས་གནང་ནུག། རྫོང་གཞིས་འདི་ཁར་རྫོང་གཞན་ཁར་མེད་པའི་ཁྱད་ཆོས་ཅིག་འདི་དགྲ་དམག་ལས་སྲུང་སྐྱོབ་འབད་ནིའི་དོན་ལུ་ལྟ་རྫོང་ལོགས་སུ་སྦེ་བཞེངས་ཏེ་མེདཔ་ལས་ལྟ་རྫོང་གི་ཚབ་ལུ་དབུ་རྩེ་རིངམ་སྦེ་བཞེངས་ཏེ་ཡོདཔ་ཨིན། ད་རེས་རྫོང་འདི་དར་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་དར་དཀར་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་དར་དཀར་ལུང་གསུམ་གྱི་མི་སེར་ཚུ་གི་དོན་ལུ་ཕྱག་འཚལ་སའི་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་ཏེ་སྦེ་བཞུགས་མི་ག་ར་ལུ་ཏེ་ལོག་སྟེ་ར་ཀུན་ལེགས་དཔལ་འབྱོར་གྱིས་སྐུ་གཟུགས་བཟང་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་བཅུད་དོན་ཚུ་ཞུ་གེ། དང་པ་ར་གནས་ཚུལ་གཙོ་དོན། སྐྱབས་རྗེ་རིན་པོ་ཆེ་གིས་སྤང་སྦིས་ས་ལུ་ཨོ་རྒྱན་གུ་རུ་ལྷ་ཁང་ནང་ལུ་ཏེ་དཀོན་མཆོག་སྤྱི་འདུས་ཀྱི་མཐོང་གྲོལ་དང་བཀྲ་ཤིས་རབ་གནས་མཛད་གནང་ཡི། གཞུང་གི་ཚོང་འབྲེལ་ལེགས་ཤོམ་སྦེ་འགྱོ་མ་བཏུབ་མི་དེ་གཞུང་དབང་ལས་འཛིན་ཚུ་ཏེ་སྒེར་སྡེ་ལུ་བསྒྱུར་བཅོས་འབད་ནི་གི་ལཱ་འགོ་ཡོདཔ་ཨིན་མས། ད་གནས་ཚུལ་ཁ་གསལ། སྐྱབས་རྗེ་རིན་པོ་ཆེ་གིས་ད་རིས་སྤ་རོ་ལུགས་གཉིས་རྒེད་འོག་ཏེ་སྤང་སྦིས་ས་ལུ་ཨོ་རྒྱན་གུ་རུ་ལྷ་ཁང་ནང་དཀོན་མཆོག་སྤྱི་འདུས་ཀྱི་མཐོང་གྲོལ་དང་བཀྲ་ཤིས་རབ་གནས་མཛད་གནང་ཡི། ཏེ་མཐོང་གྲོལ་དེ་གཡུས་ཚན་དེ་ནང་ལས་ཕོ་རྒས་གཉིས་ཀྱིས་ཏེ་དངུལ་ཀྲམ་ས་ཡ་གཉིས་དང་འབུམ་བཞི་འགྲོ་སོང་བཏང་སྟེ་བཞེངས་ཡོདཔ་ཨིན་པས། ད་རུང་སྐྱབས་རྗེ་མཆོག་གིས་ཏེ་གྲྭ་ཤག་གསརཔ་ཅིག་རྐྱབ་སྟེ་ཡོད་མི་དེ་བཀྲ་ཤིས་རབ་གནས་མཛད་གནང་ནུག། ཨོ་རྒྱན་གུ་རུ་གི་ལྷ་ཁང་དེ་དུས་རབས་14པའི་ནང་གུ་རུ་རིན་པོ་ཆེའི་ལུང་བསྟན་དང་འཁྲིལ་ཏེ་ཏེ་གཏེར་སྟོན་ཤེས་རབ་མེ་འབར་གྱིས་བཞེངས་གནང་གནངམ་ཨིན་མས། དཀོན་མཆོག་སྤྱི་འདུས་དེ་ནཱ་ལྟ་བུ་ར་འབུམ་སྡེ་སྦེ་ཟླཝ་བདུན་པའི་གི་ཚེས་13 14 15་འབུམ་སྡེ་སྦེ་ར་བཏང་དགོ་ལགས། ཏེ་ཨ་ནི་མཐའ་འཁོར་ནང་ལུ་སྐུ་ཚང་རྙིངམ་ཅིག་ཧེ་མ་ལས་ར་ཡོད་ལགས། ཏེ་ཨ་ནི་ནང་ཡོད་མི་ག་ཨིན་པས། ཏེ་ཨ་ནཱ་ལུ་ཐེབས་ལས་ཞབས་དྲུང་ངག་དབང་རྣམ་རྒྱལ་རྐྱངམ་ཅིག་བཙུགས་ཏེ་ཡོད། གཞན་ཐེབས་ག་ནི་མེད་ལགས། དཀོན་མཆོག་སྤྱི་འདུས་ཟེར་མི་དེ་ང་བཅས་ར་ག་ར་ཀུན་འདུས་ནོར་བུའི་ལུགས་ཟེར། ཏེ་ག་ར་བླ་མ་ལུ་འདུས་པས། ཏེ་བླ་མ་དེ་ཨོ་རྒྱན་རིན་པོ་ཆེ་ཨིན་ལགས། ཡི་དམ་དེ་ཡི་དམ་གུ་རུ་དྲག་པོ་ཨིན་ལགས། གུ་རུ་དྲག་པོ་དམར་ཆེན། ཏེ་མཁའ་འགྲོ་དེ་མཁའ་འགྲོ་སེང་གེ་གདོང་ཅན་ཨིན་ལགས། ཏེ་ཆོས་སྐྱོང་དེ་མ་གཟའ་དམ་གསུམ་ཨིན་ལགས། ཏེ་ཨ་ནི་ལུ་དཀོན་མཆོག་སྤྱི་འདུས་ཟེར་ཞུཝ་ཨིན། ད་ལྟོ་མཐོང་གྲོལ་བཞེངས་རུང་མཐོང་གྲོལ་གྱི་ལྷ་ཁང་ཟེར་ཐོག་ཁ་ལུ་རིགས་གསུམ་མགོནམ་དང་སྒྲོལ་མ་21་མ་བཏུབ་བཏུབ་སྦེ་བཙུགས་ཏེ་འདུག་ལགས། གནམ་མེད་ས་མེད་ཏེ་ཉེ་རང་ཏོག་ཏོ་སྦེ་ཨ་ནི་ཨིན་ར་རུང་མཐོང་གྲོལ་གྱི་ལྷ་ཁང་ཟེར་ཨིན་པས། ཏེ་དེ་འབད་ནི་དེ་གིས་མཐོང་གྲོལ་ཅང་ཚེས་10མ་གདོང་ཁ་གི་རྡོ་ཆེན་ནང་བཏོན་སྦེ་འབད་ནི་སྦེ་ད་རུང་མ་པ་ཁོང་ར་ནང་ཆ་ཁྱབ་ཀྱི་ཏེ་རེ་བ་འདི་ཁོང་རའི་ཁ་ཐུག་ལས་སྨོན་ལམ་འདི་ཨ་ནི་བསྐྱེདཔ་ཨིན་མས། ང་ར་གིས་རྩ་འགེངས་ཏེ་གིས་སྦེ་ཏེ་ནཱ་ལུ་གྲྭ་ཚང་ཅིག་དེ་ལེགས་ཤོམ་སྦེ་ར་གཞི་བཙུགས། དེ་ལས་ང་ར་གིས་ཏེ་ནཱ་གི་འཛིན་སྐྱོང་ནང་ལུ་ཏེ་བཅའ་མར་གཏོགས་སྦེ་ཕྱག་ཞུ་ནི་གི་ཏེ་རེ་བ་གནམ་མེད་ས་མེད་སྦོམ་སྦེ་ཡོད་ཟེར་ཞུ་ནི། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་མོང་སྒར་ཧེ་པུ་སྒང་གཡུས་ཚན་ནང་ལུ་ཡོད་མི་ཏེ་བློ་གསལ་དབྱངས་ཅན་གླིང་ཨ་ནེམ་བཤད་གྲྭ་དེ་རབ་གནས་མཛད་གནང་ནུག། ཏེ་བཤད་གྲྭ་རྐྱབ་ནི་གི་ལཱ་ཚུ་ཡང་སྤྱི་ལོ་2011ལས་འགོ་བཙུགས་ནུག། གྲྭ་ཤག་དང་ཏེ་སློབ་ཁང་ཚུ་བརྩིགས་ཏེ་སྦེ་བཟོ་བཀོད་ཚུ་རྐྱབ་ནི་གི་དོན་ལས་རྒྱ་གར་གཞུང་གིས་དངུལ་ཀྲམ་ས་ཡ་65རྒྱབ་སྐྱོར་འབད་ཡོདཔ་ད་ཏེ་ད་རེས་བཤད་གྲྭ་གསརཔ་དེ་ནང་ལུ་ཨ་ནེམ་90དེ་ཅིག་ཡོདཔ་ཨིན་པས། ད་རེས་རྒྱལ་ཡོངས་ཚོགས་འདུ་ནང་ལུ་དངུལ་རྩིས་བློན་པོ་གིས་ཞུ་མི་ནང་འབྲུག་སྒོ་ནོར་གོང་འཕེལ་ལས་འཛིན་གྱིས་ཏེ་ཚོང་འབྲེལ་འདི་ཏེ་ཚོང་ལཱ་འཐབ་མི་སྦེ་བཟོ་སྟེ་ཡོད་ཟེར་ཨིན་པས། དེ་འབདཝ་ལས་ཏེ་ལས་འཛིན་འདི་ད་ལས་ཕར་གཞུང་གིས་དབང་བའི་ལས་འཛིན་སྦེ་མེན་པར་ཏེ་དེ་གི་བདག་དབང་འདི་བགོ་བཤའ་བཙོང་ཞིནམ་ལས་ཏེ་བགོ་བཤའ་རྐྱབ་མི་ཚུ་ལུ་སྤྲོད་ནི་སྦེ་ཨིན་པས། ད་རུང་བློན་པོ་གིས་འབད་བ་ཅིན་ཏེ་ཚོང་འབྲེལ་ལེགས་ཤོམ་འགྱོ་མ་བཏུབ་མི་གཞན་མི་གཞུང་དབང་ལས་འཛིན་ཚུ་ཡང་ཏེ་སྒེར་སྡེ་ལུ་བསྒྱུར་བཅོས་འབད་ནི་གི་བརྡ་སྟོན་དོ་ཡོདཔ་ཨིན་མས། ད་རེས་དངུལ་རྩིས་ལྷན་ཁག་གི་འོག་ལུ་གཞུང་གིས་དབང་བའི་ལས་འཛིན་13ཡོདཔ་ཨིན། ཏེ་གཞུང་དབང་ལས་འཛིན་ཚུ་ཡང་འགོ་ཐོག་ལུ་སྒེར་སྡེ་གཞན་གྱིས་མ་འབད་མི་ཚོང་ལཱ་ཚུ་འབད་ནིའི་དོན་ལས་འགོ་བཙུགས་ཡོདཔ་ཨིན་མས། ཨིན་རུང་འབྲེལ་གྱི་སྦེ་གཞུང་དབང་ལས་འཛིན་གྱི་ཞབས་ཏོག་ཚུ་སྒེར་སྡེ་ཚུ་གིས་ཡང་བྱིན་མི་ཐོན་མི་དང་བསྟུན་མི་སྡེ་འགན་དབང་ཡོད་མི་ལས་འཛིན་འབྲུག་སྒོ་ནོར་གོང་འཕེལ་ལས་འཛིན་དང་སོ་ནམ་འཕྲུལ་ཆས་ལས་འཛིན་བཟུམ་ཚུ་གིས་འོང་འབབ་ལངམ་སྦེ་བཟོ་མ་ཚུགསཔ་ལས་རྒྱལ་ཡོངས་ཀྱི་མ་དངུལ་གུ་བྱེམ་ཐེབས་ཕོག་སྟེ་ཡོདཔ་ཨིན་མས། ཚོང་འབྲེལ་གྱི་དམིགས་པ་གཙོ་བོ་བཏོན་ཏེ་སྦེ་ཏེ་ཕྱག་ལཱ་གནང་མི་འདི་དག་ཅིག་གིས་མེད་ལགས། མང་ཆེ་ཤོས་ཅིག་ང་བཅས་ར་གི་མི་སྡེ་གི་འགན་ཁུར་ཁ་འབག་རི་བ་འབག་སྟེ་སྦེ་སོ་ཤལ་མེན་ཌེཊ་ཁ་འབག་རི་བ་འབག་སྟེ་སྦེ་ཏེ་ཕྱག་ཞུ་མི་གི་གཞུང་གི་དབང་བའི་ལས་འཛིན་ཙང་ཙ་ར་ཨིན་ཟེར་ཞུ་ནི་ལགས། ད་ད་ལྟོ་ང་བཅས་ར་གིས་ལེགས་ཤོམ་སྦེ་དབྱེ་བ་ཅིག་དཔྱད་དེ་སྦེ་བལྟཝ་ད་ལུ་ཏེ་ད་རེས་ང་བཅས་ར་གི་ཀུན་གྱིས་མཁྱེན་ལགས། ང་བཅས་ར་ད་རེས་སྐབས་སུ་བབས་པའི་གཞུང་གི་སྐབས་སུ་འདི་གཞུང་གི་དབང་བའི་གི་ལས་འཛིན་ཕུད་རྡོག་ཅིག་གསརཔ་མ་བཙུགས་ཟེར་ཞུ་ནི་ལགས། བསྐྱར་ཞིབ་དང་ཏེ་ང་བཅས་ར་གི་འདི་ནང་ལུ་ཞིབ་འཚོལ་འདི་ཚུ་ཏེ་ང་བཅས་ར་ལྷན་ཁག་གི་ཁ་ཐུག་ལས་ཏེ་ཕྱི་ཁ་གི་ཁྱད་ཆོས་འདི་ཚུ་གི་ཁ་ཐུག་ལས་དེ་བཟུམ་སྦེ་ཏེ་ཕྱི་ཁ་ལས་ང་བཅས་ར་གི་རྒྱལ་ཁབ་ནང་འཁོད་ཀྱི་ཁྱད་ཆོས་འདི་ཚུ་ཡང་ཏེ་འདི་ནང་ལུ་ཉིན་ལྟར་གྱི་ལག་གུ་ལེན་ཞིནམ་ད་སྦེ་ཏེ་འདི་ནང་ལུ་བསྐྱར་ཞིབ་འདི་ཚུ་འབད་བཅུག་ཡི་ཟེར་ཞུ་ནི་ལགས། ལྷན་ཁག་གི་གཞུང་དབང་ལས་འཛིན་ལ་ལུ་ཅིག་ཡང་སྒེར་སྡེ་ལུ་བསྒྱུར་བཅོས་འབད་ནི་སྦེ་བལྟ་དོ་ཡོདཔ་ཨིན་མས། དངུལ་རྩིས་བློན་པོ་གིས་ཞུ་མི་ནང་གཞུང་དབང་ལས་འཛིན་གཞན་ཚུ་བཟུམ་སྦེ་མེན་པར་ད་རེས་ཁེབ་ས་བཟོ་ཚུགས་མི་འབྲུག་རྒྱན་ཤོག་དང་འབྲུག་གི་ཁྲལ་འགྱངས་ཚད་འཛིན་ཚུ་སྒེར་སྡེ་ལུ་བསྒྱུར་མི་ཚུགས་ཟེར་ཨིན་མས། འབྲུག་སོ་ནམ་འཕྲུལ་ཆས་ཀྱི་ལས་འཛིན་ཚད་དེ་བཟུམ་སྦེ་ང་བཅས་ཀྱི་སྒོ་ནོར་གོང་འཕེལ་ལས་འཛིན་ཚད་BLDC། དེ་བཟུམ་ཅིག་སྦེ་ར་ད་ང་བཅས་ར་ནཱ་ལས་ཕར་BDBL འབྲུག་གོང་འཕེལ་དངུལ་ཁང་ད་ཨ་ནི་འདི་ཚུ་སྦེ་འབད་བ་ཅིན་འདི་ཏེ་གོ་སྐབས་སྦོམ་སྦེ་ར་ཡོད་ཟེར་ཞུ་ནི་ལགས། ཏེ་ནཱ་ལས་ཕར་མ་པ་ད་ང་བཅས་ཀྱི་བགོ་བཤའ་འདི་མི་ལུ་ཏེ་སྤྲོད་ནི་ཟེར་ལོ་ཟེརཝ་ད་ལུ་ཏེ་འདི་གིས་ང་བཅས་ཀྱི་སྒྲིག་གཞི་ཅིག་ཧིང་སངས་ས་སྦེ་བཟོ་དགོཔ་གལ་ཆེ་ལགས། འགོ་བཙུགས་འདི་ང་བཅས་ར་གི་BLDC ལས་འགོ་བཙུགས་ནི་སྦེ་ཏེ་ང་བཅས་ཀྱི་ལཱ་འདི་ཚུ་ཧ་ལམ་ཅིག་མཐར་ཕྱིན་སྦེ་ར་ཏེ་མཇུག་བསྐྱལ་ཚར་ཚར་སྦེ་འབད་དོ་ཟེར་ཞུ་ནི་ལགས། ད་རུང་དངུལ་རྩིས་ལྷན་ཁག་གིས་ཟད་འགྲོ་མར་ཕབ་ཀྱི་ཐབས་ལམ་དང་འབྲེལ་ད་རེས་ཡོད་པའི་གཞུང་དབང་ལས་འཛིན་ཚུ་གོ་རིམ་བཞིན་དུ་མཉམ་བསྡོམས་འབད་དོ་ཡོདཔ་ཨིན་མས། ཏེ་སྨན་ལྗོངས་གསོ་རིག་སྨན་བཟོ་ལས་འཛིན་འདི་འབྲུག་མི་སེར་རྒྱུ་ནོར་གཞི་བཟུང་གི་འོག་ལུ་བརྡབ་ཡོདཔ་ད་འབྲུག་རྒྱལ་འཛིན་ཧེ་ལི་ཀོབ་ཊར་ལས་འཛིན་འདི་འབྲུག་མཁའ་འགྲུལ་ལས་འཛིན་གྱི་འོག་ལུ་བརྡབ་ཡོདཔ་ཨིན་མས། ད་རུང་གཞུང་གི་རྒྱལ་ཡོངས་ནང་བཟོ་དང་བཟོ་གྲྭ་ཆུང་བའི་གོང་འཕེལ་དངུལ་ཁང་འདི་འབྲུག་གོང་འཕེལ་དངུལ་ཁང་གི་འོག་ལུ་བརྡབ་ནི་སྦེ་གནང་བ་མཛད་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། ནང་སྲིད་བློན་པོ་གིས་ད་རེས་རྒྱལ་ཡོངས་ཚོགས་སྡེ་ནང་ལུ་ཏེ་བེང་གཱལ་མཚོ་ཁུག་གི་འཕྲུལ་རིག་དང་དཔལ་འབྱོར་མཉམ་འབྲེལ་འཐབ་རིགས་བིམ་སི་ཊེཀ་གི་བཀའ་ཁྲིམས་འདི་ངོ་སྤྲོད་ཕུལ་ཡོདཔ་ཨིན། ཏེ་བཀའ་ཁྲིམས་འདི་རྒྱལ་ཡོངས་ཚོགས་འདུ་གིས་ཏེ་ཧེ་མའི་ཚོགས་ཐེངས་ཀྱི་ནང་ལུ་ཆ་འཇོག་གནང་ཞིནམ་ལས་གསུང་གྲོས་གནང་ནི་གི་དོན་ལུ་རྒྱལ་ཡོངས་ཚོགས་སྡེ་ལུ་བཏང་ཡོདཔ་ཨིན། བཅའ་ཁྲིམས་ངོ་སྤྲོད་ཀྱི་སྐབས་རྒྱལ་ཡོངས་ཚོགས་སྡེའི་ཁྲི་འཛིན་འོགམ་གིས་ནང་སྲིད་བློན་པོ་ལུ་བིམ་སི་ཊེཀ་གི་འཐུས་མི་ཅིག་འབདཝ་ལས་དེ་གིས་འབྲུག་ལུ་ཁེ་ཕན་ག་ཅི་བཟུམ་ར་འབྱུང་ཡི་ག་དང་ད་ལས་ཕར་བཅའ་ཁྲིམས་དེ་ཆ་འཇོག་གནང་ད་པ་ཅིན་དེ་གིས་ཁེ་ཕན་ག་ཅི་བཟུམ་ར་འོང་ནི་ཨིན་ན་ཟེར་དྲི་བ་ཞུ་ཡི། ཏེ་ཁེ་ཕན་གྱི་སྒང་ལས་དེ་ཁ་ལས་ང་བཅས་རྒྱལ་ཁབ་ཏེ་རང་དབང་རང་བཙན་སྦེ་གནས་ནི་ལུ་ར་ཕན་ཐོགས་པ་ཅིན་ཏེ་དེ་ལས་རྒྱ་ཆེ་བའི་གི་དེ་ལས་ཐེབས་སྦེ་ཕན་ཐོགས་པའི་གི་ཁེ་ཕན་གཞན་མི་འོང་ཟེར་མནོཝ་མས་ཟེར་ཞུ་ནི་ཨིན་ལགས། དཔལ་འབྱོར་གོང་འཕེལ་ཅིག་ཏེ་སྒྲིང་སྒྲིང་སྦེ་ཡར་རྒྱས་འགྱོ་དགོ་རེ། མི་སེར་ལུ་ཞི་བདེ་དང་དགའ་སྐྱིད་འབྱུང་དགོ་རེ། ཏེ་རྒྱལ་ཁབ་ཀྱི་རང་དབང་སྲུང་སྐྱོབ་འདི་ར་མེད་པ་ཅིན་ཏེ་འདི་ཚུ་ག་ནི་ཡང་འབྱུང་མི་ཚུགས་ཟེར་ཞུ་ནི། དཔེ་ར་མི་སྲིད་ཟེར་ཞུ་ནི་ཨིན་ལགས། ད་ཨ་ནི་འབད་ནི་འདི་གིས་གཞི་ངོ་མ་ཏེ་རང་དབང་རང་བཙན་ཏན་ཏན་སྦེ་ཏེ་བཞག་ནི་གི་དོན་ལས་རང་དབང་སྲུང་སྐྱོབ་ཀྱི་དོན་ལས་ར་ཁེ་ཕན་ཡོད་པ་ཅིན་ཏེ་ཁེ་ཕན་སྦོམ་ཤོས་ཅིག་འདི་མེན་ན་ཟེར། བེང་གཱལ་མཚོ་ཁུག་གི་འཕྲུལ་རིག་དང་དཔལ་འབྱོར་མཉམ་འབྲེལ་འཐབ་རིགས་འདི་སྤྱི་ལོ་1997ལུ་གཞི་བཙུགས་འབད་དེ་ཡོདཔ་ད་འབྲུག་རྒྱལ་ཁབ་འདི་ཚོགས་པ་འདིའི་འཐུས་མི་སྦེ་སྤྱི་ལོ་2004ལས་བརྒལ་མ་འཛུལ་ཨིན་མས། ཏེ་བིམ་སི་ཊེཀ་གི་འཐབ་རིགས་འདི་ལུ་བརྟེན་ཏེ་གིས་སྦེ་དཔལ་འབྱོར་གོང་འཕེལ་གྱི་ཐད་ཁར་འབད་རུང་ཏེ་རྒྱལ་ཁབ་གཅིག་གཅིག་གི་བར་ན་གི་མཐུན་འབྲེལ་གྱི་ཐད་ཁར་འབད་རུང་ཏེ་འདི་ནང་ལུ་ཏེ་ལེགས་ཤོམ་སྦེ་ཕན་ཐོགས་ཚུགསཔ་སྦེ་འགྱོ་ནི་གི་གོ་སྐབས་སྦོམ་སྦེ་ར་ཡོད་ཟེར་ཞུ་ནི་ཨིན་ལགས། ཨ་ནི་གོ་སྐབས་ཡོདཔ་ཨིནམ་མཁྱེན་ཏེ་གིས་སྦེ་ཏེ་ང་བཅས་ར་གི་ཧོངས་ལས་ཏེ་གོ་སྐབས་ཆུང་ཀུ་ལཱ་ཁག་ཅིག་ལས་བརྒལ་མེད་དེ་ར་འབད་རུང་ཏེ་གོ་སྐབས་ལེན་ཏེ་གིས་སྦེ་ཏེ་སྤྲོ་བ་ཐེབས་ཅིག་ར་བསྐྱེད་དེ་གིས་སྦེ་ཏེ་རྒྱལ་ཁབ་ཀྱི་ཧོངས་ལས་ཏེ་དེ་སྦེ་འདི་ནང་ལུ་བཅའ་མར་གཏོགས་དགོ་མི་གི་རྒྱུ་མཚན་འདི་འདི་མེན་ན་ཟེར་དེ་སྦེ་མནོཝ་མས་ཟེར་ཞུ་ནི། བེང་གཱལ་མཚོ་ཁུག་གི་འཕྲུལ་རིག་དང་དཔལ་འབྱོར་མཉམ་འབྲེལ་འཐབ་རིགས་ཀྱི་འཐུས་མི་རྒྱལ་ཁབ་ཚུ་ཡང་བེང་ལ་དེཤ་དང་འབྲུག། རྒྱ་གར་དང་མཡན་མར། བལ་པོ་དང་སི་རི་ལང་ཀ། དེ་ལས་ཐའི་ལེནཌ་རྒྱལ་ཁབ་ཚུ་ཨིན་མས། ད་རེས་འཐུས་མི་རྒྱལ་ཁབ་གསུམ་ཙམ་ཅིག་གིས་བཅའ་ཁྲིམས་འདི་ཆ་འཇོག་འབད་ཡོདཔ་ཨིན་མས། ཏེ་བཅའ་ཁྲིམས་འདི་འཐུས་མི་རྒྱལ་ཁབ་བདུན་གྱིས་ཆ་འཇོག་འབད་དེ་ཉིན་གྲངས་30གི་རྒྱབ་ལས་ལག་ལེན་འཐབ་ནི་ཨིན་མས། རྒྱལ་ཡོངས་ཚོགས་སྡེ་གིས་ནངས་པ་བཅའ་ཁྲིམས་འདི་གུ་གསུང་གྲོས་འཕྲོ་མཐུད་དེ་གནང་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཚེ་རིང་བདེ་སྐྱིད་དང་དེ་བི་ཀ་པྲ་དཱན་གྱི་སྙན་ཞུ་འདི་བཀྲ་ཤིས་དབྱངས་སྒྲོན་གྱིས་ཕུལཝ་ཨིན། ཕུན་ཚོགས་གླིང་ཁྲོམ་སྡེ་གིས་ཏེ་ཁྲོམ་སྡེ་འགྲུལ་འཁོར་གསརཔ་དྲུག་ཉོ་ཡོད་མི་ཚུ་ད་རེས་སྒོ་འབྱེད་འབད་ནུག། ཏེ་ད་རེས་ནངས་པའི་གི་མཐུན་རྐྱེན་ཇི་པི་ཨེསི་དང་ཏེ་ཤོག་བྱང་ཀཱཌ་གི་ལམ་ལུགས་ཚུ་ཡོད་མི་ འགྲུལ་འཁོར་འདི་ཚུ་གིས་ཏེ་ཁྲོམ་སྡེ་འདེམས་ཁོངས་དྲུག་དང་སྦོ་ལོགས་ཁ་གི་རྒེད་འོག་གཉིས་ཀྱི་མི་སེར་ཚུ་ལུ་ཞབས་ཏོག་བྱིན་ནི་ཨིན་པས། ཏེ་འགྲུལ་འཁོར་འདི་ཚུ་ཡང་དངུལ་ཀྲམ་ས་ཡ་25འགྲོ་སོང་བཏང་སྟེ་ཉོ་ནུག། ཏེ་ཁྲོམ་སྡེ་འགོ་དཔོན་ཚུ་གིས་སླབ་མི་ནང་སྤྱི་སྙོམས་ལུ་ཉིནམ་རེ་ནང་ཁྲོམ་སྡེ་འགྲུལ་འཁོར་ལག་ལེན་འཐབ་མི་མི་500དེ་རེ་ཐོན་དོ་ཡོདཔ་ཨིན་མས། རང་གི་དངུལ་ཁོག་གིས་བདའ་མ་བྱིན། དེ་ལས་ཨ་ལུ་འདི་ཚུ་ལེ་ཤ་ལྷོད་འབདཝ་ད་ལུ་ཨ་ནི་བཟུམ་སྦེ་གི་རྒྱབ་རྟེན་ཕུལཝ་ད་ལུ་མི་སེར་ལུ་ཏེ་ཐད་ཀར་དུ་གནམ་མེད་ས་མེད་འདི་གིས་ཕན་ཐོགས་ནི་མས། ག་རི་གསརཔ་ཉོ་མི་འདི་ཚུ་ནང་ལས་འབད་བ་ཅིན་ཁོ་གི་སྤྲོ་བ་གི་སེམས་ཡོངམ་མས་པ། ཏེ་ཨ་ནི་མར་ཕབ་འབད་ཚུགས་ནི་མས་པ་ལགས། ཌིསི་ཀ་རེཇ་འབད་ཚུགས་ནི་མས་པ། འདི་རྐྱངམ་ཅིག་མེན་པར་དོ་རུང་དམག་ཁུངས་ནང་འདྲེན་འབད་ནི་ལོ། དེ་ལས་ག་རི་འདི་ཚུ་ནང་འདྲེན་འབད་ནི་ལོ། ཨ་ནི་འདི་ཚུ་ནང་འབད་བ་ཅིན་ཨ་ནི་ལགས་ང་བཅས་སི་ཊི་བཱསི་འདི་ལེགས་ཤོམ་སྦེ་བདའ་བྱིན་འཐབ་ལེགས་ཤོམ་སྦེ་བཙུགས་ཚུགས་པ་ཅིན་ཨ་ནི་གིས་ང་བཅས་ག་ར་རྒྱལ་ཁབ་ལུ་འདི་ཕན་ཐོགས་པས་ལགས། རྒྱ་ནག་གི་ས་གནས་ཧོང་ཞོ་ལུ་འགོ་འདྲེན་འཐབ་པའི་སྒང་ཡོད་མི་ཨེ་ཤི་ཡན་རྩེད་རིགས་ལས་རིམ་ནང་ལུ་ཏེ་འབྲུག་པའི་མདའ་རྐྱབ་མི་སྡེ་ཚན་འདི་གིས་ཀོ་ཊར་ཕའི་ནཱལ་ནང་ལུ་ལྷོད་ཡོདཔ་ཨིན་པས། ཏེ་ད་རེས་སྡེ་ཚན་འདི་གིས་ཨིན་ཌོ་ནེ་ཤི་ཡ་གི་སྡེ་ཚན་ལས་རྒྱལ་ཁ་ཐོབ་ནུག། ཏེ་འབྲུག་པའི་མདའ་རྩེདཔ་མཁྱེན་གྲུབ་དང་རྟ་མགྲིན་རྡོ་རྗེ་ཏེ་དེ་ལས་ཡོན་ཏན་རྒྱ་མཚོ་ཚུ་གིས་ཨིན་ཌོ་ནེ་ཤི་ཡ་གི་སྡེ་ཚན་ལས་9-4གིས་རྒྱལ་ཡོདཔ་ཨིན་པས། ཏེ་སྡེ་ཚན་འདི་གིས་གཟའ་པ་སངས་ཀྱི་ཚེ་རྒྱ་གར་གྱི་སྡེ་ཚན་དང་གཅིག་ཁར་དོ་འགྲན་འབད་ནི་ཨིན་པས། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་ཚར་ཅིག་ཞུ་གེ། སྐྱབས་རྗེ་རིན་པོ་ཆེ་གིས་སྤང་སྦིས་ས་ལུ་ཨོ་རྒྱན་གུ་རུ་ལྷ་ཁང་ནང་ཏེ་དཀོན་མཆོག་སྤྱི་འདུས་ཀྱི་མཐོང་གྲོལ་འདི་བཀྲ་ཤིས་རབ་གནས་མཛད་གནང་ཡི། གཞུང་གི་ཚོང་འབྲེལ་ལེགས་ཤོམ་སྦེ་ཏེ་འགྱོ་མ་བཏུབ་མི་གཞུང་དབང་ལས་འཛིན་ཚུ་སྒེར་སྡེ་ལུ་བསྒྱུར་བཅོས་འབད་ནི་གི་ལཱ་འགོ་ཡོདཔ་ཨིན་པས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་དང་ཏེ་ལྷོ་ཕྱོགས་ཀྱི་ས་གནས་ལ་ལུ་ཅིག་ནང་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་སྦེ་ར་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཚུ་ཞུ་གེ། ནངས་པ་རང་ཟླ་8པའི་ཚེས་19ཏེ་གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་ཉིནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་ལྷ་བསང་ཁྲུས་གསོལ་འབད་ནི་དང་ཕྱྭ་འགུགས་གཡང་ལེན་འབད་ནི་རིག་གནས་ཡིག་རྩིས་ལྷབ་ནི་དང་གོ་གནས་གསརཔ་བསྐོ་ནི། ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་གོང་མའི་ཞབས་སར་བཅར་ནི་དང་གཉེན་རྐྱབ་ནི་ས་ཐག་རིང་སར་འགྲོ་འགྲུལ་འབད་ནི་དང་རྟེན་འབྲེལ་བརྩི་ནི་ཚུ་ག་ནི་ཡང་འབད་མི་བཏུབ་པས། ཏེ་མཁའ་འགྲོ་གི་རྒྱུ་ལམ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་དང་དྲོ་པ་ཆུ་ཚོད་6དང་སྐར་མ་25ལས་འབད་བ་ཅིན་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་8པའི་ཚེས་20གཟའ་ཕུརཔ་ལུ་དྲོ་པ་ཆུ་ཚོད་9དང་སྐར་མ་13ལས་འཕྲོད་སྦྱོར་ཉིནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་རབ་གནས་འབད་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་རིག་གནས་ཡིག་རྩིས་ལྷབ་ནི་གོ་གནས་གསརཔ་བསྐོ་ནི་རྟེན་འབྲེལ་བརྩི་ནི་སྡོད་གནས་སྤོ་ནི་དང་ཁྱིམ་གསར་པའི་ནང་འཛུལ་ནི་གཉེན་རྐྱབ་ནི་དང་ཚོང་ལཱ་གསརཔ་འགོ་བཙུགས་ནི་མགྱོནམ་སྐྱེལ་ལེན་འབད་ནི་དང་ཞིང་ཁར་སོན་བཏབ་ནི་ཚུ་ག་ནི་ཡང་མི་བཏུབ་པས། མཁའ་འགྲོ་གི་རྒྱུ་ལམ་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ལུ་དང་དྲོ་པ་ཆུ་ཚོད་6དང་སྐར་མ་1ལས་འབད་བ་ཅིན་ཏེ་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་པས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་བཅུད་དོན་དང་གནམ་བཟང་ངན་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར། ནཱ་ལས་མར་མི་མང་གསལ་བསྒྲགས་དང་གཞན་ལས་རིམ་ཚུ་ཏེ་རིམ་པ་བཞིན་དུ་སྦེ་ར་རྒྱང་བསྒྲགས་ཞུ་འོང་། འཕྲོ་མཐུད་དེ་སྦེ་གཟིགས་གནང་། བཀའ་དྲིན་ཆེ་ལགས། འབྲུག་རྒྱང་བསྒྲགས་ལས་འཛིན་གྱིས་རྒྱང་བསྒྲགས་རེ་ཌིའོ་གི་དོན་ལུ་ཨིན་སྐད་དང་ལྷོ་མཚམས་ཀྱི་གསལ་བཤད་པ་ཡང་ཅིན་ལས་རིམ་བཟོ་མི་གི་དོན་ལུ་ངག་ཐོག་ཆོས་རྒྱུགས་འདི་སྤྱི་ཟླ་10པའི་སྤྱི་ཚེས་10ལུ་འགོ་འདྲེན་འཐབ་ནི་ཟེར་ཞུ་ནི། ཕྱི་སེལ་གྲུབ་མི་ཐོ་ཚུ་ཡོངས་འབྲེལ་འཆར་སྒོ་www.bbs.bt དང་འབྲུག་རྒྱང་བསྒྲགས་ཀྱི་མི་སྡེ་སྒྲ་འཇུག་ཕེསི་བུཀ་པེཇ་ནང་ལུ་བཀོད་དེ་ཡོད་ཟེར་ཞུ་ནི་དང་ཕྱི་སེལ་གྲུབ་མི་ཚུ་གིས་གོང་འཁོད་ཚེས་གྲངས་ཀྱི་དྲོ་པ་ཆུ་ཚོད་9ལུ་རྒྱང་བསྒྲགས་ས་ཁོངས་ནང་ལུ་ལྷོདཔ་སྦེ་འོང་དགོ་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་322-60000ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། བོདྷ་ག་ཡ་ལུ་སྤྱི་ཟླ་10པའི་སྤྱི་ཚེས་18ལས་འགོ་བཙུགས་ནི་ཨིན་པའི་རྫོང་སར་སྨོན་ལམ་ནང་ལུ་བྱོན་འདོད་ཡོད་མི་ཚུ་གི་དོན་ལུ་ཕུན་ཚོགས་གླིང་ལས་བོདྷ་ག་ཡ་ཚུན་སྤྱི་ཟླ་10པའི་སྤྱི་ཚེས་14ལུ་འགྲུལ་འཁོར་བཱསི་ཀྱི་སྐྱེལ་འདྲེན་ཞབས་ཏོག་ཕུལ་ནི་ཟེར་མས། ཁ་གསལ་གྱི་དོན་ལུ་17660871ནང་ལུ་འབྲེལ་བ་འཐབ་གནང་ཟེར་མས། སྤྱིར་འཛམ་གླིང་དང་སྒོས་སུ་འབྲུག་རྒྱལ་ཁབ་ནང་ཞི་བདེ་འབྱུང་ཐབས་དང་ལྷག་པར་དུ་མི་དབང་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་རྩི་རང་རྫོང་ཁག་གིས་ལོ་ལྟར་འཛམ་གླིང་ཞི་བདེའི་སྨོན་ལམ་ཆེན་མོ་ཐེངས་14པ་དེ་གཞུང་གྲྭ་ཚང་གི་ཚོགས་ཀྱི་སློབ་དཔོན་དབུ་བཞུགས་ཐོག་ཆོསཔ་ཞལ་གྲངས་130ཙམ་གྱིས་རང་ཟླ་8པའི་21ལས་25ཚུན་ཉིན་གྲངས་ལྔའི་རིང་ལུ་གནང་ནི་དང་26ལུ་མི་མང་ལུ་ཚེ་དབང་གནང་ཐོག་ལས་གྲོལ་གནང་ནི་ཟེར་ཨིན་མས། དེ་འབདཝ་ལས་དད་ཅན་གྱི་མི་སེར་ཚུ་བཅའ་མར་གཏོགས་པར་བྱོན་གནང་ཟེར་ཨིན་མས། འབྲུག་མེ་ཏོག་ལྟ་བཤལ་གྱིས་ཉིན་གྲངས་22ཀྱི་ནང་ལས་ཉིན་གྲངས་16འདི་ཐོན་དངུལ་ཀྲམ་འབུམ་གཅིག་དང་སྟོང་ཕྲག་85སྦེ་ལྷ་ས་ལུ་གནས་སྐོར་ནི་དང་བྱ་ནག་རི་བོ་རྩེ་ལྔ་དང་བྱ་ནག་ལྕགས་རི་ལུ་ཉིན་གྲངས་16གི་རིང་གནས་སྐོར་འཁྱིད་ནི་ཟེར་ཨིན་མས། བྱོན་འདོད་ཡོད་མི་ཚུ་གིས་བཀའ་དབང་བཙན་ཆུ་དང་གཅིག་ཁར་77737319ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་ཊའི་པོཌ་ཧེཌ་དང་སའུནཌ་ཀཱཌ་དེ་ལས་ཝོཀ་སི་ཊེ་ཤཱན་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡང་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་17གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600ནང་ལུ་འབྲེལ་བ་འཐབ་ནི་དང་ཡང་ཅིན་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། བསྟན་འཛིན་Education Consultancy and Placement Firm འདི་པརཐ་ལུ་ཡོད་པའི་ཨེ་ཌིཐ་ཀོ་ཝན་མུར་ཌོག་དེ་ལས་ཀར་ཊིན་གཙུག་ལག་སློབ་སྡེ་ཚུ་གི་གནང་བ་ཡོད་པའི་ངོ་ཚབ་ཅིག་ཨིནམ་ལས་COE དང་ཨོ་ཕར་ལེ་ཊར་ཚུ་ཉིན་གྲངས་14དང་21གི་ནང་འཁོད་ལུ་སྤྲོད་ཚུགསཔ་མ་ཚད་བརྒྱ་ཆ་20ལས་25ཚུན་སློབ་གཉེར་གྲོགས་རམ་ཚུ་ཡང་བྱིན་དོ་ཡོདཔ་ཨིན་མས། སྤྲོ་བ་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་ཊེན་སི་མི་ཤཱན་སེ་ཊི་ལའིཊ་དང་ཕའི་བར་ཨི་ཀུའིཔ་མེནཊ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་10གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་ཚོང་པ་ཚུ་གིས་ཚོར་ཐེབས་ཅ་ཆས་བཀྲམ་སྤེལ་དང་ཡིག་ཚང་གི་སྣུམ་འཁོར་ཉམས་བཅོས་འབད་ནིའི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་10གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་ནི་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་02-322600གི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2023དང་24ལོའི་དོན་ལུ་པར་སྐྲུན་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་17གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་02-322600གི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་VRF སིསི་ཊེམ་དང་VHF Motorola repeater equipment དེ་ལས་2 tier AC སིསི་ཊེམ་ཚུ་བཀྲམ་སྤེལ་དང་བཙུགས་སྒྲིག་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་10གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་322600ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་རྒྱང་བསྒྲགས་རེ་ཌིའོ་གི་དོན་ལུ་ཨིན་སྐད་དང་ལྷོ་མཚམས་ཀྱི་གསལ་བཤད་པ་ཡང་ཅིན་ལས་རིམ་བཟོ་མི་གི་དོན་ལུ་ངག་ཐོག་ཆོས་རྒྱུགས་འདི་སྤྱི་ཟླ་10པའི་སྤྱི་ཚེས་10ལུ་འགོ་འདྲེན་འཐབ་ནི་ཟེར་ཞུ་ནི། ཕྱི་གསལ་གྲུབ་མི་ཐོ་ཚུ་ཡོངས་འབྲེལ་འཆར་སྒོ་www.bbs.bt དང་འབྲུག་རྒྱང་བསྒྲགས་ཀྱི་མི་སྡེ་སྒྲ་འཇུག་ཕེསི་བུཀ་པེཇ་ནང་ལུ་བཀོད་དེ་ཡོད་ཟེར་ཞུ་ནི་དང་ཕྱི་གསལ་གྲུབ་མི་ཚུ་གིས་གོང་འཁོད་ཚེས་གྲངས་ཀྱི་དྲོ་པ་ཆུ་ཚོད་9ལུ་རྒྱང་བསྒྲགས་ས་ཁོངས་ནང་ལུ་ལྷོདཔ་སྦེ་འོང་དགོ་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། བོདྷ་ག་ཡ་ལུ་སྤྱི་ཟླ་10པའི་སྤྱི་ཚེས་18ལས་འགོ་བཙུགས་ནི་ཨིན་པའི་རྫོང་སར་སྨོན་ལམ་ནང་ལུ་བྱོན་འདོད་ཡོད་མི་ཚུ་གི་དོན་ལུ་ཕུན་ཚོགས་གླིང་ལས་བོདྷ་ག་ཡ་ཚུན་སྤྱི་ཟླ་10པའི་སྤྱི་ཚེས་14ལུ་འགྲུལ་འཁོར་བཱསི་ཀྱི་སྐྱེལ་འདྲེན་ཞབས་ཏོག་ཕུལ་ནི་ཟེར་མས། ཁ་གསལ་གྱི་དོན་ལུ་17660871ནང་ལུ་འབྲེལ་བ་འཐབ་གནང་ཟེར་མས། སྤྱིར་འཛམ་གླིང་དང་སྒོས་སུ་འབྲུག་རྒྱལ་ཁབ་ནང་ཞི་བདེ་འབྱུང་ཐབས་དང་ལྷག་པར་དུ་མི་དབང་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་རྩི་རང་རྫོང་ཁག་གིས་ལོ་ལྟར་འཛམ་གླིང་ཞི་བདེའི་སྨོན་ལམ་ཆེན་མོ་ཐེངས་14པ་དེ་གཞུང་གྲྭ་ཚང་གི་ཚོགས་ཀྱི་སློབ་དཔོན་དབུ་བཞུགས་ཐོག་ཆོསཔ་ཞལ་གྲངས་130ཙམ་གྱིས་རང་ཟླ་8པའི་21ལས་25ཚུན་ཉིན་གྲངས་ལྔའི་རིང་ལུ་གནང་ནི་དང་26ལུ་མི་མང་ལུ་ཚེ་དབང་གནང་ཐོག་ལས་གྲོལ་གནང་ནི་ཟེར་ཨིན་མས། དེ་འབདཝ་ལས་དད་ཅན་གྱི་མི་སེར་ཚུ་བཅའ་མར་གཏོགས་པར་བྱོན་གནང་ཟེར་ཨིན་མས། འབྲུག་མེ་ཏོག་ལྟ་བཤལ་གྱིས་ཉིན་གྲངས་22ཀྱི་ནང་ལས་ཉིན་གྲངས་16འདི་ཐོན་དངུལ་ཀྲམ་འབུམ་གཅིག་དང་སྟོང་ཕྲག་85སྦེ་ལྷ་ས་ལུ་གནས་སྐོར་ནི་དང་རྒྱ་ནག་རི་བོ་རྩེ་ལྔ་དང་རྒྱ་ནག་ལྕགས་རི་ལུ་ཉིན་གྲངས་16གི་རིང་གནས་སྐོར་འཁྱིད་ནི་ཟེར་ཨིན་མས། བྱོན་འདོད་ཡོད་མི་ཚུ་གིས་བཀའ་དབང་བཙན་ཆུ་དང་གཅིག་ཁར་77737319ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་ཊའི་པོཌ་ཧེཌ་དང་སའུནཌ་ཀཱཌ་དེ་ལས་ཝོག་སི་ཊེ་ཤཱན་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡང་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་གི་སྤྱི་ཚེས་17གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་32260000ནང་ལུ་འབྲེལ་བ་འཐབ་ནི་དང་ཡང་ཅིན་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། བསྟན་འཛིན་Education Consultancy and Placement Firm འདི་པརཐ་ལུ་ཡོད་པའི་ཨེ་ཌིཐ་ཀོ་ཝན་མུར་ཌོག་དེ་ལས་ཀར་ཊིན་གཙུག་ལག་སློབ་སྡེ་ཚུ་གི་གནང་བ་ཡོད་པའི་ངོ་ཚབ་ཅིག་ཨིནམ་ལས་COE དང་ཨོ་ཕར་ལེ་ཊར་ཚུ་ཉིན་གྲངས་14དང་21གི་ནང་འཁོད་ལུ་སྤྲོད་ཚུགསཔ་མ་ཚད་བརྒྱ་ཆ་20ལས་25ཚུན་སློབ་གཉེར་གྲོགས་རམ་ཚུ་ཡང་བྱིན་དོ་ཡོདཔ་ཨིན་མས། སྤྲོ་བ་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་ཊེན་སི་མི་ཤཱན་སེ་ཊི་ལའིཊ་དང་ཕའི་བར་ཨི་ཀུའིཔ་མེནཊ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་10གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་32260000ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་ཚོང་པ་ཚུ་གིས་ཚོར་ཐེབས་ཅ་ཆས་བཀྲམ་སྤེལ་དང་ཡིག་ཚང་གི་སྣུམ་འཁོར་ཉམས་བཅོས་འབད་ནིའི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་10གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་ནི་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་02-32260000གི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2023དང་24ལོའི་དོན་ལུ་པར་སྐྲུན་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་17གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་02-32260000གི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་VRF སིས་ཊེམ་དང་VHF Motorola repeater equipment དེ་ལས་2-tier AC སིས་ཊེམ་ཚུ་བཀྲམ་སྤེལ་དང་བཙུགས་སྒྲིག་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་10གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་32260000ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་དབུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་3དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་གསུམ་དང་ཟླཝ་གསུམ་དེ་ལས་བདུན་ཕྲག་གསུམ་དང་ཞག་གསུམ་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱིས་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔའི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་གུ་རུའི་སྒྲུབ་ཁང་དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25འི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ་དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། ལགས་སོ། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་རིས་ཀྱི་ལས་རིམ་འདི་ཨིནམ་འདྲཝ་ཅིག་འབད་བ་ཅིན་མ་གཞི་སྤྱི་ཚོགས་གསུམ་པའི་གི་གནས་ཡུན་འདི་མཇུག་བསྡུ་རན་མི་འདི་ང་བཅས་ལས་རིམ་གཟིགས་མི་ཡོངས་ཀྱིས་མཁྱེན་ཟེར་ཞུ་ནི་ཨིན་ལགས། གཞི་བསྡུ་འགོ་བཟུང་སྟེ་གི་སྦེ་དང་ཤ་ཅིག་ཁ་ལས་ང་བཅས་ལྷན་ཁག་དགུ་གི་མི་རྗེ་བློན་པོ་ཚུ་དང་གཅིག་ཁར་ལོ་ལྔ་གི་རིང་ལུ་ལྷན་ཁག་གི་གནས་ཚད་ཁར་ལུ་གྲུབ་འབྲས་ག་དེ་སྦེ་བཏོན་ཏེ་ཡོད་ག། དེ་བཟུམ་སྦེ་སྲིད་ཚོགས་ལས་བརྟེན་ཏེ་གི་སྦེ་གཞུང་གི་འགན་ཁུར་ཅིག་བསྣམ་ནི་གི་གོ་སྐབས་ཐོབ་འབདཝ་ད་དེ་ལས་བཏོན་པའི་གི་གྲུབ་འབྲས་དེ་ཚུ་ག་དེ་སྦེ་ཐོན་ཏེ་ཡོད་ག། ཏེ་ཁས་བླངས་ཀྱི་གནས་ཚད་ཚུ་ག་ཏེ་ལས་ཕར་ལྷོད་དེ་ཡོད་ག་གི་རིམ་པ་དེ་ཚུ་གུ་གཞི་བཟུང་སྦེ་ཞིནམ་དྲི་བ་དྲིས་ལན་གྱི་ལས་རིམ་ཚུ་ནཱ་ལས་མར་གོ་རིམ་སྒྲིག་སྟེ་གི་སྦེ་ཕུལ་ཡི་ཟེར་ཞུ་ནི་ཨིན་ལགས། ད་རིས་བཟུམ་ཅིག་ཨིནམ་འདྲཝ་ཅིག་ད་རིས་བཟུམ་ཅིག་འབད་བ་ཅིན་ང་བཅས་ལྡོག་ཕྱོགས་ཀྱི་ཁ་ཐུག་ལས་གོ་སྐབས་ཅིག་ཕུལ་ཏེ་གི་སྦེ་མ་གཞི་གཞུང་དང་འདྲ་འདྲ་འགན་ཁུར་འདྲ་འདྲ་ཡོད་ཟེར་ཞུ་མི་ཤེས་ལགས། མེད་ཟེར་ཞུ་ནི་མེད། ཨིན་ཏེ་གི་སྦེ་འབད་རུང་ལྡོག་ཕྱོགས་དང་བསྟུན་ཏེ་སྦེ་གི་ཕྱག་འགན་ཅིག་བསྣམས་ཏེ་གི་སྦེ་ཕྱག་ལཱ་གནང་འབདཝ་ད་དེ་དང་བསྟུན་ཏེ་སྦེ་གི་གྲུབ་འབྲས་དང་སྟབས་བདེཝ་མ་བདེཝ་གི་གནས་སྟངས་དེ་ཚུ་རང་གི་ཁ་ཐུག་ལས་ཞིབ་འཚོལ་ལས་འབད་ཤེས་མཐོངམ་ཚུ་ལུ་དྲི་དཔྱད་རེ་འབད་འབདཝ་ད་མཐོངམ་ལས་བརྟེན་ཏེ་གི་སྦེ་ད་རིས་ལས་རིམ་ཅིག་གོ་སྐབས་ཞུ་བཞིན་དུ་མི་རྗེ་ལྡོག་ཕྱོགས་འགོ་ཁྲིདཔ་གི་ཁ་ཐུག་ལས་དོན་རྐང་བཙུགས་སྦེ་ནཱ་རྒྱང་བསྒྲགས་ཁང་ནང་བྱོན་གནང་མི་ལུ་བྱོན་པ་ལེགས་སོ་བཀའ་དྲིན་ཆེ་ཟེར་ཞུ་ནི་ལགས། ད་དང་ཤ་ང་བཅས་གོ་སྐབས་འདི་ཅོག་ར་འཐདཔ་སྦེ་ཕུལ་དགོ་ནི་ཨིན་པས་ཟེར་ལགས། ལོ་ལྔ་གི་རིང་ལུ་གཞུང་གི་ཁ་ཐུག་ལས་གཞུང་དང་ལྷན་ཁག་གི་ཁ་ཐུག་ལས་གྲུབ་འབྲས་དང་ཏེ་ཁས་བླངས་ཀྱི་གནས་ཚད་ཚུ་ག་དེམ་ཅིག་གུ་ལྷོད་དེ་ཡོད་ག་གི་དྲི་བ་ཞུ་ཡི་ལགས། ད་རིས་བཟུམ་ཅིག་འབད་རུང་ལྡོག་ཕྱོགས་ཀྱི་ཁ་ཐུག་ལས་ལོ་ལྔ་གི་རིང་ལུ་གྲུབ་འབྲས་ཅིག་ག་ཅི་ཐོན་ཏེ་ཡོད་ག་གི་གོ་སྐབས་ཅིག་ནཱ་མི་རྗེ་ལུ་ཕུལ་གེ་ཟེར་ལགས། ལགས་བཀའ་དྲིན་ཆེ་ལགས། སློབ་དཔོན་ཕུན་ཚོགས་རྣམ་རྒྱལ། ང་བཅས་ལྡོག་ཕྱོགས་ཚོགས་པ་ལས་འདི་བཟུམ་གྱི་གོ་སྐབས་གནང་མི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ད་ལོ་ལྔ་གི་ལོ་རྒྱུས་མས་ལགས། ད་ཨ་ནི་ནང་ལུ་ད་གྲུབ་འབྲས་ག་ཅི་ཐོན་ག་ཟེར་ཞུ་བ་ཅིན་ད་བཅུད་བསྡུ་བ་ཅིན་གྲུབ་འབྲས་འདི་ང་བཅས་ཀྱི་རྒྱལ་ཁབ་ལུ་ཞི་བདེ་དང་དགའ་སྐྱིད་འདི་བྱིན་ཡི་ཟེར་མནོཝ་མས་ལགས། ཏེ་འདི་ཞུ་དགོ་མི་འདི་ག་ཅི་སྨོ་ཟེར་བ་ཅིན་ད་མི་སེར་དམངས་ཀྱི་ཏེ་བློ་གཏད་ཡིད་ཆེས་སྨོན་ལམ་ལས་བརྟེན་ཏེ་གིས་སྦེ་དང་པ་གཞུང་སྐྱོང་འབད་ནི་གི་གོ་སྐབས་ཐོབ་ཅི་ལགས། ཏེ་གཉིས་པ་ལུ་ལྡོག་ཕྱོགས་དེ་ལས་ད་རིས་གསུམ་པ་འབདཝ་ད་ལུ་ད་རུང་ལྡོག་ཕྱོགས་སྦེ་ར་ཕྱག་ཞུ་དོ་ཞུ་ནི་ལགས་ང་བཅས་ཀྱིས། ཏེ་སྔོན་མ་ཐེངས་གཉིས་པ་ནང་ལུ་ལྡོག་ཕྱོགས་འབད་འབདཝ་ད་ད་ལྟོ་གི་བར་ན་ལུ་ཏེ་ཁྱད་པར་ཡང་ཏེ་ལེ་ཤ་ར་བྱུང་ཡི་ཟེར་ཞུ་ནི། ཏེ་ཁྱད་པར་བྱུང་ཡི་ཟེརཝ་ད་ལུ་སྤྱིར་བཏང་གི་ང་བཅས་ར་རྒྱལ་ཁབ་ནང་ལུ་གནས་སྟངས་འདི་སོ་སོ་སྦེ་ཡར་སོ་ཡི་ལགས། ཏེ་ད་རིས་ཀྱི་ལོ་ལྔ་གི་ནང་འབད་བ་ཅིན་ཏེ་ང་བཅས་ར་ལོ་ཕྱེད་དང་གསུམ་དེ་ཅིག་ཏེ་ ང་བཅས་ར་དུས་ཡུན་འདི་ག་ཅི་མཇུག་བསྡུ་ཡི་ཟེར་བ་ཅིན་རྒྱལ་ཁབ་ནང་ལུ་སྔོན་མ་དང་མ་འདྲཝ་གི་ཏེ་སྟབས་མ་བདེཝ་འདི་ཏེ་ཀོ་བིཌ་ཀྱི་ནད་ཡམས་འདི་ཐོན་ཡི་ལགས། ཏེ་ཨ་ནི་འབདཝ་ལས་བརྟེན་ཏེ་གིས་ཀོ་བིཌ་ཀྱི་ནད་ཡམས་འདི་གཞུང་ལུ་ཨིན་རུང་འདི་གསརཔ་ཨིན་པས་ལགས། གནས་སྟངས་གསརཔ་ཨིན་པས་ཁོང་ལུ་ཡང། ཏེ་ང་བཅས་ལུ་ཡང་གསརཔ་ར་ཨིན་པས། ཨ་ནི་འབདཝ་ད་ལུ་ཏེ་འདི་བཟུམ་གྱི་གནས་སྟངས་འདི་འཛམ་བུ་གླིང་ནང་ཡང་མ་ཐོན་པས། ང་བཅས་ར་འབྲུག་རྒྱལ་ཁབ་ནང་ཡང་མ་ཐོན་པས་ལགས། ཏེ་ཨ་ནི་འབདཝ་ལས་བརྟེན་ཏེ་གིས་ཅིག་ང་བཅས་ར་རྩ་ཁྲིམས་ཆེན་མོ་གི་དགོངས་དོན་ནང་ལུ་ག་ཅི་ར་འབད་དེ་འབད་རུང་ཏེ་ཅིག་ང་བཅས་ཀྱིས་ཕྱག་ག་དེ་སྦེ་ཞུ་དགོཔ་འདུག་ཟེར་བ་ཅིན་ནམ་ར་འབད་དེ་འབད་རུང་རྒྱལ་ཁབ་དང་མི་སེར་ལུ་ཁག་ཆེ་བའི་གི་སྐབས་ལུ་ཏེ་རྒྱལ་ཁབ་དང་མི་སེར་གྱི་མཐའ་དོན་འདི་གོང་ལུ་བཀུར་ཏེ་གིས་སྦེ་ཏེ་རང་གི་སྲིད་ཚོགས་ཀྱི་མཐའ་དོན་བ་ཏེ་རྒྱལ་ཁབ་དང་མི་སེར་གྱི་མཐའ་དོན་འདི་གོང་ལུ་བཀུར་ཏེ་གིས་སྦེ་ཕྱག་ཞུ་དགོ་ཟེར། ཏེ་ཨ་ནི་འབདཝ་ལས་བརྟེན་ཏེ་གིས་སྤྱིར་བཏང་གི་ང་བཅས་ད་རེས་ལྡོག་ཕྱོགས་ཚོགས་པ་གི་འབྲུག་ཕུན་སུམ་ཚོགས་པའི་ཁ་ཐུག་ལས་ལོ་ལྔ་ནང་ལུ་ལཱ་ག་ཅི་ར་འབད་དེ་འབད་རུང་ང་བཅས་ཀྱི་སེམས་ཁར་དུས་དང་རྣམ་པ་ཀུན་ཏུ་ང་བཅས་ཀྱི་སེམས་ཁར་ཏེ་བསྣམས་ཏེ་གིས་སྦེ་ཏེ་སེམས་ཁར་བཞག་སྟེ་གིས་སྦེ་ལཱ་ག་ཅི་འབད་ཟེར་བ་ཅིན་ནམ་ར་འབད་དེ་འབད་རུང་ད་རེས་ཀྱི་དུས་ད་རེས་བཟུམ་ཅིག་ནང་ལུ་རྒྱལ་ཁབ་ནང་ལུ་སྟབས་མ་བདེཝ་ཐོནམ་ད་ལུ་ཏེ་གཞུང་ལུ་རྒྱབ་སྐྱོར་དང་གྲོགས་རམ་འདི་ག་དེམ་ཅིག་འབད་ཚུགས་ཚུགས་ཅིག་འབད་དགོ་ཟེར། ཏེ་ཨ་ནི་འབདཝ་ལས་བརྟེན་ཏེ་ང་བཅས་ཀྱིས་ཏེ་གཅིག་གུ་ཕབ་པ་ཅིན་ཞུ་བྱ་འདི་འདི་ཨིན་ཞུ་ནི་ལགས། རྒྱལ་ཁབ་ནང་ལུ་ང་བཅས་ཀྱི་གཞུང་ལུ་ཏེ་ཕྱག་ལཱ་གནངམ་ད་ལུ་སྟབས་མ་བདེཝ་ག་ཅི་ཡང་མེདཔ་སྦེ་ཏེ་འདི་གུ་ལུ་གཞུང་གིས་ཏེ་མ་མཁྱེནམ་རེ་མ་གཟིགསཔ་རེ་ཡོད་པ་ཅིན་ང་བཅས་ཀྱི་ཁ་ཐུག་ལས་ཁོང་ལུ་ལེ་ཤ་ར་གྲོས་འདེབས་ཀྱི་ཁ་ཐུག་ལས་སྦེ་ཞུ་སྦེ་ཏེ་ཁོང་ལུ་ལྷན་ཐབས་དང་རྒྱབ་སྐྱོར་ཅིག་ང་བཅས་ཀྱིས་ཏེ་ཧྲིལ་བུ་སྦེ་ར་ཕུལ་ཡི་ཟེར་ཞུ་ནི། ལགས། ད་ལྡོག་ཕྱོགས་ཀྱི་ཁ་ཐུག་ལས་སྐྱོན་བརྗོད་གནང་དགོ་ས་སྐྱོན་བརྗོད་ར་གནང་རྒྱབ་སྐྱོར་འབུལ་དགོ་ས་རྒྱབ་སྐྱོར་ར་ཕུལ་སྦེ་སྦེ་དེ་བཟུམ་སྦེ་ཕྱག་ཞུ་འདྲཝ་ཅིག་འབད་བ་ཅིན་ད་རིས་ང་བཅས་ར་གི་རྒྱལ་ཁབ་ཀྱི་གནས་སྟངས་ནང་ལུ་སྟབས་བདེ་ཏོག་ཏོ་ཡོད་པའི་གི་ལོ་རྒྱུས་བ་སྟབས་མ་བདེཝ་ཡོད་པའི་གི་ལོ་རྒྱུས་འདི་མང་སུ་ཅིག་ཐོནམ་ཨིན་པས་ཟེར་ལགས། མ་གཞི་འཛིན་སྐྱོང་གི་ཕྱག་ལཱ་གནང་མི་འདི་གཞུང་འབདཝ་ལས་བརྟེན་ཏེ་གིས་སྦེ་གཞུང་གི་ཁ་ཐུག་ལས་འཐུས་ཤོར་ཡི་ག་མ་ཤོར་ག་སྟབས་བདེཝ་དང་ཡོད་ག་མེད་ག་ཚུ་ར་གཞུང་གི་ཁ་ཐུག་ལས་ཁུངས་སྐྱེལ་ནི་འདུག་ཟེར། ཨིན་ཏེ་གིས་སྦེ་འབད་རུང་ད་རེས་ལྡོག་ཕྱོགས་ཀྱི་སྤྱིར་བཏང་གི་ང་བཅས་ར་རྒྱལ་ཁབ་ཀྱི་གནས་སྟངས་ཅིག་གཟིགས་འབདཝ་ད་ལུ་ང་བཅས་ར་གི་རྒྱལ་ཁབ་འདི་ད་རེས་སྟབས་བདེ་ཏོག་ཏོ་ཐལ་ཏེ་ཡོད་ག་ཟེར་མི་གི་དོགས་སེལ་ཅིག་ཞུ་དགོ་ནི་མས་ཟེར་ལགས། ད་སྟབས་བདེ་ཏོག་ཏོ་ག་དེ་སྦེ་འདུག་ག་ཟེར་ད་འདི་དབྱེ་བ་དཔྱད་དེ་གིས་སྦེ་ཞུ་དགོཔ་འདུག་པ་ལགས། ད་ང་བཅས་ར་ད་ཀོ་བིཌ་ཀྱི་ནད་ཡམས་འདི་ལེགས་ཤོམ་སྦེ་ང་བཅས་ཀྱིས་བདག་འཛིན་འཐབ་མ་ཚུགསཔ་འདྲཝ་ཅིག་འབད་བ་ཅིན་འདི་གི་རྐྱེན་དང་བར་ཆད་ལས་བརྟེན་ཏེ་གིས་སྦེ་ང་བཅས་རྒྱལ་ཁབ་ནང་ལུ་ཏེ་མི་གི་ཚེ་སྲོག་ལུ་སྟབས་བདེཝ་མ་བདེཝ་བྱུང་སྟེ་གིས་སྦེ་ཏེ་ག་དེ་སྦེ་གནས་སྟངས་འདི་ཅོག་ཙེ་ཙེ་ག་དེ་སྦེ་ཡར་སོངམ་ཨིན་ན་འདི་ཅིག་ཨ་ནི་གི་ཁ་ཐུག་ལས་ང་བཅས་མནོ་བསམ་བཏང་དགོ་པས་ཞུ་ནི་ལགས། ད་ཨ་ནི་གི་ཐད་ཁར་ལྷོདཔ་ད་ལུ་འདི་ཏེ་རོགས་གཞུང་གི་ཁ་ཐུག་ལས་ཏེ་མ་བཏུབ་བཏུབ་སྦེ་ཏེ་མི་དབང་མངའ་བདག་རིན་པོ་ཆེ་གི་དབུ་ཁྲིད་བཟང་པོ་གི་འོག་ལུ་ཏེ་ཁོང་གིས་འབད་ཚུགས་ཚུགསཔ་བཅའ་ཚུགས་ཚུགསཔ་ཅིག་ཤེས་ཤེསཔ་མཐོང་མཐོངམ་ཅིག་ཁོང་གིས་ཕྱག་ཞུ་ཡི་ཟེར་ཞུ་ནི་ལགས། ད་ད་ཅི་ཞུ་དོ་བཟུམ་སྦེ་ཨ་ནི་ནང་ལུ་ང་བཅས་ཀྱི་ཁ་ཐུག་ལས་འབད་དེ་འབད་རུང་གཞུང་གིས་དེ་བ་དྲགཔ་ཅིག་ཏེ་འབད་ཚུགསཔ་ཅིག་འདུག་ཟེར་མནོ་བ་ཅིན་ང་བཅས་ཀྱི་ཁ་ཐུག་ལས་ཁོང་ལུ་ཡིག་ཐོག་གི་ཐོག་ལས་འབད་དེ་ར་ཏེ་ཁོང་ལུ་ང་བཅས་ཀྱིས་ཐབས་ལམ་དང་གནས་སྐབས་དེ་ཚུ་ལེ་ཤ་ར་ཞུ་ཡི་ཟེར་ཞུ་ནི་ལགས། ད་ཨ་ནི་གི་ཁ་ཐུག་ལས་འབད་བ་ཅིན་ང་བཅས་ར་ཀོ་བིཌ་ཀྱི་ནད་ཡམས་ཐོན་ཏེ་གིས་སྦེ་རོགས་འཛམ་བུ་གླིང་ནང་ལུ་ད་ཀོ་བིཌ་ཀྱི་ནད་ཡམས་ལས་བརྟེན་ཏེ་གིས་སྦེ་ཏེ་མི་ག་དེམ་ཅིག་ལུ་ནད་ཡམས་ཐོབ་ནུག་གོ་ཟེར་བ་ཅིན་ཏེ་ས་ཡ་700་དེ་ཅིག་ལུ་ཏེ་ཀོ་བིཌ་ཀྱི་ནད་ཡམས་འདི་ཐོབ་ནུག་ལགས། ཏེ་འཛམ་བུ་གླིང་ནང་ལུ་ཤི་རྐྱེན་འདི་ག་དེམ་ཅིག་བྱུང་ནུག་ཟེར་བ་ཅིན་མི་འབུམ་70་དེ་ཅིག་ཏེ་ཀོ་བིཌ་ཀྱི་ནད་ཡམས་ལས་བརྟེན་ཏེ་གིས་ཤི་རྐྱེན་བྱུང་ནུག་ཞུ་ནི་ལགས། ཏེ་ང་བཅས་ར་འབྲུག་རྒྱལ་ཁབ་ནང་ལུ་ཏེ་ཡོངས་བསྡོམས་ཀྱི་21་2་དེ་ཅིག་མས་ལགས། ཏེ་འདི་ཡང་ཏེ་ང་བཅས་ར་ཧེ་མ་ད་གཟུགས་ལུ་ནད་གཞི་ཤུགས་སྦེ་ཕོག་སྟེ་ཡོད་མི་ཏེ་ད་ཚེ་སྲོག་ལུ་བར་ཆད་བྱུངམ་མ་གཏོགས་ཅིག་པོ་ཏེ་ང་བཅས་ར་མི་སྤྱིར་བཏང་ལུ་འདི་གནམ་མེད་ས་མེད་རྐྱེན་དང་བར་ཆད་མ་བྱུང་ཟེར་ཞུ་ནི་ལགས། ཏེ་ཨ་ནི་གི་ཁ་ཐུག་ལས་འབད་བ་ཅིན་ཏེ་སྟབས་བདེ་ཏོག་ཏོ་ཨིན་ཞུ་ནི་ལགས། གནམ་མེད་ས་མེད་ལེགས་ཤོམ་ཡར་སོ་ཡི་ཞུ་ནི་ལགས། ད་དཔལ་འབྱོར་གྱི་ཁ་ཐུག་ལས་འབད་བ་ཅིན་ད་འདི་ནང་འདི་ང་བཅས་ཀྱི་སྟབས་མ་བདེཝ་སྦོམ་ཏེ་ལེ་ཤ་ར་ཡོད་ཞུ་ནི་ལགས། ཏེ་ཨ་ནི་གི་ཐད་ཁར་ལུ་འབད་བ་ཅིན་ཏེ་ལེ་ཤ་ར་ཡོད་ཟེར་ཞུ་ནི་ལགས། ད་ཨ་ནི་འདི་ག་ཅི་ལས་བརྟེན་ཏེ་བྱུང་བྱུངམ་ཨིན་ན་ཟེར་བ་ཅིན་ད་དཔལ་འབྱོར་གྱི་གནས་སྟངས་འདི་ང་བཅས་ར་གི་ཀོ་བིཌ་ཀྱི་ནད་ཡམས་ལས་བརྟེན་ཏེ་གིས་སྦེ་ར་ཏེ་རྒྱལ་ཁབ་ནང་ལུ་ཏེ་མནོ་བཞིན་བསམ་བཞིན་ཏེ་ཕྱག་ལཱ་འདི་ང་བཅས་ཀྱིས་གནང་དགོ་མི་འདི་གནང་མ་ཚུགས་པས་ལགས། ཏེ་ཨ་ནི་འབདཝ་ལས་བརྟེན་ཏེ་གིས་ད་དཔལ་འབྱོར་གྱི་གནས་སྟངས་དང་འབད་བ་ཅིན་ད་དཔལ་འབྱོར་གྱི་གནས་སྟངས་འདི་སྔོན་མ་བ་གནམ་མེད་ས་མེད་སྐྱོ་དྲགས་ཡོད། དེ་འདི་ད་རིས་བཟུམ་ཅིག་གི་གནས་སྟངས་ནང་འབད་བ་ཅིན་ཏེ་ས་ཆ་ཕྱི་ཏོག་ཏོ་གི་གནས་སྟངས་ར་ཡོད་ཟེར་ཞུ་ནི། ལགས་སོ། མི་རྗེ་གི་ཁ་ཐུག་ལས་མ་གསལ་གསལཝ་སྦེ་གསུངས་གནང་དེས་ཟེར་ལགས། ལོགས་ཅིག་ཁ་ལས་ནད་ཡམས་འདི་ཚུ་ཅིག་རེ་རྣམ་རྟོག་མེད་པར་དེ་བཟུམ་ཐོན་འབདཝ་ད་དེ་ཚུ་གི་གདོང་ལེན་འབད་དགོ་ནི་དེ་གིས་འཛིན་སྐྱོང་གི་ཕྱག་ལཱ་གནང་ནི་ལུ་ཐོ་ཕོག་ཅི། ཨིན་དེ་གིས་སྦེ་འབད་རུང་ཕྱག་ལཱ་གནང་ཐངས་ཀྱི་རིམ་པ་ནང་ལུ་འཐུས་མ་ཤོར་སྦེ་གསུངས་དེས་ཟེར། དཔལ་འབྱོར་གྱི་ཁ་ཐུག་ལུ་མནོ་བསམ་བཏང་བལྟ་བ་ཅིན་དཔལ་འབྱོར་གྱི་གནས་སྟངས་འདི་དུམ་གྲ་ཅིག་སྐྱོ་དྲགས་ས་ཅིག་གི་ཐད་དེ་ཡོད་ཟེརཝ་ད་ དེ་འཐུས་ཤོར་རྒན་ཤོས་ཅིག་ག་ཏེ་ལས་བྱུང་ཡི་ག་ཟེར་མི་ཅིག་འོང་དགོ་ནི་ཨིན་པས་ཟེར་ལགས། ཨ་ནི་འབདཝ་ད་མི་རྗེ་གི་ཁ་ཐུག་ལས་གཅིག་ནི་གཅིག་ཕྱི་གསལ་ནང་གསལ་རྐྱབ་སྟེ་གི་སྦེ་དཔལ་འབྱོར་གནས་སྟངས་སྐྱོ་སི་སི་ཡོདཔ་ལས་བརྟེན་ཏེ་གི་སྦེ་ད་རེས་རྒྱལ་ཁབ་ནང་སྟབས་མ་བདེཝ་ཨ་ནི་དང་ཨ་ནི་ཡོད་ཟེར་མི་ཅིག་གསུང་ནི་ཡོད་ལགས་ཟེར་ལགས། ད་འདི་གི་ཐད་ཁར་ཡོདཔ་ད་ལུ་ད་སྤྱིར་བཏང་གི་ད་ཕྱིའི་རྒྱལ་ཁབ་ལས་ཕར་བལྟ་སྟེ་འབད་རུང་ད་དཔལ་འབྱོར་གྱི་གནས་སྟངས་འདི་ཏེ་ཀོ་བིཌ་ཀྱི་ཏེ་ནད་ཡམས་ལས་བརྟེན་ཏེ་གི་སྦེ་ཏེ་ཁོང་གི་ནང་སྐྱོ་དྲགས་རྒྱལ་ཁབ་ལེ་ཤ་ནང་ར་སྐྱོ་དྲགས་ཅིག་འབད་རུང་ཡོད་ཟེར་ཞུ་ནི་ལགས། ལ་ལུ་ཅིག་ནང་ཏེ་ང་བཅས་བ་སྐྱོ་དྲགས་སྦེ་ཡོད་པའི་གི་ལོ་རྒྱུས་མས་ལགས། དཔལ་འབྱོར་གྱི་གནས་སྟངས་ནང་ལུ། སོ་ཨ་ནི་འབདཝ་ད་ལུ་གཅིག་འདི་ང་བཅས་ཀྱི་ཏེ་ད་དཔལ་འབྱོར་ཀོ་བིཌ་ལས་བརྟེན་ཏེ་གི་སྦེ་ཏེ་ང་བཅས་ཀྱིས་ད་ག་དེམ་ཅིག་འབད་རུང་ཡང་ཏེ་འབད་མ་ཚུགས་པའི་གི་གནས་སྟངས་ཅིག་མས་པ་ལགས། ད་ཨ་ནི་ལས་བརྟེན་ཏེ་གི་འགྱོ་འགྱོ་གི་དཔལ་འབྱོར་གྱི་གནས་སྟངས་འདི་སྐྱོ་དྲགས། ད་ཨིན་རུང་ཡང་ལ་ལུ་ཅིག་གཞུང་གིས་དེ་བ་དྲགཔ་ཅིག་འབད་ཚུགས་ཚུགས་པའི་ཏེ་ལཱ་ཅིག་ཡང་ཏེ་ལེ་ཤ་ར་སྡོད་ནུག་ཟེར་ཞུ་ནི་ལགས། ཏེ་ལ་ལུ་ཅིག་གཞུང་གི་ཕྱག་ལཱ་འཛོལ་བ་ལས་བརྟེན་ཏེ་གི་ཡང་ཏེ་དཔལ་འབྱོར་གྱི་གནས་སྟངས་ལུ་ཐོ་ཕོག་སྟེ་ཡོད་ཟེར་ར་ཞུ་ནི་ལགས། ཏེ་དྲང་སྟེ་ར་ཞུ་དགོ་པས་ལགས། ཏེ་ནཱ་གིས་དཔེ་ཅིག་སྦེ་ཏེ་ང་གིས་སླབ་གནང་ཟེར་གསུངས་ཏེ་ཏེ་དཔེ་འབད་བ་ཅིན་དཔེ་ག་ཅི་ཞུ་མི་དགོ་པས་ལགས། ཏེ་ལྟ་བཤལ་འདི་ར་མས་ཞུ་ནི་ལགས། ཏེ་ད་ཅི་ཡང་ང་ཚོགས་ཁང་ནང་ལུ་ཞུ་ཡི་ལགས། ང་བཅས་ར་འབྲུག་རྒྱལ་ཁབ་ནང་ལས་ང་བཅས་ར་གི་ཏེ་རྒྱུ་དངོས་ལས་བརྟེན་ཏེ་གི་སྦེ་འབྲུག་རྒྱལ་ཁབ་ཀྱི་རང་བཞིན་གྱི་ང་བཅས་ར་རོགས་ཕྱི་རྒྱལ་ཁབ་ལས་ག་ཏེ་རེ་མ་དགོ་པའི་གི་རང་གི་རྒྱུ་དངོས་རང་གི་རྡོག་ཐེ་ལས་བརྟེན་ཏེ་གི་སྦེ་རང་གི་འབབ་ཁུངས་བཟོ་ཚུགས་པའི་གི་གོ་སྐབས་རང་གི་དཔལ་འབྱོར་ཡར་རྒྱས་བཏང་ཚུགས་པའི་གི་གོ་སྐབས་ལེ་ཤ་འདུག་ཟེར། གཅིག་འདི་ང་བཅས་ར་གློག་མེ་འཕྲུལ་ཁང་འདི་མས་ལགས། ཏེ་འབྲུག་རྒྱལ་ཁབ་ནང་ལུ་ཆུ་ལེ་ཤ་འདུག། ཆུ་འདི་ཏེ་གློག་མེ་འཕྲུལ་ཁང་རྐྱབ་པ་ཅིན་ཆུ་འདི་བཟོ་ནི་ཟེར་མིན་འདུག་པ་ལགས། ཨ་ནཱ་ལས་ར་ང་བཅས་ར་ཏི་རུ་འདི་བཟོ་ཚུགས་པས་ལགས། ཨིན་རུང་ཡང་ཏེ་གློག་མེ་འཕྲུལ་ཁང་ནང་ལུ་ཏི་རུ་སྐྱིན་འགྲུལ་ཞུ་སྟེ་གི་སྦེ་ལེ་ཤ་བཏང་དགོ་པས་ལགས། ད་ང་བཅས་ཀྱིས་ཟད་འགྲོ་གནམ་མེད་ས་མེད་བཏང་མ་དགོཔ་དེ་འབདཝ་ད་ལུ་ཏི་རུ་འབོར་ཆེ་ཏོག་ཏོ་འབབ་ཁུངས་འབོར་ཆེ་ཏོག་ཏོ་དཔལ་འབྱོར་ལུ་ཕན་རླབས་སྦོམ་སྦེ་དེ་ལས་ང་བཅས་ར་ལཱ་གཡོག་གི་ཐད་ཁར་ལས་འབད་དེ་འབད་རུང་འདྲ་ཚོང་ལམ་གྱི་ཁ་ཐུག་ལས་འབད་དེ་འབད་རུང་འདྲ་ཏེ་ཁྱབ་ཆེ་ཏོག་ཏོ་སྦེ་ང་བཅས་ར་གི་དཔལ་འབྱོར་གྱི་གོ་སྐབས་ལེན་ས་འདི་ང་བཅས་ར་གི་ལྟ་བཤལ་འདི་ཨིན་པས་ཟེར་ཞུ་ནི་ལགས། ད་ཨ་ནི་ནང་འབད་བ་ཅིན་ཏེ་ཀོ་བིཌ་ཀྱི་ནད་ཡམས་ལས་བརྟེན་ཏེ་གི་མེན་ཟེར་ཞུ་ནི་ལགས། ད་འདི་ནང་ལུ་ཀོ་བིཌ་ཀྱི་ནད་ཡམས་ལས་བརྟེན་ཏེ་གི་ཡང་ལྟ་བཤལ་གྱི་གྱངས་ཁ་འདི་དུམ་གྲ་ཅིག་འབབ་ཡར་སོ་ཡི། འདི་འདི་ཐུགས་བདེན་ཟེར་ཞུ་ནི་ལགས། དེ་འབདཝ་ད་ལུ་ད་ཀོ་བིཌ་ལས་བརྟེན་ཏེ་གི་སྦེ་ལྟ་བཤལ་གྱི་གྱངས་ཁ་འདི་འཛམ་བུ་གླིང་ནང་འབབ་འགྱོ་འགྱོ་སྟེ་གི་སྦེ་འདི་གི་གནོད་པ་བ་འདི་ང་བཅས་ར་གི་སྲིད་བྱུས་འདི་འཛོལ་ལས་བརྟེན་ཏེ་གི་སྦེ་གནོད་པ་འདི་འདི་གིས་སྦོམ་ཤུགས་ཕོག་ཅི་ཟེར་ཞུ་ནི་ལགས། ད་ཨ་ནི་འདི་ང་བཅས་ཀྱི་གཞུང་ལུ་ཏེ་སྦ་གསང་མེད་པར་ཞུ་ཞུ་ས་ར་ཨིན། ཏེ་ད་རིས་ཡང་ང་བཅས་ཚོགས་ཁང་ནང་ལུ་གསུང་གྲོས་ཞུ་ཡི། ཏེ་འདི་ང་བཅས་ཀྱིས་ལོག་སྟེ་ར་དེ་སྦེ་ར་ཞུ་ཡི། ཏེ་ཨ་ནི་འབདཝ་ལས་བརྟེན་ཏེ་གི་གཞུང་ལུ་ང་བཅས་ཀྱིས་ལྟ་བཤལ་གྱི་སྲིད་བྱུས་ལྟ་བཤལ་གྱི་མདུན་ལམ་གྱི་ཁྲལ་འདི་ཏེ་གནམ་མེད་ས་མེད་འཛོལ་སོ་ཡི་ཟེར། ཏེ་ཨ་ནི་འདི་ལོག་སྟེ་ཚོགས་ཁང་ནང་ལུ་ད་རིས་ཀྱི་དུས་ཡུན་མཇུག་མ་བསྡུ་ལས་ལོག་སྟེ་ཏེ་ཕར་བཙུགས་ཏེ་གི་སྦེ་ང་བཅས་བཅོ་ཁ་ཅིག་རྐྱབ་པ་ཅིན་དྲག་ནི་མས་ཟེར་ཞུ་ཡི་གཞུང་ལུ། ཏེ་ཨིན་དེ་ར་འབད་དེ་འབད་རུང་ད་རུང་གཞུང་གི་ཁ་ཐུག་ལས་ཁོང་ར་གི་ཐུགས་བསམ་བཞེས་ཐངས་ཅིག་འདུག། ཏེ་ཕར་བཙུགས་མ་བཏུབ། ཏེ་འདི་འདི་དཔེ་ཅིག་འདི་ཨིན་ཞུ་ནི་ལགས། ལགས། ད་ལྟ་བཤལ་གྱི་སྲིད་བྱུས་ཀྱི་སྲིད་བྱུས་གུ་སྦེ་ར་ཞུ་དགོ་ནི་མས་ཟེར་ལགས། ད་ལྟ་བཤལ་གྱི་སྲིད་བྱུས་འདི་ནང་ལུ་འགྱུར་བ་སྦོམ་ཤོས་འདི་ལྟ་བཤལ་མདུན་ལམ་གྱི་དཔྱད་ཡིག་འདི་ཚོགས་ཁང་ནང་བཙུགས་པ་གིས་མ་ཚད་ཨིན་ན་ལས་བཅའ་ཁྲིམས་སྦེ་གྲུབ་སྟེ་གི་སྦེ་ཏེ་ལག་ལེན་ཡང་འཐབ་སྦེ་འབདཝ་ཅིག་ཟླཝ་དག་པ་ཅིག་ལག་ལེན་འཐབ་སྟེ་གི་ཤུལ་ལས་ར་སྐྱོན་བརྗོད་འབད་མི་དང་དེ་ནང་སྟབས་བདེཝ་མ་བདེཝ་ལེ་ཤ་འདུག་ཟེར་མི་ལེ་ཤ་ཐོན་ཡི་ལགས། རྒྱང་བསྒྲགས་ཀྱི་ཁ་ཐུག་ལས་ལས་རིམ་ཚུ་ཐེམ་ཐེ་ཁ་ལས་ཕར་འགོ་འདྲེན་འཐབ་ཅི་ཟེར། ཨིན་དེ་གི་སྦེ་འབད་རུང་ད་རེས་ལྟ་བཤལ་གྱི་སྲིད་བྱུས་འདི་བརྟན་ཏོག་ཏོ་མེད་པའི་གི་ལོ་རྒྱུས་རེ་ཐོན་སྦེ་སྡོདཔ་ད། ལྟ་བཤལ་གྱི་སྲིད་བྱུས་འདི་ལས་བརྟེན་ཏེ་གི་སྦེ་ང་བཅས་ར་གི་རྒྱལ་ཁབ་ནང་སྐྱེ་ས་སྦོམ་ཅིག་སྐྱེ་དཔ་བཟུམ་མའི་གི་ཚོར་སྣང་ཡང་བྱུང་མི་འདུག་ཟེར་ལགས། དེ་ཅིག་མི་རྗེ་གིས་ག་ཅི་ཟེར་ནི་ཡོད་ལགས། ལྟ་བཤལ་གྱི་སྲིད་བྱུས་ལས་བརྟེན་ཏེ་གི་སྦེ་སྐྱེ་ས་འདི་ད་འདི་སྦོམ་སྦེ་ར་སྐྱེ་དེས་ཞུ་ནི་ང་གིས་འབད་བ་ཅིན་འདི་ལགས། ཏེ་ག་ཅི་སྨོ་ཟེར་བ་ཅིན་དང་པ་ར་ང་ད་ཅི་ཞུ་ཡི་ལགས། ཏེ་ལས་སྡེ་གཞན་མི་དང་ད་ལྟ་བཤལ་གྱི་ལས་སྡེ་གི་འདི་ཏེ་ཁྱབ་ཆེ་ནི་འདི་མི་འདྲ་བས་ལགས། ད་ལྟ་བཤལ་གྱི་འདི་ང་བཅས་ར་ཏེ་ཟ་ཁང་ཡོད་ཚད་ཅིག་ནང་ལུ་འདི་གིས་ལེགས་ཤོམ་འགྱོ་ཚུགས་པ་ཅིན་ཕན་པ་ཅིག། ཏེ་ལེགས་ཤོམ་སྲིད་བྱུས་ཅིག་བཟོ་ཚུགས་པ་ཅིན་འདི་གིས་གནོད་པ་སྦོམ་ཨིན་པས་ཞུ་ནི་ལགས། ད་ཨ་ནི་འབདཝ་ད་ལུ་ལྟ་བཤལ་གྱི་འདི་གི་བྱེམ་འདི་ག་ཅི་ནང་འགྱོ་ཟེར་བ་ཅིན་དང་པ་ང་བཅས་ར་ཏེ་ཟ་ཁང་འདི་ཚུ་ཨིན་པས་ལགས། འདི་བཟུམ་སྦེ་ང་བཅས་ར་གི་ལྟ་བཤལ་གྱི་ལཱ་འབད་མི་ཊུར་ཨོ་པ་རེ་ཊརསི་ཨིན་པས་ལགས། འདི་བཟུམ་སྦེ་ང་བཅས་ར་ལྟ་བཤལ་གྱི་ཏེ་ལམ་སྟོན་པ་འབད་མི་ཏེ་ཊུར་གའིཌསི་འདི་ཚུ་ལུ་གནོད་པ་འདུག་ཞུ་ནི་ལགས། འདི་བཟུམ་སྦེ་ང་བཅས་ར་གི་འཐག་བཟོ་ནང་བཟོ་གི་ནང་ལུ་ང་བཅས་ར་གི་འབྲུག་རྒྱལ་ཁབ་ནང་ཏེ་ག་ར་ཏེ་ཧེན་ཌི་ཀྲེཕཊསི་སླབ་མི་སྨོ་ལགས། ཏེ་ལག་བཟོ་དང་འཐག་བཟོ་འདི་ཚུ་ཏེ་ལྟ་བཤལ་ལས་བརྟེན་ཏེ་གི་རྐྱངམ་ཅིག་ཏེ་ཁོང་ལུ་གོ་སྐབས་འདི་འདི་འབད་དོ་བ་ལགས། ཏེ་ཨ་ནི་འབདཝ་ལས་ཏེ་འདི་གིས་ཡང་གནོད་པ་སྦོམ་བྱུང་ཡི་ཞུ་ནི་ལགས། ཏེ་འདི་བཟུམ་སྦེ་ཐ་ན་ལུ་ ད་རིས་ང་གྲོང་གསེབ་ཀྱི་ས་གོ་ལེ་ཤ་ནང་འགྱོ་སྟེ་སྦེ་ལོག་འོངམ་ཨིན་མས་ལགས། ཨ་ནི་འབདཝ་ད་ལུ་ང་བཅས་ཀྱིས་ཕར་གཡུས་ཁ་ལས་ཕར་འབད་དེ་འབད་རུང་ཧེ་མ་གཞུང་གི་ཁ་ཐུག་ལས་ཕཱརམ་ཧའུསི་ཧོམ་སི་ཊེ་ཟེར་ལེ་ཤ་གཞི་བཙུགས་གནང་ཟེར་ལེ་ཤ་གཞི་བཙུགས་འབད་ནུག་པ་ལགས། ད་ད་རིས་འབདཝ་ད་ལུ་ད་ཨ་ནི་ནང་ལུ་ཟད་འགྲོ་ཁོང་ཡང་ལེ་ཤ་ཡར་སོ་ནུག་ལགས། ད་ད་རིས་འབདཝ་ད་ལུ་འདི་ཚུ་ག་ར་སྟོང་ཧུ་ཧུ་སྦེ་ཏེ་ལྟ་བཤལ་པ་ཅིག་མཐོང་ནི་ར་མིན་འདུག་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་གིས་ཏེ་འདི་བཟུམ་སྦེ་ང་བཅས་ར་གོརོ་སི་རིསི་འདི་ཚུ་ཚོང་མི་འདི་ཚུ་ག་ཅི་ལྟ་བཤལ་འདི་ཡོདཔ་འདྲཝ་ཅིག་འབད་བ་ཅིན་ཟ་ཁང་འདི་ཚུ་གིས་ཕར་ཚོང་ཁང་ནང་ལས་ཅ་ལ་ཉོ་འོངམ་མས་པ་ལགས། ཏེ་འདི་བཟུམ་སྦེ་ང་བཅས་ར་སོ་ནམ་པ་ཚུ་ཚུ་ལུ་གནོད་པ་འདུག་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ད་ལྟ་བཤལ་འདི་ཏེ་ལྟ་བཤལ་འདི་འོངམ་འདྲཝ་ཅིག་འབད་བ་ཅིན་ཟ་ཁང་འདི་ཚུ་གིས་ཏེ་མར་སུད་སི་ཁྲོམ་ཁ་ལུ་སུད་སི་ཉོ་བར་འགྱོཝ་མས་ལགས། ཏེ་ཨ་ནི་འབདཝ་ད་ལུ་འདི་གིས་ང་བཅས་ར་གི་མི་ནགཔ་འདི་ཚུ་ལུ་ཕན་པ་འདུག་ཞུ་ནི་ལགས། ཨ་ནི་འབདཝ་ད་ལུ་བརྟེན་ཏེ་གིས་ཏེ་ང་བཅས་ཀྱི་ཏེ་ང་བཅས་ར་འབྲུག་རྒྱལ་ཁབ་ཀྱི་ནོར་བུ་བཟུམ་ཅིག་ཏེ་ང་བཅས་ར་ལྟ་བཤལ་འདི་ཨིན་པས། འདི་གི་ཕན་པ་འདི་གནམ་མེད་ས་མེད་འདུག་ཞུ་ནི་ལགས། ཨ་ནི་འབདཝ་ད་ལུ་སྲིད་བྱུས་འདི་ལེགས་ཤོམ་འགྱོ་བ་ཅིན་ཕན་པ་རྒྱ་ཆེཝ་སྦེ། ལགས། གནོད་པ་འདི་སྲིད་བྱུས་འདི་བཟོ་བ་ཅིན་གནོད་པ་འདི་ཡང་གནམ་མེད་ས་མེད་འདུག་ཟེར་ཞུ་ནི་ལགས། ལགས་ལགས། ཏེ་ད་རིས་འདི་ང་བཅས་ར་གནོད་པ་འདི་ཕོག་སྟེ་ཡོད་ཟེར་ཞུ་ནི། ལགས་སོ། ད་ལྟ་བཤལ་གྱི་སྲིད་བྱུས་ལས་བརྟེན་ཏེ་གིས་སྦེ་རྒྱལ་ཁབ་ལུ་གནོད་པ་ཨ་ནི་བཟུམ་བྱུང་སྟེ་ཡོདཔ་འདྲཝ་ཅིག་འབད་བ་ཅིན་བཅའ་ཁ་བཅོ་ཁ་རྐྱབ་ནི་འདི་རོགས་གཞུང་གི་འགན་ཁུར་སྦེ་གནངམ་ཨིན་པས་ཟེར་ལགས། ད་ཞག་གཅིག་ཁར་ཟླཝ་དག་པ་ཅིག་གི་ཧེ་མ་ལུ་སེམས་ཤུགས་མཐུན་རྐྱེན་ཚུ་ཡང་གནང་ཡི་ལགས། ཉིནམ་དག་པ་ཅིག་ང་བཅས་ར་གི་རྒྱལ་ཁབ་ནང་བཞུགས་པ་ཅིན་ཉིནམ་དག་པ་ཅིག་འདི་གིས་འཐུས་མ་ཕོག་པས། ད་རིས་བཟུམ་ཅིག་འབད་བ་ཅིན་50%འདི་ཡངས་ཆག་གནང་སྦེ་ཞིནམ་ཡུ་ཨེསི་ཌི་189བཀལ་འབདཝ་ད། ད་འདི་ལས་བརྟེན་ཏེ་གིས་སྦེ་ལོག་ཧེ་མ་སྲིད་བྱུས་བཟོ་མི་འདི་ལོག་བཅའ་ཁ་བཅོ་ཁ་རྐྱབ་སྟེ་གིས་སྦེ་ཧེ་མ་ག་ཨིན་པའི་གི་གནས་ཚད་ཁར་བཟོ་མ་ཚུགས་ཏེ་གིས་འབད་རུང་ལོག་བཅོ་ཁ་རྐྱབ་སྟེ་གིས་སྦེ་དུམ་གྲ་ཅིག་ལེགས་བཅོས་འབད་ཚུགས་པའི་གི་གོ་སྐབས་ཅིག་གཟིགས་ཅི་ག་ཟེར་ལགས། དང་པ་ར་ཁོང་གིས་4+4 7+7ལོ་ཟེར་ཏེ་དང་ཞག་ཁོང་གིས་བསྒྱུར་བཅོས་ཅིག་རྐྱབ་ནུག་པ་ལགས། གསུངས་ཏེ། ཏེ་ཞག་བཞི་ཏི་རུ་སྤྲོད་དེ་འོང་པ་ཅིན་ཞག་བཞི་འདི་སྟོངམ་ཐོབ་པས། ཏེ་ཞག་བདུན་ཏེ་ཏི་རུ་སྤྲོད་པ་ཅིན་ཞག་བདུན་འདི་སྟོངམ་ཐོབ་པས། ཏེ་ང་བཅས་ཀྱིས་གོ་བལྟཝ་ད་ལུ་འདི་གིས་འདི་མ་ཕན་ཟེར་མས་ལགས། འདི་གིས་འདི་མ་པ་ལས་ར་མ་ཕན་ཟེར། ཏེ་འདི་གུ་ལུ་ད་རིས་ད་རུང་ར་ཏེ་འཐུས་འདི་200འབདཝ་ད་ལུ་ད་100གུ་བཀལ་ནུག་པ་ལགས། 50%ཕབ་སྟེ་གིས་སྦེ། ཏེ་འདི་གིས་ལ་ལུ་ཅིག་གིས་སླབ་པའི་མས་ཆུང་ཀུ་ཅིག་ཕན་ཡི་ཟེར། དེ་འབདཝ་ད་ལུ་མང་ཤོས་ལུ་བལྟ་བ་ཅིན་ཏེ་འདི་གིས་ལྟ་བཤལ་པ་ཚུ་གིས་ལགས། ང་བཅས་འབྲུག་རྒྱལ་ཁབ་བློ་གཏད་དེ་འདི་ལོག་ལྷོང་མ་ཚུགས་པས་ཟེར་ཞུ་ནི་ལགས། ཏེ་ག་ཅི་སྨོ་ཟེར་བ་ཅིན་ཁོང་གིས་སྤྱིར་བཏང་གི་ག་ཅི་སླབ་སྨོ་ཟེར་བ་ཅིན་ཏེ་འབྲུག་རྒྱལ་ཁབ་ཀྱི་ལྟ་བཤལ་གྱི་སྲིད་བྱུས་འདི་ཏན་ཏན་ག་ནི་ཡང་མིན་འདུག་ཟེར། ནངས་པ་དང་གནངས་ཚེ་ཏེ་ད་རིས་ཅིག་ནངས་པ་སོ་སོ་ཅིག་བསྒྱུར་བཅོས་རྐྱབ་སྟེ་ར་སྡོདཔ་ཨིན་པས་ཟེར། ཏེ་ད་རིས་གཞུང་གི་ཁ་ཐུག་ལས་གསུངམ་མས་པ་ལགས། ཏེ་ཨ་ནི་50%ད་རིས་ཕབ་ཆག་གནང་མི་འདི་ཏེ་གནམ་ལོ་2027ཏེ་ལོ་བཞི་གི་ཚུན་ཚོད་དོན་ལས་ཨིན་ཟེར། ཏེ་འདི་གི་ཏེ་སྲིད་བྱུས་འདི་ཏན་ཏན་ཨིན་ཟེར། ཏེ་ལོ་བཞི་འདི་ཏན་ཏན་ཨིན་འགྱུར་བ་མེད་ཟེར་མས་པ་ལགས། དེ་འབདཝ་ད་ལུ་ད་རིས་ཀྱི་གཞུང་འདི་ཟླཝ་གཅིག་ལས་བརྒལ་མེད་པ་ལགས། ད་ཨ་ནི་གི་ཤུལ་ལས་གཞུང་ག་ཅི་འོང་ག་མ་ཤེས་ཁོང་གིས་གསུངམ་མས་པ་ལགས། ད་ཨ་ནི་འབདཝ་ད་ལུ་ཏན་ཏན་ག་ནི་ཡང་མིན་འདུག་ཞུ་ནི་ལགས། ཨ་ནི་འབདཝ་ད་ལུ་ད་ལྟོ་ག་དེ་སྦེ་འབད་དེ་འབད་རུང་ཏེ་གཞུང་གིས་བཅའ་ཁ་བཅོ་ཁ་རྐྱབ་ནི་གི་ཏེ་ཨ་ཙི་ཅིག་ཏེ་ས་འདི་རྒྱས་འདེད་རྒྱས་ནུག། ཨིན་དེ་ར་འབད་རུང་འདི་གིས་མ་པ་ལས་ར་ཕན་མི་ཐོགས་པས་ཟེར་ཞུ་ནི་ལགས། ད་ང་བཅས་ར་གི་ཁྲིམས་འདི་ར་བསྒྱུར་བཅོས་རྐྱབ་ཞིནམ་ལས་རོགས་ད་ག་དེམ་ཅིག་ཏན་ཏན་དུག་རླངས་འདི་ག་དེམ་ཅིག་ཕོག་ནི་ཨིན་ན། ཨ་ནི་འདི་ཧིང་སངས་ས་བཟོ་ད་པ་ཅིན་རོགས་ལྟ་བཤལ་གྱི་ལཱ་ཟེར་མི་འདི་ཡུན་རིངམོ་གི་འཆར་གཞི་བཟོ་སྟེ་གིས་སྦེ་ལཱ་འབད་དགོ་པས་ལགས། དེ་ལས་ཕར་ལྟ་བཤལ་པ་འདི་ཚུ་གིས་རོགས་ང་བཅས་བཟུམ་སྦེ་མེན་པས་ལགས། ཁོང་གིས་ཏེ་ལོ་གཉིས་གཉིས་ལོ་ཉུང་ཤོས་ར་ལོ་རེ་རེ་གི་ཧེ་མ་ལུ་རོགས་ཏེ་རོགས་ཕར་ལས་འཆར་གཞི་སྒྲིག་དགོ་པས་ལགས། ཏེ་ཨ་ནི་འབདཝ་ལས་བརྟེན་ཏེ་གིས་འདི་སྲིད་བྱུས་འདི་ཏེ་ཧིང་སངས་ས་ཅིག་ཏན་ཏན་ཅིག་དགོཔ་འདི་གནམ་མེད་ས་མེད་ཁག་ཆེཝ་ཨིན་པས་ཟེར་ཞུ་ནི། ཏེ་ཨ་ནི་འབདཝ་ད་ལུ་བཅུད་འདི་ཏེ་ད་ལྟོ་བཅའ་ཁ་བཅོ་ཁ་རྐྱབ་མི་འདི་གིས་ཕན་ནུག་ག་ཟེར་བ་ཅིན་ཆུང་ཀུ་རེ་ཕན་ནུག་ལགས། དེ་འབདཝ་ད་ལུ་འདི་གིས་འདི་མ་པ་ལས་ར་ཏེ་ཡུན་བརྟན་སྦེ་ས་ལས་ཕན་ཐོགས་མི་ཚུགས་ཟེར་ཞུ་ནི། ལགས་ལགས། ད་དམངས་གཙོའི་རིང་ལུགས་ནང་ལུ་ང་བཅས་ར་ཁྲིམས་ལེགས་བཅོས་འབད་ནི་ཡོད་རུང་བཅའ་ཁྲིམས་བསྒྱུར་བཅོས་འབད་ནི་ཡོད་རུང་སྤྱི་ཚོགས་བརྒྱུད་དེ་གིས་སྦེ་འབད་དགོ་པས་ཟེར་ལགས། སྤྱི་ཚོགས་ལས་ཆ་འཇོག་གྲུབ་པའི་གི་གནད་དོན་ཅིག་འབད་དོ་བ་ལགས། ད་ལྟོ་གི་འདི་ལྟ་བཤལ་དུག་རླངས་ཀྱི་ཁྲལ་འདི་200ཡུ་ཨེསི་ཌི་200གུ་བཀལ་མི་འདི་ཨ་ནི་འདི་ཚོགས་ཁང་ལས་བརྒྱུད་དེ་གིས་སྦེ་འོང་། ཚོགས་ཁང་ནང་ཆ་འཇོག་གྲུབ་ཐངས་ཀྱི་རིམ་པ་མང་མོས་ཀྱི་ཐོག་ལས་ཕྱག་ཡར་སེང་གི་ཐད་ལས་གྲུབ་འོང་མི་གི་གནད་དོན་ཅིག་གུ་མི་རྗེ་གི་ཁ་ཐུག་ལས་ཨ་ནི་བཟུམ་མའི་གི་སྐྱོན་བརྗོད་རེ་གནང་སྟབས་བདེཝ་མ་བདེ་བའི་གི་ལོ་རྒྱུས་རེ་བཤད་སྡོད་མི་འདི་དམངས་གཙོའི་རིང་ལུགས་ལུ་གུས་ཞབས་མེད་པའི་གི་རྣམ་པ་ཅིག་སྦེ་མི་འགྱོ་ག་ཟེར་བའི་གི་དོགས་པ་ཅིག་ང་ར་གིས་ཆགསཔ་མས་ཟེར། འདི་ཅིག་ག་ཅི་ཟེར་ནི། ད་ཨིན་ནི་འདི་དམངས་གཙོའི་རིང་ལུགས་ཟེརཝ་ད་ལུ་མང་མོས་ཀྱི་ཐོག་ལས་ཚོགས་ཆེན་ཚོགས་སྡེ་གིས་སྦེ་ཐག་བཅད་མི་ལུ་གུས་ཞབས་འབད་དགོ་ཟེར་མས་པ་ལགས། ལགས། དེ་འབདཝ་ད་ལུ་རོགས་དམངས་གཙོའི་རིང་ལུགས་ཀྱི་ལྟ་བ་ནང་ཡང་འདུག་ལགས། ཏེ་ག་ཅི་འདུག་ཟེར་བ་ཅིན་ཏེ་ང་བཅས་ར་མང་མོས་འདི་གིས་ ཏེ་བང་སོང་ཟེར་མི་ཅིག་ཡང་འདུག་པ་ལགས། ཏེ་ཨ་ནི་འབདཝ་ད་ལུ་ཏེ་ང་བཅས་ར་འཕྲལ་འཕྲལ་སྦེ་ཏེ་རོགས་ལྡོག་ཕྱོགས་ཀྱི་ཁ་ཐུག་ལས་ཨིན་རུང་གྱངས་ཁ་ཉུང་ཤོས་ཀྱི་ཁ་ཐུག་ལས་ཨིན་རུང་ཏེ་ང་བཅས་ར་ཏེ་འདི་གིས་འདི་ལུ་ལོ་ལུ་བཅུད་འདུག་ག་མིན་འདུག་ག་ཅིག་བལྟ་དགོཔ་འདི་ཁག་ཆེ་ཟེར་ར་མས་པ་ལགས། ཨ་ནི་འབདཝ་ལས་བརྟེན་ཏེ་གིས་ཏེ་གྱངས་ཁ་གུ་བཀལ་ཏེ་ནི་མེན་མས་འབད་ཞིནམ་ལས་སོ་སོ་ར་ཏེ་ཕར་འབྲི་བིལ་འདི་གཞུང་གི་ཁ་ཐུག་ལས་ཕུལ། ཏེ་ཌོ་ལར་65 ལས་200 གུ་བཀལ་དགོ་པས་ལགས། ད་འདི་ནང་ལུ་ང་བཅས་ཀྱི་ལྡོག་ཕྱོགས་ཀྱི་ཁ་ཐུག་ལས་མ་བཏུབ་བཏུབ་སྦེ་ཏེ་གཞུང་ལུ་འཛམ་བུ་གླིང་ནང་ལུ་ཀོ་བིཌ་ཀྱི་ཤུལ་ལས་ལྟ་བཤལ་གྱི་གྱངས་ཁ་འདི་ག་དེ་སྦེ་འབབ་ཡར་སོ་ནུག་ག། འཛམ་བུ་གླིང་ནང་ལུ་མི་སེར་གྱི་ལག་པར་ལུ་ལྟ་བཤལ་སྦེ་འོང་མནོ་མི་གི་མི་འདི་ཚུ་གི་ལག་པར་ལུ་ཏི་རུ་འདི་ག་དེ་སྦེ་འབབ་ཡར་སོ་ནུག་ག། ཏེ་ཨ་ནི་འབདཝ་ལས་བརྟེན་ཏེ་གིས་ཏེ་འཛམ་བུ་གླིང་ནང་ལུ་རྒྱལ་ཁབ་ལེ་ཤ་ཏེ་ཀོ་བིཌ་ཀྱི་ཤུལ་ལས་ལྟ་བཤལ་པ་དགོ་མི་ཙང་ཙ་མས་པ་ལགས། ཏེ་ང་བཅས་དགོ་མི་མས་པ་ལགས། ཏེ་དགོ་འདྲཝ་ཅིག་འབད་བ་ཅིན་ང་བཅས་ཀྱི་ཐབས་དང་གནས་སྐབས་འདི་ང་བཅས་ག་དེ་དྲག་དྲག་ང་བཅས་ཀྱི་གྱངས་ཁ་མངམ་ཐོབ་ནི་གི་དོན་ལས་སྲིད་བྱུས་དང་ཐབས་ཤེས་འདི་དུས་དང་བསྟུན་བསྟུན་གྱི་སྲིད་བྱུས་དུས་དང་བསྟུན་བསྟུན་གྱི་ཐབས་ཤེས་འདི་ཏེ་ག་ཅི་དྲག་ག་ཟེར་སླབ་ད་ལུ་ཏེ་ཨ་ནི་ཌོ་ལར་ཡར་སེང་འབད་ནི་འདི་ཏེ་ཐབས་ཤེས་ལེགས་ཤོམ་ཅིག་མེན་པས་ཟེར། ཏེ་ག་དེམ་ཅིག་སེང་རུང་ཏེ་ད་གཅིག་བརྒྱ་འདི་ཅིག་སེང་རུང་བཏུབ་པས་ཟེར་ང་བཅས་ཀྱིས་ཞུ་ཡི་ལགས། ཏེ་མ་སེང་པ་ཅིན་འདི་རབ་ཡར་སོ་ཡི། ཏེ་ཨིན་ཏེ་ར་འབད་རུང་ད་གཞུང་གིས་སེང་ར་སེང་དགོ་ཟེར་བ་ཅིན་ཏེ་ང་བཅས་ཀྱིས་གཞུང་ལུ་ཐད་ཀར་དུ་བཀའ་མ་བཅག་པར་འབད་ཞིནམ་ལས་ཏེ་200 ཅིག་དྲག་ར་དྲག་པས། ཏེ་100 གུ་བཞག་རུང་བཏུབ་ནི་མས་ཟེར། ད་ག་ར་ལཱ་འབད་བཟོ་བའི་གི་མཐའ་མ་ལུ་ད་རེས་མཐའ་མཇུག་ལུ་ལྷོདཔ་ད་ལུ་འདི་སྒང་ལུ་ཕར་དཔྱད་ཡིག་འདི་འགོ་ཐོག་ཤེས་ཚུགས་ཕར་ངོ་སྤྲོད་འབདཝ་ད་ལུ་ཚོགས་ཁང་ནང་ལུ་ང་བཅས་ལྡོག་ཕྱོགས་ཀྱི་ཞུ་མི་འདི་གུ་ཨིན་མས་པ་ལགས། ད་རེས་འདི་ང་བཅས་ཀྱིས་100 གུ་བཀལ་ཟེར་མི་ད་རེས་100 གུ་ནམ་ཨིན་པས་ལགས། ཏེ་འདི་སྒང་ལས་ར་དེ་སྦེ་མཛད་དཔ་འདྲཝ་ཅིག་འབད་བ་ཅིན་འདི་གི་གནོད་པ་འདི་ཏེ་བྱེམ་འདི་ཏེ་ཉུང་ཉུང་འོང་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས་མི་རྗེ། ད་ལོག་ཅིག་ཁ་ལས་ང་བཅས་ར་རྒྱལ་ཁབ་ནང་ལུ་ད་རེས་སྟབས་མ་བདེ་བའི་གི་གནད་དོན་ཅིག་འདི་རྒྱལ་ཁབ་ཀྱི་བུ་ལོན་གྱི་ཚ་གྱང་བུ་ལོན་གྱི་ཚ་གྱང་བཞེས་དགོ་པའི་དོན་འདི་གུ་ཡར་སོ་ནུག་ཟེར་ལགས། ད་དམངས་གཙོའི་རིང་ལུགས་འགོ་བཙུགས་ཏེ་གི་སྦེ་ད་རེས་སྤྱི་ཚོགས་ཀྱི་གནས་ཡུན་ཐེངས་གསུམ་གསུམ་དེ་རེ་འགྱོཝ་ད་ཆུང་ཅིག་བ་ཅིག་བུ་ལོན་འདི་ཡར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 ་འགྱོཝ་མ་གཏོགས་མར་མར་འབབ་ནི་མིན་འདུག་ཟེར་ལགས། ང་བཅས་ར་གི་འོང་འབབ་ཀྱི་ཐད་ཁར་ལུ་མནོ་བསམ་བཏངམ་འདྲཝ་ཅིག་འབད་བ་ཅིན་འོང་འབབ་འདི་ཚུ་ཆེམ་ཅིག་ཟེར་ཟེརཝ་ར་མིན་འདུག་ཟེར། ད་ཅི་མི་རྗེ་གིས་འགོ་བཙུགསཔ་ད་ཞུ་གསུངས་དེ་ལགས་ན། དང་པ་གཞུང་སྐྱོང་འབད་ནི་གི་གོ་སྐབས་ཐོབ་ཅི། ལྡོག་ཕྱོགས་འབད་ནི་གི་རིམ་པ་ཐེངས་གཉིས་གཉིས་དེ་རེ་ཐོབ་འབདཝ་ད་ལུ་ད་ཨ་ནི་བཟུམ་མའི་གི་བུ་ལོན་གྱི་གནས་ཚད་ཚུ་ཡར་ཡར་འགྱོ། ཚ་གྱང་འདི་ཚུ་ཆེ་སུ་ཆེ་སུ་ཐལ་འབདཝ་ད་ལུ་དམངས་གཙོའི་རིང་ལུགས་ནང་ལུ་ཉམས་མྱོང་ཅན་གྱི་ཚོགས་པ་ཅིག་བྱོན་ཏེ་གི་སྦེ་འབད་རུང་གཞུང་གིས་མཛད་མི་གི་ཕྱག་ལཱ་གུ་ཐབས་ཤེས་ཅིག་ཏེ་བུ་ལོན་འཛིན་སྐྱོང་འཐབ་ཐངས་དང་རྒྱུན་སྐྱོང་འབད་ཐངས་ལག་ལེན་འཐབ་ཐངས་ཀྱི་རིམ་པ་ཅིག་ཐབས་ལམ་སྒྲིག་སྟེ་གི་སྦེ་ཕུལ་མ་ཚུགསཔ་འདྲས་ཟེར་ལགས། བུ་ལོན་གྱི་ཐད་ཁར་ལྷོདཔ་ད་ལུ་ལྡོག་ཕྱོགས་ཀྱི་ཁ་ཐུག་ལས་གཞུང་ལུ་རྒྱབ་སྐྱོར་ཅིག་ག་ཅི་ཕུལ་ཏེ་ཡོད་ག་ཟེར་ལགས། ད་བུ་ལོན་གྱི་འདི་ད་ལོ་རྒྱུས་ཐོན་ཐོན་ས་འདི་མས་པ་ལགས། ཏེ་མི་སེར་ཡང་མགུ་འཐོམ་པས་ལགས། ཐད་ཐད་ར་ད་བུ་ལོན་འདི་མི་རེ་རེ་གུ་བགོ་བཤའ་རྐྱབ་པ་ཅིན་འབུམ་གསུམ་གསུམ་ཕོག་པས་ལོ་བཞི་བཞི་ཕོག་པས་ལོ་ཟེར་མི་སེར་ཡང་རྣམ་རྟོག་ལང་བཅུག་པས་ཞུ་ནི་ལགས། ས་ཆ་ལང་བཅུག་པས། ད་བུ་ལོན་གྱི་ལོ་རྒྱུས་སླབ་ད་ལུ་དང་པ་འདི་ར་བུ་ལོན་འདི་ཁག་མི་ཆེ་ག་ཟེར་ལེན་མི་དགོ་ག་ཟེར་ལེན་དགོ་ཟེར་ཞུ་ནི་ལགས། ཁག་ཡང་ཆེ་ལེན་ཡང་ལེན་དགོ་ཞུ་ནི་ལགས། ད་དེ་འབདཝ་ད་ལུ་ད་ང་བཅས་ཀྱིས་ཕར་རིགཔ་སྒྲིམ་དགོཔ་འདི་ག་ཅི་སྨོ་ཟེར་བ་ཅིན་ག་ཅི་བཟུམ་ཅིག་གི་བུ་ལོན་ལེན་དགོ་ག་ཟེར། ག་ཅི་བཟུམ་ཅིག་གི་བུ་ལོན་ལེན་པ་ཅིན་ཏེ་རྒྱལ་ཁབ་ལུ་ཁེ་ཕན་ཡོད་ག། ཚ་གྱང་མེདཔ་ཏེ་ཚ་གྱང་ལང་མ་དགོ་པའི་གནས་སྟངས་ཨིན་ན། ཏེ་ག་ཅི་བཟུམ་ཅིག་གི་བུ་ལོན་ལེན་པ་ཅིན་དེ་གིས་རྒྱལ་ཁབ་ལུ་ཏེ་ཉེན་ཁ་དང་ཚ་གྱང་འདི་ག་དེ་སྦེ་འོང་ག་ཨ་ནི་གི་ཧ་གོ་དགོཔ་ཨིན་ཞུ་ནི་ལགས། ད་ང་བཅས་ཀྱིས་ད་ལྟོ་ཚུན་ཚོད་ཀྱི་བར་ན་ལུ་བུ་ལོན་གྱི་ལོ་སླབ་ད་ལུ་གློག་མེ་འཕྲུལ་ཁང་ལུ་གློག་མེ་འཕྲུལ་ཁང་གི་དོན་ལུ་ལེན་པའི་གི་བུ་ལོན་ཅིག་དང་གློག་མེ་འཕྲུལ་ཁང་ལུ་གློག་མེ་འཕྲུལ་ཁང་མེན་པའི་གི་བུ་ལོན་ཟེར་གཉིས་ལགས། ད་ད་ལྟོ་ཚུན་ཚོད་ཀྱི་བར་ན་ལུ་ང་བཅས་ཀྱིས་ད་ཉེན་ཁ་མེད་པའི་གི་བུ་ལོན་འདི་ད་གློག་མེ་འཕྲུལ་ཁང་གི་དོན་ལས་ལེན་པའི་གི་བུ་ལོན། ཡང་ཅིན་འབདན་ང་བཅས་ཀྱིས་བུ་ལོན་ཅིག་ལེན་སྦེ་ང་བཅས་ཀྱིས་ཕར་མ་རྩ་འདི་གཞི་བཙུགས་འབད་དགོ་པས་ལགས། ཏི་རུ་འདི་གཞི་བཙུགས་འབད་དགོ་པས། འབད་ཞིནམ་ད་ལས་ད་ཨ་ནི་ག་ཏེ་གཞི་བཙུགས་འབད་ག་ཨ་ནི་འཕྲུལ་ཁང་ནང་ལས་ར་ཨ་ནི་གི་ཚོང་ནང་ལས་ར་ཁེ་སང་བཟོ་སྟེ་གི་སྦེ་འདི་གི་མ་རྩ་དང་སྐྱེད་འདི་ཨ་ནཱ་ལས་ར་བཏབ་ཚུགས་པ་ཅིན་ཉེན་ཁ་མེད་པའི་གི་བུ་ལོན་ཟེར། ཏེ་ང་བཅས་ཀྱི་གློག་མེ་འཕྲུལ་ཁང་འདི་འདི་བཟུམ་ཅིག་ཨིན་ལགས། ད་ལྟོ་ཚུན་ཚོད་ཀྱི་བར་ན་ལུ་གློག་མེ་འཕྲུལ་ཁང་ནང་ལུ་བུ་ལོན་ག་དེམ་ཅིག་ར་ལེན་ཏེ་འབད་དེ་འབད་རུང་དཔེ་འབད་བ་ཅིན་ང་བཅས་ཀྱི་ཏ་ལ་གློག་མེ་ལས་འགུལ་ནང་ལུ་བུ་ལོན་ལེན་ནུག་ལགས། བུ་ལོན་དང་མ་རྩ་སྦྲགས་ཏེ་གི་སྦེ་ལོ་8ཀྱི་ནང་འཁོད་ལུ་ཏ་ལ་གློག་མེ་ལས་འགུལ་འདི་རྐྱབ་ཚར་བའི་གི་ཤུལ་ལུ་ག་ར་ཏེ་སངས་ད་ནུག་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་གློག་མེ་འཕྲུལ་ཁང་ནང་ལུ་བུ་ལོན་གྱི་ཏེ་ཚ་གྱང་མེད་ཞུ་ནི། ད་ཚ་གྱང་ལེན་དགོ་མི་འདི་བུ་ལོན་འདི་ལེན། དེ་འབདཝ་ད་ལུ་ང་བཅས་ཀྱིས་ཨ་ནི་ཏི་རུ་ལེན་མི་གི་ཏི་རུ་འདི་ཁེ་སང་བཟོ་མ་ཚུགས་པའི་གི་ ཏེ་ལས་འགུལ་ཅིག་ནང་བཙུགས། ཏེ་ཁེ་སང་བཟོ་མ་ཚུགས་པའི་ལས་འགུལ་ནང་བཙུགས་ཞིནམ་ལས་ཨ་ནི་ལས་འགུལ་ནང་ལས་ར་བུ་ལོན་འདི་བཏབ་མ་ཚུགས་པ་ཅིན་ཨ་ནི་བུ་ལོན་འདི་ག་གིས་བཏབ་དགོཔ་སྨོ་ཟེར་བ་ཅིན་ང་བཅས་ར་མི་སེར་གྱི་ཁྲལ་བསྡུ་མི་ནང་ལས་བཏབ་དགོ་ལགས། ཨ་ནི་འབདཝ་ལས་བརྟེན་ཏེ་གིས་ཨ་ནི་བཟུམ་གྱི་བུ་ལོན་འདི་ང་བཅས་ཀྱིས་ཏེ་འཛེམ་དགོ་ཟེར་མི་འདི་ནཱ་ཐད་ར་རིགཔ་སྒྲུབ་དགོ་ཟེར་མི་འདི་ཞུ་མི་འདི་ཨ་ནི་ཨིན་ལགས། ཏེ་ཨ་ནི་འབདཝ་ལས་བརྟེན་ཏེ་གིས་ད་རིས་ང་བཅས་ཀྱི་ས་ཆ་འདི་ག་ཅི་ལང་དོ་ཟེར་བ་ཅིན་གློག་མེ་མེན་པའི་གི་བུ་ལོན་འདི་ཨ་ཙི་ཅིག་ཧེ་མ་བ་ལྷག་སྟེ་ཡར་སེང་ཏེ་སྦོམ་འགྱོ་དོ་བཟུམ་སྦེ་ཚོརཝ་མས་ཞུ་ནི་ལགས། ད་དཔེ་སྦེ་ང་ཆུང་ཀུ་ཅིག་ཞུ་གེ་ལགས། ད་རིས་ཀྱི་འཆར་ལོ་2023་24གི་འཆར་དངུལ་འདི་ང་བཅས་ཀྱིས་ཆ་འཇོག་གྲུབ་ཅི་ལགས། འདི་ནང་ལུ་གསར་སྒྲུབ་ཀྱི་མ་དངུལ་ཡོངས་བསྡོམས་འདི་ག་དེམ་ཅིག་ཡོདཔ་སྨོ་ཟེར་བ་ཅིན་ཐེར་འབུམ་29ལགས། 29བི་ལི་ཡོན་ལགས། ད་ཨ་ནི་ཐེར་འབུམ་29འདི་གསར་སྒྲུབ་ཀྱི་མ་དངུལ་འདི་ཡོངས་རྫོགས་ཏེ་བརྒྱ་ཆ་ལས་བརྒྱ་ཆ་ང་བཅས་ཀྱི་བུ་ལོན་གྱི་ཐོག་ལས་སྦེ་ཏེ་ཟད་འགྲོ་བཏང་དགོཔ་ཨིན་མས་ལགས། ད་ཨ་ནི་བཟུམ་ཨིན་པ་ཅིན་འདི་ཚ་གྱང་ཨིན་ཞུ་ནི་ལགས། ཨ་ནི་འདི་ང་བཅས་ཀྱིས་ཏེ་ད་ཁེ་སང་ཡོད་པའི་གི་ལས་འགུལ་ནང་འགྱོ་ནི་གི་ཏེ་སྐྱིན་འགྲུལ་མེན་པས་ལགས། ད་ཨ་ནི་སྦེ་གཞུང་གིས་ནཱ་ཐད་ར་ང་བཅས་ཀྱིས་གཟིགས་ཏེ་གིས་སྦེ་ཏེ་ཕྱག་ལཱ་གནང་དགོ་ཟེར་མི་ང་བཅས་ཀྱིས་འདི་ད་ལྟོ་དྲན་གསོ་ཕུལ་ཏེ་ཡོད་ཞུ་ནི། ལགས་ལགས། ད་ཚ་གྱང་མེད་པའི་གི་བུ་ལོན་ཚ་གྱང་ཡོད་པའི་གི་བུ་ལོན་ཟེར་ཡར་ལས་བཀོ་སླབ་རུང་མར་ལས་བཀོ་སླབ་རུང་ཨིན་ནི་འདི་བུ་ལོན་ར་ཨིན་པས་ཟེར་ལགས། ཨིནམ་ད་ལུ་གློག་མེ་ལས་འགུལ་གྱི་ཐད་ཁར་ལུ་ཚ་གྱང་མེད་ཟེར་མི་འདི་ད་རིས་ཀྱི་གནས་སྟངས་ནང་ལུ་དུམ་གྲ་ཅིག་ཉན་དགོ་མི་འདི་ཁག་ཁ་སྦེ་འགྱོཝ་ཨིན་པས་ཟེར་ལགས། གློག་མེ་ལས་འགུལ་ཚུ་ཧེ་མ་འགོ་བཙུགས་ཚུགས་མི་འགོ་བཙུགས་ཚར་མི་ཚུ་ཡང་ལེགས་ཤོམ་སྦེ་འགྱོ། ད་རེས་གསརཔ་སྦེ་འགོ་ཆེམ་ཅིག་བཙུགས་ནི་མེད་འབདཝ་ད་ལུ་གློག་མེ་ལས་འགུལ་ལས་བརྟེན་ཏེ་གིས་སྦེ་བུ་ལོན་ལེན་ནི་འདི་ཕུགས་ལུ་འདི་གིས་བརྟན་ལྷིང་ཅིག་གཟིགས་དགོ་ནི་གི་དུས་ཚོད་ཅིག་མ་རན་ག་ཟེར་ལགས། ཨ་ནི་འབདཝ་ད་མི་རྗེ་གི་ཁ་ཐུག་ལས་གློག་མེ་ལས་འགུལ་གྱི་བུ་ལོན་འདི་ལེནམ་འདྲཝ་ཅིག་འབད་བ་ཅིན་འདི་གི་སྤྱོད་ཐངས་དང་ལག་ལེན་འདི་ཨ་ནེམ་ཅིག་འཐབ་པ་ཅིན་ཟེར་གྱི་གྲོས་བསྟུན་ཅིག་ཞུ་ལུ། ལགས། དེ་བཟུམ་སྦེ་གློག་མེ་མེན་པའི་གི་བུ་ལོན་འདི་ཚུ་ཉེན་ཁ་ཡོདཔ་སྦེ་མི་རྗེ་གིས་གསུངམ་ཨིན་པས། ཉེན་ཁ་ཡོད་མི་འདི་ཚུ་གི་འཛིན་སྐྱོང་ཅིག་ཨ་ནི་སྦེ་འཐབ་པ་ཅིན་ཟེར་བའི་གི་གྲོས་འབུལ་ཅིག་ཕུལ་ཏེ་གིས་སྦེ་ཕྱག་ལཱ་གནང་ཡི་ག་ཟེར་ལགས། ད་ང་བཅས་ཀྱི་ཁ་ཐུག་ལས་ཕྱག་ལཱ་གནང་མི་ཉིན་ལྟར་བཞིན་དུ་འཛིན་སྐྱོང་འཐབ་མི་འདི་གཞུང་མེན་པ་ལགས། གསུངས་ཏེ། ད་ང་བཅས་ཀྱི་ཁ་ཐུག་ལས་ཏེ་ག་ཅི་ཤེས་ཟེར་བ་ཅིན་ཏེ་འདི་སྒང་ལས་ང་བཅས་གཞུང་དང་པ་སྦེ་ཕྱག་ཞུ་ཡི། ཏེ་ཕྱག་ཞུ་བའི་སྐབས་ལུ་ད་འདི་བཟུམ་གྱི་ཕྱག་ལཱ་འདི་ང་བཅས་ཀྱིས་མཛད་མཛདཔ་གི་ཉམས་མྱོང་ཡོད་པ་ལགས་ང་བཅས་ལུ། ཏེ་ཨ་ནི་འབདཝ་ལས་བརྟེན་ཏེ་གིས་ད་ད་ལྟོ་ནཱ་གིས་གསུངས་དོ་བཟུམ་སྦེ་ཏེ་ཧེ་མ་འབད་བ་ཅིན་གློག་མེ་འཕྲུལ་ཁང་གི་བུ་ལོན་འདི་ས་ཆ་མེད་པའི་གི་བུ་ལོན་ཨིན་ཟེར་ང་ད་ཅི་ཞུ་མི་འདི་ལགས། ད་ད་རིས་བཟུམ་ཅིག་འབད་བ་ཅིན་ཏེ་ཨ་ཙི་རེ་ས་ཆ་ལང་དོ་ཟེར་ཞུ་ནི་ལགས། དེ་འབདཝ་ད་ལུ་འདི་ནང་ལུ་ཧིང་སངས་ས་ཞུ་དགོ་ལགས། ཏེ་གློག་མེ་འཕྲུལ་ཁང་གཞན་མི་ནང་ལུ་ལེན་པའི་གི་བུ་ལོན་གྱི་འདི་ང་བཅས་ལུ་ས་ཆ་སྦོམ་མེད་ཟེར་ཞུ་ནི་ལགས། ད་དཔེ་འབད་བ་ཅིན་སྤུ་ན་གཙང་ཆུ་ནུས་པ་གི་ས་ཆ་གནམ་མེད་ས་མེད་མེད། མང་སྡེ་ཆུ་གི་ས་ཆ་མེད། ཏེ་ག་ཅི་སྨོ་ཟེར་བ་ཅིན་འདི་གློག་མེ་འཕྲུལ་ཁང་འདི་ལེགས་ཤོམ་སྦེ་གྲུབ་སྦེ་ཏེ་ཏི་རུ་འདི་ཨ་ནཱ་ལས་ཐོན་དོ་པ་ལགས། ཏེ་མ་རྩ་དང་སྐྱེད་འདི་ཨ་ནཱ་ལས་བཏབ་དོ་པ་ལགས། ཏེ་སྤུ་ན་གཙང་ཆུ་གློག་མེ་ནུས་པ་འདི་ཡང་ཏེ་རོགས་ཟད་འགྲོ་འདི་ཨ་ཙི་ཅིག་ཐེབས་ཡར་སོ་ཡི། ཨིན་ཏེ་ར་འབད་རུང་ཁོ་ར་ནང་ལས་ར་ཐོན་འོང་ཞུ་ནི་ལགས། མ་རྩ་དང་སྐྱེད་གཉིས་ཆ་ཁོ་ར་ནང་ལས་ཐོན་དགོ་ལགས། ང་བཅས་མི་སེར་གྱི་ཁྲལ་བཀལ་ཏེ་གིས་སྦེ་མི་སེར་ལུ་བསྡུ་དགོཔ་མི་ཐོན་ཞུ་ནི་ལགས། ད་ས་ཆ་ཆུང་ཀུ་འདི་གསརཔ་ག་ཅི་ག་ཏེ་ལས་ལང་དགོཔ་ཐོན་དོ་ཟེར་བ་ཅིན་སྤུ་ན་གཙང་ཆུ་ནུས་པ་འདི་ལགས། སྤུ་ན་གཙང་ཆུ་ནུས་པ་འདི་ཏེ་ནམ་ཡང་གྲུབ་ནི་མེདཔ་ཅིག། ཏེ་ད་ད་ལྟོ་ང་བཅས་ར་ཕར་ཌེམ་རྐྱབ་ནི་ཨིན་ན་བེ་རེཇ་རྐྱབ་ནི་ཨིན་ན་ཏེ་ཨ་ནི་མཐའ་མ་ཆོདཔ་ལས་བརྟེན་ཏེ་གིས་སྦེ་ཏེ་གློག་མེ་འཕྲུལ་ཁང་ཨ་ནི་སྤུ་ན་གཙང་ཆུ་དང་པ་འདི་ཏེ་འདི་ཨ་ཙི་ཅིག་ན་སྟེ་སྦེ་འགྱོཝ་ད་ལུ་ཏེ་བུ་ལོན་འདི་ཐེབས་ལེན་ལེན་ར་འབདཝ་ད་ལུ་ནངས་པ་གནངས་ཚེ་ཨ་ནི་གློག་མེ་འཕྲུལ་ཁང་འདི་སྤུ་ན་གཙང་ཆུ་དང་པ་འདི་ལགས་གྲུབ་ད་ལུ་ཏེ་འདི་གི་གློག་མེ་འདི་ག་དེམ་ཅིག་ལུ་སོང་ཚུགས་ག་གོང་ཚད། དེ་ལས་འདི་ནང་ལས་སྐྱེད་དང་མ་རྩ་འདི་ཏེ་ལོག་བཏབ་ད་ལུ་ཏེ་ཨ་ཙི་ཅིག་སྐྱིད་སུ་ཅིག་སྦེ་ཐོན་ནི་མས་པ་ལགས། ཏེ་ཨ་ནི་འབདཝ་ལས་བརྟེན་ཏེ་གིས་འདི་གི་ཚ་གྱང་འདི་འདི་ཡོད་ཟེར་ཞུ་ནི་ལགས། ལགས། དེ་འབདཝ་ད་ལུ་མ་འོངས་པ་ལུ་འབད་དེ་འབད་རུང་སྤུ་ན་གཙང་ཆུ་དང་པ་བཟུམ་ཅིག་གི་གནས་སྟངས་འདི་མ་བྱུངམ་འདྲཝ་ཅིག་འབད་བ་ཅིན་ཏེ་མ་བྱུང་འབྱུང་ནི་མེདཔ་ཅིག་ང་བཅས་ཀྱིས་འབད་དགོ་པས་ལགས། ཏེ་འབད་ད་པ་ཅིན་ཏེ་འདི་ཚ་གྱང་འདི་སྦོམ་མི་འོང་ཟེར་མནོཝ་མས་ཞུ་ནི་ལགས། ལགས་ལགས། ད་ཚ་གྱང་འདི་ཚ་གྱང་སྦེ་ར་ལུས་དང་ཉེ་ས་ཤ་སྦེ་ར་ལུས་མི་འདི་ད་ད་རེས་གཞུང་སྲིད་ཚོགས་ལས་བརྟེན་ཏེ་གིས་སྦེ་གཞུང་སྐྱོང་མི་འདི་རིམ་པ་གསུམ་གསུམ་དེ་རེ་འགྱོཝ་ཨིན་པས་ཟེར། གཅིག་གིས་འབད་མི་འདི་མགུ་ཆུ་བ་གདོང་བརྡབ་མ་འབདཝ་ལས་བརྟེན་ཏེ་གིས་སྦེ་གཅིག་གུ་གཅིག་བཀལ་གཉིས་གུ་གསུམ་བཀལ་སྦེ་སྦེ་འོངམ་ད་ལུ་ཉེན་ཁ་འདི་དེ་སྦེ་ར་ཚ་ཅིག་བ་ཚ་ཅིག་རྒྱ་ཆེཝ་ཆེཝ་སྦེ་འགྱོཝ་མེན་ན་ཟེར་གྱི་དོགས་པ་རེ་ཆགས་སྲིད་ནི་མས་ཟེར་ལགས། འདི་ཅིག་ག་ཅི་ཟེར་ནི་ཡོད་ལགས། ད་འདི་འདི་ད་ང་བཅས་ར་ག་ར་གིས་ད་ལྟོ་ཚུན་ཚོད་ཀྱི་ཕྱག་ལཱ་གནང་མི་འདི་ཚུ་གི་ཉམས་མྱོང་ལེན་ཏེ་གིས་སྦེ་ཏེ་མ་འོངས་པ་གི་སྲིད་བྱུས་འདི་ང་བཅས་ར་བུ་ལོན་གྱི་སྲིད་བྱུས་འདི་ཏེ་བསྒྱུར་བཅོས་རྐྱབ་དགོ་པས་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ད་མ་འོངས་པ་གི་དོན་ལས་འབད་དེ་འབད་རུང་ཏེ་ཐབས་ཤེས་ཟེར་རུང་འདི་ར་མས་ལགས། ཏེ་ཧེ་མ་ང་བཅས་ཀྱིས་བུ་ལོན་ལེན་ད་ལུ་ཕྱག་ལཱ་གནངམ་ད་ལུ་ཏེ་ད་ ཕྱག་ལཱ་ལེགས་ཤོམ་ག་དེ་སྦེ་ཡར་སོ་ཡི་ག། ད་སྟབས་མ་བདེ་མི་འདི་ཚུ་ད་སྟབས་མ་བདེཝ་ག་དེ་སྦེ་ཐོན་དོ་ག། ཏེ་ཐོན་སྲིད་ནི་མས་ག། ཏེ་ཨ་ནི་འབདཝ་ད་ལུ་ཏེ་བུ་ལོན་གྱི་སྲིད་བྱུས་ཧེ་མ་ལས་ར་བཟོ་སྟེ་ཏེ་ཨ་ནི་འདི་ཚུ་ང་བཅས་ཀྱིས་ལོག་སྟེ་ར་ཏེ་བསྐྱར་ཞིབ་ཅིག་འབད་དེ་གིས་སྦེ་ཏེ་མ་འོངས་པའི་གཞུང་གིས་འབད་དེ་འབད་རུང་ཏེ་འདས་པ་གི་ཏེ་ཉམས་མྱོང་འདི་ཚུ་ཏེ་ག་ར་ལེན་ཏེ་གིས་སྦེ་ཏེ་སྲིད་བྱུས་འདི་ཚུ་ལེགས་ཤོམ་སྦེ་ཏེ་བཟོ་དགོཔ་འདི་ཁག་ཆེ་ཟེར་ཞུ་ནི། ལགས་སོ་ལགས། ད་ལྟོ་གནས་ཚུལ་གྱི་བར་མཚམས་ཐུང་ཀུ་ཅིག་ལེན་སྦེ་སྦེ་ད་མ་གི་ནང་འཕྲོ་མཐུད་དེ་གིས་སྦེ་ད་རུང་རྒྱལ་ཁབ་ཀྱི་གནས་སྟངས་དང་སྟབས་བདེཝ་མ་བདེཝ་ག་ཅི་ཡོད་ག་ལྡོག་ཕྱོགས་ཀྱི་འགན་ཁུར་དང་འབྲེལ་བའི་གི་རིམ་པ་འདི་ཚུ་ལོག་གོ་རིམ་སྒྲིག་སྟེ་གིས་སྦེ་ཕུལ་གེ་ཟེར་ལགས། ད་ལྟོ་མ་བཏུབ་བཏུབ་སྦེ་གསུང་གནང་ཡི། བཀའ་དྲིན་ཆེ་ལགས། ལས་རིམ་གཟིགས་གནང་མི་ཚུ་ལུ་ཡང་བཀའ་དྲིན་ཆེ་ཟེར་ཞུ་ནི་ལགས། ད་མ་ཆུ་ཚོད་8ཀྱི་གནས་ཚུལ་གྱི་ཕྱོགས་ལས་ལས་རིམ་འདི་ལོག་སྟེ་འཕྲོ་མཐུད་དེ་ར་ཕུལ་འོང་ལགས། འབྲུག་རྒྱང་བསྒྲགས་ལས་འཛིན་གྱིས་རྒྱང་བསྒྲགས་རེ་ཌིའོ་གི་དོན་ལུ་ཨིན་སྐད་དང་ལྷོ་མཚམས་ཀྱི་གསལ་བཤད་པ་ཡང་ཅིན་ལས་རིམ་བཟོ་མི་གི་དོན་ལུ་ངག་ཐོག་ཆོས་རྒྱུགས་འདི་སྤྱི་ཟླ་10པའི་སྤྱི་ཚེས་10ལུ་འགོ་འདྲེན་འཐབ་ནི་ཟེར་ཞུ་ནི། ཕྱི་སེལ་གྲུབ་མི་ཐོ་ཚུ་ཡོངས་འབྲེལ་འཆར་སྒོ་www.bbs.bt དང་འབྲུག་རྒྱང་བསྒྲགས་ཀྱི་མི་སྡེ་སྒྲ་འཇུག་ཕེསི་བུཀ་པེཇ་ནང་ལུ་བཀོད་དེ་ཡོད་ཟེར་ཞུ་ནི་དང་ཕྱི་སེལ་གྲུབ་མི་ཚུ་གིས་དགོང་ཁའི་ཚེས་གྲངས་ཀྱི་དྲོ་པ་ཆུ་ཚོད་9ལུ་རྒྱང་བསྒྲགས་ས་ཁོངས་ནང་ལུ་ལྷོདཔ་སྦེ་འོང་དགོ་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། བོདྷ་ག་ཡ་ལུ་སྤྱི་ཟླ་10པའི་སྤྱི་ཚེས་18ལས་འགོ་བཙུགས་ནི་ཨིན་པའི་རྫོང་སར་སྨོན་ལམ་ནང་ལུ་བྱོན་འདོད་ཡོད་མི་ཚུ་གི་དོན་ལུ་ཕུན་ཚོགས་གླིང་ལས་བོདྷ་ག་ཡ་ཚུན་སྤྱི་ཟླ་10པའི་སྤྱི་ཚེས་14ལུ་འགྲུལ་འཁོར་བཱས་ཀྱི་སྐྱེལ་འདྲེན་ཞབས་ཏོག་ཕུལ་ནི་ཟེར་མས། ཁ་གསལ་གྱི་དོན་ལུ་17660871ནང་ལུ་འབྲེལ་བ་འཐབ་གནང་ཟེར་མས། སྤྱིར་འཛམ་གླིང་དང་སྒོས་སུ་འབྲུག་རྒྱལ་ཁབ་ནང་ཞི་བདེ་འབྱུང་ཐབས་དང་ལྷག་པར་དུ་མི་དབང་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་རྩི་རང་རྫོང་ཁག་གིས་ལོ་ལྟར་འཛམ་གླིང་ཞི་བདེའི་སྨོན་ལམ་ཆེན་མོ་ཐེངས་14པ་དེ་གཞུང་གྲྭ་ཚང་གི་ཚོགས་ཀྱི་སློབ་དཔོན་དབུ་བཞུགས་ཐོག་ཆོསཔ་ཞལ་གྲངས་130ཙམ་གྱིས་རང་ཟླ་8པའི་21ལས་25ཚུན་ཉིན་གྲངས་ལྔའི་རིང་ལུ་གནང་ནི་དང་26ལུ་མི་མང་ལུ་ཚེ་དབང་གནང་ཐོག་ལས་གྲོལ་གནང་ནི་ཟེར་ཨིན་མས། དེ་འབདཝ་ལས་དད་ཅན་གྱི་མི་སེར་ཚུ་བཅའ་མར་གཏོགས་པར་བྱོན་གནང་ཟེར་ཨིན་མས། འབྲུག་མེ་ཏོག་ལྟ་བཤལ་གྱིས་ཉིན་གྲངས་22ཀྱི་ནང་ལས་ཉིན་གྲངས་16འདི་ཐོན་དངུལ་ཀྲམ་འབུམ་གཅིག་དང་སྟོང་ཕྲག་85སྦེ་ལྷ་ས་ལུ་གནས་སྐོར་ནི་དང་རྒྱ་ནག་རི་བོ་རྩེ་ལྔ་དང་རྒྱ་ནག་ལྕགས་རི་ལུ་ཉིན་གྲངས་16གི་རིང་གནས་སྐོར་འཁྱིད་ནི་ཟེར་མས། བྱོན་འདོད་ཡོད་མི་ཚུ་གིས་བཀའ་དབང་བཙན་ཆུ་དང་གཅིག་ཁར་77737319ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་ཊའི་པོཌ་ཧེཌ་དང་སའུནཌ་ཀཱཌ་དེ་ལས་ཝོརཀ་སི་ཊེ་ཤཱན་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡང་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་གི་སྤྱི་ཚེས་17གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600ནང་ལུ་འབྲེལ་བ་འཐབ་ནི་དང་ཡང་ཅིན་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། བསྟན་འཛིན་Education Consultancy and Placement Firm འདི་པརཐ་ལུ་ཡོད་པའི་ཨེ་ཌིཐ་ཀོ་ཝན་མུར་ཌོག་དེ་ལས་ཀར་ཊིན་གཙུག་ལག་སློབ་སྡེ་ཚུ་གི་གནང་བ་ཡོད་པའི་ངོ་ཚབ་ཅིག་ཨིནམ་ལས་COE དང་ཨོ་ཕར་ལེ་ཊར་ཚུ་ཉིན་གྲངས་14དང་21གི་ནང་འཁོད་ལུ་སྤྲོད་ཚུགསཔ་མ་ཚད་བརྒྱ་ཆ་20ལས་25ཚུན་སློབ་གཉེར་གྲོགས་རམ་ཚུ་ཡང་བྱིན་དོ་ཡོདཔ་ཨིན་མས། སྤྲོ་བ་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་ཊེན་སི་མི་ཤཱན་སེ་ཊི་ལའིཊ་དང་ཕའི་བར་ཨི་ཀུའིཔ་མེནཊ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་10གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་ཚོང་པ་ཚུ་གིས་ཚོར་ཐེབས་ཅ་ཆས་བཀྲམ་སྤེལ་དང་ཡིག་ཚང་གི་སྣུམ་འཁོར་ཉམས་བཅོས་འབད་ནིའི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་10གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་ནི་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་22 3226000གི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2023དང་24ལོའི་དོན་ལུ་པར་སྐྲུན་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་17གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600གི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་བཀྲམ་སྤེལ་བ་ཚུ་གིས་VRF སིསི་ཊེམ་དང་VHF Motorola repeater equipment དེ་ལས་2-tier AC སིསི་ཊེམ་ཚུ་བཀྲམ་སྤེལ་དང་བཙུགས་སྒྲིག་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་10གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་322600ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་ཏེ་སྦེ་བཞུགས་མི་ག་ར་ལུ་ཏེ་ལོག་སྟེ་ར་ཀླད་དཔལ་འབྱོར་གྱི་སྐུ་གཟུགས་བཟང་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། སྐྱབས་རྗེ་རིན་པོ་ཆེ་གིས་སྤང་སྦིས་ས་ལུ་ཨོ་རྒྱན་གུ་རུ་ལྷ་ཁང་ནང་ཏེ་དཀོན་མཆོག་སྤྱི་འདུས་ཀྱི་མཐོང་གྲོལ་འདི་བཀྲ་ཤིས་རབ་གནས་མཛད་གནང་ཡི། གཞུང་གིས་ཚོང་འབྲེལ་ལེགས་ཤོམ་འགྱོ་མ་བཏུབ་མི་གཞུང་དབང་ལས་འཛིན་ཚུ་ཏེ་སྒེར་སྡེ་ལུ་བསྒྱུར་བཅོས་འབད་ནི་གི་བརྡ་སྟོནམ་ཨིན་མས། རྒྱ་ནག་ལུ་འགོ་འདྲེན་འཐབ་པའི་སྒང་ཡོད་མི་ཨེ་ཤི་ཡན་རྩེད་རིགས་ལས་རིམ་ནང་ལུ་འབྲུག་པའི་མདའ་རྐྱབ་མི་སྡེ་ཚན་འདི་ཀོར་ཊར་ཕའི་ནལ་ནང་ལྷོད་དེ་ཡོདཔ་ཨིན་མས། ད་གནས་ཚུལ་ཁ་གསལ། སྐྱབས་རྗེ་རིན་པོ་ཆེ་གིས་ད་རིས་སྤ་རོ་ལུགས་གཉིས་རྒེད་འོག་སྤང་སྦིས་ས་ལུ་ཏེ་ཨོ་རྒྱན་གུ་རུ་ལྷ་ཁང་ནང་དཀོན་མཆོག་སྤྱི་འདུས་ཀྱི་ཏེ་མཐོང་གྲོལ་འདི་བཀྲ་ཤིས་རབ་གནས་མཛད་གནང་ཡི། ཏེ་མཐོང་གྲོལ་འདི་ཡང་གཡུས་ཚན་དེ་ནང་ལས་ཕོ་སྐྱེས་གཉིས་ཀྱིས་དངུལ་ཀྲམ་ས་ཡ་གཉིས་དང་འབུམ་བཞི་འགྲོ་སོང་བཏང་སྟེ་བཞེངས་ཡོདཔ་ཨིན་པས། ད་རུང་སྐྱབས་རྗེ་མཆོག་གིས་གྲྭ་ཤག་གསརཔ་ཅིག་རྐྱབ་ཡོད་མི་འདི་ཡང་བཀྲ་ཤིས་རབ་གནས་མཛད་གནང་ནུག། ཏེ་ཨོ་རྒྱན་གུ་རུ་གི་ལྷ་ཁང་འདི་ཡང་དུས་རབས་14པའི་ནང་གུ་རུ་རིན་པོ་ཆེའི་ལུང་བསྟན་དང་འཁྲིལ་ཏེ་ཏེ་གཏེར་སྟོན་ཤེས་རབ་མེ་འབར་གྱིས་བཞེངས་གནང་གནངམ་ཨིན་མས། དཀོན་མཆོག་སྤྱི་འདུས་འདི་ནཱ་ལྟ་བུ་ར་འབུམ་སྡེ་སྦེ་ཟླཝ་བདུན་པའི་གི་ཚེས་13་14་15་འབུམ་སྡེ་སྦེ་ར་བཏང་དགོ་ལགས། ཏེ་ཨ་ནི་མཐའ་འཁོར་ནང་ལུ་སྐུ་ཚབ་རྙིངམ་ཅིག་ཧེ་མ་ལས་ར་ཡོད་ལགས། ཏེ་ཨ་ནི་ནང་ཡོད་མི་ག་ཨིན་པས། ཏེ་ཨ་ནཱ་ལུ་ཐེབས་ལས་ཞབས་དྲུང་ངག་དབང་རྣམ་རྒྱལ་རྐྱངམ་ཅིག་བཙུགས་ཏེ་གཞན་ཐེབས་ག་ནི་མེད་ལགས། དཀོན་མཆོག་སྤྱི་འདུས་ཟེར་མི་འདི་ང་བཅས་ར་ག་ར་ཀུན་འདུས་ནོར་བུའི་ལུགས་ཟེར། ཏེ་ག་ར་བླ་མ་ལུ་འདུས་པས། ཏེ་བླ་མ་འདི་ཨོ་རྒྱན་རིན་པོ་ཆེ་ཨིན་ལགས། ཡི་དམ་འདི་ཡི་དམ་གུ་རུ་དྲག་པོ་ཨིན་ལགས། གུ་རུ་དྲག་པོ་དམར་ཆེན། ཏེ་མཁའ་འགྲོ་འདི་མཁའ་འགྲོ་སེང་གེ་གདོང་ཅན་ཨིན་ལགས། ཏེ་ཆོས་སྐྱོང་འདི་མ་གཟའ་དམ་གསུམ་ཨིན་ལགས། ཏེ་ཨ་ནི་ལུ་དཀོན་མཆོག་སྤྱི་འདུས་ཟེར་ཞུཝ་ཨིན། ད་ལྟོ་མཐོང་གྲོལ་བཞེངས་རུང་མཐོང་གྲོལ་གྱི་ལྷ་ཁང་ཟེར་ཐོག་ཁ་ལུ་རིགས་གསུམ་མགོནམ་དང་སྒྲོལམ་21མ་ཏོག་ཏོ་སྦེ་བཙུགས་ཏེ་འདུག་ལགས། གནམ་མེད་ས་མེད་ཏེ་ཉེ་རང་ཏོག་ཏོ་སྦེ་ཨ་ནི་ཨིན་ར་རུང་མཐོང་གྲོལ་གྱི་ལྷ་ཁང་ཟེར་ཨིན་པས། ཏེ་དེ་འབད་ནི་འདི་གིས་མཐོང་གྲོལ་ཅང་ཚེས་10མར་གདོང་ཁ་གི་རྡོ་གཅལ་ནང་བཏོན་སྦེ་འབད་ནི་སྦེ་ད་རུང་མ་པ་ཁོང་ར་ནང་ཆ་ཁྱབ་ཀྱི་ཏེ་རེ་བ་འདི་ཁོང་རའི་ཁ་ཐུག་ལས་སྨོན་ལམ་འདི་ཨ་ནི་བསྐྱེདཔ་ཨིན་མས། ང་ར་གིས་རྩ་འགེངས་ཏེ་གིས་སྦེ་ཏེ་ནཱ་ལུ་གྲྭ་ཚང་ཅིག་དེ་ལས་གཞན་སྦེ་ར་གཞི་བཙུགས། དེ་ལས་ང་ར་གིས་ཏེ་ནཱ་གི་འཛིན་སྐྱོང་ནང་ལུ་ཏེ་བཅའ་མར་གཏོགས་སྦེ་ཕྱག་ཞུ་ནི་གི་ཏེ་རེ་བ་གནམ་མེད་ས་མེད་སྦོམ་སྦེ་ཡོད་ཟེར་ཞུ་ནི། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་ད་རིས་མོང་སྒར་ཧས་པོ་སྒང་གཡུས་ཚན་ནང་ཡོད་མི་ཏེ་བློ་གསལ་དབྱངས་ཅན་གླིང་ཨ་ནེམ་བཤད་གྲྭ་འདི་རབ་གནས་མཛད་གནང་ནུག། ཏེ་བཤད་གྲྭ་རྐྱབ་ནི་གི་ལཱ་ཚུ་ཡང་སྤྱི་ལོ་2011ལས་འགོ་བཙུགས་ཡོདཔ་ཨིན་པས། ཏེ་གྲྭ་ཤག་དང་སློབ་ཁང་ཚུ་བརྩིགས་ཏེ་སྦེ་བཟོ་བཀོད་ཚུ་རྐྱབ་ནི་གི་དོན་ལས་རྒྱ་གར་གཞུང་གིས་ དངུལ་ཀྲམ་ས་ཡ་65རྒྱབ་སྐྱོར་འབད་ཡོདཔ་ད་ཏེ་ད་རེས་བཤད་གྲྭ་འདི་ནང་ཨ་ནེམ་90དེ་ཅིག་ཡོདཔ་ཨིན་པས། རྒྱལ་ཁབ་ནང་ཏེ་ལྟ་བཤལ་དང་འབྲེལ་བའི་གི་སྲིད་བྱུས་ཚུ་གསོ་ཡི་ར་སྡོད་མི་དང་ཏེ་དེ་ཚུ་ལས་བརྟེན་ལྟ་བཤལ་ལས་སྡེ་ལུ་རྐྱེན་ཕོག་དོ་ཡོདཔ་ལས་གཞུང་གིས་ཏེ་ལྟ་བཤལཔ་ཚུ་གི་དོན་ལུ་གནམ་གྲུ་གི་གླ་ཆ་མར་ཕབ་འབད་ནི་གི་ལཱ་འགོ་སྒྲིག་དོ་ཡོདཔ་ཨིན་པས། དེ་ཏེ་ད་རེས་དངུལ་རྩིས་བློན་པོ་གིས་རྒྱལ་ཡོངས་ཚོགས་འདུ་ནང་ཞུ་བ་ཕུལ་ཡོདཔ་ཨིན། ཏེ་བློན་པོ་གིས་འབད་བ་ཅིན་སྤྱིར་བཏང་འབྲུག་ལུ་འོང་དགོ་མནོ་མི་ལྟ་བཤལཔ་ཚུ་གནམ་གྲུ་གི་གླ་མཐོ་དྲགས་སྦེ་ཡོད་ནི་དེ་གིས་འོང་མི་བཏུབ་པས་ཟེར་ཨིནམ་ད་ཏེ་དེ་གིས་སྦེ་ལྟ་བཤལཔ་ལེ་ཤ་སྦེ་འོང་བཅུག་ནི་གི་དོན་ལུ་གནམ་གྲུའི་གླ་ཆ་མར་ཕབ་འབད་ནི་སྦེ་ཡོད་ཟེར་ཞུ་ཡི། དངུལ་རྩིས་བློན་པོ་གིས་ཞུ་མི་ནང་གཞུང་གིས་སེམས་ཤུགས་མཐུན་རྐྱེན་ཁག་མ་འདྲཝ་ཚུ་འགོ་བཙུགས་ཅི་ཟེར་ཨིནམ་ད་འདི་ཚུ་ཡང་ཡུན་བརྟན་གོང་འཕེལ་གྱི་འཐུས་འདི་ཡུ་ཨེསི་ཌོ་ལར་200ལས་ཡུ་ཨེསི་ཌོ་ལར་100ལུ་མར་ཕབ་འབད་ཡི་ཟེར་ཨིན་མས། ད་རུང་ལས་རིམ་གཞན་གོང་ཁེ་བའི་ཟ་ཁང་ཚུ་ནང་ལྟ་བཤལཔ་ཚུ་བཞག་ཆོགཔ་སྦེ་བཟོ་ནི་དང་ཡུན་རིངམོ་སྦེ་སྡོད་མི་ལྟ་བཤལཔ་ཚུ་གི་དོན་ལུ་སེམས་ཤུགས་མཐུན་རྐྱེན་སོ་སོ་སྦེ་བཟོ་མི་ཚུ་ཨིན་མས། ད་གཞུང་གིས་གནམ་གྲུའི་གླ་ཆ་མར་ཕབ་འབད་ནི་ལཱ་འགོ་སྒྲིག་དོ་ཡོདཔ་ཨིན་མས། ཏེ་ད་ལྟོ་ཏེ་འབྲུག་མཁའ་འགྲུལ་ལས་འཛིན་དང་གཅིག་ཁར་སྦེ་ཏེ་དེ་ལས་བཀྲ་ཤིས་ཨེར་དང་གཅིག་ཁར་སྦེ་གཞུང་གི་ཁ་ཐུག་ལས་ཏེ་གསུང་གྲོས་ཅིག་ག་ཅི་གུ་གནང་དོ་ཟེར་བ་ཅིན་གནམ་གྲུ་གི་ཏེ་གླ་འདི་མར་ཕབ་ནི་གི་ནང་ལུ་ཏེ་གསུང་གྲོས་འདི་ཚུ་གནང་སྦེ་ག་ར་ཡོད་ཟེར་ཞུ་ནི་ལགས། ཏེ་གཅིག་འདི་ང་བཅས་ར་གི་བད་ཀན་འདི་ཏེ་ལོ་རྒྱུས་ཉོགས་བཤད་ཅིག་འདི་ག་ཅི་གུ་བཀོདཔ་མས་ཟེར་བ་ཅིན་ཏེ་ང་བཅས་ཀྱི་གཞན་དང་ཕྱདཔ་ད་ལུ་ང་བཅས་ཀྱི་མཁའ་འགྲུལ་གྱི་ཏེ་གླ་འདི་ཨེར་ཕེར་འདི་དུམ་གྲ་ཅིག་མཐོ་སུ་སྦེ་ར་འདུག། ཏེ་ཨ་ནི་ཚུ་ལྟ་རྟོག་ཅིག་འབད་དགོ་པས་ཟེར་ཏེ་ཞུ་བ་ལྷོདཔ་བཞིན་དུ་ཏེ་གཞུང་གི་ཁ་ཐུག་ལས་འདི་ཚུ་ཏེ་ང་བཅས་ཀྱིས་གསུང་གྲོས་གནང་སྟེ་སྦེ་ར་ཏེ་ཕྱག་ཞུ་དོ་ཟེར་ཞུ་ནི་ལགས། ཨིན་རུང་འཐུས་མི་ལ་ལུ་ཅིག་གིས་འབད་བ་ཅིན་ལྟ་བཤལ་ལས་སྡེ་འདི་ཡར་དྲག་གཏང་ནིའི་དོན་ལུ་ཡུན་བརྟན་གོང་འཕེལ་འཐུས་ཀྱི་སྲིད་བྱུས་འཕྲལ་འཕྲལ་ར་གསོ་ནི་འདི་ཐབས་ཤེས་དྲག་ཤོས་ཅིག་མེན་ཟེར་ཨིན་མས། འབྲུག་རྒྱལ་ཁབ་ནང་ལུ་ལྟ་བཤལ་གྱི་སྲིད་བྱུས་འདི་ཏན་ཏན་མིན་འདུག་ཟེར། ཁོང་གིས་སླབ་ར་ཨ་ནི་སླབ་མས་ཟེར་མེན་པ་ལགས། སར་ཊེན་ཊི་ག་ནི་ཡང་མིན་འདུག་ཟེར། ཏེ་ད་ལྟོ་ང་བཅས་ཀྱིས་བརྒྱ་ཆ་50སྦེ་ཏེ་ཡངས་ཆག་གནངམ་མེན་པ་ལགས། ཏེ་ཨ་ནི་ཡངས་ཆག་འདི་ད་རུང་ཡང་ཏེ་ནམ་འདི་ཅིག་ཁར་ད་རུང་ཡང་འགྱུར་ཅིག་རྐྱབ་འོང་ག་ཁོང་གིས་ཏན་ཏན་ཅིག་ཏེ་འདི་དོགས་པ་ཅིག་འདུག་པ་ལགས། ཨ་ནི་འབདཝ་ལས་བརྟེན་ཏེ་གིས་རོགས་ལྟ་བཤལ་གྱི་ལཱ་འབད་མི་འདི་ལུ་འདི་ཏེ་སྲིད་བྱུས་འདི་ཏེ་རོགས་ཧིང་སངས་ས་སྦེ་དགོ་པས་ཟེར་ཏན་ཏན་ཏེ་སྲིད་བྱུས་འདི་ཏན་ཏན་དགོ་པས་ཟེར། ཏེ་ད་ལྟོ་ར་འགྱུར་ཅིག་རྐྱབ་ད་ལུ་ཏེ་བློ་གིས་བློ་མ་བདེ་མི་འདི་དེ་སྦེ་མི་ཞུ་ནི་ལགས། ད་རེས་འབྲུག་མཁའ་འགྲུལ་དང་བཀྲ་ཤིས་མཁའ་འགྲུལ་གཉིས་ཆ་རའི་ནང་ལྟ་བཤལཔ་ཚུ་བེང་ཀོག་ལས་སྤ་རོ་ལུ་འོང་ནི་དང་སྤ་རོ་ལས་བེང་ཀོག་ལུ་ལོག་འགྱོཝ་ད་མི་རེ་གིས་གནམ་གྲུའི་གླ་ཡུ་ཨེསི་ཌོ་ལར་810རེ་སྤྲོད་དགོཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལམ་གྱིས་སྙན་ཞུ་ཕུལཝ་ཨིན། ད་རེས་རྒྱལ་ཡོངས་ཚོགས་འདུ་ནང་དངུལ་རྩིས་བློན་པོ་གིས་ཞུ་མི་ནང་ཏེ་འབྲུག་སྒོ་ནོར་གོང་འཕེལ་ལས་འཛིན་གྱིས་ཏེ་ཚོང་འབྲེལ་འདི་ཚོང་ལཱ་མཐའ་མེད་སྦེ་བཟོ་སྟེ་ཡོད་ཟེར་ཨིན་པས། ཏེ་དེ་འབདཝ་ལས་ལས་འཛིན་འདི་ད་ལས་ཕར་གཞུང་གིས་དབང་བའི་ལས་འཛིན་སྦེ་མེན་པར་ཏེ་དེ་གི་བདག་དབང་འདི་བགོ་བཤའ་འདི་ཚུ་བཙོང་ཞིནམ་ལས་ཏེ་བགོ་བཤའ་ཆགས་མི་ཚུ་ལུ་སྤྲོད་ནི་སྦེ་ཨིན་པས། ཏེ་ད་རུང་བློན་པོ་གིས་འབད་བ་ཅིན་ཚོང་འབྲེལ་ལེགས་ཤོམ་འགྱོ་མ་བཏུབ་མི་གཞན་མི་གཞུང་དབང་ལས་འཛིན་ཚུ་ཡང་ཏེ་སྒེར་སྡེ་ལུ་བསྒྱུར་བཅོས་འབད་ནི་གི་བརྡ་སྟོན་དོ་ཡོདཔ་ཨིན་མས། ད་རེས་དངུལ་རྩིས་ལྷན་ཁག་གི་འོག་ལུ་གཞུང་གིས་དབང་བའི་ལས་འཛིན་13ཡོདཔ་ཨིན། ཏེ་གཞུང་དབང་ལས་འཛིན་ཚུ་ཡང་འགོ་ཐོག་ལུ་སྒེར་སྡེ་གཞན་གྱིས་མ་འབད་མི་ཚོང་ལཱ་ཚུ་འབད་ནིའི་དོན་ལས་འགོ་བཙུགས་ཡོདཔ་ཨིན་མས། ཨིན་རུང་དེ་གིས་སྦེ་གཞུང་དབང་ལས་འཛིན་གྱི་ཞབས་ཏོག་ཚུ་སྒེར་སྡེ་ཚུ་གིས་ཡང་བྱིན་མི་ཐོན་མི་དང་བསྟུན་མི་སྡེ་འགན་དབང་ཡོད་མི་ལས་འཛིན་འབྲུག་སྒོ་ནོར་གོང་འཕེལ་ལས་འཛིན་དང་སོ་ནམ་འཕྲུལ་ཆས་ལས་འཛིན་བཟུམ་ཚུ་གིས་འོང་འབབ་ལངམ་སྦེ་བཟོ་མ་ཚུགསཔ་ལས་རྒྱལ་ཡོངས་ཀྱི་མ་དངུལ་གུ་བྱེམ་ཐེབས་ཕོག་སྟེ་ཡོདཔ་ཨིན་མས། ཚོང་འབྲེལ་གྱི་དམིགས་པ་གཙོ་བོ་བཏོན་ཏེ་སྦེ་ཏེ་ཕྱག་ལཱ་གནང་མི་འདི་དག་ཅིག་གིས་མེན་ལགས། མང་ཆེ་ཤོས་ཅིག་ང་བཅས་ར་གི་མི་སྡེ་གི་འགན་ཁུར་ཁ་འབག་རི་བ་འབག་སྟེ་སྦེ་སོ་ཤལ་མེན་ཌེཊ་ཁ་འབག་རི་བ་འབག་སྟེ་སྦེ་ཏེ་ཕྱག་ཞུ་མི་གི་གཞུང་གི་དབང་བའི་ལས་འཛིན་ཙང་ཙ་ར་ཨིན་ཟེར་ཞུ་ནི་ལགས། ད་ད་ལྟོ་ང་བཅས་ར་གིས་ལེགས་ཤོམ་སྦེ་དབྱེ་བ་ཅིག་དཔྱད་དེ་སྦེ་བལྟཝ་ད་ལུ་ཏེ་ད་རེས་ང་བཅས་ར་གི་ཀུན་གྱིས་མཁྱེན་ལགས། ང་བཅས་ར་ད་རེས་སྐབས་སུ་བབས་པའི་གཞུང་གི་སྐབས་སུ་འདི་གཞུང་གི་དབང་བའི་གི་ལས་འཛིན་ཕུད་རྡོག་ཅིག་གསརཔ་མ་བཙུགས་ཟེར་ཞུ་ནི་ལགས། བསྐྱར་ཞིབ་དང་ཏེ་ང་བཅས་ར་གི་འདི་ནང་ལུ་ཞིབ་འཚོལ་འདི་ཚུ་ཏེ་ང་བཅས་ར་ལྷན་ཁག་གི་ཁ་ཐུག་ལས་ཏེ་ཕྱི་ཁ་གི་ཁྱད་ཆོས་འདི་ཚུ་གི་ཁ་ཐུག་ལས་དེ་བཟུམ་སྦེ་ཏེ་ཕྱི་ཁ་ལས་ང་བཅས་ར་གི་རྒྱལ་ཁབ་ནང་འཁོད་ཀྱི་ཁྱད་ཆོས་འདི་ཚུ་ཡང་ཏེ་འདི་ནང་ལུ་ཉིན་ལྟར་གྱི་ལཱ་གུ་ལེན་ཞིནམ་ད་སྦེ་ཏེ་འདི་ནང་ལུ་བསྐྱར་ཞིབ་འདི་ཚུ་འབད་བཅུག་ཡི་ཟེར་ཞུ་ནི་ལགས། ལྷན་ཁག་གི་གཞུང་དབང་ལས་འཛིན་ལ་ལུ་ཅིག་ཡང་སྒེར་སྡེ་ལུ་བསྒྱུར་བཅོས་འབད་ནི་སྦེ་བལྟ་དོ་ཡོདཔ་ཨིན་མས། དངུལ་རྩིས་བློན་པོ་གིས་ཞུ་མི་ནང་གཞུང་དབང་ལས་འཛིན་གཞན་ཚུ་བཟུམ་སྦེ་མེན་པར་ད་རེས་ཁེབ་ས་བཟོ་ཚུགས་མི་འབྲུག་རྒྱན་ཤོག་དང་འབྲུག་གི་ཁྲལ་འགྱངས་ཚད་འཛིན་ཚུ་སྒེར་སྡེ་ལུ་བསྒྱུར་མི་ཚུགས་ཟེར་ཨིན་མས། འབྲུག་སོ་ནམ་འཕྲུལ་ཆས་ཀྱི་ལས་འཛིན་ཚད་དེ་བཟུམ་སྦེ་ང་བཅས་ཀྱི་སྒོ་ནོར་གོང་འཕེལ་ལས་འཛིན་ཚད་BLDC དེ་བཟུམ་ཅིག་སྦེ་ར་ད་ང་བཅས་ར་ནཱ་ལས་ཕར་BDBL འབྲུག་གོང་འཕེལ་དངུལ་ཁང་ད་ཨ་ནི་འདི་ཚུ་སྦེ་འབད་བ་ཅིན་འདི་ཏེ་གོ་སྐབས་སྦོམ་སྦེ་ར་ཡོད་ཟེར་ཞུ་ནི་ལགས། ཏེ་ནཱ་ལས་ཕར་མ་པ་ད་ང་བཅས་ཀྱི་བགོ་བཤའ་འདི་མི་ལུ་ ཏེ་སྤྲོད་ནི་ཟེར་ལོ་ཟེརཝ་ད་ལུ་ཏེ་འདི་གིས་ང་བཅས་ཀྱི་སྒྲིག་གཞི་ཅིག་ཧིང་སངས་ས་སྦེ་བཟོ་དགོཔ་གལ་ཆེ་ལགས། འགོ་བཙུགས་འདི་ང་བཅས་ར་གི་BLDC ལས་འགོ་བཙུགས་ནི་སྦེ་ཏེ་ང་བཅས་ཀྱི་ལཱ་འདི་ཚུ་ཧ་ལམ་ཅིག་མཐར་ཕྱིན་སྦེ་ར་ཏེ་མཇུག་བསྐྱལ་ཚར་ཚར་སྦེ་འབད་དོ་ཟེར་ཞུ་ནི་ལགས། ད་རུང་དངུལ་རྩིས་ལྷན་ཁག་གིས་ཟད་འགྲོ་མར་ཕབ་ཀྱི་ཐབས་ལམ་དང་འབྲེལ་ད་རེས་ཡོད་པའི་གཞུང་དབང་ལས་འཛིན་ཚུ་གོ་རིམ་བཞིན་དུ་མཉམ་བསྡོམས་འབད་དོ་ཡོདཔ་ཨིན་མས། ཏེ་སྨན་ལྗོངས་གསོ་རིག་སྨན་བཟོ་ལས་འཛིན་འདི་འབྲུག་མི་སེར་རྒྱུ་ནོར་གཞི་བཟུང་གི་འོག་ལུ་བརྡབ་ཡོདཔ་ད་འབྲུག་རྒྱལ་འཛིན་ཧེ་ལི་ཀོབ་ཊར་ལས་འཛིན་འདི་འབྲུག་མཁའ་འགྲུལ་ལས་འཛིན་གྱི་འོག་ལུ་བརྡབ་ཡོདཔ་ཨིན་མས། ད་རུང་གཞུང་གི་རྒྱལ་ཡོངས་ནང་བཟོ་དང་བཟོ་གྲྭ་ཆུང་བའི་གོང་འཕེལ་དངུལ་ཁང་འདི་འབྲུག་གོང་འཕེལ་དངུལ་ཁང་གི་འོག་ལུ་བརྡབ་ནི་སྦེ་གནང་བ་འབྲེལ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། གྲོང་གསེབ་ཀྱི་ས་གོ་ཚུ་ནང་ལུ་ཏེ་ཐོག་གཅིག་འབད་མི་གདན་ས་གི་ཁྱིམ་ཚུ་རྐྱབ་དགོ་པ་ཅིན་ཏེ་མི་ཚུ་གི་ཉེན་སྲུང་གི་དོན་ལས་བཟོ་བཀོད་ས་ཁྲ་ཚུ་དགོ་ནི་ཨིན་པས། གནད་དོན་དེ་ད་རེས་རྒྱལ་ཡོངས་ཚོགས་འདུ་གི་ནང་ལུ་གཞི་རྟེན་མཁོ་ཆས་དང་སྐྱེལ་འདྲེན་བློན་པོ་གིས་ཞུ་ཡོདཔ་ད་བློན་པོ་གིས་འབད་བ་ཅིན་ཏེ་ལྷན་ཁག་གིས་མི་སེར་ཚུ་ལུ་ཏེ་ས་ཁྲ་ཚུ་རིན་མ་ཕོགཔ་སྦེ་བཀྲམ་འོང་ཟེར་ཨིན་པས། ཏེ་རྒྱལ་ཡོངས་ཚོགས་འདུ་གི་ཧེ་མའི་ཚོགས་ཐེངས་ནང་གྲོང་གསེབ་ཀྱི་ས་གནས་ཚུ་ནང་ལུ་ཏེ་ཐོག་གཅིག་འབད་མི་ཁྱིམ་ཚུ་རྐྱབ་པ་ཅིན་ཏེ་ས་ཁྲ་ཚུ་མ་དགོཔ་མ་ཚད་ཐོག་གཉིས་ལས་ལྷག་པའི་སྒྲིང་ཁྱིམ་ཚུ་རྐྱབ་པ་ཅིན་ཏེ་གཞུང་གིས་ས་ཁྲ་ཚུ་སྟོང་པ་སྦེ་སྤྲོད་ནི་སྦེ་གྲོས་ཐག་བཅད་དེ་ཡོདཔ་ཨིན། བློན་པོ་གིས་ཞུ་མི་ནང་རྒྱལ་ཡོངས་ཚོགས་འདུ་གིས་ཐོག་གཅིག་འབད་མི་ཁྱིམ་ཚུ་རྐྱབ་པ་ཅིན་ས་ཁྲ་ཚུ་མ་དགོཔ་སྦེ་ཆ་འཇོག་གནང་བའི་ཤུལ་མ་གནད་དོན་འདི་ལྷན་ཁག་གི་བཟོ་རིག་འགོ་དཔོན་དང་བཟོ་བཀོདཔ་ཚུ་དང་གཅིག་ཁར་གྲོས་བསྡུར་འབད་ཡི་ཟེར་ཨིན་མས། ལ་ལུ་ཁྱིམ་ཐོག་གཅིག་འབད་མི་གི་རིང་ཚད་མི་ཊར་20 དང་30 འབད་མི་གི་ཐོག་གཅིག་འབད་མི་འདུག་ཞུ་ནི་ལགས། ལ་ལུ་ཁྱིམ་ཐོག་གཅིག་ཨིན་རྒྱུ་འདི་ཐོག་གཅིག་ཨིན་པས། དེ་འབདཝ་ད་ལུ་ཏེ་ད་ཐོག་གཅིག་ལུ་མི་ཊར་6 ཡོད་མི་གི་ཐོག་གཅིག་ཡང་འདུག་ཟེར། ནང་གསེས་ཀྱི་དབྱེ་བ་ལེ་ཤ་ཡོད་ནི་འདི་གིས་སོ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 ་ཁ་དབྱེ་སྟེ་གི་སྦེ་མ་བཟོ་བ་ཅིན་ལྟ་མ་ང་བཅས་ཀྱི་ཚར་གཅིག་གུ་ལུ་ཏེ་ང་བཅས་ར་ཨ་ནི་ཡུག་གཅིག་མ་སྦེ་ཏེ་ཐོག་གཅིག་ལུ་ཏེ་ས་ཁྲ་མི་དགོ་ཟེར་བཏང་པ་ཅིན་མི་སེར་ལུ་ཏེ་ཉེན་ཁ་སྦོམ་འོང་ནི་གི་ཏེ་ད་ང་བཅས་ཀྱིས་ཞིབ་ཏོ་དེ་སྦེ་བྱུང་ཞིནམ་ལས་ད་རེས་ང་བཅས་ཀྱིས་ཏེ་འདི་ནང་ལུ་ཐོག་གཅིག་གི་ཕྱི་གསལ་ནང་གསལ་འབད་ནི་གི་དོན་ལུ་ཏེ་ང་བཅས་རའི་རྫོང་ཁག་གི་བཟོ་རིག་འགོ་དཔོན་དང་ཏེ་རྫོང་ཁག་ནང་ལས་ཕར་ཕྱག་ལཱ་གནང་མི་གི་ཏེ་འདི་ཚུ་ག་ར་ང་བཅས་ཀྱིས་གཅིག་ཁར་ལུ་ཏེ་བསྟུན་གྲོས་ཞིབ་པར་སྦེ་ཏེ་འབད་བའི་གི་ཏེ་ག་ར་ཡོད་ཞུ་ནི་ལགས། ཨིན་རུང་འཐུས་མི་ལ་ལུ་ཅིག་གིས་ཞུ་མི་ནང་གནད་དོན་འདི་རྒྱལ་ཡོངས་ཚོགས་འདུ་གིས་ཆ་འཇོག་གནང་བའི་ཤུལ་མ་ལྷན་ཁག་ཁ་ཐུག་ལས་བསྒྱུར་བཅོས་འབད་མི་གི་ཐད་ཁར་ཚ་གྱང་ཡོད་ཟེར་ཨིན་མས། ནཱ་ལུ་ཐོག་གཅིག་འབད་མི་ཅིག་གི་ས་ཁྲ་ཏེ་མ་དགོཔ་འདི་ད་བཀོད་ཁྱབ་ཀྱི་བཀའ་རྒྱ་ཨེག་ཛི་ཀིའུ་ཊིབ་ཨོར་ཌར་ཅིག་གིས་བཏུབ་པས་ཟེར་མནོཝ་མས་ལགས། ཏེ་ཨ་ནི་འདི་ར་མ་གནང་བའི་སྒང་ལས་འདི་ནང་ལུ་ཡང་མཁས་མཆོག་འདི་ཚུ་གིས་མི་བཏུབ་པས་ལོ་ཡང་མི་བཏུབ་པས་ལོ་ཟེར་བ་ཅིན་ཏེ་མ་འོངས་པ་ལུ་འདི་སེལ་ལེགས་ཤོམ་ཅིག་མེན་པས་ལགས། ད་ཚོགས་ཁང་གི་བཀའ་རྒྱ་འདི་ལུ་ཏེ་ང་བལྟ་བ་ཅིན་འདི་ངོས་ལེན་ཏེ་འབད་དགོ་ཟེར་ཞུ་ནི། དེ་སྦེ་ཨིནམ་འདྲཝ་ཅིག་འབད་བ་ཅིན་མ་འོངས་པ་ལུ་ང་བཅས་ལྷན་ཁག་དང་ཚོགས་སྡེ་འདི་ཚུ་གིས་ད་ནཱ་ཚོགས་ཁང་གིས་ད་བཟོ་མི་གི་ཁྲིམས་འདི་ཏེ་ལེགས་ཤོམ་མེན་པས་ཟེར་ལྟ་མ་ལག་ལེན་མ་འཐབ་པར་བཞག་ནི་གི་ཉེན་ཁ་ཡང་འདུག་པ་ལགས། ད་ཨ་ནི་འབདཝ་ལས་བརྟེན་ཏེ་སྦེ་ང་ར་ཁ་ཐུག་ལས་ཡང་བསྐྱར་ཞུ་གེ་ལགས། ཏེ་དང་ཞག་གི་ང་བཅས་ཚོགས་ཐེངས་དགུ་པ་གིས་ཏེ་ནཱ་གྲོས་ཆོད་ལྟར་དུ་སྦེ་ར་ཏེ་ངོས་ལེན་མཛད་གནང་བ་ཅིན་གནམ་མེད་ས་མེད་བཀའ་དྲིན་ཆེ། རིང་ཐུང་གི་ཐད་ཁར་ཡོདཔ་ད་ཏེ་ང་ར་ཁ་ཐུག་ལས་འབད་དེ་འབད་རུང་ཁྱད་ཆོས་འདི་མེད། ཏེ་དེ་འབདཝ་ད་ཏེ་རིངམ་ཡོད་པ་ཅིན་ཏེ་སྟབས་མ་བདེཝ་ཅིག་དང་ཏེ་ཆུང་ཐུང་ཀུ་སྦེ་ཨིན་པ་ཅིན་སྟབས་བདེ་ནི་གི་གནམ་མེད་ས་མེད་ཅིག་ཐོག་གཅིག་འབད་ཞིནམ་ལས་ཏེ་རིངམ་ཨིན་ཏེ་ཀཝ་གྱངས་ཁ་ཡང་མངམ་སྦེ་བཙུགས་ཏེ་འོང་ལགས། ཏེ་ཐུང་ཀུ་ཨིན་ཏེ་ཀཝ་ཉུང་སུ་སྦེ་བཙུགས་པ་ཅིན་ཏེ་དེ་གིས་ཏེ་གནམ་མེད་ས་མེད་ཅིག་ཉེན་ཁ་འདི་ང་ར་ཁ་ཐུག་ལས་འདི་ཏེ་མི་མཇལ། ཏེ་ཨིན་རུང་ང་ར་གི་ཚ་གྱང་འདི་ད་ཨ་ནི་ཏེ་འབྲིང་ང་བཅས་ར་ས་ཁྲ་འདི་དགོཔ་སྦེ་མས། ཏེ་དགོ་སྟེ་འབད་རུང་ཡང་ཏེ་སྟབས་མ་བདེཝ་འདི་མིན་འདུག། ཏེ་ཨིནམ་ད་ལུ་ཨ་ནི་ཞབས་ཏོག་འདི་དུས་ཡུན་ཐུང་ཀུ་ཅིག་ནང་ལུ་གནང་ཚུགསཔ་ཅིག་དགོ་པས་ཟེར་ཞུ་ནི་ལགས། དེ་བཟུམ་སྦེ་གངས་ཟུར་སྨན་དཔྱད་ཀྱི་འཐུས་མི་གིས་གཞུང་གི་ས་ཁྲ་ཚུ་མི་སེར་ཚུ་གི་དགོས་མཁོ་དང་ས་ཆའི་དབྱིབས་དང་འཁྲིལ་ཏེ་དུས་ཚོད་ཁར་བཀྲམ་ཚུགསཔ་ག་དང་འགན་འཁྲི་ཚུ་གི་ཐད་ཁར་དྲི་བ་ཚུ་ཞུ་ཡོདཔ་ཨིན། ཁྱིམ་འདི་ཉེན་སྲུང་གི་དོན་ལུ་ཨིན་ཟེར་དེ་སྦེ་གསུངམ་ཨིན་པས་ལགས། ད་ཁྱིམ་ཐོག་གསུམ་གཉིས་ལས་ཡར་ཏེ་བརྒལ་འགྱོ་བ་ཅིན་གཅིག་ལས་བརྒལ་འགྱོ་བ་ཅིན་གནང་བ་སྒྲུབ་དགོཔ་ཨིན་མས། བཏུབ་པས། དེ་འབད་བ་ཅིན་ཁྱིམ་ཐོག་གཅིག་གི་ནང་འཁོད་ནང་ལུ་ཉེན་སྲུང་དང་ལྡན་པའི་བཀོད་དེ་བྲིས་སྦེ་འབད་བ་ཅིན་གེ་རན་ཊི་ཡོད་ག་ཟེར་ཞུ་དོ་ལགས། ཁྱེད་ཀྱི་ཞབས་ཏོག་གི་ཁ་ཐུག་ལས་ཁག་ཐེག་ཚུགས་ག་ཟེར་འགན་ལེན་འབད་བ་ཚུགས་ག་ཟེར་ལགས། ག་དེ་ཅིག་སྦེ་ས་ཡོམ་རྐྱབ་སྟེ་སྦེ་ཨ་ནི་ཁྱིམ་འདི་བཀོད་ལས་བརྟེན་ཏེ་གིས་སྦེ་ཌི་ཛའིན་དང་ཏེ་ཨ་ནི་ལས་བརྟེན་ཏེ་གིས་སྦེ་ཏེ་མར་ཧྲམ་འོང་པ་ཅིན་ཁག་ཐེག་ག་ཟེར། ཏེ་ཨ་ནི་འདི་ཡང་ཏེ་ནངས་པ་གནངས་ཚེ་བཟོ་རིག་པ་གི་འདི་ཚུ་གིས་ཨ་ནི་གུ་ཏེ་ས་ཡིག་རྐྱབ་སྟེ་ར་སྤྲོད་དགོཔ་འདུག་ཟེར་ཞུ་ནི་ལགས། ཏེ་འབྲུག་གི་སྒྲིང་ཁྱིམ་བཅའ་ཡིག་དང་སྒྲིག་གཞི་2023 མ་དང་འཁྲིལཝ་ད་གྲོང་གསེབ་ཀྱི་ས་གནས་ཚུ་ནང་ནང་འཁོད་ཀྱི་ཅ་ཆས་དང་རང་ལུགས་ཀྱི་ཐབས་ལམ་ཚུ་ལག་ལེན་འཐབ་སྟེ་རང་ལུགས་ཀྱི་ཁྱིམ་དང་སོ་ནམ་གྱི་ཐོན་སྐྱེད་ས་བཞག་ནི་གི་མཐུན་རྐྱེན་དེ་ལས་ནོར་གྱི་ཁྱིམ་ཚུ་རྐྱབ་ནི་གི་དོན་ལས་ས་ཁྲ་མི་དགོ་ཟེར་བཀོད་དེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། ནང་སྲིད་བློན་པོ་གིས་ད་རིས་རྒྱལ་ཡོངས་ཚོགས་སྡེ་ནང་ཏེ་བེང་གཱལ་མཚོ་ཁུག་གི་འཕྲུལ་རིག་དང་དཔལ་འབྱོར་མཉམ་འབྲེལ་འཐབ་རིགས་བིམ་སི་ཊེཀ་གི་ཏེ་བཀའ་ཁྲིམས་འདི་ངོ་སྤྲོད་ཕུལ་ཡོདཔ་ཨིན། ཏེ་བཀའ་ཁྲིམས་འདི་རྒྱལ་ཡོངས་ཚོགས་འདུ་གིས་ཏེ་ཧེ་མའི་ཚོགས་ཐེངས་ནང་ལུ་ཆ་འཇོག་གནང་ཞིནམ་ལས་གསུང་གྲོས་ཚུ་གནང་ནི་གི་དོན་ལུ་རྒྱལ་ཡོངས་ཚོགས་སྡེ་ལུ་བཏང་ཡོདཔ་ཨིན་པས། བཅའ་ཁྲིམས་ངོ་སྤྲོད་ཀྱི་སྐབས་རྒྱལ་ཡོངས་ཚོགས་སྡེའི་ཁྲི་འཛིན་འོགམ་གིས་ནང་སྲིད་བློན་པོ་ལུ་བིམ་སི་ཊེཀ་གི་འཐུས་མི་ཅིག་འབདཝ་ལས་དེ་གིས་འབྲུག་ལུ་ཁེ་ཕན་ག་ཅི་བཟུམ་ར་འབྱུང་ཡི་ག་དང་ད་ལས་ཕར་བཅའ་ཁྲིམས་དེ་ཆ་འཇོག་གནང་ད་པ་ཅིན་དེ་གིས་ཁེ་ཕན་ག་ཅི་བཟུམ་ར་འོང་ནི་ཨིན་ན་ཟེར་དྲི་བ་ཞུ་ཡི། ཏེ་ཁེ་ཕན་གྱི་སྒང་ལས་འབྲེལ་ཁ་ལས་ང་བཅས་རྒྱལ་ཁབ་ཏེ་རང་དབང་རང་བཙན་སྦེ་གནས་ནི་ལུ་ར་ཕན་ཐོགས་པ་ཅིན་ཏེ་དེ་ལས་རྒྱ་ཆེ་བའི་གི་དེ་ལས་ཐེབས་སྦེ་ཕན་ཐོགས་པའི་གི་ཁེ་ཕན་གཞན་མི་འོང་ཟེར་མནོཝ་མས་ཟེར་ཞུ་ནི་ཨིན་ལགས། དཔལ་འབྱོར་གོང་འཕེལ་ཅིག་ཏེ་སྒྲིང་སྒྲིང་སྦེ་ཡར་རྒྱས་འགྱོ་དགོ་རེ། མི་སེར་ལུ་ཞི་བདེ་དང་དགའ་སྐྱིད་འབྱུང་དགོ་རེ། ཏེ་རྒྱལ་ཁབ་ཀྱི་རང་དབང་སྲུང་སྐྱོབ་འདི་ར་མེད་པ་ཅིན་ཏེ་འདི་ཚུ་ག་ནི་ཡང་འབྱུང་མི་ཚུགས་ཟེར་ཞུ་ནི། དཔེ་ར་མི་སྲིད་ཟེར་ཞུ་ནི་ཨིན་ལགས། ད་ཨ་ནི་འབད་ནི་འདི་གིས་གཞི་ངོ་མ་ཏེ་རང་དབང་རང་བཙན་ཏན་ཏན་སྦེ་ཏེ་བཞག་ནི་གི་དོན་ལས་རང་དབང་སྲུང་སྐྱོབ་ཀྱི་དོན་ལས་ར་ཁེ་ཕན་ཡོད་པ་ཅིན་ཏེ་ཁེ་ཕན་སྦོམ་ཤོས་ཅིག་འདི་མེན་ན་ཟེར། བེང་གཱལ་མཚོ་ཁུག་གི་འཕྲུལ་རིག་དང་དཔལ་འབྱོར་མཉམ་འབྲེལ་འཐབ་རིགས་དེ་སྤྱི་ལོ་1997ལུ་གཞི་བཙུགས་འབད་དེ་ཡོདཔ་ད་འབྲུག་རྒྱལ་ཁབ་དེ་ཚོགས་པ་དེའི་འཐུས་མི་སྦེ་སྤྱི་ལོ་2004ལས་བརྒལ་མ་འཛུལ་ཨིན་མས། ཏེ་བིམ་སི་ཊེཀ་གི་འཐབ་རིགས་འདི་ལུ་བརྟེན་ཏེ་གིས་སྦེ་དཔལ་འབྱོར་གོང་འཕེལ་གྱི་ཐད་ཁར་འབད་རུང་ཏེ་རྒྱལ་ཁབ་གཅིག་གཅིག་གི་བར་ན་གི་མཐུན་འབྲེལ་གྱི་ཐད་ཁར་འབད་རུང་ཏེ་འདི་ནང་ལུ་ཏེ་ལེགས་ཤོམ་སྦེ་ཕན་ཐོགས་ཚུགསཔ་སྦེ་འབྱུང་ནི་གི་གོ་སྐབས་སྦོམ་སྦེ་ར་ཡོད་ཟེར་ཞུ་ནི་ལགས། ཨ་ནི་གོ་སྐབས་ཡོདཔ་ཨིནམ་མཁྱེན་ཏེ་གིས་སྦེ་ཏེ་ང་བཅས་ར་གི་ཧོངས་ལས་ཏེ་གོ་སྐབས་ཆུང་ཀུ་ལཱ་ཁག་ཅིག་ལས་བརྒལ་མེད་དེ་ར་འབད་རུང་ཏེ་གོ་སྐབས་ལེན་ཏེ་གིས་སྦེ་ཏེ་སྤྲོ་བ་ཐེབས་ཅིག་ར་བསྐྱེད་དེ་གིས་སྦེ་ཏེ་རྒྱལ་ཁབ་ཀྱི་ཧོངས་ལས་ཏེ་དེ་སྦེ་འདི་ནང་ལུ་བཅའ་མར་གཏོགས་དགོ་མི་གི་རྒྱུ་མཚན་འདི་འདི་མེན་ན་ཟེར་དེ་སྦེ་མནོཝ་མས་ཟེར་ཞུ་ནི། བེང་གཱལ་མཚོ་ཁུག་གི་འཕྲུལ་རིག་དང་དཔལ་འབྱོར་མཉམ་འབྲེལ་འཐབ་རིགས་ཀྱི་འཐུས་མི་རྒྱལ་ཁབ་ཚུ་ཡང་བེང་ལ་དེཤ་དང་འབྲུག། རྒྱ་གར་དང་མཡན་མར། བལ་པོ་དང་སི་རི་ལང་ཀ། དེ་ལས་ཐའི་ལེནཌ་རྒྱལ་ཁབ་ཚུ་ཨིན་མས། ད་རེས་འཐུས་མི་རྒྱལ་ཁབ་གསུམ་ཙམ་ཅིག་གིས་བཅའ་ཁྲིམས་འདི་ཆ་འཇོག་འབད་ཡོདཔ་ཨིན་མས། ཏེ་བཅའ་ཁྲིམས་འདི་འཐུས་མི་རྒྱལ་ཁབ་བདུན་གྱིས་ཆ་འཇོག་འབད་དེ་ཉིན་གྲངས་30གི་རྒྱབ་ལས་ལག་ལེན་འཐབ་ནི་ཨིན་མས། རྒྱལ་ཡོངས་ཚོགས་སྡེ་གིས་ནངས་པ་བཅའ་ཁྲིམས་འདི་གུ་གསུང་གྲོས་འཕྲོ་མཐུད་དེ་གནང་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཚེ་རིང་བདེ་སྐྱིད་དང་དེ་བི་ཀ་པྲ་དཱན་གྱི་སྙན་ཞུ་འདི་བཀྲ་ཤིས་དབྱངས་སྒྲོན་གྱིས་ཕུལཝ་ཨིན། བང་ལ་དེཤ་གཞུང་གིས་ཏེ་འབྲུག་དང་བང་ལ་དེཤ་གི་བར་ན་ལུ་རྒྱུ་འགྲུལ་སྐྱེལ་འདྲེན་གྱི་གན་རྒྱ་འདི་ངོས་ལེན་འབད་དེ་ཡོདཔ་ཨིན་པས། གནད་དོན་འདི་ད་རེས་རྒྱལ་ཡོངས་ཚོགས་སྡེ་ནང་ཏེ་བཟོ་གྲྭ་ཚོང་ལས་དང་ལྷ་ཡུལ་བློན་པོ་གིས་ཞུ་ཡོདཔ་ཨིན། བློན་པོ་གིས་ཞུ་མི་ནང་ཏེ་གན་ཡིག་འདི་ལས་བརྟེན་ཏེ་སྦེ་འབྲུག་རྒྱལ་ཁབ་ཀྱིས་བང་ལ་དེཤ་དང་གཅིག་ཁར་ཕྱིར་ཚོང་དང་ཏེ་ནང་འདྲེན་གྱི་ཚོང་ལཱ་ཚུ་འབད་ཚུགས་ཟེར་ཨིན་པས། ད་རུང་གན་རྒྱ་འདི་ལས་བརྟེན་ཏེ་བང་ལ་དེཤ་གིས་འབྲུག་རྒྱལ་ཁབ་བརྒྱུད་དེ་གཞན་མི་རྒྱལ་ཁབ་ཚུ་དང་གཅིག་ཁར་ཡང་ཏེ་ཅ་ཆས་ཕྱིར་ཚོང་འཐབ་ཚུགས་ནི་ཨིན་མས། ཕུལ་ནི་གི་གོ་སྐབས་ཐོབ་ནི་འདུག། ཏེ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི། ད་ང་བཅས་ར་གི་ཚོགས་འདུ་ནང་ཏེ་གནམ་མེད་ས་མེད་གསུང་གྲོས་ལེགས་ཤོམ་སྦེ་གནང་སྦེ་ཏེ་ང་བཅས་ར་རྒྱལ་ཁབ་ལུ་ཕན་ཐོགས་པའི་གི་ འབྲུག་དང་བང་ལ་དེཤ་གི་བར་ན་རྒྱུ་འགྲུལ་སྐྱེལ་འདྲེན་གྱི་གན་རྒྱ་དེ་རྒྱལ་ཡོངས་ཚོགས་སྡེ་དང་ངོ་སྤྲོད་ཕུལ་བའི་སྐབས་བཟོ་གྲྭ་ཚོང་ལས་དང་ལྷ་ཡུལ་བློན་པོ་གིས་ཞུ་མི་ནང་གན་ཡིག་དེ་ལས་བརྟེན་ཏེ་རྒྱལ་ཁབ་གཉིས་ཀྱི་བར་ན་སྣུམ་འཁོར་དང་རེ་ལི་དེ་ལས་གནམ་གྲུ་དང་གྲུ་ཚུ་བརྒྱུད་དེ་ཅ་ཆས་ཚུ་སྐྱེལ་འདྲེན་འབད་ཚུགས་ཟེར་ཨིན་མས། དེ་གིས་སྦེ་འབྲུག་རྒྱལ་ཁབ་ཀྱིས་བང་ལ་དེཤ་གི་ཐོན་འཛུལ་འབད་སའི་ས་གོ་15བརྒྱུད་དེ་ཅ་ཆས་ཚུ་སྐྱེལ་འདྲེན་འབད་ཚུགས་ནི་ཨིན་མས། ད་རུང་གན་ཡིག་དེ་གིས་འབྲུག་ལུ་བསམ་གྲུབ་ལྗོངས་མཁར་དང་དགེ་ལེགས་ཕུག། ཕུན་ཚོགས་གླིང་དང་བསམ་རྩེ། ངང་ལམ་དཔལ་འཛོམས་ཐང་དང་ཕུན་ཚོགས་དཔལ་རི། དེ་ལས་སྤ་རོ་དང་དགེ་ལེགས་ཕུག་གི་གནམ་གྲུ་ཐང་ཚུ་ནང་ཐོན་འཛུལ་འབད་སའི་ས་གོ་བརྒྱད་ཡང་ངོས་འཛིན་འབད་དགོ་ནི་ཨིན་མས། ཏེ་དར་དཀར་ན་གི་འཐུས་མི་གིས་ཞུ་མི་ནང་ས་གནས་ཀྱི་དཔལ་འབྱོར་ཡར་དྲག་གཏང་ནི་གི་དོན་ལས་ད་རུང་ཐོན་འཛུལ་འབད་སའི་ས་གོ་ཚུ་ངོས་འཛིན་འབད་དགོཔ་འདུག་ཟེར་ཨིན་མས། ཏེ་ལོ་གཅིག་གི་ནང་འཁོད་ལུ་གཞན་བཟུམ་འབདཝ་ད་ལུ་ཏེ་ཐོ་ཀེ་ནང་ལུ་ལྷ་མོ་རྫིང་ཁ་འདི་ཡང་ཏེ་ཊེཌ་རུཊ་སྦེ་ཏེ་ནང་ན་འཛུལ་ནི་དང་ཕྱི་ཁར་ཐོན་ནི་གི་ཨེན་ཊི་རི་དང་ཨེག་ཛིཊ་པོའིནཊ་རྣམ་འདྲཝ་ཅིག་འབད་བ་ཅིན་འདི་དང་འདྲཝ་སྦེ་རོགས་བསམ་རྫོང་མཁར་ཏེ་དགེ་ལེགས་ཕུག་ལས་ཕར་ཡང་ཨ་ནི་བཟུམ་གྱི་ས་གོ་ཡོད་པ་ཅིན་ཏེ་རོགས་དཔལ་འབྱོར་གྱི་གནས་སྟངས་འདི་ག་ར་ས་གོ་ག་ར་ནང་འདྲན་འདྲ་སྦེ་མི་སེར་འདི་ཚུ་འབད་རུང་ཡང་ཏེ་མ་དངུལ་ལེགས་ཤོམ་བཟོ་ཚུགས་ནི་མས་ཟེར། ཏེ་ཁོ་ར་གི་ལི་ཝིང་སི་ཊེན་ཌརཌ་ཟེར་སླབ་མས་ལགས་ཨིང་སྐད་ནང་འབད་བ་ཅིན། ཏེ་ཨ་ནི་འདི་ཚུ་ཡང་ཡར་འགྱོ་ནི་གི་འོས་འབབ་འདུག་ཟེར་ཞུ་ནི་ཨིན་ལགས། དེ་བཟུམ་སྦེ་བསམ་གྲུབ་ལྗོངས་མཁར་གྱི་འཐུས་མི་གིས་ཡང་རྒྱལ་ཁབ་ནང་ཐོན་འཛུལ་འབད་སའི་ས་གོ་ཐེབས་བཟོ་མི་དེ་གིས་མི་ཚུ་ལུ་ཕན་སྦོམ་སྦེ་ར་ཐོགས་འོང་ཟེར་ཞུ་ཡི། ང་བཅས་ར་བསམ་གྲུབ་ལྗོངས་མཁར་རྫོང་ཁག་ལུ་གནས་སྟངས་དང་འཁྲིལ་བ་ཅིན་ཏེ་བསམ་གྲུབ་ལྗོངས་མཁར་གྱི་རྫོང་ཁག་གི་གཅིག་ཙམ་ཅིག་ཡོད་ལགས་ཐོན་དགོ་ཟེར་གོ། དེ་འབདཝ་ད་ལུ་ང་བཅས་ཀྱིས་ཕར་ཏེ་ཧེ་མ་འབད་བ་ཅིན་བསམ་ར་དང་ཇོ་མོ་ཚང་ཁ་ལས་ཡང་ཏེ་ཧ་ལམ་ཏེ་རྒྱུན་རིང་འཐབ་པའི་གི་ཐབས་ལམ་འདུག་ཟེར་ཞུ་ནི་ཨིན་ལགས། ད་ཨ་ནི་ཐབས་ལམ་འདི་ཐོན་ཏེ་གིས་སྦེ་ད་སྐྱེལ་འདྲེན་ཡར་མར་ཚོང་འགྲུལ་གྱི་ལམ་བཟོ་དཔ་རེ་འབད་བ་ཅིན་ཕར་གྱི་མི་སེར་ཡོངས་ལུ་ཏེ་གནམ་མེད་ས་མེད་ཕན་ཐོགས་ནི་མས་ལགས། དེ་ལུ་བློན་པོ་གིས་ཞུ་མི་ནང་དེ་བཟུམ་གྱི་ཐོན་འཛུལ་འབད་སའི་ས་གོ་ཚུ་གན་ཡིག་དེ་ནང་ལུ་བཙུགས་ནི་གི་འོས་འབབ་ཡོདཔ་ཨིན་མས། ཏེ་ང་བཅས་ར་ཨིན་ན་གན་རྒྱ་ནང་མ་ཚུད་མི་འདི་ང་བཅས་གན་རྒྱ་མཚན་རྟགས་བཀོད་པའི་སྐབས་ལུ་འདི་ ལག་ལེན་མ་འཐབ་ནི་དེ་གིས་མ་ཚུད་ཟེར་ཞུ་ནི། ད་ཨིན་དེ་སྦེ་ཟེར་ཅི་རུང་འདི་ང་བཅས་བསྒྱུར་བཅོས་འབད་ནི་གི་གོ་སྐབས་ཏེ་འདི་ནང་ཡང་ཚུད་དེ་ཡོད་པས། ད་འདི་རྒྱ་གར་རྒྱལ་ཁབ་དང་ལོ་རྒྱུས་སླབ་ཅི་སླབ་ཅི་ར་ཏེ་ང་བཅས་འདི་ནང་བཙུགས་ནི་གི་གོ་སྐབས་འདི་ཏེ་སྦོམ་སྦེ་ར་ཡོད། ཏེ་ང་བཅས་ཁ་ཐུག་ལས་འདི་བསྒྱུར་བཅོས་འབད་བའི་སྐབས་ལུ་ཏེ་བཙུགས་ནི་ཨིན་ཟེར་ཞུ་ནི། ད་རུང་བློན་པོ་གིས་ཞུ་མི་ནང་ལྷ་མོའི་རྫིང་ཁ་གི་ལམ་འདི་གན་ཡིག་འདི་ནང་ལུ་ཚུད་དེ་མེད་རུང་ཚོང་འབྲེལ་གྱི་ལམ་སྦེ་ལག་ལེན་འཐབ་ཚུགས་ཟེར་ཨིན་མས། ཏེ་འབྲུག་རྒྱལ་ཁབ་ཀྱིས་བང་ལ་དེཤ་དང་གཅིག་ཁར་རྒྱུ་འབྲེལ་སྐྱེལ་འདྲེན་གྱི་གན་རྒྱ་འགོ་དང་པ་ར་སྤྱི་ལོ་1980ལུ་མཚན་རྟགས་བཀོད་དེ་ཡོདཔ་ད་གན་རྒྱ་འདི་སྤྱི་ལོ་2000ལུ་གནས་ཡུན་རྫོགས་སོཔ་ཨིན་མས། དེ་གི་ཤུལ་ལས་འབྲུག་རྒྱལ་ཁབ་ཀྱིས་གན་ཡིག་འདི་བསྐྱར་གསོ་འབད་དགོ་པའི་གི་སྐོར་ལས་ལོག་ཅི་ར་ཞུ་བ་འབད་དེ་ཡོད་རུང་རྒྱལ་ཁབ་གཉིས་ཀྱི་བར་ན་གན་ཡིག་བསྐྱར་གསོ་འབད་ནི་གི་ཐད་ཁར་སྤྱི་ལོ་2022ལས་བརྒལ་ཞལ་འཆམ་མ་ཚུགས་པས། ཏེ་རྒྱལ་ཡོངས་ཚོགས་སྡེ་གིས་གན་རྒྱ་དེ་གུ་ལུ་ནངས་པ་གསུང་གྲོས་འཕྲོ་མཐུད་དེ་གནང་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་དབང་འདུས་དང་སེང་གེ་སྒྲོལ་མ་གི་སྙན་ཞུ་འདི་རྡོ་རྗེ་གིས་བསྡུ་ལེན་འབདཝ་ཨིན། ཕུན་ཚོགས་གླིང་ཁྲོམ་སྡེ་གིས་ཏེ་ཁྲོམ་སྡེ་འགྲུལ་འཁོར་གསརཔ་དྲུག་ཉོ་སྟེ་ཡོད་མི་ཚུ་ཏེ་ད་རིས་སྒོ་འབྱེད་འབད་ནུག། ཏེ་ད་རིས་ནངས་པ་གི་མཐུན་རྐྱེན་GPS དང་ཏེ་ཤོག་བྱང་ཀཱཌ་གི་ལམ་ལུགས་ཚུ་ཡོད་མི་གི་འགྲུལ་འཁོར་འདི་ཚུ་གིས་ཏེ་ཁྲོམ་སྡེ་གི་འདེམས་ཁོངས་དྲུག་དང་ཏེ་སྦོ་ལོགས་ཁ་གི་རྒེད་འོག་གཉིས་ཀྱི་མི་སེར་ཚུ་ལུ་ཞབས་ཏོག་ཚུ་བྱིན་ནི་ཨིན་པས། ཏེ་འགྲུལ་འཁོར་འདི་ཚུ་ཡང་དངུལ་ཀྲམ་ས་ཡ་25འགྲོ་སོང་བཏང་སྟེ་ཉོ་ནུག། ཏེ་ཁྲོམ་སྡེ་འགོ་དཔོན་ཚུ་གིས་སླབ་མི་ནང་སྤྱི་སྙོམས་ལུ་ཉིནམ་རེ་ནང་ལུ་ཏེ་ཁྲོམ་སྡེ་གི་འགྲུལ་འཁོར་ལག་ལེན་འཐབ་མི་མི་500དེ་རེ་ཐོནམ་མས་ཟེར་ཨིན་མས། རང་གི་དངུལ་ཁུག་གི་བདའ་མ་བྱིན། དེ་ལས་ཨ་ལུ་འདི་ཚུ་ལེ་ཤ་ཡོདཔ་འབདཝ་ད་ལུ་ཨ་ནི་བཟུམ་སྦེ་གི་ཞབས་ཏོག་ཕུལཝ་ད་ལུ་མི་སེར་ལུ་ཏེ་ཐད་ཀར་དུ་གནམ་མེད་ས་མེད་འདི་གིས་ཕན་ཐོགས་ནི་མས། ག་རི་གསརཔ་ཉོ་མི་འདི་ཚུ་ནང་ལས་འབད་བ་ཅིན་ཁོ་གི་སྤྲོ་བ་གི་སེམས་འོང་མས་པ། ཏེ་ཨ་ནི་མར་ཕབ་འབད་ཚུགས་ནི་མས་པ་ལགས། ཌིསི་ཀ་རེཇ་འབད་ཚུགས་ནི་མས་པ། འདི་རྐྱངམ་ཅིག་མེན་པར་དོ་རུང་དམག་ཁུངས་ནང་འདྲེན་འབད་ནི་ལོ། དེ་ལས་ག་རི་འདི་ཚུ་ནང་འདྲེན་འབད་ནི་ལོ། ཨ་ནི་འདི་ཚུ་ནང་འབད་བ་ཅིན་ཨ་ནི་ལགས་ང་བཅས་སི་ཊི་བཱསི་འདི་ལེགས་ཤོམ་སྦེ་བདའ་བྱིན་འཐབ་ལེགས་ཤོམ་སྦེ་བཙུགས་ཚུགས་པ་ཅིན་ཨ་ནི་གིས་ང་བཅས་ག་ར་རྒྱལ་ཁབ་ལུ་འདི་ཕན་ཐོགས་པས་ལགས། རྒྱ་ནག་གི་ས་གནས་ཧོང་ཞོ་ལུ་འགོ་འདྲེན་འཐབ་པའི་བསྒང་ཡོད་མི་ཨེ་ཤི་ཡན་རྩེད་རིགས་ལས་རིམ་གྱི་ནང་ལུ་ཏེ་འབྲུག་པའི་མདའ་རྐྱབ་མི་སྡེ་ཚན་འདི་ཀོ་ཊར་ཕའི་ནཱལ་གྱི་ནང་ལུ་ལྷོད་དེ་ཡོདཔ་ཨིན་པས། ཏེ་ད་རིས་སྡེ་ཚན་འདི་གིས་ཨིན་ཌོ་ནེ་ཤི་ཡ་གི་སྡེ་ཚན་ལས་རྒྱལ་ཁ་ཐོབ་ནུག། ཏེ་འབྲུག་པའི་མདའ་རྩེདཔ་མཁྱེན་གྲུབ་དང་རྟ་མགྲིན་རྡོ་རྗེ་ཏེ་དེ་ལས་ཡོན་ཏན་རྒྱ་མཚོ་ཚུ་གིས་ཨིན་ཌོ་ནེ་ཤི་ཡ་གི་སྡེ་ཚན་ལས་9-4གིས་རྒྱལ་ཡོདཔ་ཨིན་པས། ཏེ་སྡེ་ཚན་འདི་གིས་གཟའ་པ་སངས་ཀྱི་ཚེ་རྒྱ་གར་གྱི་སྡེ་ཚན་དང་གཅིག་ཁར་དོ་འགྲན་འབད་ནི་ཨིན་པས། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་ཚར་ཅིག་ཞུ་གེ། སྐྱབས་རྗེ་རིན་པོ་ཆེ་གིས་སྤང་སྦིས་ས་ལུ་ཨོ་རྒྱན་གུ་རུ་ལྷ་ཁང་ནང་ལུ་དཀོན་མཆོག་སྤྱི་འདུས་ཀྱི་མཐོང་གྲོལ་འདི་བཀྲ་ཤིས་རབ་གནས་མཛད་གནང་ཡི། གཞུང་གིས་ཚོང་འབྲེལ་ལེགས་ཤོམ་འགྱོ་མ་བཏུབ་མི་གཞུང་དབང་ལས་འཛིན་ཚུ་ཏེ་སྒེར་སྡེ་ལུ་བསྒྱུར་བཅོས་འབད་ནི་གི་བརྡ་སྟོནམ་ཨིན་མས། རྒྱ་ནག་ལུ་འགོ་འདྲེན་འཐབ་པའི་བསྒང་ཡོད་མི་ཨེ་ཤི་ཡན་རྩེད་རིགས་ལས་རིམ་གྱི་ནང་ལུ་འབྲུག་པའི་མདའ་རྐྱབ་མི་སྡེ་ཚན་འདི་ཀོ་ཊར་ཕའི་ནཱལ་ནང་ལུ་ལྷོད་དེ་ཡོདཔ་ཨིན་པས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་འཕུ་སྟེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་དང་ཏེ་ལྷོ་ཕྱོགས་ཀྱི་ས་གནས་ལ་ལུ་ཅིག་ནང་ལུ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། རྒྱང་བསྒྲགས་འཕྲུལ་ཁང་ནང་ལས་ཏེ་གནས་ཚུལ་དང་གནམ་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། མི་མང་གསལ་བསྒྲགས་དང་གཞན་ལས་རིམ་ཚུ་རིམ་པ་བཞིན་དུ་སྦེ་རྒྱང་བསྒྲགས་ཞུ་འོང་། འཕྲོ་མཐུད་དེ་སྦེ་གཟིགས་གནང་། བཀའ་དྲིན་ཆེ་ལགས། འབྲུག་རྒྱང་བསྒྲགས་ལས་འཛིན་གྱིས་རྒྱང་བསྒྲགས་རེ་ཌིའོ་གི་དོན་ལུ་ཨིན་སྐད་དང་ལྷོ་མཚམས་ཀྱི་གསལ་བཤད་པ་ཡང་ཅིན་ལས་རིམ་བཟོ་མི་གི་དོན་ལུ་ངག་ཐོག་ཆོས་རྒྱུགས་འདི་སྤྱི་ཟླ་10པའི་སྤྱི་ཚེས་10ལུ་འགོ་འདྲེན་འཐབ་ནི་ཟེར་ཞུ་ནི། ཕྱིར་སེལ་གྲུབ་མི་ཐོ་ཚུ་ཡོངས་འབྲེལ་འཆར་སྒོ་www.bbs.bt དང་འབྲུག་རྒྱང་བསྒྲགས་ཀྱི་མི་སྡེ་སྒྲ་འཇུག་ཕེསི་བུཀ་པེཇ་ནང་ལུ་བཀོད་དེ་ཡོད་ཟེར་ཞུ་ནི་དང་ཕྱིར་སེལ་གྲུབ་མི་ཚུ་གིས་གོང་འཁོད་ཚེས་གྲངས་ཀྱི་དྲོ་པ་ཆུ་ཚོད་9ལུ་རྒྱང་བསྒྲགས་ས་ཁོངས་ནང་ལུ་ལྷོདཔ་སྦེ་འོང་དགོ་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་322-60000ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། བོདྷ་ག་ཡ་ལུ་སྤྱི་ཟླ་10པའི་སྤྱི་ཚེས་18ལས་འགོ་བཙུགས་ནི་ཨིན་པའི་རྫོང་སར་སྨོན་ལམ་ནང་ལུ་བྱོན་འདོད་ཡོད་མི་ཚུ་གི་དོན་ལུ་ཕུན་ཚོགས་གླིང་ལས་བོདྷ་ག་ཡ་ཚུན་སྤྱི་ཟླ་10པའི་སྤྱི་ཚེས་14ལུ་འགྲུལ་འཁོར་བཱསི་གི་སྐྱེལ་འདྲེན་ཞབས་ཏོག་ཕུལ་ནི་ཟེར་མས། ཁ་གསལ་གྱི་དོན་ལུ་17660871ནང་ལུ་འབྲེལ་བ་འཐབ་གནང་ཟེར་མས། སྤྱིར་འཛམ་གླིང་དང་སྒོས་སུ་འབྲུག་རྒྱལ་ཁབ་ནང་ཞི་བདེ་འབྱུང་ཐབས་དང་ལྷག་པར་དུ་མི་དབང་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་རྩི་རང་རྫོང་ཁག་གིས་ལོ་ལྟར་འཛམ་གླིང་ཞི་བདེའི་སྨོན་ལམ་ཆེན་མོ་ཐེངས་14པ་དེ་གཞུང་གྲྭ་ཚང་གི་ཚོགས་ཀྱི་སློབ་དཔོན་དབུ་བཞུགས་ཐོག་ཆོསཔ་ཞལ་གྲངས་130ཙམ་གྱིས་རང་ཟླ་བརྒྱད་པའི་21ལས་25ཚུན་ཉིན་གྲངས་ལྔའི་རིང་ལུ་གནང་ནི་དང་26ལུ་མི་མང་ལུ་ཚེ་དབང་གནང་ཐོག་ལས་གྲོལ་གནང་ནི་ཟེར་ཨིན་མས། དེ་འབདཝ་ལས་དད་ཅན་གྱི་མི་སེར་ཚུ་བཅའ་མར་གཏོགས་པར་བྱོན་གནང་ཟེར་ཨིན་མས། འབྲུག་ མེ་ཏོག་ལྟ་བཤལ་གྱིས་ཉིན་གྲངས་22ཀྱི་ནང་ལས་ཉིན་གྲངས་16འདི་ཐུ་ཡོད་དངུལ་ཀྲམ་101,085སྦེ་ལྷ་ས་ལུ་གནས་སྐོར་ནི་དང་རྒྱ་ནག་རི་བོ་རྩེ་ལྔ་དང་རྒྱ་ནག་ལྕགས་རི་ལུ་ཉིན་གྲངས་16གི་རིང་གནས་སྐོར་འཁྱིད་ནི་ཟེར་ཨིན་མས། འབྱོན་འདོད་ཡོད་མི་ཚུ་གིས་བཀའ་དབང་བཙན་ཆུ་དང་གཅིག་ཁར་77737319ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་ཊའི་པོཌ་ཧེཌ་དང་སའུནཌ་ཀཱཌ་དེ་ལས་ཝརཀ་སི་ཊེ་ཤཱན་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡང་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་17གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600ནང་ལུ་འབྲེལ་བ་འཐབ་ནི་དང་ཡང་ཅིན་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། བསྟན་འཛིན་Education Consultancy and Placement Firm འདི་པརཐ་ལུ་ཡོད་པའི་ཨེ་ཌིཐ་ཀོ་ཝན་མར་ཌོག་དེ་ལས་ཀར་ཊིན་གཙུག་ལག་སློབ་སྡེ་ཚུ་གི་གནང་བ་ཡོད་པའི་ངོ་ཚབ་ཅིག་ཨིནམ་ལས་སི་ཨོ་ཨི་དང་ཨོ་ཕར་ལེ་ཊར་ཚུ་ཉིན་གྲངས་14དང་21གི་ནང་འཁོད་ལུ་སྤྲོད་ཚུགསཔ་མ་ཚད་བརྒྱ་ཆ་20ལས་25ཚུན་སློབ་གཉེར་གྲོགས་རམ་ཚུ་ཡང་བྱིན་དོ་ཡོདཔ་ཨིན་མས། སྤྲོ་བ་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་ཊེན་སི་མི་ཤཱན་སེ་ཊི་ལའིཊ་དང་ཕའི་བར་ཨི་ཀུའིབ་མེནཊ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་10གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་ཚོང་པ་ཚུ་གིས་ཚོར་ཐེབས་ཅ་ཆས་བཀྲམ་སྤེལ་དང་ཡིག་ཚང་གི་སྣུམ་འཁོར་ཉམས་བཅོས་འབད་ནིའི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་10གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་ནི་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་02-3226000གི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2023དང་24ལོའི་དོན་ལུ་པར་སྐྲུན་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་17གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་02-32260000གི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་བི་ཨར་ཨེཕ་སིས་ཊེམ་དང་བི་ཨེཆ་ཨེཕ་མོ་ཊོ་རོ་ལ་རི་པི་ཊར་ཨི་ཀུའིབ་མེནཊ་དེ་ལས་ཊུ་ཊི་ཨར་ཨེ་སི་སིས་ཊེམ་ཚུ་བཀྲམ་སྤེལ་དང་བཙུགས་སྒྲིག་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་10གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་32260000ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་རྒྱང་བསྒྲགས་རེ་ཌིའོ་གི་དོན་ལུ་ཨིན་སྐད་དང་ལྷོ་མཚམས་ཀྱི་གསལ་བཤད་པ་ཡང་ཅིན་ལས་རིམ་བཟོ་མི་གི་དོན་ལུ་ངག་ཐོག་ཆོས་རྒྱུགས་འདི་སྤྱི་ཟླ་10པའི་སྤྱི་ཚེས་10ལུ་འགོ་འདྲེན་འཐབ་ནི་ཟེར་ཞུ་ནི། ཕྱི་གསལ་གྲུབ་མི་ཐོ་ཚུ་ཡོངས་འབྲེལ་འཆར་སྒོ་www.bbs.bt དང་འབྲུག་རྒྱང་བསྒྲགས་ཀྱི་མི་སྡེ་སྒྲ་འཇུག་ཕེསི་བུཀ་པེཇ་ནང་ལུ་བཀོད་དེ་ཡོད་ཟེར་ཞུ་ནི་དང་ཕྱི་གསལ་གྲུབ་མི་ཚུ་གིས་གོང་འཁོད་ཚེས་གྲངས་ཀྱི་དྲོ་པ་ཆུ་ཚོད་9ལུ་རྒྱང་བསྒྲགས་ས་ཁོངས་ནང་ལུ་ལྷོདཔ་སྦེ་འོང་དགོ་ཟེར་ཞུ་ནི། ཁ་གསལ་གྱི་དོན་ ལགས་སོ། ལས་རིམ་འཕྲོ་མཐུད་དེ་གཟིགས་གནང་མི་ག་ར་ལུ་ལོག་སྟེ་ར་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་རེས་ཀྱི་ལས་རིམ་འདི་ཨིནམ་འདྲཝ་ཅིག་འབད་བ་ཅིན་ང་བཅས་ར་ལོ་ལྔ་གི་གཞུང་གི་གནས་ཡུན་འདི་མཇུག་བསྡུ། དེ་བཟུམ་སྦེ་སྤྱི་ཚོགས་གསུམ་པའི་གི་གནས་ཡུན་འདི་ཚང་རནམ་ལས་བརྟེན་ཏེ་གིས་སྦེ་དེ་དང་འབྲེལ་བའི་གི་གནད་དོན་ཅིག་གདམ་ཁ་རྐྱབ་སྟེ་གིས་སྦེ་ཕུལ་བཞིན་པ་སྦེ་ར་ཡོད་ཟེར་ཞུ་ནི། ད་རེས་བཟུམ་ཅིག་འབད་བ་ཅིན་མི་རྗེ་ལྡོག་ཕྱོགས་སྐོར་ཞིབ་ནང་བཞུགས་ཏེ་གིས་སྦེ་ཡོད་ལགས། ད་ཅི་ཆུ་ཚོད་7གྱི་གནས་ཚུལ་གྱི་ཤུལ་ལས་ཞུ་གནང་ཡི་ལགས། ད་ལྟོ་ཡང་འཕྲོ་མཐུད་དེ་ཞུ་གནང་མི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ད་ང་བཅས་ར་གི་རྒྱལ་ཁབ་ནང་ལུ་སྟབས་མ་བདེ་བའི་གི་ལོ་རྒྱུས་ཅིག་སླབ་འབདཝ་ད་ལོ་རྒྱུས་ཅིག་འདི་ལཱ་གཡོག་མེད་པའི་གི་གནས་སྟངས་འདི་ར་ཨིན་པས་ཟེར་ལགས། དེ་གི་ནང་དོན་ནི་ལས་ད་རེས་ན་གཞོན་ལཱ་གཡོག་མེད་པའི་གི་གནས་སྟངས་འདི་ཧེ་མ་གི་ལོ་ཚུ་དང་ཕྱདཔ་ད་ལུ་ཧེ་མ་གི་ལོ་ཚུ་ནང་ན་གཞོན་ལཱ་གཡོག་མེད་པའི་དཀའ་ངལ་འདི་ད་རེས་ག་ཅི་མེནམ་གི་གནས་ཚུལ་གུ་ཐུག་སོ་ཅི་འདུག་ཟེར་ལགས། ད་རེས་བརྒྱ་ཆ་ལས་ཡོདཔ་ཅིག་28་ལྷགཔ་ཅིག་གིས་དུང་ཁ་གུ་ཤེས་འབདཝ་ད་ག་ར་ཚ་གྱང་ལང་མི་གི་གཞི་ཅིག་འདི་འདི་ཨིན་པས་ཟེར། ཨ་ནི་འབདཝ་ད་སྲིད་ཚོགས་ལས་བརྟེན་ཏེ་གིས་སྦེ་ལྡོག་ཕྱོགས་སྦེ་བཅའ་མར་གཏོགས་དགོ་རུང་གཏོགས་གཞུང་སྐྱོང་སྦེ་བཅའ་མར་གཏོགས་དགོ་རུང་གཏོགས་དེ་གི་འགན་ཁུར་འདི་གཉིས་ཆ་ར་ལུ་ཕོག་དོ་བཟུམ་མའི་གི་ཚོར་སྣང་ཅིག་བྱུངམ་མས་ཟེར། ཨ་ནི་འབདཝ་ད་ལྡོག་ཕྱོགས་དང་གཞུང་གི་མཉམ་འབྲེལ་གྱི་ཐོག་ལས་ཕྱག་ལཱ་ཅིག་མ་གནངམ་ལས་བརྟེན་ཏེ་གིས་སྦེ་ད་རེས་གནས་སྟངས་འདི་དེ་བཟུམ་མའི་གི་གནས་སྟངས་ཅིག་གུ་ཐུག་སྟེ་གིས་སྦེ་ཚ་གྱང་ལང་དགོ་པའི་གི་དུང་ཁ་ཅིག་ཤར་ཤརཝ་མེན་ན་ཟེར་གྱི་དོགས་པ་ཆགསཔ་ཨིན་པས་ཟེར་ལགས། དེ་ཅིག་ག་ཅི་ཟེར་ནི་ཡོད། ནཱ་གིས་གསུངས་དོ་བཟུམ་སྦེ་ར་ཨིན་ལགས། ད་མང་ཤོས་ཀྱིས་ལཱ་གཡོག་གི་དཀའ་ངལ་ཡོད་ཟེརཝ་ད་ལུ་དེ་དཀའ་ངལ་འདི་གཏིང་ཟབ་ཚབས་ཆེན་ག་དེམ་ཅིག་ཨིན་ན་ཏེ་ལ་ལུ་ཅིག་གིས་ད་ཨ་ཙི་རེ་ཧ་མི་གོ་ཟེར་ཞུ་ནི་ལགས། ད་ང་བཅས་ར་དཔལ་འབྱོར་ནང་ལུ་དཀའ་ངལ་ཡོད་ཟེརཝ་ད་ལུ་ཏེ་ང་བཅས་ཀྱི་གཅིག་འདི་དཔལ་འབྱོར་ནང་ལུ་ཏེ་ང་བཅས་ཀྱི་དཔལ་འབྱོར་གྱི་འཕར་ཚད་འདི་GDP growth rate ཟེར་སླབ་མས་པ་ལགས། ཨ་ནི་གུ་གཞི་བཞག་མས་པ་ལགས། དེ་འབདཝ་ད་ལུ་ངེས་ཏིག་འདི་རྒྱལ་ཁབ་ནང་ལུ་དཀའ་ངལ་སྦོམ་ཤོས་འདི་རྟགས་མཚན་འདི་ག་ཅི་གིས་སྟོནམ་སྨོ་ཟེར་བ་ཅིན་ཏེ་ལཱ་གཡོག་གི་གནས་ཚད་འདི་ར་ཨིན་ཞུ་ནི་ལགས། ཏེ་ལཱ་གཡོག་འདི་ལེགས་ཤོམ་འགྱོ་འདྲཝ་ཅིག་འབད་བ་ཅིན་ཏེ་དཔལ་འབྱོར་འདི་རང་བཞིན་གྱིས་ལེགས་ཤོམ་འགྱོ་འོང་ཟེར་ཏེ་རོགས་འཛམ་གླིང་ནང་ལུ་མཁས་མཆོག་འདི་ཚུ་གིས་དེ་སྦེ་ར་སླབ་ཨིན་པས་ལགས། ཨ་ནི་འབདཝ་ལས་བརྟེན་ཏེ་གིས་ད་ཅི་ཞུ་དོ་བཟུམ་སྦེ་ཏེ་ང་བཅས་ཀྱི་དཔལ་འབྱོར་ནང་ལུ་དཀའ་ངལ་གཞན་མི་ཡང་ཡོད་ལགས། གཅིག་འདི་ང་བཅས་ར་གི་ནང་འཁོད་ཀྱི་འབབ་ཁུངས་འདི་འབབ་འགྱོ་བའི་གི་domestic revenue ཏེ་འབབ་འགྱོ་འགྱོཝ་གི་དཀའ་ངལ་ཅིག། ཏེ་དེ་ལས་བརྟེན་ཏེ་གིས་སྦེ་ང་བཅས་ར་གི་འཆར་དངུལ་ནང་ལུ་བྱེམ་ཕོག་སྟེ་གིས་སྦེ་ཏེ་གསར་སྒྲུབ་ཀྱི་མ་དངུལ་འདི་ཚུ་ཏེ་རང་ལས་ཐོན་མ་ཚུགས། ཏེ་རོགས་ལས་སྐྱིན་འགྲུལ་ལེན་དགོཔ། ཨ་ནི་འབདཝ་ད་ལུ་ར་ཏེ་སྐྱིན་འགྲུལ་འདི་ཚུ་ཡར་སེང་འགྱོཝ་མས་པ་ལགས། དེ་ལས་གཅིག་འདི་ང་བཅས་ར་རྒྱལ་ཁབ་ནང་ལུ་ད་འདི་དཔལ་འབྱོར་གྱི་དཀའ་ངལ་ནང་ལུ་ཏེ་ད་ཅི་དངུལ་རྩིས་བློན་པོ་གིས་ཚོགས་ཁང་ནང་ལས་ཞུ་དེས་ལགས། ཏེ་ཕྱིར་ཚོང་དང་ནང་འདྲེན་གྱི་ཁྱད་པར་འདི་ཏེ་ད་ལྟོ་ཚུན་ཚོད་བཟུམ་ཅིག་ཏེ་ང་བཅས་ར་ཁྱད་པར་འདི་ནམ་ཡང་མ་ཆག་ཟེར་ཞུ་ནི་ལགས། ད་ཕྱིར་ཚོང་དང་ནང་འདྲེན་གྱི་ཁྱད་པར་ཟེརཝ་ད་ལུ་ཏེ་ཕྱིར་ཚོང་བ་ནང་འདྲེན་མང་མངམ་འདི་མས་པ་ལགས། ལགས། ད་ད་རིས་བཟུམ་ཅིག་འབད་བ་ཅིན་ད་ཅི་དངུལ་རྩིས་བློན་པོ་གིས་ཞུ་དེས་ཐེར་འབུམ་72་དེ་ཅིག་ལྷོད་ནུག་ཟེར། ཨ་ནི་འབདཝ་ད་ལུ་ས་ཆ་འདི་ཡང་གནམ་མེད་ས་མེད་ཨིན་པས་ཞུ་ནི་ལགས། ད་ད་ལྟོ་ནཱ་གིས་གསུངས་དོ་བཟུམ་སྦེ་གཅིག་འདི་ཏེ་ལཱ་གཡོག་འདི་ར་ཨིན་པས་ཞུ་ནི་ལགས། ཏེ་ལཱ་གཡོག་གི་མ་ཐོབ་པའི་འདི་ད་ལྟོ་ཚུན་ཚོད་བར་ན་ལུ་ད་ང་བཅས་ར་གི་ལཱ་གཡོག་གི་སྙན་ཞུ་གཞུང་འབྲེལ་དུ་པར་སྐྲུན་འབད་དེ་གིས་སྦེ་ལགས། གནམ་ལོ་1998་1998་ལས་ང་བཅས་ར་གི་Labour Force Survey Report འདི་ཏེ་ཧ་ནཱ་ལས་བཏོན་ཏེ་མས་པ་ལགས། ཏེ་ཨ་ནི་འབདཝ་ད་ལུ་ད་ལྟོ་ཚུན་ཚོད་ཀྱི་བར་ན་ལུ་ལོ་25་26་འགྱོཝ་ད་ལུ་ལགས་ལོ་25་26་ནང་ལུ་ང་བཅས་འབྲུག་རྒྱལ་ཁབ་ནང་ལུ་ལཱ་གཡོག་གི་དཀའ་ངལ་འདི་ད་ལྟོ་ཚུན་ཚོད་ཐོན་དོ་བཟུམ་ཅིག་ད་རིས་ཐོན་དོ་བཟུམ་ཅིག་ནམ་ཡང་མ་ཐོན་པས་ཟེར་ཞུ་ནི་ལགས། ད་ལཱ་གཡོག་གི་གནས་སྟངས་འདི་ལེགས་ཤོམ་འདི་ར་ནམ་སྡོད་ནུག་ཟེར་བ་ཅིན་ད་དྲང་སྟེ་ར་ཞུ་དགོ་པས་ལགས། ཏེ་གཞུང་སྐྱོང་དང་པ་གི་སྐབས་ལུ་ཨིན་པས་ཞུ་ནི་ལགས། ཏེ་ང་བཅས་ཀྱི་ལཱ་གཡོག་མ་ཐོབ་པའི་གི་ཚད་གཞི་འདི་ཡང་རྩིས་ཐངས་ལེ་ཤ་ཡོད་ལགས། གཅིག་འདི་སྤྱིར་བཏང་གི་ལཱ་གཡོག་མ་ཐོབ་པའི་གི་ཚད་གཞི་ཟེར་General Unemployment ཟེར་ཏེ་གཅིག་ཨ་ནི་མས་ལགས། ཏེ་ད་རིས་བཟུམ་ཅིག་འབད་བ་ཅིན་ཏེ་སྤྱིར་བཏང་ལཱ་གཡོག་མ་ཐོབ་པའི་གི་ཚད་གཞི་འདི་བརྒྱ་ཆ་ཏེ་5་དེ་ཅིག་མས་ཞུ་ནི་ལགས། ཏེ་འདི་སྒང་ལས་ང་བཅས་གཞུང་སྐྱོང་དང་པ་གི་སྐབས་ལུ་ཏེ་བརྒྱ་ཆ་2.1་རེ་མས་ཞུ་ནི་ལགས། ཉུང་ཤོས་འདི་སྒང་ལས་མས་ལགས། དེ་ལས་གཉིས་པ་འདི་ད་ལྟོ་ནཱ་གིས་གསུངས་མི་འདི་ན་གཞོན་ལཱ་གཡོག་མ་ཐོབ་པའི་གི་ཏེ་ཚད་གཞི་འདི་ལགས། ཏེ་Youth Unemployment། ཏེ་Youth Unemployment འདི་ཏེ་ང་བཅས་ཀྱི་སྐབས་ལུ་ཏེ་བརྒྱ་ཆ་7་བརྒྱ་ཆ་6་དེ་ཅིག་ནང་སྡོད་ནུག། ད་རིས་འབདཝ་ད་ལུ་བརྒྱ་ཆ་28.6། ཨ་ནི་འབདཝ་ད་ལུ་ཨ་ལུ་གཡོག་འཚོལ་མི་གསུམ་ཡོད་པ་ཅིན་ཏེ་ཨ་ལུ་གཉིས་ཀྱིས་གཡོག་ཐོབ་མེན་པས། གཅིག་གིས་གཡོག་ཐོབ་མ་ཚུགས་པའི་གི་གནས་སྟངས་ཨིན་པས་ཞུ་ནི་ལགས། ད་ཨ་ནི་གི་དཀའ་ངལ་འདི་ད་ག་ཏེ་ལས་བརྟེན་ཏེ་བྱུངམ་ཨིན་ན་ཟེར་བ་ཅིན་ཏེ་ང་བཅས་ཀྱི་ཉམས་མྱོང་ཏེ་གསལ་རི་རི་ཡོད་ཟེར་ཞུ་ནི་ལགས། ཏེ་འདི་སྒང་ལུ་ང་བཅས་གཞུང་དང་པ་གི་སྐབས་ལུ་ལཱ་གཡོག་གི་དཀའ་ངལ་འདི་མ་ཐོན་མི་འདི་ལགས། ལཱ་གཡོག་གི་གནས་སྟངས་འདི་དྲག་ཤོས་ལས་དྲག་ཤོས་ང་བཅས་ཀྱི་སྐབས་ལུ་ཨིན་མི་འདི་ག་ཅི་ལས་བརྟེན་ཏེ་ཨིནམ་ཟེར་བ་ཅིན་ཏེ་ལཱ་གཡོག་འདི་བཏོན་དགོ་པ་ཅིན་ང་བཅས་ཀྱི་དཔལ་འབྱོར་ནང་ལུ་མ་རྩ་འདི་གཞི་བཙུགས་འབད་དགོ་པས་ཞུ་ནི་ལགས། ཏེ་འདི་སྒང་ལུ་དཔེ་བཟུམ་སྦེ་ཞུ་བ་ཅིན་གཞུང་དང་པ་གི་སྐབས་ལུ་ཏེ་དཔེ་བཟུམ་སྦེ་ཞུ་དགོ་པས་ལགས། ཏེ་གློག་མེ་འཕྲུལ་ཁང་ལྔ་འདི་སྒང་ལས་འགོ་བཙུགས་ནུག་ལགས། ལགས། དར་དཀར་ཆུ་སྤུ་ན་ཚ་ཆུ་དང་པ་སྤུ་ན་ཚ་ཆུ་གཉིས་པ་མང་སྡེ་ཆུ་གཉིས་ཀ་ཆུ་འདི་ཚུ་གི་ལཱ་ཡང་འདི་སྒང་ལས་ར་འགོ་བཙུགས་ཡི་ཟེར་ཞུ་ནི་ལགས། ཏེ་འདི་བཟུམ་སྦེ་ང་བཅས་ཀྱི་ཁྲོམ་སྡེ་བཞི་གཞི་བཙུགས་འབད་ཡི་ལགས་འདི་སྒང་ལས། ལགས། དེ་ལས་འདི་བཟུམ་སྦེ་ང་བཅས་ཀྱི་གནམ་གྲུ་ཐང་གསརཔ་གསུམ་གཞི་བཙུགས་འབད་མི་ལགས། དེ་ལས་ང་བཅས་ར་གི་ཨིན་ཌསི་ཊི་རི་ཡལ་པཱརཀ་ཟེར་ ང་བཅས་བཟོ་གྲྭ་གི་ས་ཁོངས་བཞི་འདི་སྒང་ལས་གཞི་བཙུགས་འབད་ནི་འགོ་བཙུགས་ཡི་ལགས། ཏེ་འདི་བཟུམ་སྦེ་ཁྱབ་ཆེ་ཏོག་ཏོ་ང་བཅས་ཀྱི་ཏེ་བརྡ་དོན་འཕྲུལ་རིག་ནང་ལུ་IT་ནང་ལུ་ང་བཅས་ཀྱིས་ཕྱག་ལཱ་མངམ་སྦེ་ར་མཛད་ཡི་ཟེར་ཞུ་ནི་ལགས། དཔེ་འབད་བ་ཅིན་ད་རེས་ནཱ་ཐིམ་ཕུག་ལུ་IT་པཱརཀ་སྦོམ་ཤོས་འདི་སྒང་ལས་ང་བཅས་ཀྱི་སྒང་ལས་རྐྱབ་བྱོན་པས་ལགས། ཏེ་ད་རེས་ཨ་མ་IT་པཱརཀ་ནང་ལུ་མི་ག་དེམ་ཅིག་ལཱ་འབད་མས་ཟེར་བ་ཅིན་མི་700་མི་1000 སྦེ་ལཱ་འབད་མས་ལགས། ཏེ་ཨ་ནི་སྦེ་མས་ཞུ་ནི་ལགས། ད་འདི་བཟུམ་སྦེ་ང་བཅས་ཀྱིས་ཏེ་གཅིག་འདི་འབྲུག་རྒྱལ་ཁབ་ནང་ལུ་ང་བཅས་ཀྱི་དངུལ་རིག་གི་ལྟེ་བ་ཟེར་ཏེ་གཞུང་དང་པ་གི་སྐབས་ལུ་ཏེ་ང་བཅས་ཀྱི་དངུལ་ཁང་གསརཔ་ལེ་ཤ་འགོ་བཙུགས་ཡི། ཏེ་དངུལ་རིག་གི་ལྟེ་བ་གི་ཡིག་ཚང་ད་རེས་ནཱ་ཝརལཌ་བེངཀ་གི་ཡིག་ཚང་ལོ་IFC་གི་ཡིག་ཚང་ལོ། དེ་ལས་འདི་གི་ནང་དུ་ལས་ང་བཅས་ར་ཏེ་སཱརཀ་ལུང་ཕྱོགས་ཀྱི་ཞལ་འཛོམས་ཅིག་འབྲུག་རྒྱལ་ཁབ་ནང་ཚོགས། སཱརཀ་ལུང་ཕྱོགས་ཀྱི་ཏེ་སཱརཀ་ཌི་ཝེ་ལོབ་མེནཊ་ཕཱནཌ་སཱརཀ་ལུང་ཕྱོགས་ཀྱི་ཡིག་ཚང་ལྟེ་བ་དེ་ང་བཅས་འབྲུག་རྒྱལ་ཁབ་ནང་བཙུགས་ཡི་ཞུ་ནི་ལགས། ཨ་ནི་བཟུམ་གྱི་ཏེ་ད་ལཱ་གཡོག་འདི་བཏོན་དགོ་པ་ཅིན་ཐབས་ཤེས་གཅིག་ར་ཨིན་ཞུ་ནི་ལགས། རྒྱལ་ཁབ་ནང་ལུ་མ་རྩ་འབོར་ཆེ་ཏོག་ཏོ་སྦེ་བཙུགས་དགོ་ཞུ་ནི་ལགས། དཔལ་འབྱོར་གྱི་ལས་སྣ་འདི་མངམ་སྦེ་བཟོ་དགོ་ཞུ་ནི་ལགས། ད་ཨ་ནཱ་ལས་བརྟེན་ཏེ་གིས་ལཱ་གཡོག་འདི་ཐོན་འོང་ཞུ་ནི་ལགས། ད་ད་རིས་ང་བཅས་ར་ལཱ་གཡོག་གི་དཀའ་ངལ་ཏེ་སྟབས་མ་བདེཝ་ཐོན་མི་འདི་ཏེ་ད་རིས་ང་བཅས་ར་གིས་བལྟཝ་འདྲཝ་ཅིག་འབད་བ་ཅིན་ཏེ་ལས་འགུལ་སྦོམ་ཏེ་ད་ལྟོ་གསརཔ་ཏེ་ལོ་10་ད་ད་རིས་ཀྱི་ཨ་ནེམ་ཅིག་གི་བར་ན་ལུ་གསརཔ་ཚུད་ཚུདཔ་ཏེ་གམ་མེད་ཟེར་ཞུ་ནི་ལགས། ཕྲང་སྟེ་ར་ཏེ་ད་གཟིགསཔ་ད་ར་མཁྱེན་པས་ལགས། ཏེ་ཨ་ནི་འབད་ནི་འདི་གིས་ལཱ་གཡོག་གི་དཀའ་ངལ་འདི་མ་ཐོན་པར་ཏེ་ཐབས་མ་པ་ལས་ར་མེད། ཏེ་གནད་དོན་ཡང་འདི་ར་ཨིན་ཞུ་ནི་ལགས། ལགས། ད་ན་གཞོན་ལཱ་གཡོག་མེད་པའི་གི་དཀའ་ངལ་ད་རེས་འདི་གུ་ཐོན་འབད་མི་འདི་གཅིག་དཔལ་འབྱོར་གྱི་གནས་སྟངས་འདི་སྒྲིང་སྒྲིང་མེད་པའི་གི་ཚ་གྱང་དང་དཀའ་ངལ་འདི་ཚུ་གུ་ར་གཞི་བཟུང་དགོ་པས་ཟེར་ལགས། ད་ད་རེས་འཆར་དངུལ་གྱི་སྙན་ཞུ་འདི་ཚུ་མཇལ་བ་ལྟཝ་ད་ད་རེས་ཀྱི་བར་ན་ཡང་དཔལ་འབྱོར་གྱི་གཞི་རྟེན་དང་རྟེན་གཞི་འདི་ཚུ་སྒྲིང་སྒྲིང་མེད་པའི་གི་སྙན་ཞུ་འདི་ཚུ་ཐོནམ་ཨིན་པས་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་གཞུང་དང་པ་གི་སྐབས་ལུ་འདི་ཚུ་ག་དེ་སྦེ་ར་འབད་དེ་གིས་སྦེ་འབད་རུང་སྦེ་ད་རེས་ཀྱི་བར་ན་ཡང་རྟེན་གཞི་འདི་སྒྲིང་སྒྲིང་མ་ཐལཝ་འདྲཝ་ཅིག་འབད་བ་ཅིན་གཞུང་དང་པ་གིས་འདི་ཚུ་གཞི་བཙུགས་གནང་མི་ཚུ་ཕུགས་བརྟན་ལྷིང་ཅིག་ཆེམ་ཅིག་མ་གཟིགསཔ་བཟུམ་མའི་གི་གྲུབ་འབྲས་ད་རེས་ཐོན་དོ་བཟུམ་སྦེ་ང་ར་གིས་འདི་དེ་སྦེ་ཚོརཝ་ཨིན་པས་ཟེར། འདི་ཅིག་ག་ཅི་ཟེར་ནི་ཡོད་ལགས་མི་ཆེན། ཏེ་ད་ཅི་ཞུ་མི་འདི་ར་ཨིན་ཏེ་ལགས། ཏེ་ནཱ་གིས་གསུངས་དོ་བཟུམ་སྦེ་ད་རེས་ཡང་ལོ་རྒྱུས་ཐོན་ཏེ་ཚོགས་ཁང་ནང་ལས་ཕར་ང་བཅས་ཀྱི་དཔལ་འབྱོར་ནང་ལུ་ཏེ་ཕཱན་ཌ་མེན་ཊལ་པོརོབ་ལེམསི་འདུག་ཟེར། ཏེ་དཔལ་འབྱོར་གྱི་གཞི་འགྱམ་གྱི་དཀའ་ངལ་ར་འདུག་ཟེར་མས་པ་ལགས། ཏེ་དཔལ་འབྱོར་གྱི་གཞི་འགྱམ་གྱི་དཀའ་ངལ་ཡོད་པ་ཅིན་ག་ཅི་ཨིན་ན། ཏེ་ཨ་ནི་ཕར་ཐད་ཀར་དུ་སྦེ་གསུང་དགོ་ལགས་ཨ་ནི་འདི་ཚུ། ཏེ་འདི་ངོས་འཛིན་འབད་ཞིནམ་དེ་ལས་ཏེ་འདི་བཅོ་ཁ་རྐྱབ་ནི་གི་བཅོ་ཁ་རྐྱབ་དགོ་པས་ལགས། ལགས། ཏེ་ཨ་ནི་འབདཝ་ད་ལུ་ང་གིས་ད་ཅི་ཞུ་དོ་བཟུམ་སྦེ་ཏེ་ང་བཅས་ར་ལཱ་གཡོག་གི་དཀའ་ངལ་འདི་ག་ཏེ་ལས་ཐོནམ་སྨོ་ཟེར་བ་ཅིན་ངོ་མ་འདི་ར་ང་བཅས་ཀྱི་དཔལ་འབྱོར་གྱི་ནང་ལུ་ལས་སྣ་ཨི་ཀོ་ནོ་མིཀ་ཨེཀ་ཊི་བི་ཊིསི་ལགས། ལགས། ཨི་ཀོ་ནོ་མིཀ་ཨེཀ་ཊི་བི་ཊིསི་མེད་པ་ཅིན་དཔལ་འབྱོར་གྱི་ལས་སྣ་འདི་ང་བཅས་ཀྱིས་གོང་འཕེལ་མ་བཏང་པ་ཅིན་ཏེ་མི་ག་ཅི་ཨིན་ན་ལཱ་འབད་ནི་སྨོ་ཏེ་ལགས། ཏེ་ལཱ་བཏོན་དགོ་པས་ལགས། ཨ་ནི་འབདཝ་ལས་བརྟེན་ཏེ་གིས་ད་དཔལ་འབྱོར་གྱི་གཞི་འགྱམ་འདི་ང་བཅས་ཀྱིས་རྒྱ་སྐྱེད་གཏང་དགོ་ཟེར་སླབ་སྟེ་འབད་དེ་འབད་རུང་ད་ལས་སྣ་སོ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 ་ནང་ལུ་ང་བཅས་ཀྱིས་མ་རྩ་གཞི་བཙུགས་འབད་དགོ་པས་ལགས། སྨོ་ལགས། ད་དཔེ་འབད་བ་ཅིན་ཏེ་ད་ཅི་ཞུ་ཡི་ཏེ་ང་བཅས་ཀྱི་ལྟ་བཤལ་ནང་ལུ་ལགས། སྲིད་བྱུས་ལེགས་ཤོམ་བཟོ་སྟེ་གིས་སྦེ་ཨ་ནི་ནང་ལུ་ཟད་འགྲོ་གཏང་དགོ་པས། བརྡ་དོན་འཕྲུལ་རིག་ནང་ལུ་ལཱ་གོང་འཕེལ་གཏང་དགོ་པས། གློག་མེ་འཕྲུལ་ཁང་གོང་འཕེལ་གཏང་དགོ་པས། མཁའ་འགྲུལ་ནང་ལུ་གནམ་གྲུ་ཐང་ཏེ་གསརཔ་རྐྱབ་སྟེ་གིས་སྦེ་ཏེ་ད་ལོ་ང་བཅས་ཀྱི་ལོ་10་15་གི་ལོ་12་13་གྱི་རྒྱབ་ཁ་ལས་ཧེ་མ་ལུ་ཏེ་ང་བཅས་ར་བཱཊ་པ་ལ་ཐང་ཏེ་ཨོན་ཕོ་ལ་དགེ་ལེགས་ཕུག་ལུ་གནམ་གྲུ་ཐང་གཞི་བཙུགས་ནང་འཁོད་ཀྱི་གནམ་གྲུ་ཐང་གསུམ་འདི་ཅིག་ར་མས་ཏེ་ལགས། ལགས། ཏེ་ཨ་ནི་གི་ཤུལ་ལས་ལོ་10་འགྱོཝ་མས། ད་ཚུན་ཚོད་བར་ན་ལུ་ང་བཅས་ཀྱིས་འདི་ཕུད་རྡོག་ཅིག་གཞི་བཙུགས་འབད་མི་འདུག། ཏེ་ལཱ་གསརཔ་མ་འབད་བ་ཅིན་ཏེ་ལཱ་གི་གོ་སྐབས་གསརཔ་ག་དེ་སྦེ་ཐོན་ནི་ཏེ། ཨ་ནི་འབདཝ་ད་ལུ་ལཱ་གི་གོ་སྐབས་བཏོན་ནི་ཨིན་རུང་འདྲ། དཔལ་འབྱོར་གྱི་གཞི་འགྱམ་འདི་ང་བཅས་ཀྱིས་རྒྱ་སྐྱེད་གཏང་ནི་ཨིན་རུང་འདྲ། ཏེ་ལགས། འདི་ང་བཅས་ཀྱིས་མ་རྩ་གཞི་བཙུགས་ཀྱི་ཐོག་ལས་ར་འབད་དགོ་ཞུ་ནི་ལགས། ལགས། ད་རེས་སྤྱི་ཚོགས་གསུམ་པའི་གི་གནས་ཡུན་འདི་ཧ་ལམ་མཇུག་བསྡུ་རན་དོ་ལགས། ལོ་ལྔ་གི་རིང་ལུ་ལྡོག་ཕྱོགས་སྦེ་ཕྱག་ཞུ་ནི་གི་གོ་སྐབས་ཐོབ་འབདཝ་ད་ང་བཅས་ར་ནང་ལུ་ལཱ་གཡོག་མེད་པའི་གི་དཀའ་ངལ་ཅིག་ཐོན་འབདཝ་ད་དགོས་མཁོ་དང་རིག་རྩལ་གཉིས་རྟགས་མི་མཐུན་པས་ཟེར། ཨ་ནི་འབདཝ་ད་མི་སྟོབས་གོང་འཕེལ་གྱི་སྲིད་བྱུས་དང་ལཱ་གཡོག་མ་ཐོབ་པའི་གི་དཀའ་ངལ་གཉིས་རྟགས་མཐུན་ཏོག་ཏོ་སྦེ་ཕྱག་ལཱ་གནང་མ་ཚུགསཔ་བཟུམ་མའི་གི་ཚོར་སྣང་དེ་བཟུམ་སྦེ་རོགས་མཁས་མཆོག་ཚུ་གིས་ཐུགས་འཆར་དེ་སྦེ་གསུངམ་ཨིན་པས་ཟེར་ཞུ་ནི་ལགས། ཨ་ནི་འབདཝ་ད་མི་སྟོབས་གོང་འཕེལ་གྱི་སྲིད་བྱུས་དང་ལཱ་གཡོག་མེད་པའི་དཀའ་ངལ་གཉིས་མཐུན་འགྲིག་འབད་ཐབས་ལུ་ལྡོག་ཕྱོགས་ཀྱི་ཁ་ཐུག་ལས་གྲོས་འདེབས་རེ་ཕུལ་བསྟུན་གྲོས་རེ་ཞུ་སྟེ་གིས་སྦེ་ད་རེས་གཞུང་དང་ཕྱག་ལཱ་མཉམ་འབྲེལ་སྦེ་མཛད་མཛདཔ་ཡོད་ག་ཟེར་ལགས། ད་འདི་གི་ཐད་ཁར་འབདཝ་ད་ལུ་ང་བཅས་ལུ་ཉམས་མྱོང་ཏེ་ད་གནམ་མེད་ས་མེད་ཡོད་ཟེར་ཞུ་ནི་ལགས། ཕྲང་སྟེ་ར་ཞུ་དགོ། ད་ང་བཅས་ཀྱི་ཁ་ཐུག་ལས་གཞུང་ལུ་ལཱ་གཡོག་གི་ཐད་ཁར་ལྷོདཔ་ད་ལུ་གྲོས་འབུལ་ལེ་ཤ་ར་ཕུལ། ད་ང་བཅས་ར་གི་ཨ་ནི་ལཱ་གཡོག་དང་ད་ལཱ་གཡོག་ལེན་མི་གི་ ཏེ་རེ་འདོད་འདི་ལགས། Mismatch of job and the skills སླབ་མས་སྨོ་ལགས། ཏེ་ཨ་ནི་འདི་དང་ཕུ་གི་གཏམ་ར་ཨིན་ཞུ་ནི་ལགས། དེ་འབདཝ་ད་ལུ་ད་ལྟོ་ཡང་དཀའ་ངལ་འདི་ར་ཐོན་ཏེ་ཞུ་ནི་ལགས། ད་ཨ་ནི་འདི་དཀའ་ངལ་འདི་སེལ་དགོཔ་འདྲཝ་ཅིག་འབད་བ་ཅིན་ལཱ་འདི་ག་ཏེ་ལས་འགོ་བཙུགས་དགོཔ་སྨོ་ཟེར་བ་ཅིན་ང་བཅས་ར་གི་དཔལ་འབྱོར་གྱི་སྲིད་བྱུས་ཅིག་བཟོ་དགོ་ཟེར། Economic Development Policy ཅིག། ཏེ་ཨ་ནི་ང་བཅས་ཀྱི་དཔལ་འབྱོར་གྱི་འཆར་གཞི་འདི་བཟོ་དགོ་མི་འདི་ག་ཅི་སྨོ་ཟེར་བ་ཅིན་གཞུང་འདི་དབུ་བརྙེསཔ་ཅིག་ད་རེས་གཞུང་གསུམ་པ་ལུ་ཡང་ང་བཅས་ཀྱིས་ཚོགས་ཁང་ནང་ལུ་ར་ཞུ་ཡི་ལགས། དེ་སྒང་ལས་གཞུང་དང་པ་གི་སྐབས་ལུ་གནམ་ལོ་2010ལུ་ཏེ་འབྲུག་རྒྱལ་ཁབ་ནང་འགོ་ཐོག་དང་པ་ང་བཅས་ཀྱི་དཔལ་འབྱོར་གྱི་སྲིད་བྱུས་དང་པ་ཅིག་ང་བཅས་འགོ་བཙུགས་ཡི། ཏེ་ཨ་ནི་དཔལ་འབྱོར་གྱི་སྲིད་བྱུས་འདི་བཟོ་བའི་སྒང་ལས་ལོ་ལྔ་ནང་ལུ་དཔལ་འབྱོར་གྱི་ཕྱག་ལཱ་ག་ཅི་དང་ག་ཅི་ནང་ལུ་ང་བཅས་ཀྱིས་གཙོ་བོ་བཏོན་ནི་ཨིན་ན་ཨ་ནི་ནང་ལུ་འཁྱོལ་དགོ་ཟེར་ཞུ་ནི་ལགས། དེ་ལས་འཁྱོལ་ཞིནམ་ལས་ཏེ་མ་རྩ་འདི་གཞི་བཙུགས་འབད་དགོ་པས། ཕྱི་ལས་མ་རྩ་བཙུགས་མི་གི་དང་འདོད་རེ་ཡོད་པ་ཅིན་ང་བཅས་ཀྱིས་གདན་འདྲེན་ཞུ་དགོ་པས་ལགས། ཏེ་རང་ལས་བཙུགས་ནི་ཡོད་རུང་འདི་ནང་ལུ་བཙུགས་དགོ་པས་ལགས། ཏེ་ཨ་ནི་འབད་ཞིནམ་ལས་ཏེ་དཔལ་འབྱོར་གྱི་ལཱ་འདི་ག་ཏེ་འབད་ནི་ཨིན་ན་ཨ་ནི་དང་འཁྲིལ་ཏེ་གིས་སྦེ་ང་བཅས་ཀྱི་མི་སྟོབས་འདི་ཏེ་སྦྱང་བ་འབད་དགོ་པས་ལགས། ད་ཨ་ནི་དང་བསྟུན་ཏེ་གིས་མི་ལུ་ང་བཅས་ཀྱིས་རིག་རྩལ་དང་ཤེས་ཡོན་འདི་སྤྲོད་དགོ་པས་ལགས། ད་ཨ་ནི་གཉིས་འདི་ལེགས་ཤོམ་སྦེ་འགྱོ་བཏུབ་པ་ཅིན་ཏེ་གཡོག་འཚོལ་མི་གི་རེ་འདོད་དང་ཏེ་ཕར་གཡོག་གི་ས་སྟོང་ཡོད་མི་གཉིས་འདི་ང་བཅས་ཀྱིས་འདུམ་འགྲིག་འབད་མ་ཚུགསཔ་རྩ་ལས་མེད་ཟེར་ཞུ་ནི་ལགས། ལགས། ཏེ་དཀའ་ངལ་འདི་ཨ་ནཱ་ལས་ཨིན་ཞུ་ནི་ལགས། ད་རེས་གནང་གནངམ་ཡོད་ག་ཟེར་ལགས། ལོ་ལྔ་གི་རིང་ལུ། ཏེ་ང་བཅས་ཀྱིས་གཞུང་ལུ་ག་ཅི་ཞུ་ཡི་ཟེར་བ་ཅིན་ཁྱེད་ཀྱི་གཞུང་འདི་དབུ་བརྙེསཔ་ཅིག་ར་ད་ང་བཅས་ཀྱི་དཔལ་འབྱོར་གྱི་སྲིད་བྱུས་འདི་བསྐྱར་བཟོ་འབད་དགོ་པས་ཟེར་ཧེ་མ་གི། ཏེ་ཨ་ནི་འདི་ད་ལྟོ་ད་ཚུན་ཚོད་ཏེ་ད་མཛད་མ་ཚུགས་པས་ལགས་ཨ་ནི་འདི། ལགས། ཨ་ནི་ད་དུས་ཚུན་ཚོད་མ་མཛདཔ་འདྲཝ་ཅིག་འབད་བ་ཅིན་ད་ལོ་རྒྱུས་ཐོན་དགོཔ་མིན་འདུག་ཟེར་ཞུ་ནི་ལགས། མི་ཆེ། ད་གཅིག་འདི་དམངས་གཙོའི་རིང་ལུགས་ལས་བརྟེན་ཏེ་གིས་སྦེ་རྒྱལ་ཡོངས་ཚོགས་འདུ་ཟེར་འདུ་ཚོགས་ཅིག་གསར་བཙུགས་འབདཝ་ད་ལོགས་ཅིག་ཁ་ལས་ལྡོག་ཕྱོགས་བྱོན་དགོ་པས། ལོགས་ཅིག་ཁ་ལས་གཞུང་སྐྱོང་བྱོན་དགོ་པས། ཨིན་རུང་སྤྱི་ཚོགས་ཀྱི་འཐུས་མི་ཟེརཝ་ད་ལུ་གོ་སྐབས་དང་འགན་ཁུར་ཚུ་ཡང་འདྲ་འདྲ་ཡོད་དོ་བཟུམ་སྦེ། ཨིན་རུང་མི་སེར་ཚུ་གི་དོགས་པ་ཅིག་ག་ཅི་ཆགསཔ་སྨོ་ཟེར་བ་ཅིན་གཞུང་སྐྱོང་གི་འཐུས་མི་བཟུམ་ཅིག་ར་འདི་ལྡོག་ཕྱོགས་ཀྱི་འཐུས་མི་ཚུ་ལུ་དབང་ཚད་དང་གོ་སྐབས་ཅིག་འདྲ་འདྲ་མེད་དོ་བཟུམ་མའི་གི་ཚོར་སྣང་དམངས་གཙོའི་རིང་ལུགས་འགོ་བཙུགས་ཏེ་གིས་སྦེ་ད་རེས་སྤྱི་ཚོགས་བཞི་པའི་གི་གནས་བཙག་འཐུ་ཡང་རནམ་མས་ལགས། ཨ་ནི་འབད་རུང་ཡང་དེ་གི་དོགས་པ་ཅིག་ད་ལྟོ་ཡང་སེལ་མ་ཚུགས་པས་ཟེར་ལགས། ཨ་ནི་འབདཝ་ད་ལྡོག་ཕྱོགས་དང་གཞུང་སྐྱོང་གི་འཐུས་མི་གཉིས་འགན་ཁུར་འདྲ་མཉམ་ཡོད་ག་ཟེར་ལགས། གོ་སྐབས་ཡང་འདྲ་འདྲ་སྦེ་ར་ཐོབ་ག་ཟེར་མི་ཅིག། ལགས། ད་ང་བཅས་ར་རྒྱལ་ཁབ་ཅིག་ནང་ལུ་རྒྱལ་ཁབ་ཅིག་མེན་སྨོ་ལགས། གསུངས་ཏེ། རྒྱལ་ཁབ་ཅིག་ནང་ལུ་མི་སེར་གཅིག་ར་ཨིན་ཞུ་ནི་ལགས། ཏེ་ལོ་ལྔ་གི་རྗེས་ལས་གཞུང་འདི་གཅིག་ལས་བརྒལ་མེད་ཞུ་ནི་ལགས། ད་བཙག་འཐུ་གི་སྐབས་ལུ་ཏེ་ང་བཅས་ར་སྲིད་ཚོགས་ག་དེམ་ཅིག་གིས་བཅའ་མར་གཏོགས་ཏེ་ར་འབད་དེ་འབད་རུང་ཏེ་སྲིད་ཚོགས་ག་གིས་ར་འབད་དེ་འབད་རུང་གཞུང་སྐྱོང་གི་གོ་སྐབས་ཐོབ་པའི་སྒང་ལས་ཏེ་རྒྱལ་ཁབ་ལུ་ཏེ་མི་དབང་མངའ་བདག་རིན་པོ་ཆེ་གི་ཏེ་ཐུགས་ཀྱི་དགོངས་གཞི་ལྟར་དུ་ཏེ་མི་སེར་ལུ་ག་ར་ཏེ་ང་བཅས་ར་རྩ་ཁྲིམས་ཆེན་མོ་ནང་ལུ་ཡང་ལོག་སྟེ་ལོག་སྟེ་ར་ཚིག་ག་ཅི་ཡོདཔ་སྨོ་ཟེར་བ་ཅིན་འདྲ་མཉམ་གྱི་ཐོག་ལས་ཏེ་ལུང་ཕྱོགས་ཀྱི་འདྲ་མཉམ་མི་སྡེ་གི་འདྲ་མཉམ་གྱི་ཐོག་ལས་སྦེ་ང་བཅས་ལཱ་འབད་དགོ་ཟེར་ཡོད་པ་ལགས། མ་དངུལ་བགོ་བཀྲམ་འབད་དེ་འབད་རུང་འཆར་གཞི་འབད་དེ་འབད་རུང་ཨ་ནི་འབདཝ་ལས་བརྟེན་ཏེ་གིས་ཏེ་ལྡོག་ཕྱོགས་དང་གཞུང་སྐྱོང་གི་འཐུས་མི་ཚུ་གི་བར་ན་འདི་ཏེ་ཁྱད་པར་འོང་ནི་འདི་ཕར་བཞག་ལགས། ཏེ་བློན་པོ་གི་འདེམས་ཁོངས་ཨིན་རུང་བློན་ཆེན་གྱི་འདེམས་ཁོངས་ཨིན་རུང་ལྡོག་ཕྱོགས་ཀྱི་འཐུས་མི་ཅིག་གི་འགན་ཁུར་ཨིན་རུང་ཏེ་ཁྱད་པར་འདི་འོང་དགོཔ་རྩ་ལས་ར་མེད་ཟེར་ཞུ་ནི་ལགས། ཏེ་འདི་འོང་དགོཔ་རྩ་ལས་མེད། དེ་ལས་ད་ལྟོ་ནཱ་གིས་གསུངས་མི་འདི་ང་གིས་འབད་བ་ཅིན་ནཱ་གི་དྲི་བ་འདི་ཏེ་ཆུང་ཀུ་ཅིག་འདི་ནང་ལུ་དོན་དག་འདི་ག་ཅི་ཨིན་ན་ཟེར་བ་ཅིན་ཏེ་གཞུང་སྐྱོང་གི་འདེམས་ཁོངས་ཨིན་པ་ཅིན་ཏེ་རྒྱབ་སྐྱོར་མངམ་ཐོབ་སྟེ་ཡོདཔ་ཨིན་ན། ལྡོག་ཕྱོགས་ཀྱི་འདེམས་ཁོངས་ཨིན་པ་ཅིན་རྒྱབ་སྐྱོར་མ་དངུལ་འབད་དེ་འབད་རུང་ཉུང་སུ་ཅིག་ཐོབ་ནི་གི་ལམ་ལུགས་ཅིག་ཡོདཔ་ཨིན་ན་ཟེར་བ་ཅིན་འདི་རྩ་ལས་ར་ཐུགས་མི་བདེན་ཟེར་ཞུ་ནི་ལགས། འདི་ག་ཅི་སྨོ་ཟེར་བ་ཅིན་ད་ང་བཅས་ར་གི་ལོ་ལྔ་གི་འཆར་དངུལ་ཅིག་ཡོད་པ་ལགས་ཡོངས་བསྡོམས། ཏེ་ཨ་ནི་ལོ་ལྟར་བཞིན་དུ་ང་བཅས་ར་གི་ལོ་ལྟར་གྱི་འཆར་དངུལ་ནང་ལུ་བགོ་བཀྲམ་འབད་དགོ་ལགས། ཨ་ནི་འབདཝ་ད་ལུ་ང་བཅས་ར་གི་རྫོང་ཁག་20རྒེད་འོག་205ནང་ལུ་ད་མ་དངུལ་འདི་ཚད་གཞི་འདི་ག་དེམ་ཅིག་ཐོབ་ནི་ཨིན་ན་འདི་ང་བཅས་ར་གི་མ་དངུལ་གྱི་ཚད་གཞི་གི་ལམ་ལུགས་ཅིག་ཞུ་ནི་ལགས། Resource Allocation Formula ཟེར། ད་ཨ་ནི་དང་འཁྲིལ་ཏེ་གིས་སྦེ་ད་རྒེད་འོག་སོ་སོ་ནང་ལུ་དབུལ་ཕོངས་ཀྱི་དཀའ་ངལ་དེ་ལས་ས་གི་རྒྱ་ཚད་ད་ཨ་ནི་བཟུམ་གྱི་ཚད་གཞི་ལེ་ཤ་ཡོད་ལགས། ད་ཨ་ནི་ལས་ད་ཚད་གཞི་ཨ་ནི་ཚུ་ལུ་གཞི་བཞག་སྟེ་གིས་སྦེ་ཏེ་མ་དངུལ་བགོ་བཀྲམ་འབད་ནི་མ་གཏོགས་ཏེ་རྒེད་འོག་དང་སྤྱི་འོག་རྒེད་འོག་དང་རྫོང་ཁག་གི་གོང་འཕེལ་གྱི་གནས་ཚད་དང་འཁྲིལ་ཏེ་གིས་སྦེ་ཏེ་མ་དངུལ་གྱི་ཐབས་ལམ་ཡོདཔ་མ་གཏོགས་ཅིག་པོ་ལྡོག་ཕྱོགས་དང་གཞུང་སྐྱོང་གི་འདེམས་ཁོངས་ལུ་ཏེ་དེ་སྦེ་རྩ་ལས་ར་མེད་ཟེར་ཞུ་ནི་ལགས། ལགས། ཏེ་ཨིནམ་ད་ལུ་ནཱ་གིས་གསུངས་མི་འདི་གོ་བ་བརྡ་ལོག་འདི་ག་ཅི་ཡར་སོ་ཡི་ཟེར་བ་ཅིན་ང་བཅས་ར་དུས་མིན་བཙག་འཐུ་གི་སྐབས་ལུ་ད་ཨ་ཙི་ཅིག་ཏེ་བསྐུལ་བསྒྲགས་འབད་མི་འདི་ཚུ་གིས་ཏེ་གཞུང་གི་ཁ་ཐུག་ལས་བསྐུལ་བསྒྲགས་འབདཝ་ད་ལུ་ གཞུང་སྐྱོང་གི་འཐུས་མི་སྦེ་བཙག་འཐུ་གྲུབ་འདྲཝ་ཅིག་འབད་བ་ཅིན་རྒྱབ་སྐྱོར་ཐེབས་ཐོབ་ནི་ཡོདཔ་བཟུམ་ཅིག། ལྡོག་ཕྱོགས་ཀྱི་འཐུས་མི་སྦེ་བཙག་འཐུ་གྲུབ་འདྲཝ་ཅིག་འབད་བ་ཅིན་ཏེ་རྒྱབ་སྐྱོར་འདི་མི་ཐོབ་ནི་བཟུམ་ཅིག། རྒྱབ་སྐྱོར་འདི་ཨ་ཙི་ཅིག་ཞན་སུ་ཅིག་འོང་ནི་བཟུམ་ཅིག་གི་ཏེ་ཚོར་སྣང་འདི་མི་ཚུ་གོ་བ་བརྡ་སྤྲོད་ཕྱི་རྒྱུ་འདི་ཡར་ནང་ཡར་སོ་ཡི་ཟེར། ཏེ་ཨ་ནི་འདི་ང་བཅས་ཀྱི་ཏེ་ཕྱག་ཞུ་མི་འདི་ཚུ་གི་དབུ་ཁྲིདཔ་འདི་ཚུ་གི་འཛོལ་བ་སྦོམ་ཡར་སོ་ཡི་ཟེར་མནོཝ་མས་ལགས་ང་གིས་འདི། ལགས། ཏེ་ཨ་ནི་ལས་བརྟེན་ཏེ་གིས་མི་གིས་གོ་བ་འདི་བཟུམ་སྦེ་ལེན་འགྱོ་མི་འདི་ཏེ་ཨ་ཙི་ཅིག་སེམས་ཕམ་སི་སི་གི་གནས་སྟངས་ཅིག་དེ་ལས་བརྟེན་ཏེ་ཡར་སོ་ཡི་ཟེར། གཞན་དེ་ཅིག་འབད་བ་ཅིན་འདི་ནང་ལུ་ཁྱད་པར་རྩ་ལས་ཐོན་དགོཔ་མེད་ཟེར་ཞུ་ནི། ལགས། སྲིད་ཚོགས་ལས་བརྟེན་ཏེ་གིས་སྦེ་ལྡོག་ཕྱོགས་སྦེ་གདམ་འཐུ་གྲུབ་རུང་གྲུབ། གཞུང་སྐྱོང་སྦེ་གདམ་འཐུ་གྲུབ་རུང་གྲུབ། ལོག་ཅིག་ཁ་ལས་འཛིན་སྐྱོང་གི་ཕྱག་ལཱ་གནང་མི་ཨིན་པས། ལྡོག་ཕྱོགས་འབད་རུང་དེ་དང་བསྟུན་ཏེ་སྦེ་འགན་ཁུར་ལེ་ཤ་འདུག་ལགས། ཨིནམ་ད་ལུ་དབང་ཚད་དང་གོ་སྐབས་དེ་ལས་འཆར་དངུལ་བགོ་བཀྲམ་འདི་ཚུ་ཡང་ལུང་ཕྱོགས་དང་མི་སྡེ་གི་ཁ་མ་དབྱེ་བར་ཞིནམ་ལས་ག་ར་འདྲ་མཉམ་སྦེ་ཐོབ་འདྲཝ་ཅིག་འབད་བ་ཅིན་ལྡོག་ཕྱོགས་ཀྱི་ཁས་བླངས་རེ་རེ་གཉིས་གཉིས་རེ་སྒྲུབ་ནི་གི་གོ་སྐབས་ཅིག་ག་དེ་སྦེ་བཞེས་ཅི་ག་ཟེར། ད་ཨ་ནི་སྦེ་འདི་འོང་ལགས། ང་བཅས་ར་གི་ད་འདེམས་ཁོངས་རེ་རེ་ནང་ལུ་རྒེད་འོག་དག་པ་ཅིག་ཡོད་པ་ལགས། ད་ཨ་ནི་ང་བཅས་ར་ས་གནས་གཞུང་ཨ་ནི་རྒེད་འོག་གི་འཆར་གཞི་འདི་ཚུ་འདི་ང་བཅས་ར་ས་གནས་གཞུང་གི་འགོ་ཁྲིདཔ་འདི་ཚུ་གིས་བཟོ་ཡི་ཟེར་ཞུ་ནི་ལགས་མ་ལས་སྦེ། ཏེ་ཨ་ནི་ནང་ལུ་ང་བཅས་ལྡོག་ཕྱོགས་ཚོགས་པ་གི་ནང་འདེམས་ཁོངས་ཡང་འོང་། ཏེ་གཞུང་སྐྱོང་གི་འདེམས་ཁོངས་ཡང་འོང་ལགས། ཏེ་ཅོག་ར་གཅིག་པ་ལགས། ཏེ་ཨ་ནི་འབདཝ་ལས་བརྟེན་ཏེ་དཔེ་འབད་བ་ཅིན་ངེ་གི་པན་སྦང་འདེམས་ཁོངས་ནང་ལུ་རྒེད་འོག་བཞི། ཏེ་ཨ་ནི་ལྡོག་ཕྱོགས་ཀྱི་འགན་ཁུར་ལྡོག་ཕྱོགས་ཀྱི་འདེམས་ཁོངས་ཨིན་མས་པ་ལགས་ངེ་གི་འདེམས་ཁོངས། དེ་འབདཝ་ད་ལུ་ཨ་མི་གི་ལོ་ལྔ་གི་རྗེས་ལས་རྒེད་འོག་བཞི་གི་ཏེ་འཆར་གཞི་འདི་ག་གིས་བཟོཝ་སྨོ་ཟེར་བ་ཅིན་མར་རོགས་ས་གནས་གཞུང་གི་འགོ་ཁྲིདཔ་ཚུ་གིས་བཟོ་ཡི་ལགས། ད་ཨ་ནི་ནང་ལུ་ངེ་གི་ཁས་བླངས་ཡོད་དེ་འབད་དེ་འབད་རུང་ཏེ་ས་གནས་གཞུང་གི་འགོ་ཁྲིདཔ་འདི་ཚུ་ལུ་སླབ་སྦེ་སྦེ་ཏེ་འདི་ནང་ལུ་ཚུདཔ་སྦེ་ར་བཏངམ་ཨིན་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་གིས་ལམ་ལུགས་འདི་ང་བཅས་གཞུང་སྐྱོང་གི་འཐུས་མི་གིས་ཨིན་རུང་འདྲ་ལྡོག་ཕྱོགས་ཀྱི་འཐུས་མི་གིས་ཨིན་དེ་འབད་རུང་འདྲ། ཏེ་ང་བཅས་ཀྱིས་འཆར་གཞི་སོ་སོ་སྦེ་བཟོ་ནི་མེད་ཞུ་ནི་ལགས། ང་བཅས་ཀྱི་ཁས་བླངས་འདི་ཡང་ཏེ་ས་གནས་གཞུང་གི་ཁ་ཐུག་ལས་ཏེ་རོགས་མར་རྒེད་འོག་གི་འཆར་གཞི་འདི་ཕུལ་བཏངམ་ད་ལུ་རྫོང་ཁག་གི་འཆར་གཞི་འདི་ཕུལ་བཏངམ་ད་ལུ་ང་བཅས་ཀྱིས་འདི་ཡང་ཁོང་ལུ་ཅོག་ར་གཅིག་སྦེ་ཏེ་མར་ལུ་ཁོང་གི་འཆར་གཞི་ནང་ཚུད་ནི་ཡོདཔ་ཅིག་སྦེ་ང་བཅས་ཀྱིས་བསྟུན་གྲོས་འབད་དེ་སྦེ་ར་དེ་སྦེ་ར་བཏང་དོ་ཞུ་ནི་ལགས། ལགས་ལགས། ད་ད་རེས་གཞུང་གི་ཁས་བླངས་ཅིག་ཞུ་དགོ་ནི་མས་ཟེར་ལགས། མ་གཞི་གཞུང་གི་ཁས་བླངས་འདི་ལྡོག་ཕྱོགས་ཀྱིས་སྒྲུབ་དགོ་ཟེར་ཞུཝ་མེན་ལགས། ཨིནམ་ད་ལུ་དེ་གི་དྲན་གསོ་ཕུལ་ནི་དང་ལས་རིམ་དང་སྲིད་བྱུས་ཚུ་གུ་སྒྲིག་བཀོད་འབད་ནི་གི་འགན་ཁུར་ཅིག་ལྡོག་ཕྱོགས་ཀྱིས་བསྣམས་ཏེ་ཡོདཔ་ལས་བརྟེན་ཏེ་གིས་སྦེ་དེ་མི་རྗེ་ལུ་ཞུ་དགོ་པས་ཟེར་ལགས། ད་སྲིད་ཚོགས་ལས་བརྟེན་ཏེ་གིས་སྦེ་ཁས་བླངས་གསལ་བསྒྲགས་ཅིག་འབད་བཙག་འཐུ་གི་རིམ་པ་ནང་ལུ་བཅའ་མར་གཏོགས་འབདཝ་ད་ལུ་འབད་གེ་ལོ་བཅའ་གེ་ལོ་བྱིན་གེ་ལོ་ཟེར་མི་ཚུ་གྱངས་ཁ་མངམ་ལས་བརྟེན་ཏེ་གིས་སྦེ་ད་རེས་མི་སེར་ཚུ་གི་ཁ་ཐུག་ལས་འབད་རུང་སྐད་རྐྱབ་ཨིན་པས་ལགས། བྱིན་གེ་ཟེར་མི་འདི་གནང་ནི་མིན་འདུག་ཟེར། འབད་གེ་ཟེར་མི་འདི་མཛད་ནི་མིན་འདུག་ཟེར་གྱི་སྐྱོན་བརྗོད་ཚུ་ཐེམ་ཐེ་ཁ་ལས་ཕར་ཐོན་འབདཝ་ད། ད་ད་རེས་གཞུང་སྐྱོང་གི་འབད་བ་ཅིན་ཡོངས་གྲགས་ཅན་གྱི་ཁས་བླངས་དག་པ་ཅིག་ལགས། སྐྱེ་མེད་ཀྱི་འཐུས་འདྲཝ་དེ་ལས་གསུང་བྱོན་གྱི་དེ་ལས་ཝའི་ཕའི་གི་ཨ་ནི་ཚུ་གི་ཚུ་གུ་མི་ཚུ་གིས་གནམ་མེད་ས་མེད་ཨེབ་ཏ་རྐྱབ་དོ་བཟུམ་སྦེ་ད་རེས་ཀྱི་བར་ན་ཡང་མི་སྡེ་བརྡ་བརྒྱུད་ནང་ལས་ཕར་ལས་རིམ་ཅིག་བཟོ་རུང་དེ་གི་སྐྱོན་བརྗོད། དེ་འབདཝ་ད་གཞུང་སྐྱོང་གི་བློན་པོ་ཚུ་ལུ་ཞུཝ་ད་རུང་ནད་ཡམས་ལས་བརྟེན་ཏེ་གིས་སྦེ་དེ་ཚུ་དུམ་གྲ་ཅིག་ཐང་ཐད་ཤོར་སྦེ་གསུངམ་ཨིན་པས། ཨིན་རུང་དེ་སྦེ་སྒྲུབ་མ་ཚུགས་པའི་གི་གནས་སྟངས་ཤར་མི་འདི་ལྡོག་ཕྱོགས་ཀྱི་ཁ་ཐུག་ལས་དུམ་གྲ་ཅིག་ཁུ་སིམ་སིམ་སྦེ་བཞུགས་བཞུགསཔ་མེན་ན་མནོ་བའི་དོགས་པ་ཆགས་མི་ལེ་ཤ་འདུག་ལགས། འདི་ཅིག་ག་ཅི་ཟེར་ནི་ཡོད་ལགས་མི་ཤེས། ལགས། ད་ཨ་ནི་གཞུང་སྐྱོང་གི་ཁས་བླངས་ཀྱི་ཐད་ཁར་ལྷོདཔ་ད་ལུ་ང་བཅས་ཀྱིས་གོ་བ་ལེན་ཐངས་ད་ང་བཅས་ཀྱིས་མཁྱེན་དགོཔ་འདི་ག་ཅི་འདུག་ཟེར་བ་ཅིན་ཁས་བླངས་འབད་མི་འདི་ག་སྨོ་ལགས། ཏེ་གཞུང་སྐྱོང་ཚོགས་པ་ཁོ་ར་ལགས། ཏེ་ཁས་བླངས་འབད་དེ་སྦེ་ལྷོད་འབད་དོ་བ་ལགས་ཚོགས་ཁང་ནང་ལུ། ཏེ་རབ་ཏུ་བྱུང་པ་ཅིན་ལྡོག་ཕྱོགས་ཀྱིས་དྲན་གསོ་འབད་མ་དགོ་པར་ཏེ་རང་ཁས་བླངས་ཨ་ནི་འབད་དེ་གིས་སྦེ་ཁས་བླངས་ཨ་ནི་ཚུ་འབད་དེ་གིས་སྦེ་ར་མི་སེར་གྱིས་བློ་གཏད་ཡིད་ཆེས་འབད་དེ་གིས་སྦེ་གཞུང་བཀོད་བཀོདཔ་འབད་དོ་བ་ལགས། ཏེ་ཨ་ནི་འབདཝ་ལས་བརྟེན་ཏེ་གིས་ལྡོག་ཕྱོགས་ཀྱིས་དྲན་གསོ་འབད་མ་དགོ་པར་ཨ་ནི་ཁས་བླངས་འདི་ཚུ་རང་གིས་འབད་དགོ་པའི་གི་ཁས་བླངས་ཅིག་ཨིན་པས་ཞུ་ནི་ལགས། ལགས། ཏེ་ཨིནམ་ད་ལུ་ཏེ་ནཱ་གིས་གསུངས་དོ་བཟུམ་སྦེ་ལགས། ཁས་བླངས་ལེ་ཤ་ཏེ་སྒྲུབ་མ་ཚུགས་པའི་གི་ཁས་བླངས་ཏེ་ཕི་རི་ཝའི་ཕའི་ལོ། ཏེ་ཨ་ལུ་ཨམ་སྲུ་ཨ་ལུ་སྐྱེཝ་ད་ལུ་འཐུས་ལོ། དེ་ལས་ང་བཅས་ར་རྒྱལ་ཡོངས་ལས་མི་གི་གླ་ཆ་ཡར་སེང་བྱིན་ནི་ལོ། ཏེ་ཨ་ནི་ཚུ་ཁས་བླངས་འདི་ཚུ་ཏེ་འདི་འགན་འཁྲི་འདི་ཁས་བླངས་འདི་ང་བཅས་ཀྱིས་ལྡོག་ཕྱོགས་ཀྱིས་འབད་འབདཝ་བཟུམ་སྦེ་མ་སྒྲུབ་མི་འདི་ཁས་བླངས་འབད་མི་འདི་གཞུང་ཨིན་པས། མ་སྒྲུབ་མི་འདི་གཞུང་ཨིན་པས། ཏེ་ཨ་ནི་འབདཝ་ད་ལུ་དྲན་གསོ་འདི་ང་བཅས་ཀྱིས་ཕུལ་དགོཔ་ཐོན་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ཚོགས་ཐེངས་རེ་རེ་ཚོགསཔ་ད་ལུ་ར་ཏེ་དྲི་བ་100 དྲི་བ་ཅིན་དྲི་བ་70 80 དྲི་མི་འདི་ང་བཅས་ལྡོག་ཕྱོགས་མས་ལགས། ཨ་ནི་འབདཝ་ད་ལུ་ང་བཅས་ཀྱི་ཁ་ཐུག་ལས་འདི་ད་རུང་ད་ཝའི་ཕའི་གི་ཁ་ཐུག་སྐོར་ལས་ཨིན་རུང་འདྲ་སྐྱེ་མེད་ཀྱི་གནས་ཨ་ལུ་སྐྱེ་མེད་ཀྱི་འཐུས་ཀྱི་སྐོར་ལས་ཨིན་རུང་འདྲ་ཁས་བླངས་འདི་ཚུ་གི་སྐོར་ལས་འདི་ང་བཅས་ཀྱིས་ཏེ་ད་རིས་ཚོགས་ཐེངས་ད་དགུ་པ་ཚུན་ཚོད་འབདཝ་ད་ལུ་ ཏེ་ང་བཅས་ཀྱིས་ཏེ་མ་བཏུབ་བཏུབ་སྦེ་ར་སྒྲིག་ཟེར་ཞུ་ནི་ལགས། དྲན་གསོ་ཡང་མ་བཏུབ་བཏུབ་སྦེ་ར་ཕུལ། ཏེ་ད་རུང་ནངས་པ་ཁ་ནངས་པ་སྒྲིག་རྒྱུ་ཨིན་ལགས། ཏེ་ནངས་པ་གི་གཟའ་ལྷགཔ་གི་སྒྲིག་རྒྱུ་ཡོད་པ་ལགས། ཏེ་ང་བཅས་ཀྱིས་ནངས་པ་ཡང་སྒྲིག་པ་དྲུག་བདུན་དེ་ཅིག་ཞུ་ནི་གཞུང་ལུ་ལགས། ཨ་ནི་ཅིག་ཨ་ནི་འབདཝ་ད་ལུ་མ་པ་བཅུད་བསྡུས་ཞུ་བ་ཅིན་ང་བཅས་ཀྱི་ཁ་ཐུག་ལས་ཏེ་གཞན་འདི་ང་བཅས་ཀྱིས་དྲན་གསོ་འབད་མ་དགོ་པས། ཁོ་ར་གིས་མཛད་དགོཔ་ཅིག་ཨིན། དེ་ར་འབད་རུང་མ་མཛད་པར་འབདཝ་ལས་བརྟེན་ཏེ་གིས་ཏེ་དྲན་གསོ་ཕུལ་ནི་འདི་ཏེ་ང་བཅས་ལུ་ཕོགཔ་ཨིན་པས། ང་བཅས་ཁ་ཐུག་ལས་ཏེ་འཐུས་ཤོར་གང་ཤོར་མེད་པར་ར་གཞུང་ལུ་དྲན་གསོ་ཕུལ་ཟེར་ཞུ་ནི་ལགས། ལགས། ད་ཁོ་ར་མཛད་ནི་ན་མི་མཛད་ནི་ན་ད་མཐའ་མཇུག་ཁོ་ར་གི་ཕྱག་ལུ་ཨིན་པས། ཏེ་འདི་མཐའ་མཇུག་ལུ་ལྷོདཔ་ད་ལུ་འདི་ལས་ཏེ་འདི་ལུ་གཞི་བཞག་སྟེ་གིས་སྦེ་མི་སེར་གྱི་ཏེ་རོགས་དབྱེ་བ་ཅིག་མི་སེར་གྱིས་དཔྱད་འོང་ཟེར་ཞུ་ནི་ལགས། ལགས། ད་མི་རྗེ་གིས་ད་ཅི་ལོ་ལྔ་གི་གྲུབ་འབྲས་གསུངམ་ད་ལུ་གཞུང་ལུ་བཀའ་དྲིན་དགའ་ཚོར་ཅིག་ནད་ཡམས་ཀོ་བིཌ་ཀྱི་སྐབས་ལུ་ཏེ་ཕྱག་ལཱ་མ་བཏུབ་བཏུབ་སྦེ་མཛད་ཚུགསཔ་ཅིག་མཛད་ཡི་ཟེར་གསུངས་གནང་སྟེ། ཏེ་གཞུང་གི་མི་རྗེ་བློན་པོ་ཚུ་ནཱ་བཞུགས་སྦེ་དྲི་བ་དྲིས་ལན་འབད་རུང་ལོ་གཉིས་དང་ཕྱེད་དེ་ཅིག་ཕྱག་ལཱ་ལེགས་ཤོམ་སྦེ་གནང་མ་ཚུགསཔ་ལས་བརྟེན་ཏེ་གིས་སྦེ་འཛིན་སྐྱོང་གི་ཕྱག་ལཱ་ལེགས་ཤོམ་གནང་མ་ཚུགསཔ་ལས་བརྟེན་ཏེ་གིས་སྦེ་དེ་ནང་ཐང་ཐིག་ཤོར་ཤོརཝ་ཨིན་པ་ཅིན་མི་རྗེ་ལྡོག་ཕྱོགས་ཀྱི་ཁ་ཐུག་ལས་འབད་རུང་སྤྱིར་བཏང་ལྡོག་ཕྱོགས་དང་དེ་གི་ནང་དོན་འདི་ལས་མི་རྗེ་གི་ཁ་ཐུག་ལས་འབད་རུང་ནད་ཡམས་འདི་འོངམ་ལས་བརྟེན་ཏེ་གིས་སྦེ་ཁས་བླངས་སྒྲུབ་མ་ཚུགས་པར་ལུས་སོ་ཡི་ཟེར། དེ་ནད་ཡམས་འདི་མ་འོངམ་འདྲཝ་ཅིག་འབད་བ་ཅིན་ཁས་བླངས་འདི་ཚུ་འདི་སྒྲུབ་པ་ལུ་འཇམ་ཏོང་ཏོ་ཨིན་པས་ཟེར་བའི་གི་ཐུགས་བཞེད་ཅིག་མ་གནང་ག་ལགས། ད་ནད་ཡམས་འོང་རུང་འདྲ་མ་འོང་རུང་འདྲ་ཁས་བླངས་ལེ་ཤ་ར་ཏེ་སྒྲུབ་ཚུགས་པའི་གི་ཁས་བླངས་ར་མེན་ཟེར་ཞུ་ནི་ལགས། ལགས། ང་བཅས་ཀྱིས་བལྟ་བ་ཅིན་ལགས། ཏེ་འདི་ཕྲང་སྟེ་ར་ཞུ་དགོ་ལགས། ལ་ལུ་ཅིག་འདི་ཏེ་ཁས་བླངས་འདི་ཚུ་ཏེ་ནད་ཡམས་མ་འོངམ་འདྲཝ་ཅིག་འབད་བ་ཅིན་སྒྲུབ་ཚུགས་སོང་ག་མི་ཤེས་ལགས། དེ་འབདཝ་ད་ལུ་ཏེ་ཁས་བླངས་ལེ་ཤ་ར་ཏེ་ནད་ཡམས་མ་འོང་སྟེ་འབད་དེ་འབད་རུང་སྤྱིར་བཏང་གི་གནས་སྟངས་ནང་འབད་དེ་འབད་རུང་ཏེ་སྒྲུབ་མ་ཚུགས་པའི་ཁས་བླངས་ར་ལེ་ཤ་ར་འདུག་ཟེར་ཞུ་ནི་ལགས། ད་ཨ་ནི་འདི་ང་གིས་ཞུ་དགོཔ་མེད། ད་དཔེ་འབད་བ་ཅིན་ད་ཅི་ཏེ་ཡོངས་གྲགས་ལུ་དཔེ་འདི་ཏེ་ཕི་རི་ཝའི་ཕའི་མེན་པ་ལགས། ལགས། ཏེ་འཛམ་བུ་གླིང་ནང་ལུ་ཏེ་ཕི་རི་ཝའི་ཕའི་ཟེར་མི་འདི་ག་ཏེ་བྱིན་ཚུགས་པའི་གི་རྩིས་ཡོདཔ་སྨོ་ཟེར། དེ་སྒང་ལས་གནམ་ལོ་2018ལུ་ར་ང་བཅས་ཀྱིས་ཏེ་བསྐུལ་བསྒྲགས་འབད་བའི་སྐབས་ལུ་ར་ཏེ་ཞུ་ཡི་ལགས། ཏེ་འབད་མི་ཚུགས་ཟེར། དེ་ལས་རྒྱལ་ཡོངས་གླ་མི་གི་གླ་ཆ་འདི་ཡང་ཏེ་མ་པ་རྒྱལ་ཡོངས་གླ་མི་གི་གླ་ཆ་ཟེརཝ་ད་ལུ་འདི་ནང་ལུ་དབྱེ་བ་གཉིས་ཡོད་མས་ལགས། གཅིག་འདི་ང་བཅས་རྒྱལ་ཡོངས་ཀྱི་གླ་མི་གི་ཉུང་མཐའ་གི་ཏེ་གླ་ཆ་ཟེར་མི་འདི་ནེ་ཤ་ནཱལ་མི་ནི་མམ་ཝེཇ་ལགས། ཏེ་གཅིག་འདི་ང་བཅས་ར་རྒྱལ་ཡོངས་གླ་མི་གི་གླ་ཆ་ཟེར་མི་འདི་ར་སོ་སོ་ཅིག་ལགས། ད་ད་ལྟོ་ནཱ་གཞུང་གིས་450གུ་སེང་ནི་ཟེར་མི་འདི་འདི་སྒང་ལས་གནམ་ལོ་2018ལུ་ཁས་བླངས་འབད་མི་འདི་མི་ནི་མམ་འདི་མ་པ་ལགས། རྒྱལ་ཡོངས་ཀྱི་གླ་ཆ་ཉུང་མཐའ་འདི། ཏེ་ཨ་ནི་འདི་ད་ལྟོ་ག་དེམ་ཅིག་སྨོ་ཟེར་བ་ཅིན་125ཨིན་ལགས། ཏེ་ཨ་ནི་འདི་450གུ་སེང་པ་ཅིན་ཏེ་ལྷོད་འབབ་ར་མེད་ཟེར། ག་ཅི་སྨོ་ཟེར་བ་ཅིན་འདི་གིས་འདི་རྒྱལ་ཁབ་ལུ་བྱེམ་སྦོམ་ཡོད་པ་ལགས། ཏེ་ཨ་ནི་འབད་ནི་གིས་འདི་ཚུ་ཡང་ཏེ་ད་ལྟོ་སེང་མ་ཚུགས་མི་འདི་ཏེ་གནད་དོན་ཅིག་ར་འབད་དོ་བ། འདི་སེངམ་ད་ལུ་ཏེ་ང་བཅས་ཀྱི་དཔལ་འབྱོར་ལུ་ཐོ་སྦོམ་སྦེ་ཕོག་འོང་ཟེར་ཞུ་ནི་ལགས། དེ་འབདཝ་ད་ལུ་ང་བཅས་ར་གི་འབྲུག་མི་རྫོང་གཞིས་ནང་ལུ་ལཱ་འབད་མི་ང་བཅས་ར་འབྲུག་གི་ལས་མི་ཨ་ནི་གི་འདི་གླ་ཆ་ར་ང་བཅས་ཀྱིས་སོ་སོ་ཡོད་ཞུ་ནི་ལགས། ཨ་ནི་འདི་ང་བཅས་ཀྱིས་སེང་སྟེ་ར་ཡོད། ཏེ་ཨ་ནི་འདི་མ་སེང་པར་འདི་ཨ་ཙི་ཅིག་ཡར་སོང་ནུག་ལགས། ཏེ་ཨ་ནི་འབདཝ་ད་ལུ་ཏེ་མ་པ་བཅུད་འདི་ཨ་ནི་ལགས། ཏེ་ལ་ལུ་ཅིག་འདི་མ་པ་ར་སྒྲུབ་ཚུགས་པའི་ཁས་བླངས་ར་མེད་ཟེར་ཞུ་ནི། ལགས་སོ། ད་ཅི་མི་རྗེ་ཨ་ནི་ཅིག་ཞུ་དགོ་ནི་མས་ལགས། ད་གཞུང་གི་ཁ་ཐུག་ལས་ཀྱི་སྟབས་བདེཝ་དང་མ་བདེཝ་གི་ལོ་རྒྱུས་སླབ་པ་ཅིན་མ་གཞི་ལྡོག་ཕྱོགས་ཀྱི་ཁ་ཐུག་ལས་འབདཝ་ད་སྐྱོན་བརྗོད་དང་བསྟོད་པ་དང་དེ་ལས་འབད་ཚུགསཔ་དང་མ་ཚུགསཔ་གི་རིམ་པ་ཚུ་ཐེམ་ཐེ་ཁ་ལས་ཕར་ཐོན་འབདཝ་ད་གཅིག་འདི་ལྡོག་ཕྱོགས་ཀྱི་ཁ་ཐུག་ལས་ལོ་ལྔ་ཕྱག་ཞུཝ་ད་ལུ་གཞུང་གིས་མཛད་མི་གི་ཕྱག་ལཱ་འབད་རུང་གྲུབ་འབྲས་འབད་རུང་ཡིད་ཆེས་དང་ངལ་རངས་འབྱུང་ཚུགསཔ་ཅིག་ཐོན་དགོ་ནི་ཨིན་པས་ཟེར་ལགས། དེ་ཅིག་ག་ཅི་ཡོད་ག། ད་འདི་ནང་ལུ་ད་ཀོ་བིཌ་ཀྱི་འཛིན་སྐྱོང་གི་ཐད་ཁར་ཡོདཔ་འདི་འབདཝ་ད་ལུ་ཏེ་གཞུང་གིས་ཕྱག་ལཱ་ལེགས་ཤོམ་གནང་ཡི་ཟེར་མནོཝ་མས་ལགས། ལགས། ཏེ་ད་རིས་ང་བཅས་ར་རྒྱལ་ཁབ་ནང་ལུ་ང་བཅས་ར་ཤེས་ས་མཐོང་ས་མས། ཏེ་ང་བཅས་ར་རྒྱལ་ཁབ་ནང་ལུ་རྐྱེན་དང་བར་ཆད་སྦོམ་མ་བྱུང་མི་འདི་དང་པ་མི་དབང་མངའ་བདག་རིན་པོ་ཆེ་གི་དབུ་ཁྲིད་བཟང་པོའི་འོག་ལུ་ཏེ་གཞུང་གིས་འབད་དེ་འབད་རུང་ཕྱག་ལཱ་རྩ་འགེངས་ཏེ་སྦེ་ར་གནང་ཡི། ཏེ་དེ་བཟུམ་སྦེ་ང་བཅས་ར་གི་སྨན་བཅོས་ཀྱི་ཞབས་ཏོག་འདི་ཏེ་འཛམ་གླིང་རྒྱལ་ཁབ་ལེ་ཤ་བ་ཏེ་ང་བཅས་ཀྱི་ནང་ལུ་འབྲུག་རྒྱལ་ཁབ་ནང་ལུ་ལེགས་ཤོམ་སྦེ་ཏེ་མི་སེར་ལུ་ཕྱག་ལེགས་ཤོམ་སྦེ་ཞུ་ཚུགས་ཡི་ཟེར་མནོ་ཡི་ལགས། ཨ་ནི་འབདཝ་ལས་བརྟེན་ཏེ་གིས་ད་འདི་ལུ་འདི་ང་བཅས་ག་ར་གིས་གཞུང་ལུ་ངལ་རངས་དགོཔ་ཅིག་འདུག་ཟེར་ཞུ་ནི་ལགས། དེ་ལས་གཉིས་པ་ཟེརཝ་ད་ལུ་ང་བཅས་ད་ད་རིས་ང་བཅས་འབྲུག་ཕུན་སུམ་ཚོགས་པ་གི་སྲིད་ཚོགས་བཟུམ་ཅིག་འབད་བ་ཅིན་ཏེ་གཞུང་དང་གཞུང་འབད་ཚར་གཅིག་ལྡོག་ཕྱོགས་འབད་ཚར་གཉིས་སྦེ་འབདཝ་མས། ཨ་ནི་འབདཝ་ད་ལུ་ད་རིས་གཞུང་གི་ཕྱག་ལཱ་འདི་གནངམ་ད་ལུ་ཨ་ཙི་ཅིག་ང་བཅས་ལྡོག་ཕྱོགས་ལུ་ད་མཐུན་ལམ་ཨ་ཙི་ཅིག་ལེགས་ཤོམ་ཅིག་སྦེ་བསྟུན་གྲོས་ཅིག་ཨ་ཙི་ཅིག་ཁོང་གིས་ཁྲལ་ཁྲལ་སྦེ་ར་ང་བཅས་ལུ་འབད་ཡི་ལགས། ཨ་ནི་འབདཝ་ལས་བརྟེན་ཏེ་གིས་ད་ཕྱག་ལཱ་གནང་ཐངས་ཀྱི་ཐད་ཁར་ཡོདཔ་ད་ལུ་ཨ་ཙི་ཅིག་སྟབས་བདེ་ཏོག་ཏོ་འདི་ད་རིས་བྱུང་དོ་བཟུམ་སྦེ་ཚོར་ཡི་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ང་ར་འདི་ནཱ་ལོ་15ཕྱག་ཞུ་མི་ཨ་ནི་འབདཝ་ད་ལུ་འདི་གི་ཉམས་མྱོང་འདི་ནཱ་ཐོན་སྦེ་དྲིན་བལྟཝ་ད་ལུ་ད་རིས་ཀྱི་ནང་ལུ་ཕྱག་ལཱ་གནངམ་ད་ལུ་གཞུང་དང་གཅིག་ཁར་ལུ་ཨ་ཙི་ཅིག་སྟབས་བདེ་ཏོག་ཏོ་ཅིག་བྱུང་ཡི་ཟེར་མནོཝ་མས་ལགས། ལགས་ལགས། གཞུང་གི་ཁ་ཐུག་ལས་བསྟུན་གྲོས་འདི་མཛད་མཛད་པའི་གི་ལོ་རྒྱུས་ཨིན་པས་ལགས། མཉམ་འབྲེལ་སྦེ་ཕྱག་ལཱ་གནངམ་འདྲཝ་ཅིག་འབད་བ་ཅིན་ད་རེས་རྒྱལ་ཁབ་ཀྱི་གནས་སྟངས་འདི་དུམ་གྲ་དུམ་གྲ་ཅིག་ཚ་གྱང་ལང་དགོ་པའི་གི་གནས་སྟངས་གུ་ཐུག་སྦེ་མི་འདི་ལྡོག་ཕྱོགས་ལུ་ཡང་འགན་འཁྲི་ཅིག་འདྲ་འདྲ་སྦེ་མི་ཕོག་ག་ཟེར་ལགས། བསྟུན་གྲོས་ག་ར་འདི་འབད་ཟེར་མེན་པ་ལགས། ལགས། ཏེ་ང་བཅས་ཀྱིས་ཁོང་ལུ་བསྟུན་གྲོས་ཕུལ། དེ་འབདཝ་ད་ལུ་ང་བཅས་ཀྱིས་ཞུཝ་ད་ལུ་ཏེ་འཕྲལ་འཕྲལ་འདི་ཁོང་གིས་ངོས་ལེན་ཨ་ཙི་ཅིག་ད་རིས་ཀྱི་ནང་ལུ་ངོས་ལེན་ཏེ་ངོ་མ་བ་ཏེ་ངོས་ལེན་འབད་ནི་འདི་ཁོང་དྲག་དོ་བཟུམ་སྦེ་ཚོར་ཡི་ལགས། ལགས། ཏེ་ཨིནམ་ད་ལུ་ང་བཅས་ཀྱིས་ཞུ་མི་ལེ་ཤ་ར་ཁོང་གིས་གསན་མ་བཏུབ་པའི་ལེ་ཤ་ར་ཨིན་ཞུ་ནི་ལགས། ལགས། ཏེ་ང་བཅས་ཀྱིས་ཞུ་མི་འདི་ཏེ་ཁོང་གིས་ཏེ་དེ་བ་དྲགཔ་ཅིག་ཏེ་ཁོང་གིས་གསན་པ་གསན་གསནམ་འདྲཝ་ཅིག་འབད་བ་ཅིན་ཏེ་གནས་སྟངས་འདི་ད་རིས་བ་དྲགཔ་ཏེ་ལེ་ཤ་གིས་ཏེ་དྲགཔ་སྦེ་སྡོད་འོང་ཟེར་མནོཝ་མས་ལགས་ང་བཅས་ཀྱིས། ལགས་སོ་ལགས་སོ། མི་རྗེ་ནཱ་བྱོན་པ་གིས་མ་ཚད་དེ་བཟུམ་མའི་གི་གོ་སྐབས་བཟོ་གནང་མི་ལུ་བཀའ་དྲིན་ཆེ་ལགས། དྲི་བ་གི་ལས་རིམ་ཚུ་ལན་ཚུ་ཡང་མ་བཏུབ་བཏུབ་སྦེ་གསུང་གནང་ཡི། བཀའ་དྲིན་ཆེ་ཟེར་ཞུ་ནི་ལགས། དེ་བཟུམ་སྦེ་ལས་རིམ་གཟིགས་མི་ཚུ་ལུ་ཡང་ང་བཅས་ལྷན་ཁག་དགུ་གི་མི་རྗེ་བློན་པོ་ཚུ་ཡང་མཇུག་བསྡུ་རིས་ད་རིས་བཟུམ་ཅིག་འབད་བ་ཅིན་མི་རྗེ་ལྡོག་ཕྱོགས་འགོ་ཁྲིདཔ་གིས་ནཱ་རྒྱང་བསྒྲགས་ཁང་ནང་ལུ་ཞབས་ཀྱིས་བཅགས་ཏེ་གིས་སྦེ་མ་བཏུབ་བཏུབ་སྦེ་གསུང་གནང་ཡི། གནམ་མེད་ས་མེད་བཀའ་དྲིན་ཆེ་ཟེར་ལགས། ད་མཇུག་གི་གོ་སྐབས་ཅིག་ང་བཅས་གཞུང་གི་དབུ་ཁྲིད་མི་རྗེ་བློན་ཆེན་ལུ་ཞུ་སྟེ་གིས་སྦེ་ད་རེས་ང་བཅས་ལོ་ལྔ་འཆར་གཞི་12 པའི་གི་གྲུབ་འབྲས་དང་བསྐྱར་ཞིབ་ཟེར་རུང་ད་ང་བཅས་བརྡ་བརྒྱུད་ཀྱི་ཁ་ཐུག་ལས་འབག་དགོ་པའི་གི་འགན་འཁྲི་ཅིག་འདི་འགན་ཁུར་དང་འགན་འཁྲི་ཟེར་རུང་སྲིད་ཚོགས་ལས་བརྟེན་ཏེ་གིས་སྦེ་གཞུང་སྐྱོང་ནི་གི་གོ་སྐབས་ཅིག་ཐོབ། དེ་བཟུམ་སྦེ་ལྡོག་ཕྱོགས་ཀྱི་ཕྱག་ཞུ་ནི་གི་གོ་སྐབས་ཅིག་ཐོབ་འབདཝ་ད་རང་གི་ཁ་ནང་ལས་ཐོན་མི་འདི་སྲོག་གི་ཐིགས་པ་སྦེ་མཛདཔ་དང་མ་མཛདཔ་གི་ཁས་བླངས་འདི་ཚུ་གུ་གཞི་བཟུང་སྟེ་གིས་སྦེ་དྲི་བཀོད་ཀྱི་ལས་རིམ་འདི་ཚུ་ཕུལ་མི་འདི་ད་རེས་མི་རྗེ་ལྡོག་ཕྱོགས་འགོ་ཁྲིདཔ་གིས་ཚར་གཅིག་མཇུག་བསྡུ། ད་ལོ་ལོག་འགོ་བཙུགས་ནི་ཅིག་མི་རྗེ་འབྲུག་གི་བློན་ཆེན་ལས་སྦེ་འགོ་བཙུགས་ཚུགས་པའི་གི་རེ་བ་དང་གཅིག་ཁར་ད་རེས་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། འབྲུག་རྒྱང་བསྒྲགས་ལས་འཛིན་གྱིས་རྒྱང་བསྒྲགས་རེ་ཌིའོ་གི་དོན་ལུ་ཨིན་སྐད་དང་ལྷོ་མཚམས་ཀྱི་གསལ་བཤད་པ་ཡང་ཅིན་ལས་རིམ་བཟོ་མི་གི་དོན་ལུ་ངག་ཐོག་ཆོས་རྒྱུགས་འདི་སྤྱི་ཟླ་10 པའི་སྤྱི་ཚེས་10 ལུ་འགོ་འདྲེན་འཐབ་ནི་ཟེར་ཞུ་ནི། ཕྱི་གསལ་གྲུབ་མི་ཐོ་ཚུ་ཡོངས་འབྲེལ་འཆར་སྒོ་www.bbs.bt དང་འབྲུག་རྒྱང་བསྒྲགས་ཀྱི་མི་སྡེ་དྲ་རྒྱ་ཕེསི་བུཀ་པེཇ་ནང་ལུ་བཀོད་དེ་ཡོད་ཟེར་ཞུ་ནི་དང་ཕྱི་གསལ་གྲུབ་མི་ཚུ་གིས་གོང་འཁོད་ཚེས་གྲངས་ཀྱི་དྲོ་པ་ཆུ་ཚོད་9 ལུ་རྒྱང་བསྒྲགས་ས་ཁོངས་ནང་ལུ་ལྷོདཔ་སྦེ་འོང་དགོ་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་322600 ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། བོདྷ་ག་ཡ་ལུ་སྤྱི་ཟླ་10 པའི་སྤྱི་ཚེས་18 ལས་འགོ་བཙུགས་ནི་ཨིན་པས། རྫོང་སར་སྨོན་ལམ་ནང་ལུ་བྱོན་འདོད་ཡོད་མི་ཚུ་གི་དོན་ལུ་ཕུན་ཚོགས་གླིང་ལས་བོདྷ་ག་ཡ་ཚུན་སྤྱི་ཟླ་10 པའི་སྤྱི་ཚེས་14 ལུ་འགྲུལ་འཁོར་བཱསི་ཀྱི་སྐྱེལ་འདྲེན་ཞབས་ཏོག་ཕུལ་ནི་ཟེར་མས། ཁ་གསལ་གྱི་དོན་ལུ་17660871 ནང་ལུ་འབྲེལ་བ་འཐབ་གནང་ཟེར་མས། སྤྱིར་འཛམ་གླིང་དང་སྒོས་སུ་འབྲུག་རྒྱལ་ཁབ་ནང་ཞི་བདེ་འབྱུང་ཐབས་དང་ལྷག་པར་དུ་མི་དབང་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་རྩི་རང་རྫོང་ཁག་གིས་ལོ་ལྟར་འཛམ་གླིང་ཞི་བདེའི་སྨོན་ལམ་ཆེན་མོ་ཐེངས་14 པ་དེ་གཞུང་གྲྭ་ཚང་གི་ཚོགས་ཀྱི་སློབ་དཔོན་དབུ་བཞུགས་ཐོག་ཆོསཔ་ཞལ་གྲངས་130 ཙམ་གྱིས་རང་ཟླ་བརྒྱད་པའི་21 ལས་25 ཚུན་ཉིན་གྲངས་ལྔའི་རིང་ལུ་གནང་ནི་དང་26 ལུ་མི་མང་ལུ་ཚེ་དབང་གནང་ཐོག་ལས་གྲོལ་གནང་ནི་ཟེར་ཨིན་མས། དེ་འབདཝ་ལས་དད་ཅན་གྱི་མི་སེར་ཚུ་བཅའ་མར་གཏོགས་པར་བྱོན་གནང་ཟེར་ཨིན་མས། འབྲུག་མེ་ཏོག་ལྟ་བཤལ་གྱིས་ཉིན་གྲངས་22 ཀྱི་ནང་ལས་ཉིན་གྲངས་16 འདི་ཐོན་དངུལ་ཀྲམ་འབུམ་གཅིག་དང་སྟོང་ཕྲག་85 སྦེ་ལྷ་ས་ལུ་གནས་སྐོར་ནི་དང་རྒྱ་ནག་རི་བོ་རྩེ་ལྔ་དང་རྒྱ་ནག་ལྕགས་རི་ལུ་ཉིན་གྲངས་16 གི་རིང་གནས་སྐོར་འཁྱིད་ནི་ཟེར་མས། བྱོན་འདོད་ཡོད་མི་ཚུ་གིས་བཀའ་དབང་བཙན་ཆུ་དང་གཅིག་ཁར་77737319 ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་ཊའི་པོཌ་ཧེཌ་དང་སའུནཌ་ཀཱཌ་དེ་ལས་ཝརཀ་སི་ཊེ་ཤཱན་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡང་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10 པའི་གི་སྤྱི་ཚེས་17 གྱི་དྲོ་པ་ཆུ་ཚོད་10 དང་སྐར་མ་30 གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11 ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600 ནང་ལུ་འབྲེལ་བ་འཐབ་ནི་དང་ཡང་ཅིན་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། བསྟན་འཛིན་Education Consultancy and Placement Firm འདི་པརཐ་ལུ་ཡོད་པའི་ཨེ་ཌིཐ་ཀོ་ཝན་མུར་ཌོག་དེ་ལས་ཀར་ཊིན་གཙུག་ལག་སློབ་སྡེ་ཚུ་གི་གནང་བ་ཡོད་པའི་ངོ་ཚབ་ཅིག་ཨིནམ་ལས་COE དང་ཨོ་ཕར་ལེ་ཊར་ཚུ་ཉིན་གྲངས་14་དང་21་གི་ནང་འཁོད་ལུ་སྤྲོད་ཚུགསཔ་མ་ཚད་བརྒྱ་ཆ་20་ལས་25་ཚུན་སློབ་གཉེར་གྲོགས་རམ་ཚུ་ཡང་བྱིན་དོ་ཡོདཔ་ཨིན་མས། སྤྲོ་བ་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་བཀྲམ་སྤེལ་བ་ཚུ་གིས་ཊེན་སི་མི་ཤཱན་སེ་ཊི་ལའིཊ་དང་ཕའི་བར་ཨི་ཀུབ་མེནཊ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10་པའི་སྤྱི་ཚེས་10་གྱི་དྲོ་པ་ཆུ་ཚོད་10་དང་སྐར་མ་30་གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11་ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་32260000་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་ཚོང་པ་ཚུ་གིས་ཚོར་ཐེབས་ཅ་ཆས་བཀྲམ་སྤེལ་དང་ཡིག་ཚང་གི་སྣུམ་འཁོར་ཉམས་བཅོས་འབད་ནིའི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10་པའི་སྤྱི་ཚེས་10་གྱི་དྲོ་པ་ཆུ་ཚོད་10་དང་སྐར་མ་30་གི་ནང་འཁོད་བཙུགས་ནི་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11་ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2326000་གྱི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2023་དང་24་ལོའི་དོན་ལུ་པར་སྐྲུན་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10་པའི་སྤྱི་ཚེས་17་གྱི་དྲོ་པ་ཆུ་ཚོད་10་དང་སྐར་མ་30་གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11་ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་232260000་གྱི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་བཀྲམ་སྤེལ་བ་ཚུ་གིས་VRF སིསི་ཊེམ་དང་VHF་Motorola repeater equipment དེ་ལས་2-tier AC སིསི་ཊེམ་ཚུ་བཀྲམ་སྤེལ་དང་བཙུགས་སྒྲིག་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ Kuzuzangpo, I'm Choni Zuk Selden with the news in English in the headlines. His Holiness the Je Khenpo consecrates Kensho Chudi Thondrel in Paro. Government hints at privatizing non-performing state-owned enterprises. And men's compound archery team reaches Asian Games quarterfinals. His Holiness the Je Khenpo consecrated a Kensho Chudi Thondrel and a Khyinre for Ugye Guru Lhakhang at Pamesa in Paro today. Two men from Pamesa spent 2.4 million ngultrum to build the applique for the temple located at Lunyi Gyok. A new hostel for monks was also consecrated. Pamesa's Ugye Guru Lhakhang is believed to have been first built by Terton Sherab Mebar in the 14th century in accordance with Guru Rinpoche's prophecy. ཏེ་ཨ་ནི་ལྷ་ཁང་ནང་ལུ་སྐུ་ཚ་རྙིངམ་ཅིག་ཧེ་མ་ལས་ར་ཡོད་ལགས། ཏེ་ཨ་ནི་ནང་ཡོད་མི་ག་ཨིན་པས། ཏེ་ཨ་ནཱ་ལུ་ཐེབས་ལས་ཞབས་དྲུང་ངག་དབང་རྣམ་རྒྱལ། The Thondre was built based on the details of one of the oldest and sacred kuthas in the temple. We have added only Shabdrung Rinpoche's image. Kensho Chudi literally means summary of every aspect of spiritualism circulating around a lam or a master. Here the lam is Guru Rinpoche. ཏེ་ཆོས་སྐྱོང་འདི་མ་གཟའ་དམ་གསུམ་ཨིན་ལགས། ཏེ་ཨ་ནི་ལུ་ཀུན་མཆོག་བཅུད་བསྡུས་ཟེར་ཞུཝ་ཨིན། ཨ་ནི་ཨིན་ར་རུང་མཐོང་གྲོལ་གྱི་ལྷ་ཁང་ཟེར་ཨིན་པས། ཏེ་དེ་འབད་ནི་འདི་གིས་མཐོང་གྲོལ་ཅང་ཚེས་བཅུ་མ་གདོང་ཁ་གི་རྡོ་ཆེན་ནང་། Besides the Lhakhang and the courtyards for performing mass dances, we now have a sacred Thondrel. I, as the Neten, will also engage and get involved in the management and the improvement of Ugyen Guru Dratshang here. ཏེ་ནཱ་གི་འཛིན་སྐྱོང་ནང་ལུ་ཏེ་བཅའ་མར་གཏོགས་སྦེ་ཕྱག་ཞུ་ནི་གི་ཏེ་རེ་བ་གནམ་མེད་ས་མེད་སྦོམ་སྦེ་ཡོད་ཟེར་ཞུ་ནི། The Dorji Lopen of the Central Monastic Body consecrated Losel Yangchenling Anim Sheda at Yakpogang village in Mongar today. Construction of the nunnery began in 2011. The structure, including a hostel and classrooms, was built with a budget of 65 million ngultrum with the Government of India's financial support. There are currently around 90 nuns residing in the nunnery. In the midst of the frequent changes in the country's tourism policy and their subsequent effect on the tourism industry, the government is now planning to reduce the airfare for tourists visiting the country. This was shared by the finance minister during the National Assembly today. According to the minister, this is to boost the country's tourist arrival rate, as the expensive airfare is a common turnoff for tourists wanting to visit Bhutan. The finance minister said that the government has implemented a variety of incentives such as reducing the Sustainable Development Fee, SDF, from 200 US dollars to 100 US dollars per night per person. He said other schemes include allowing low-budget hotels for tourist accommodation and introducing various long-stay incentive packages. The government is now taking the incentive measure to airfares through possible reductions. ཏེ་ད་ལྟོ་ཏེ་འབྲུག་མཁའ་འགྲུལ་ལས་འཛིན་དང་གཅིག་ཁར་སྦེ་ཏེ་དེ་ལས་བཀྲ་ཤིས་ཨེར་དང་གཅིག་ཁར་སྦེ་གཞུང་གི་ཁ་ཐུག་ལས་ཏེ་གསུང་གྲོས་ཅིག་ཁར་ཅིག The government is planning with Drukair Corporation and Bhutan Airlines to reduce the airfare for the tourists. This is part of the government's incentive, considering the tourists complain about the expensive airfare. ཏེ་ཞུ་བ་ལྷོདཔ་བཞིན་དུ་ཏེ་གཞུང་གི་ཁ་ཐུག་ལས་འདི་ཚུ་ཏེ་ང་བཅས་ཀྱིས་གསུང་གྲོས་གནང་སྟེ་སྦེ་ར་ཏེ་ཕྱག་ཞུ་དོ་ཟེར་ཞུ་ནི་ལགས། However, according to some of the members of the parliament, the frequent changes in the SDF policy are not the best idea to boost the tourism industry. འབྲུག་རྒྱལ་ཁབ་ནང་ལུ་ལྟ་བཤལ་གྱི་སྲིད་བྱུས་འདི་ཏན་ཏན་མིན་འདུག་ཟེར་ཁོང་གིས་སླབ་ར་ཨ་ནི་སླབ་མས་ཟེར་མེན་པ་ལགས། Tourists have said that the country's policy is not certain. They have already started wondering when the current revision of 100 US dollars from 200 US dollars policy will change again. The tourism sector should work under a fixed policy. This uncertainty is the reason why foreigners do not trust our country. ཏེ་སྲིད་བྱུས་འདི་ཏན་ཏན་དགོ་པས་ཟེར། ཏེ་ད་ལྟ་ར་འགྱུར་བཅོས་རྐྱབ་ད་ལུ་ཏེ་བློ་གིས་བློ་མ་བདེ་མི་འདི་དེ་སྦེ་མི་ཞུ་ནི་ལགས། The current airfare for tourists flying with both Druk Air and Bhutan Airlines economy class is around 810 US dollars per person for one round trip between Paro and Bangkok. Namgay Dem, BBS News. During the National Assembly session today, the Finance Minister announced that the business model of the Bhutan Livestock Development Corporation, BLDC, has been remodeled to a dealership. This means the corporation will no longer be a state-owned enterprise, or SOE, and its ownership will be privatized through sale of shares. The minister also hinted at the privatization of other non-performing SOEs gradually. There are 13 state-owned enterprises under the Finance Ministry as of now. The SOEs were initially created to undertake commercial activities which were not catered for by the private sector and as a social policy. However, with time, duplication of services in the form of SOEs occurred to some private entities. Moreover, enterprises such as BLDC and FMCL, which have to fulfill social mandates, could not earn enough income, therefore increasing the burden on the national budget. ཚོང་འབྲེལ་གྱི་དམིགས་པ་གཙོ་བོ་བཏོན་ཏེ་སྦེ་ཏེ་ཕྱག་ལཱ་གནང་མི་འདི་དག་ཅིག་གིས་མེན་ལགས། Most of the SOEs have social mandates to fulfill. Everyone knows that our government did not come up with new SOE during our tenure. The Finance Ministry is carrying out series of business reviews in collaboration with external experts to turn SOEs into assets for the country in the long run. ཉིན་ལྟར་གྱི་གླ་གུ་ལེན་ཞིནམ་ད་སྦེ་ཏེ་འདི་ནང་ལུ་བསྐྱར་ཞིབ་འདི་ཚུ་འབད་བཅུག་ཡི་ཟེར་ཞུ་ནི་ལགས། The ministry is considering privatization of some other SOEs as well. The finance minister added that Bhutan Lottery and Bhutan Duty Free, which make profits unlike other SOEs, cannot be privatized for now. འབྲུག་སོ་ནམ་འཕྲུལ་ཆས་ཀྱི་ལས་འཛིན་ཚད་དེ་བཟུམ་སྦེ་ང་བཅས་ཀྱི་སྒོ་ནོར། The ownership of FMCL, BLDC and BDBL can be privatized. Now, when we say we will float shares for these SOEs, we need to have proper rules and regulations. So we will first start this with BLDC, and we are almost ready with the formulation of the rules and regulations. ཏེ་ང་བཅས་ཀྱིས་ལཱ་འདི་ཚུ་ཧ་ལམ་ཅིག་མཐར་ཕྱིན་སྦེ་ར་ཏེ་མཇུག་བསྐྱལ་ཚར་ཚར་སྦེ་འབད་དོ་ཟེར་ཞུ་ནི་ལགས། As a cost-saving measure, the Finance Ministry has also initiated a series of mergers and acquisitions of the existing SOEs. The Menjong Sorig Pharmaceuticals Corporation and Royal Bhutan Helicopter Services have been merged with DHI and Druk Air Corporation, respectively. The government now has approved the merger of National CSI Development Bank with the Bhutan Development Bank. Samten Dolkar, BBS News. The construction of modern-style one-story houses in rural areas will require construction drawings, considering the safety of the people. The Infrastructure and Transport Minister said this during the National Assembly session today. He added that the ministry will provide drawings free of cost. During the last session of the National Assembly, the House unanimously agreed to do away with the requirement of structural drawings for the construction of one-story houses, while the government will provide free drawings for two-storied and above buildings in rural areas. According to the minister, after the National Assembly endorsed that the construction of one-story houses would not require drawings, the matter was discussed with the engineers and architects in the ministry. ལ་ལུ་ཁྱིམ་ཐོག་གཅིག་འབད་མི་གི་རིང་ཚད་མི་ཊར་20 དང་30 འབད་མི་གི་ཐོག་གཅིག་འབད་མི། When the ministry deliberated on the construction drawings not required for one-story houses with the technical experts such as engineers and architects, there are different types of one-story houses. Some one-story houses are 6 meters in height. So if they are not categorized and if we just generalize that drawings are not required, then it will be risky in the future. In order to do that, the district engineers and experts are working on it. བསྟུན་ཏེ་ཞིབ་པ་ཞིབ་པར་སྦེ་ཏེ་འབད་བའི་གི་ཏེ་བསྒང་ར་ཡོད་ཞུ་ནི་ལགས། However, some members of parliament raised concerns as the ministry reversed the decision after the National Assembly endorsed it. ནཱ་ལུ་ཐོག་གཅིག་འབད་མི་ཅིག་གི་ས་བཀྲ་དེ་མ་དགོཔ་འདི་ད་བཀོད་ཁྱབ་ཀྱི་བཀའ་རྒྱ་ executive order ཅིག་གིས། I feel that an executive order could have implemented the National Assembly's decision. The experts changing the decision will set a bad precedent in the future. The decision made by the parliament should be acknowledged. If not, in the future, there will be times when ministries and agencies will say the policy passed by the parliament is not good enough and might not be implemented. On behalf of the people, I would like to request the ministry to acknowledge the ninth session's decision. ཚོགས་ཐེངས་དགུ་པ་གི་དེ་ནང་འགྲེལ་བཤད་ལྟར་དུ་སྦེ་ར་ཏེ་ཏིང་ངེ་ལས་མཛད་གནང་བ་ཅིན་གནམ་མེད་ས་མེད་བཀའ་དྲིན་ཆེ། རིང་ཐུང་གི་ཐད་ཁར་ཡོདཔ་ད་ཏེ་ང་ར་ཁ་ཐུག་ལས་འབད་དེ་འབད་རུང་ཁྱད་ཆོས་འདི་མེད། ཏེ་དེ་འབདཝ་ད། Although I do not know much about construction, I feel the height of the houses will not pose a major risk. Even if the structure is tall, there will be poles installed accordingly. The system to provide construction drawings should be accelerated in rural areas. However, my main worry is about delivering the service on time. ཏེ་ཨིནམ་ད་ལུ་ཨ་ནི་ཞབས་ཏོག་འདི་དུས་ཡུན་ཐུང་ཀུ་ཅིག་ནང་ལུ་གནང་ཚུགསཔ་ཅིག་དགོ་པས་ཟེར་ཞུ་ནི་ལགས། Likewise, Kanzur Minje's MP Kinga Penjo questioned if the government will be in a position to provide timely structural drawings, fulfilling the desires of people, the landscape, and take accountability. ཁྱིམ་འདི་ཉེན་སྲུང་གི་དོན་ལུ་ཨིན་ཟེར་དེ་སྦེ་གསུངམ་ཨིན་པས་ལགས། ད་ཁྱིམ་ཐོག་གསུམ་གཉིས་ལས་ཡར་ཏེ་བརྒལ་འགྱོ་བ་ཅིན་གཅིག་ལས་བརྒལ་འགྱོ་བ་ཅིན་གནང་བ་སྒྲུབ་དགོཔ་ཨིན་མས། It is said that this is being done to ensure the strength of the houses. Two-story and above buildings have to be approved, which is fine. But when it comes to the requirement of structural drawing for one-story houses, does it guarantee safety? Will the service provider take accountability for it? In case of an earthquake, what if the house is destroyed? How much accountability can the experts take for their work? Lastly, it should be made clear in that matter too. ད་ཨ་ནི་འདི་ཡང་ཏེ་ནངས་པ་གནངས་ཚེ་བཟོ་རིག་པ་གི་འདི་ཚུ་གིས་ཨ་ནི་གུ་ཏེ་ས་ཡིག་རྐྱབ་སྟེ་ར་སྤྲོད་དགོཔ་འདུག་ཟེར་ཞུ་ནི་ལགས། According to the Bhutan Building Regulation 2023, construction of traditional houses using traditional construction techniques and local materials, small structure for agriculture storage facilities, and cow sheds in rural areas shall not require the drawings. Kinzang Lhaden, BBS News. The Bay of Bengal Initiative for Multi-Sectoral Technical and Economic Cooperation, BIMSTEC Charter, was introduced in the National Council today. The Home Affairs Minister introduced the charter in the House. It was adopted by the National Assembly during the last session and was forwarded to the National Council for deliberation. During the introduction of the charter, the deputy chairperson of the National Council questioned the Home Affairs Minister about how the country has benefited from being a member state of the organization and the benefits the charter would bring if it is ratified. ཏེ་ཁེ་ཕན་གྱི་སྒོ་ལས་ If the benefit is strengthening the independence of the country, this itself is far better than any other benefit. For economic development and the well-being of the people to take place, if the security itself is weak, other development cannot take place. Therefore, the biggest benefit this could bring is the strengthening of the sovereignty of the country. ཏེ་ཁེ་ཕན་སྦོམ་ཤོས་ཅིག་འདི་མེན་ན་ཟེར། The BIMSTEC was established in 1997, but Bhutan became a member only in 2004. ཏེ་བིམ་སི་ཊེཀ་གི་འཐབ་རིས་འདི་ལུ་བརྟེན་ཏེ་གིས་སྦེ་ Our country is small, which is why whatever organization we decide to take part in, it has to be thoroughly analyzed. Before joining the BIMSTEC, we analyzed the benefits of becoming a member, which is a good step. མི་གི་རྒྱུ་མཚན་འདི་འདི་མེན་ན་ཟེར་དེ་སྦེ་མནོཝ་མས་ཟེར་ཞུ་ནི། The member states of BIMSTEC are Bangladesh, Bhutan, India, Myanmar, Nepal, Sri Lanka and Thailand. Currently, only three member states have ratified the charter. The charter will be effective after 30 days of signing the ratification by all seven members. The National Council will continue discussions on the charter tomorrow. With additional information from Tshering Deki, Devika Pradhan for BBS News. The Bangladeshi government has accepted the agreement on the movement of traffic in transit with Bhutan. The Industry, Commerce and Employment Minister shared this during the National Council session today. He added that it will provide Bhutan with access to Bangladesh's ports for export and import of goods to, from and via Bangladesh. The agreement will also allow Bangladesh to export goods to other countries via Bhutan's roads. Introducing the agreement on the movement of traffic in transit between Bangladesh and Bhutan, Industry, Commerce and Employment Minister Karma Dorji said it will facilitate transport of goods between the two countries through road, rail, air, river and coastal waterways. It will allow Bhutan access to 15 entry and exit points in Bangladesh for goods in transit. The agreement also requires Bhutan to designate eight entry and exit points in Samdrup Jongkhar, Gelephu, Phuentsholing, Samtse, Bazumthang in Nganglam, Phuntsho Pelri, the Paro International Airport and Gelephu Airport. Dagana's Member of Parliament Birendra Chimoriya expressed the need to add additional points of entry and exit in the agreement to improve local economy. ཏེ་ལོ་གཅིག་གི་ནང་འཁོད་ལུ་ཞལ་འཛོམས་འབདཝ་ད་ལུ་ཏེ་ཐོག་ཁའི་ནང་ The government could add Lhamoizingkha as another entry and exit point. Moreover, they can also add other entry points in Samdrup Jongkhar and Gelephu if they have such entry and exit points. This will benefit the economy of the locals and improve their income along with their living standards. ཏེ་ཨ་ནི་འདི་ཚུ་ཡང་ཡར་འགྱོ་ནི་གི་འོས་འབབ་འདུག་ཟེར་ཞུ་ནི་ལགས། Similarly, Samdrup Jongkhar's Member of Parliament added that increasing entry and exit points in the country will bring greater benefit to the people. སམ་རུབ་ཇོང་ཁར་རྫོང་ཁག་ལུ་གནས་སྟངས་དང་འཁྲིལ་བ་ཅིན། Samdrup Jongkhar has only one entry and exit point. However, in the past, Samrang and Jomotsangkha also had routes to travel. If they are made into trade routes, it will benefit the farmers. བཟོ་ལྟ་འདྲ་འབད་བ་ཅིན་ཕར་གྱི་མི་སེར་ཡོངས་ལུ་ཏེ་གནམ་མེད་ས་མེད་ཕན་ཐོགས་ནི་མས་ལགས། In response, the minister assured that there is a possibility to include such routes as entry and exit points in the transit agreement. ཏེ་ང་བཅས་ར་ཨིན་ན་གན་རྒྱ་ནང་མ་ཚུད་མི་འདི་ང་བཅས་གན་རྒྱ། The route in Lhamoizingkha is not included in the agreement, as it was not used during the time of signing the agreement. However, there is an opportunity to change that and include these routes while discussing it with India. From our side, we are willing to include it. ཁ་ཐུག་ལས་འདི་བསྒྱུར་བཅོས་འབད་བའི་སྐབས་ལུ་འདི་བཙུགས་ནི་ཟེར་ཞུ་ནི། He added that the Lhamoizingkha route can be used for trade even if it is not included in the agreement. Bhutan signed the first agreement on transit with Bangladesh in 1980, which expired in 2000. Since then, Bhutan has repeatedly sought the renewal of the agreement. However, the two countries could come to a consensus to renew the agreement only in 2022. The House of Review will continue deliberation on the agreement tomorrow. With additional information from Karma Wangdi, Singye Dema, BBS News. The Phuentsholing Thromde has received six new city buses. The buses with GPS and smart card systems were unveiled today. The buses, purchased at a cost of 25 million ngultrum from the Thromde's budget, will cater to the residents of six Demkhongs in the Thromde and two nearby Gewogs. According to Thromde officials, on average, 500 people use public transport in Phuentsholing daily. རང་གི་དངུལ་ཁུག་གི་བདའ་མ་བྱིན། དེ་ལས་ཨ་ལུ་འདི་ཚུ་ལེ་ཤ་ཧེ། There are many people from economically disadvantaged backgrounds here in Phuentsholing. Many of them earn meager incomes and have to raise several children. So an efficient public transport will really benefit them. Good public transport will also discourage the public from buying private cars, thereby reducing traffic congestion. ང་བཅས་སི་ཊི་བཱས་འདི་ལེགས་ཤོམ་སྦེ་བདའ་བྱིན་ཐབས་ལེགས་ཤོམ་སྦེ་བཙུགས་ཚུགས་པ་ཅིན་ཨ་ནི་གིས་ང་བཅས་ག་ར་རྒྱལ་ཁབ་ལུ་འདི་ཕན་ཐོགས་པས་ལགས། And in sports, Bhutan's men's compound archery team is through to the quarterfinals at the ongoing Hangzhou Asian Games in China after securing a win against Indonesia today. With 232 points from a possible 240 points, the three archers Khendrup, Tandin Dorji and Yonten Jamtsho defeated the Indonesians by 4 points in the 24-arrow shootout. They'll now face India on Thursday. And now a reminder of the headlines. His Holiness the Je Khenpo consecrates Kensho Chudu Thondrel in Paro. Government hints at privatizing non-performing state-owned enterprises. And men's compound archery team reaches Asian Games quarterfinals. In the weather forecast from the National Center for Hydrology and Meteorology, cloudy weather with light rain is expected over the country with moderate rainfall over isolated places in the south for the next 3 days. And that is all from the newsroom. For more details and updates, visit bbs.bt and our social media accounts. Thank you for joining us. Take care and goodbye. The Samtse College of Education announces vacancies for the post of one Senior Finance Officer or Finance Officer or Assistant Finance Officer, one Senior ICT Officer or ICT Officer or Assistant ICT Officer, and one Storekeeper. Therefore, interested candidates may apply via online portal RUB IMS, https://ims.rub.edu.bt within 15th of October 2023 before 4 p.m. For further information, please log on to www.sce.edu.bt or call 0536 5273 or 1744 6419 during office hours. The Bhutan Broadcasting Service is pleased to announce that the spoken language proficiency test for the post of radio producer or anchor, English and Lhotsam, will be held on 10th of October 2023. Therefore, all shortlisted candidates are asked to report at 9 a.m. at BBS head office, Chubachu, Thimphu. Names of the shortlisted candidates are posted on our website www.bbs.bt and on our Facebook page. For details, please contact the HR section at 322600 during office hours. The Bhutan Broadcasting Service would like to invite sealed quotations from the eligible firms for the supply of printing works for the financial year 2023 to 2024. The complete set of bidding documents can be purchased from the procurement section during working hours, and it must be submitted within 17th of October 2023 before 10:30 a.m. It will be opened on the same day at 11 a.m. For details, please call 02322600 during office hours or log on to www.bbs.bt. The Tenzin Education Consultancy and Placement Firm is one of the direct authorized agents of Edith Cowan University, Murdoch University, and Curtin University in Perth, Western Australia, assuring offer letter within 21 days and COE in 14 days. They offer 20 to 25% scholarship. For details, please contact the following numbers. The Bhutan Broadcasting Service would like to invite sealed quotations from established and reliable Bhutanese suppliers for the supply, installation, testing, and commissioning of VRF system, VHF Motorola repeater equipment, and 2TR AC system. The complete set of bidding documents can be purchased from the procurement section during working hours. Bids must be submitted to the procurement section, head office, BBS in Thimphu within 10th of October 2023 before 10:30 a.m. a.m. and it will be opened on the same day at 11 a.m. For further clarification, please call 322600 during office hours, or you may log on to www.bbs.bt. The Department of Tourism notifies that they have identified and validated a total of 1,765 tour guides since October 2022 to September 22nd, 2023. However, DOT does not have any information on how many are actually in the country and available for providing guiding service. The updated information on the actual number of tour guides available for service will be useful in planning various services and interventions related to tourism. In this regard, GAB and DOT will be contacting all validated tour guides in the month of October 2023. Therefore, they request your cooperation in providing accurate information. Failure to do so may result in your disqualification from offering guide services, and your license may be automatically revoked. They urge you to take this notification seriously. For any inquiries or concerns, please contact Keshav Pradhan, Guide Association of Bhutan Office at 17412711. The Bhutan Broadcasting Service would like to re-invite sealed quotations from the eligible firms for the supply of annual spare parts, repair and maintenance of office pool vehicle for the financial year 2023 to 2024. The complete set of bidding documents can be purchased from the procurement section during working hours, and it must be submitted to the procurement section, head office, BBS in Thimphu within 10th of October 2023 before 10:30 a.m., and it will be opened on the same day at 11 a.m. For further clarification, please call 02322600 or visit www.bbs.bt. The Agriculture Research and Development Center in Bajo invites sealed tenders from eligible and qualified contractors for the construction of Farmers Hostel. The tender documents can be downloaded from www.rcbajo.gov.bt or www.moal.gov.bt. For details, please contact Mr. Lote Tshering at 17681766 or 77338955 or email at lotetshering31@gmail.com. The Bhutan Broadcasting Service is pleased to invite sealed quotation from established and reliable Bhutanese suppliers for the supply of tripod head, sound card and workstation. The complete set of bidding documents can be purchased from the procurement section during working hours, and it must be submitted within 17th of October 2023 before 10:30 a.m., and it will be opened on the same day at 11 a.m. For further clarification, please call 322600 during office hours or log on to www.bbs.bt. The Bhutan Broadcasting Service is pleased to invite sealed quotations for the supply of transmission satellite and fiber equipment from established and reliable Bhutanese suppliers. A complete set of bidding documents can be purchased from the procurement section during working hours, and it must be submitted within 10th of October 2023 before 10:30 a.m., and it will be opened on the same day at 11 a.m. For details, please call 322600 during office hours or log on to www.bbs.bt. You have 45 seconds to go before we start. Five, four, three, two, one, go! A new Guinness World Record for the most trees planted in 1 hour. From the bottom of my heart, I salute you. I salute you. We have done it. Thank you. བཀྲ་ཤིས་བདེ་ལེགས། དཔལ་ལྡན་འབྲུག་པ་རྒྱལ་ལོ། If there is one thing that Bhutan is well known to the outside world for, it is the preservation and the protection of the environment. For generations, Bhutan has been able to conserve its pristine environment only because of the wise leadership and guidance of our successive monarchs, particularly His Majesty the Fourth Druk Gyalpo. Bhutan has received numerous accolades and recognitions from the international community for protecting its environment. It is the only country in the world where its constitution mandates at least 60% forest coverage for all time to come. It is not new for Bhutan and the Bhutanese to talk about the importance of the environment in their day-to-day lives. Since 1985, Bhutan has declared 2nd June, the coronation day of His Majesty the Fourth Druk Gyalpo, as Social Forestry Day. Exactly three decades on, since the institution of the Social Forestry Day, Bhutan has made history. A history not only for the Bhutanese, but also for humanity. Bhutan entered the Guinness World Record for maximum number of trees planted in 1 hour. It was a befitting gift for the people of Bhutan to pay tribute to the 60th birth anniversary of His Majesty the Fourth Druk Gyalpo. It was a clear and bright morning on the 2nd of June 2015. These 100 young volunteer men, excited and nervous at the same time, gathered in front of the landmark Buddha statue in Kuensel Phodrang overlooking Thimphu Valley. They had only one thing in their mind, to write a new chapter in Bhutan's history. Buddha Dordenma here in Kuensel. Before the plantation began, Her Majesty the Gyalyum Dorji Wangmo Wangchuck's words of encouragement to the volunteers spurred and further stimulated the volunteers. As we all know, His Majesty, the fourth King of Bhutan, is a visionary leader who emphasized conservation of the environment long before the world acknowledged its importance. It is therefore our national responsibility to continue playing a lead role in environment protection and conservation to ensure that this noble vision is honored for all time. Let us support and encourage our 100 young volunteers as they create history today. A minute later, just before the actual event started, the sloppy area of Kuenselphodrang was filled with anxiety. While the crowd shouted and jeered to cheer the volunteers, they took positions in the group of 10 in 10 different spots. You have 45 seconds to go before we start. When the clock was about to tick 8, the Guinness adjudicator from England, Mr. Praveen Patel, began the countdown. Five, four, three, two, one, go! Okay ལགས། The scorching morning sun did not deter the volunteers to lose their energy and hopes. It's not just about just putting the trees down and then not doing anything. They have to be planted properly. So we had to ensure that the roots were covered, that the ground was sufficiently cleared, they were planted properly, and there were trees. So yeah, they absolutely made sure that the trees were planted correctly. The sound of moral supports filled the air with enthusiastic cheering for the volunteers, led at times by Her Majesty the Gyalyum and Her Royal Highness the Princess Sonam Dechen Wangchuck, who were watching anxiously as clock ticked fast. About 45 minutes, a victorious cry fills the air as the first few teams already completed their task. These teams quickly ran towards the next plot to help their friends, as they were allowed to help each other. We are allowed to help others and we are allowed to go to other plot also. We 100 of us can go any direction. 6 minutes left. As the clock ticked 9, the volunteers had already planted 50,000 saplings of five different indigenous species. Five, four, three, two, one, stop! Can I ask all the planters to stop and leave the site? There was a sense of pride and appreciation already among the volunteers and supporters. Everyone was confident and started celebrating the moment with songs and cheers of triumph. If there are any events which we would contribute to another Guinness World Record la, so I would also again join for this event, such events la. If they have allowed us to plant around 60,000 saplings, we would have done, but they allowed us only 50,000. But with that also we are satisfied. And there came the result. Absolutely delighted and wonderful to be here in Bhutan to adjudicate the most trees planted in 1 hour by a team of 100. It was a fantastic event to watch, and I was very impressed by the hard work. So let me first thank my witnesses, the two witnesses I had to help me adjudicate. Thank you very much indeed. Also thank the 10 stewards who actually ran around the ground making sure that the trees were planted correctly and making sure that everything was done. But let me thank the 100 planters who actually did a fantastic job running around a very rough terrain trying to break the record. Now, breaking the record is not just about meeting the last record. Now, if I can remind you, the last record is 40,885 trees. That's what you had to beat. And the other thing is, you had to comply with the guidelines. You could not just go on there and just put some trees out and say, "Can we have the record?" So you had to comply with the guidelines. Like I said, the team of 100 within an hour. That's what you had to do. So let's see if you did actually beat the record. So with a total of 49,670. A new Guinness World Record for the most trees planted in 1 hour. Bhutan goes down in the Guinness World Record for planting 49,672 saplings in 1 hour by 100 men. Today, Bhutan has made history. We have managed to create the world record in planting almost 50,000 trees. Almost 50,000 trees. And this is because we believe in protecting our environment. And this surfaced today. It manifested today. You have done your country proud. You have done each and every Bhutanese citizen proud. You have done your king, Jigme Singye Wangchuck, and your king, the fifth king, very, very proud. I, from the bottom of my heart, I salute you. I salute you. We have done it. Thank you. བཀྲ་ཤིས་བདེ་ལེགས། We already broke the record. We did it before the time, I think. Some of the groups, they did it within 45 minutes, and we were helping other groups as well. Maybe 2 days back, we thought the holes and the saplings might not be enough for us, because through the trainings and the numbers recorded by us, we were exceeding the required numbers. ང་འདི་ག་ཅི་སྦེ་སེམས་མི་དགའ་བ་ཏེ། འབྲུག་རྒྱལ་ཁབ་ཀྱི་མི་རྣམས་ཀུན་ག་ར་སེམས་དགའ་ཡི་ཟེར་ཞུ་ནི་ལགས། The event was organized by the Bhutan Eco Green Initiative Network, also known as BEGIN, and the People's Initiative in celebrating the 60th anniversary, PICSA. Today is a very, very happy moment, not just us, the entire population, the entire country, because Bhutan have entered the world of Guinness World Records for having planted the maximum number of trees by a team of 100 men in 1 hour. Breaking the record and creating a history is not the end of the story. The trees will have to be nurtured so that the history is not forgotten. This is not only targeted at Guinness World Record, it's a package in overall, which is called Green Bhutan, in which we are trying to plant trees where necessary and mostly beautify cities. And this now Bhutan Green Initiative, which will enhance the greening of the overall country, as envisaged by Her Majesty the Queen Mother Ashi Dorji Wangmo Wangchuck, who has led this program to success. And today we are rejoicing the success after she has taken us there. It is critical for Bhutan not only to protect the existing forested land, but also needs to enhance its coverage through plantations. The 2nd June, what initially started as a tree planting program to encourage public participation, has now evolved into an important component of Bhutan's forest management system. But internally, we have been working towards His Majesty's vision of keeping the country and being the champions of environment protection. The other thing is the honor that we can bestow on His Majesty on his 60th birthday is today. Today, the Kingdom of Bhutan holds about 75% of its land under forest cover, and Bhutan's forests have many more significant roles to play in responding to the global climate change. Overall young nation, we must always remember back in 1974, His Majesty declared it in his speech that he would like to have 60% of the country under forest cover, when the whole world never dreamt of environmental conservation and forest protection. So from there we started, and then it became a decree. Now it is enshrined in our constitution. So all the Bhutanese should strive to keep Bhutan green and have this target of keeping the country under forest cover and for all time to come. Since the Industrial Revolution, particularly in the 20th century, carbon dioxide emissions have increased dramatically with an increased consumption of fossil fuels. Therefore, in order to reduce this raising global temperature, it is us who should take account to lesser the amount of emissions we are releasing into the atmosphere. Of course, a simple, reliable, and very traditional and natural method to deal with it is to plant more trees, because the trees play a crucial role in regulating our climate. In the process of photosynthesis, trees remove carbon dioxide from the atmosphere, binding and storing carbon as wood. The carbon is held in the forest biomass, in the trunks, branches, and roots. In young forests, carbon is soaked up quickly. In matured forests, the absorption of carbon slows and it's eventually almost equal by decomposition. At this point, the forest does not absorb much carbon but has become a vast carbon reservoir. However, if the trees are destroyed, they release carbon into the atmosphere, thus becoming a source of greenhouse gas emissions. Forest covers almost one-third of the world's total land area. They account for 90% of the annual interchange of carbon between the atmosphere and the land. The carbon stored in this ecosystem is equivalent of about 4.5 trillion tons of carbon dioxide. That's more than the total carbon contained in the world's remaining oil stocks. Indeed, the Social Forestry Day and breaking the record by planting maximum number of trees in 1 hour has now set a strong foothold for pristine environment we have today, and this new chapter in our time will continuously reiterate our interest, commitment, love, care, and respect to our Mother Nature. Unlike other world leaders, he, at that age also, he realized that environmental conservation is equally important as much as socio-economic development. And in this regard, His Majesty thought that the Buddhist philosophy of the middle path, or in Dzongkha they call Umilam. And His Majesty categorically said that socio-economic development cannot take place at the expense of the environmental degradation. Hence, the task of environment protection by planting trees is a universal responsibility of all of us, since the nature does not need us, but we need them. If we human beings are to endure, we need a functioning natural world. The trees for us represent the beauty of this living planet, and it is crucial to look after our forests in this stunning world for ourselves by planting more trees. Every youth, no matter the age, they should come forward and keep planting trees and make our country greener and greener. In fact, I'm planning not to wash this shirt itself now. I'll frame this shirt and then I'm planning to get a signature here, but can't find a pen right now. Yes, sir, it's a lifetime honor, sir. I will always cherish this moment. I think it's the most memorable day in my life today. འབད་ཚུགསཔ་དང་མ་ཚུགསཔ་ཀྱི་ཁྱད་པར་མེན་པར་ཏེ་གཙོ་བོ་ར་ཏེ་འབད་བཏུབ་དང་མ་བཏུབ་ཀྱི་ཁྱད་པར་ཨིན་གསུངས་ཏེ་ཡོད་ལགས། ཏེ་ཨ་ནི་ཅིག་ཅིག་རེ་བཏང་ཡི་ལགས། The Samtse College of Education announces vacancies for the post of one Senior Finance Officer or Finance Officer or Assistant Finance Officer, one Senior ICT Officer or ICT Officer or Assistant ICT Officer, and one Storekeeper. Therefore, interested candidates may apply via online portal RUB IMS, https://ims.rub.edu.bt within 15th of October 2023 before 4 p.m. For further information, please log on to www.sce.edu.bt or call 0536 5273 or 1744 6419 during office hours. The Bhutan Broadcasting Service is pleased to announce that the spoken language proficiency test for the post of radio producer or anchor, English and Lhotsam, will be held on 10th of October 2023. Therefore, all shortlisted candidates are asked to report at 9 a.m. at BBS head office, Chubachu, Thimphu. Names of the shortlisted candidates are posted on our website www.bbs.bt and on our Facebook page. For details, please contact the HR section at 322600 during office hours. The Bhutan Broadcasting Service would like to invite sealed quotations from the eligible firms for the supply of printing works for the financial year 2023 to 2024. The complete set of bidding documents can be purchased from the procurement section during working hours, and it must be submitted within 17th of October 2023 before 10:30 a.m. It will be opened on the same day at 11 a.m. For details, please call 02322600 during office hours or log on to www.bbs.bt. The Tenzin Education Consultancy and Placement Firm is one of the direct authorized agents of Edith Cowan University, Murdoch University, and Curtin University in Perth, Western Australia, assuring offer letter within 21 days and COE in 14 days. They offer 20 to 25% scholarship. For details, please contact the following numbers. The Bhutan Broadcasting Service would like to invite sealed quotations from established and reliable Bhutanese suppliers for the supply, installation, testing, and commissioning of VRF system, VHF Motorola repeater equipment, and 2TRAC system. The complete set of bidding documents can be purchased from the procurement section during working hours. Bids must be submitted to the procurement section, head office, BBS in Thimphu within 10th of October 2023 before 10:30 a.m., and it will be opened on the same day at 11 a.m. For further clarification, please call 322600 during office hours, or you may log on to www.bbs.bt. The Department of Tourism notifies that they have identified and validated a total of 1,765 tour guides since October 2022 to September 22nd, 2023. However, DOT does not have any information on how many are actually in the country and available for providing guiding service. The updated information on the actual number of tour guides available for service will be useful in planning various services and interventions related to tourism. In this regard, GAB and DOT will be contacting all validated tour guides in the month of October 2023. Therefore, they request your cooperation in providing accurate information. Failure to do so may result in your disqualification from offering guide services, and your license may be automatically revoked. They urge you to take this notification seriously. For any inquiries or concerns, please contact Keshav Pradhan, Guide Association of Bhutan Office at 17412711. The Bhutan Broadcasting Service would like to re-invite sealed quotations from the eligible firms for the supply of annual spare parts, repair and maintenance of office pool vehicle for the financial year 2023 to 2024. The complete set of bidding documents can be purchased from the procurement section during working hours, and it must be submitted to the procurement section, head office, BBS in Thimphu within 10th of October 2023 before 10:30 a.m., and it will be opened on the same day at 11 a.m. For further clarification, please call 02322600 or visit www.bbs.bt. The Agriculture Research and Development Center in Bajo invites sealed tenders from eligible and qualified contractors for the construction of Farmers Hostel. The tender documents can be downloaded from www.rcbajo.gov.bt or www.moal.gov.bt. For details, please contact Mr. Lote Tshering at 17681766 or 77338955 or email at lotetshering31@gmail.com. The Bhutan Broadcasting Service is pleased to invite sealed quotation from established and reliable Bhutanese suppliers for the supply of tripod head, sound card and workstation. The complete set of bidding documents can be purchased from the procurement section during working hours, and it must be submitted within 17th of October 2023 before 10:30 a.m., and it will be opened on the same day at 11 a.m. For further clarification, please call 322600 during office hours or log on to www.bbs.bt. The Bhutan Broadcasting Service is pleased to invite sealed quotations for the supply of transmission satellite and fiber equipment from established and reliable Bhutanese suppliers. A complete set of bidding documents can be purchased from the procurement section during working hours, and it must be submitted within 10th of October 2023 before 10:30 a.m., and it will be opened on the same day at 11 a.m. For details, please call 322600 during office hours or log on to www.bbs.bt. Kuzuzangpo, I'm Chonizuk Selden with the news in English in the headlines. His Holiness the Je Khenpo consecrates Kensho Chudü Thondrel in Paro. Government hints at privatizing non-performing state-owned enterprises. And men's compound archery team reaches Asian Games quarterfinals. His Holiness the Je Khenpo consecrated a Kensho Chudü Thondrel and a Khyunre for Ugye Guru Lhakhang at Pamesa in Paro today. Two men from Pamesa spent 2.4 million ngultrum to build the applique for the temple located at Lunyi Gewog. A new hostel for monks was also consecrated. Pamesa's Ugye Guru Lhakhang is believed to have been first built by Terton Sherab Mebar in the 14th century in accordance with Guru Rinpoche's prophecy. ཏེ་ཨ་ནི་ལྷ་ཁང་ནང་ལུ་སྐུ་ཚབ་རྙིངམ་ཅིག་ཧེ་མ་ལས་ར་ཡོད་ལགས། ཏེ་ཨ་ནི་ནང་ཡོད་མི་ག་ཨིན་པས། ཏེ་ཨ་ནང་ལུ་ཐེབས་ལས་ཞབས་དྲུང་ངག་དབང་རྣམ་རྒྱལ། The Thondrel was built based on the details of one of the oldest and sacred kuthas in the temple. We have added only Shabdrung Rinpoche's image. Kensho Chudü literally means summary of every aspect of spiritualism circulating around a lam or a master. Here the lam is Guru Rinpoche. ཏེ་ཆོས་སྐྱོང་འདི་མ་གཟའ་དམ་གསུམ་ཨིན་ལགས། ཏེ་ཨ་ནི་ལུ་ཀེན་ཆོས་བཅུད་བསྡུས་ཟེར་ཞུཝ་ཨིན། ཨ་ནི་ཨིན་ར་རུང་མཐོང་གྲོལ་གྱི་ལྷ་ཁང་ཟེར་ཨིན་པས། ཏེ་དེ་འབདཝ་ད་འདི་གི་མཐོང་གྲོལ་ཅང་ཚིག་བཅུ་མ་གདོང་ཁ་གི་རྡོ་ཆེན་ནང་། Besides the Lhakhang and the courtyards for performing mass dances, we now have a sacred Thondrel. I, as the Neten, will also engage and get involved in the management and the improvement of Ugyen Guru Dratshang here. ཏེ་ནཱ་གི་འཛིན་སྐྱོང་ནང་ལུ་ཏེ་བཅའ་མར་གཏོགས་སྦེ་ཕྱག་ཞུ་ནི་གི་ཏེ་རེ་བ་གནམ་མེད་ས་མེད་སྦོམ་སྦེ་ཡོད་ཟེར་ཞུ་ནི། The Dorji Lopen of the Central Monastic Body consecrated Losel Yangchenling Anim Shedra at Yakpogang village in Mongar today. Construction of the nunnery began in 2011. The structure, including a hostel and classrooms, was built with a budget of 65 million ngultrum with the Government of India's financial support. There are currently around 90 nuns residing in the nunnery. In the midst of the frequent changes in the country's tourism policy and their subsequent effect on the tourism industry, the government is now planning to reduce the airfare for tourists visiting the country. This was shared by the finance minister during the National Assembly today. According to the minister, this is to boost the country's tourist arrival rate, as the expensive airfare is a common turnoff for tourists wanting to visit Bhutan. The finance minister said that the government has implemented a variety of incentives such as reducing the Sustainable Development Fee, SDF, from 200 US dollars to 100 US dollars per night per person. He said other schemes include allowing low-budget hotels for tourist accommodation and introducing various long-stay incentive packages. The government is now taking the incentive measure to airfares through possible reductions. ཏེ་ད་ལྟོ་ཏེ་འབྲུག་མཁའ་འགྲུལ་ལས་འཛིན་དང་གཅིག་ཁར་སྦེ་ཏེ་དེ་ལས་བཀྲ་ཤིས་ཨེར་དང་གཅིག་ཁར་སྦེ་གཞུང་གི་ཁ་ཐུག་ལས་ཏེ་གསུང་གྲོས་ཅིག་ག་ཅི། The government is planning with Druk Air Corporation and Bhutan Airlines to reduce the airfare for the tourists. This is part of the government's incentive, considering the tourists complain about the expensive airfare. ཏེ་ཞུ་བ་ལྷོདཔ་བཞིན་དུ་ཏེ་གཞུང་གི་ཁ་ཐུག་ལས་འདི་ཚུ་ཏེ་ང་བཅས་ཀྱིས་གསུང་གྲོས་གནང་སྟེ་སྦེ་ར་ཏེ་ཕྱག་ཞུ་དོ་ཟེར་ཞུ་ནི་ལགས། However, according to some of the members of the parliament, the frequent changes in the SDF policy are not the best idea to boost the tourism industry. འབྲུག་རྒྱལ་ཁབ་ནང་ལུ་ལྟ་བཤལ་གྱི་སྲིད་བྱུས་འདི་ཏན་ཏན་མིན་འདུག་ཟེར་ཁོང་གིས་སླབ་ར་ཨ་ནི་སླབ་མས་ཟེར་མེན་པ་ལགས། Tourists have said that the country's policy is not certain. They have already started wondering when the current revision of 100 US dollars from 200 US dollars policy will change again. The tourism sector should work under a fixed policy. This uncertainty is the reason why foreigners do not trust our country. ཏེ་སྲིད་བྱུས་འདི་ཏན་ཏན་དགོ་པས་ཟེར། ཏེ་ད་ལྟོ་ར་འགྱུར་བཅོས་རྐྱབ་ད་ལུ་ཏེ་བློ་གིས་བློ་མ་གཏད་མི་འདི་དེ་སྦེ་མི་ཞུ་ནི་ལགས། The current airfare for tourists flying with both Druk Air and Bhutan Airlines economy class is around 810 US dollars per person for one round trip between Paro and Bangkok. Namgay Dem, BBS News. During the National Assembly session today, the Finance Minister announced that the business model of the Bhutan Livestock Development Corporation, BLDC, has been remodeled to a dealership. This means the corporation will no longer be a state-owned enterprise, or SOE, and its ownership will be privatized through sale of shares. The minister also hinted at the privatization of other non-performing SOEs gradually. There are 13 state-owned enterprises under the Finance Ministry as of now. The SOEs were initially created to undertake commercial activities which were not catered for by the private sector and as a social policy. However, with time, duplication of services in the form of SOEs occurred to some private entities. Moreover, enterprises such as BLDC and FMCL, which have to fulfill social mandates, could not earn enough income, therefore increasing the burden on the national budget. ཚོང་འབྲེལ་གྱི་དམིགས་པ་གཙོ་བོ་བཏོན་ཏེ་སྦེ་ཏེ་ཕྱག་ལཱ་གནང་མི་འདི་དག་ཅིག་གིས་མེན་ལགས། Most of the SOEs have social mandates to fulfill. Everyone knows that our government did not come up with new SOE during our tenure. The Finance Ministry is carrying out series of business reviews in collaboration with external experts to turn SOEs into assets for the country in the long run. ཉིན་ལྟར་གྱི་གླ་འགུག་ལེན་ཞིནམ་ད་སྦེ་ཏེ་འདི་ནང་ལུ་བསྐྱར་ཞིབ་འདི་ཚུ་འབད་བཅུག་ཡི་ཟེར་ཞུ་ནི་ལགས། The ministry is considering privatization of some other SOEs as well. The finance minister added that Bhutan Lottery and Bhutan Duty Free, which make profits unlike other SOEs, cannot be privatized for now. འབྲུག་སོ་ནམ་འཕྲུལ་ཆས་ཀྱི་ལས་འཛིན་ཚད་དེ་བཟུམ་སྦེ་ང་བཅས་ཀྱི་སྒོ་ནོར། The ownership of FMCL, BLDC and BDBL can be privatized. Now, when we say we will float shares for these SOEs, we need to have proper rules and regulations. So we will first start this with BLDC, and we are almost ready with the formulation of the rules and regulations. ཏེ་ང་བཅས་ཀྱིས་ལཱ་འདི་ཚུ་ཧ་ལམ་ཅིག་མཐར་ཕྱིན་སྦེ་ར་ཏེ་མཇུག་བསྐྱལ་ཚར་ཚར་སྦེ་འབད་དོ་ཟེར་ཞུ་ནི་ལགས། As a cost-saving measure, the Finance Ministry has also initiated a series of mergers and acquisitions of the existing SOEs. The Menjong Sorig Pharmaceuticals Corporation and Royal Bhutan Helicopter Services have been merged with DHI and Druk Air Corporation, respectively. The government now has approved the merger of National CSI Development Bank with the Bhutan Development Bank. Samten Dolkar, BBS News. The construction of modern-style one-story houses in rural areas will require construction drawings considering the safety of the people. The Infrastructure and Transport Minister said this during the National Assembly session today. He added that the ministry will provide drawings free of cost. During the last session of the National Assembly, the House unanimously agreed to do away with the requirement of structural drawings for the construction of one-story houses, while the government will provide free drawings for two-storied and above buildings in rural areas. According to the minister, after the National Assembly endorsed that the construction of one-story houses would not require drawings, the matter was discussed with the engineers and architects in the ministry. ལ་ལུ་ཁྱིམ་ཐོག་གཅིག་འབད་མི་གི་རིང་ཚད་མི་ཊར་20་དང་30་འབད་མི་གི་ཐོག་གཅིག་འབད་མི། When the ministry deliberated on the construction drawings not required for one-story houses with the technical experts such as engineers and architects, there are different types of one-story houses. Some one-story houses are 6 meters in height. So if they are not categorized and if we just generalize that drawings are not required, then it will be risky in the future. In order to do that, the district engineers and experts are working on it. བསྟུན་ཏེ་ཞིབ་པར་སྦེ་ཏེ་འབད་བའི་གི་ཏེ་བསྒང་ར་ཡོད་ཞུ་ནི་ལགས། However, some members of parliament raised concerns as the ministry reversed the decision after the National Assembly endorsed it. ནཱ་ལུ་ཐོག་གཅིག་འབད་མི་ཅིག་གི་ས་བཀྲ་དེ་མ་དགོཔ་འདི་ད་བཀོད་ཁྱབ་ཀྱི་བཀའ་རྒྱ་ཨེག་ཛི་ཀིའུ་ཊིབ་ཨོར་ཌར་ཅིག་གིས། I feel that an executive order could have implemented the National Assembly's decision. The experts changing the decision will set a bad precedent in the future. The decision made by the parliament should be acknowledged. If not, in the future, there will be times when ministries and agencies will say the policy passed by the parliament is not good enough and might not be implemented. On behalf of the people, I would like to request the ministry to acknowledge the ninth session's decision. ང་བཅས་ཚོགས་ཐེངས་དགུ་པ་གི་དེ་ནང་གྲོས་ཆོད་ལྟར་དུ་སྦེ་ར་ཏེ་ངོས་ལེན་མཛད་གནང་བ་ཅིན་གནམ་མེད་ས་མེད་བཀའ་དྲིན་ཆེ། རིང་ཐུང་གི་ཐད་ཁར་ཡོདཔ་ད་ཏེ་ང་ར་ཁ་ཐུག་ལས་འབད་དེ་འབད་རུང་ཁྱད་ཆོས་འདི་མེད། ཏེ་དེ་འབདཝ་ད་ Although I do not know much about construction, I feel the height of the houses will not pose a major risk. Even if the structure is tall, there will be poles installed accordingly. The system to provide construction drawings should be accelerated in rural areas. However, my main worry is about delivering the service on time. ཨིནམ་ད་ལུ་ཨ་ནི་ཞབས་ཏོག་འདི་དུས་ཡུན་ཐུང་ཀུ་ཅིག་ནང་ལུ་གནང་ཚུགསཔ་ཅིག་དགོ་པས་ཟེར་ཞུ་ནི་ལགས། Likewise, Kanzur Minje's MP Kinga Penjo questioned if the government will be in a position to provide timely structural drawings, fulfilling the desires of people, the landscape, and take accountability. ཁྱིམ་འདི་ཉེན་སྲུང་གི་དོན་ལུ་ཨིན་ཟེར་དེ་སྦེ་གསུངམ་ཨིན་པས་ལགས། ད་ཁྱིམ་ཐོག་གསུམ་གཉིས་ལས་ཡར་ཏེ་བརྒལ་འགྱོ་བ་ཅིན་གཅིག་ལས་བརྒལ་འགྱོ་བ་ཅིན་གནང་བ་སྒྲུབ་དགོ་པས་མས། It is said that this is being done to ensure the strength of the houses. Two-story and above buildings have to be approved, which is fine. But when it comes to the requirement of structural drawing for one-story houses, does it guarantee safety? Will the service provider take accountability for it? In case of an earthquake, what if the house is destroyed? How much accountability can the experts take for their work? Lastly, it should be made clear in that matter too. ད་ཨ་ནི་འདི་ཡང་ཏེ་ནངས་པ་གནངས་ཚེ་བཟོ་རིག་པ་གི་འདི་ཚུ་གིས་ཨ་ནི་གུ་ཏེ་ས་ཡིག་རྐྱབ་སྟེ་ར་སྤྲོད་དགོཔ་འདུག་ཟེར་ཞུ་ནི་ལགས། According to the Bhutan Building Regulation 2023, construction of traditional houses using traditional construction techniques and local materials, small structure for agriculture storage facilities, and cowsheds in rural areas shall not require the drawings. Kinzang Lhaden, BBS News. The Bay of Bengal Initiative for Multi-Sectoral Technical and Economic Cooperation, BIMSTEC Charter, was introduced in the National Council today. The Home Affairs Minister introduced the charter in the House. It was adopted by the National Assembly during the last session and was forwarded to the National Council for deliberation. During the introduction of the charter, the Deputy Chairperson of the National Council questioned the Home Affairs Minister about how the country has benefited from being a member state of the organization and the benefits the charter would bring if it is ratified. If the benefit is strengthening the independence of the country, this itself is far better than any other benefit. For economic development and the well-being of the people to take place, if the security itself is weak, other development cannot take place. Therefore, the biggest benefit this could bring is the strengthening of the sovereignty of the country. The BIMSTEC was established in 1997, but Bhutan became a member only in 2004. Our country is small, which is why whatever organization we decide to take part in, it has to be thoroughly analyzed. Before joining the BIMSTEC, we analyzed the benefits of becoming a member, which is a good step. The member states of BIMSTEC are Bangladesh, Bhutan, India, Myanmar, Nepal, Sri Lanka, and Thailand. Currently, only three member states have ratified the charter. The charter will be effective after 30 days of signing the ratification by all seven members. The National Council will continue discussions on the charter tomorrow. With additional information from Tshering Deki, Devika Pradhan for BBS News. The Bangladeshi government has accepted the agreement on the movement of traffic in transit with Bhutan. The Industry, Commerce and Employment Minister shared this during the National Council session today. He added that it will provide Bhutan with access to Bangladesh's ports for export and import of goods to, from and via Bangladesh. The agreement will also allow Bangladesh to export goods to other countries via Bhutan's roads. Introducing the agreement on the movement of traffic in transit between Bangladesh and Bhutan, Industry, Commerce and Employment Minister Karma Dorji said it will facilitate transport of goods between the two countries through road, rail, air, river and coastal waterways. It will allow Bhutan access to 15 entry and exit points in Bangladesh for goods in transit. The agreement also requires Bhutan to designate eight entry and exit points in Samdrup Jongkhar, Gelephu, Phuentsholing, Samtse, Bazumthang in Nganglam, Phuentshog Pelri, the Paro International Airport, and Gelephu Airport. Dagana's Member of Parliament Birendra Chimoriya expressed the need to add additional points of entry and exit in the agreement to improve local economy. ཏེ་ལོ་གཅིག་གི་ནང་འཁོད་ལུ་ཞལ་འཛོམས་འབདཝ་ད་ལུ་ཏེ་ The government could add Lhamoizingkha as another entry and exit point. Moreover, they can also add other entry points in Samdrup Jongkhar and Gelephu if they have such entry and exit points. This will benefit the economy of the locals and improve their income along with their living standards. ཏེ་ཨ་ནི་འདི་ཚུ་ཡང་ཡར་འགྱོ་ནི་གི་འོས་འབབ་འདུག་ཟེར་ཞུ་ནི་ལགས། Similarly, Samdrup Jongkhar's Member of Parliament added that increasing entry and exit points in the country will bring greater benefit to the people. སམ་གྲུབ་ལྗོངས་མཁར་རྫོང་ཁག་ལུ་གནས་སྟངས་དང་འཁྲིལ་བ་ཅིན། Samdrup Jongkhar has only one entry and exit point. However, in the past, Samrang and Jomotsangkha also had routes to travel. If they are made into trade routes, it will benefit the farmers. བཟོ་ལྟ་འབད་བ་ཅིན་ཕར་གྱི་མི་སེར་ཡོངས་ལུ་ཏེ་གནམ་མེད་ས་མེད་ཕན་ཐོགས་ནི་མས་ལགས། In response, the minister assured that there is a possibility to include such routes as entry and exit points in the transit agreement. ཏེ་ང་བཅས་ར་ཨིན་ན་གན་རྒྱ་ནང་མ་ཚུད་མི་འདི་ང་བཅས་གན་རྒྱ། The route in Lhamoizingkha is not included in the agreement, as it was not used during the time of signing the agreement. However, there is an opportunity to change that and include these routes while discussing it with India. From our side, we are willing to include it. ཁ་ཐུག་ལས་འདི་བསྒྱུར་བཅོས་འབད་བའི་སྐབས་ལུ་འདི་བཙུགས་ནི་ཟེར་ཞུ་ནི། He added that the Lhamoizingkha route can be used for trade even if it is not included in the agreement. Bhutan signed the first agreement on transit with Bangladesh in 1980, which expired in 2000. Since then, Bhutan has repeatedly sought the renewal of the agreement. However, the two countries could come to a consensus to renew the agreement only in 2022. The House of Review will continue deliberation on the agreement tomorrow. With additional information from Karma Wangdi, Singye Dema, BBS News. The Phuentsholing Thromde has received six new city buses. The buses with GPS and smart card systems were unveiled today. The buses, purchased at a cost of 25 million ngultrum from the Thromde's budget, will cater to the residents of six Demkhongs in the Thromde and two nearby Gewogs. According to Thromde officials, on average, 500 people use public transport in Phuentsholing daily. རང་གི་དངུལ་ཁུག་གིས་བདའ་མ་བྱིན། དེ་ལས་ཨ་ལུ་འདི་ཚུ་ལེ་ཤ་ཧེ། There are many people from economically disadvantaged backgrounds here in Phuentsholing. Many of them earn meager incomes and have to raise several children. So an efficient public transport will really benefit them. Good public transport will also discourage the public from buying private cars, thereby reducing traffic congestion. ང་བཅས་སི་ཊི་བཱས་འདི་ལེགས་ཤོམ་སྦེ་བདའ་བྱིན་ཐབས་ལེགས་ཤོམ་སྦེ་བཙུགས་ཚུགས་པ་ཅིན་ཨ་ནི་གིས་ང་བཅས་ག་ར་རྒྱལ་ཁབ་ལུ་འདི་ཕན་ཐོགས་པས་ལགས། And in sports, Bhutan's men's compound archery team is through to the quarterfinals at the ongoing Hangzhou Asian Games in China after securing a win against Indonesia today. With 232 points from a possible 240 points, the three archers Khendrup, Tandin Dorji and Yonten Jamtsho defeated the Indonesians by 4 points in the 24-arrow shootout. They'll now face India on Thursday. And now a reminder of the headlines. His Holiness the Je Khenpo consecrates Kensho Chudu Thondrel in Paro. Government hints at privatizing non-performing state-owned enterprises. And men's compound archery team reaches Asian Games quarterfinals. In the weather forecast from the National Center for Hydrology and Meteorology, cloudy weather with light rain is expected over the country, with moderate rainfall over isolated places in the south for the next 3 days. And that is all from the newsroom. For more details and updates, visit bbs.bt and our social media accounts. Thank you for joining us. Take care and goodbye. The Samtse College of Education announces vacancies for the post of one senior finance officer or finance officer or assistant finance officer, one senior ICT officer or ICT officer or assistant ICT officer, and one storekeeper. Therefore, interested candidates may apply via online portal RUB IMS, https://ims.rub.edu.bt within 15th of October 2023 before 4 p.m. For further information, please log on to www.sce.edu.bt or call 0536 5273 or 1744 6419 during office hours. The Bhutan Broadcasting Service is pleased to announce that the spoken language proficiency test for the post of radio producer or anchor, English and Lhotsham, will be held on 10th of October 2023. Therefore, all shortlisted candidates are asked to report at 9 a.m. at BBS head office, Chubachu, Thimphu. Names of the shortlisted candidates are posted on our website www.bbs.bt and on our Facebook page. For details, please contact the HR section at 322600 during office hours. The Bhutan Broadcasting Service would like to invite sealed quotations from the eligible firms for the supply of printing works for the financial year 2023 to 2024. The complete set of bidding documents can be purchased from the procurement section during working hours, and it must be submitted within 17th of October 2023 before 10:30 a.m. It will be opened on the same day at 11 a.m. For details, please call 02322600 during office hours or log on to www.bbs.bt. The Tenzin Education Consultancy and Placement Firm is one of the direct authorized agents of Edith Cowan University, Murdoch University, and Curtin University in Perth, Western Australia, assuring offer letter within 21 days and COE in 14 days. They offer 20 to 25% scholarship. For details, please contact the following numbers. The Bhutan Broadcasting Service would like to invite sealed quotations from established and reliable Bhutanese suppliers for the supply, installation, testing, and commissioning of VRF system, VHF Motorola repeater equipment, and 2TRAC system. The complete set of bidding documents can be purchased from the procurement section during working hours. Bids must be submitted to the procurement section, head office, BBS in Thimphu within 10th of October 2023 before 10:30 a.m., and it will be opened on the same day at 11 a.m. For further clarification, please call 322600 during office hours, or you may log on to www.bbs.bt. The Department of Tourism notifies that they have identified and validated a total of 1,765 tour guides since October 2022 to September 22nd, 2023. However, DOT does not have any information on how many are actually in the country and available for providing guiding service. The updated information on the actual number of tour guides available for service will be useful in planning various services and interventions related to tourism. In this regard, GAB and DOT will be contacting all validated tour guides in the month of October 2023. Therefore, they request your cooperation in providing accurate information. Failure to do so may result in your disqualification from offering guide services, and your license may be automatically revoked. They urge you to take this notification seriously. For any inquiries or concerns, please contact Keshav Pradhan, Guide Association of Bhutan Office at 17412711. The Bhutan Broadcasting Service would like to re-invite sealed quotations from the eligible firms for the supply of annual spare parts, repair and maintenance of office pool vehicle for the financial year 2023 to 2024. The complete set of bidding documents can be purchased from the procurement section during working hours, and it must be submitted to the procurement section head office, BBS in Thimphu, within 10th of October 2023 before 10:30 a.m., and it will be opened on the same day at 11 a.m. For further clarification, please call 02322600 or visit www.bbs.bt. The Agriculture Research and Development Center in Bajo invites sealed tenders from eligible and qualified contractors for the construction of Farmers Hostel. The tender documents can be downloaded from www.rcbajo.gov.bt or www.moal.gov.bt. For details, please contact Mr. Lote Tshering at 17681766 or 77338955 or email at lotetshering31@gmail.com. The Bhutan Broadcasting Service is pleased to invite sealed quotation from established and reliable Bhutanese suppliers for the supply of tripod head, sound card and workstation. The complete set of bidding documents can be purchased from the procurement section during working hours, and it must be submitted within 17th of October 2023 before 10:30 a.m., and it will be opened on the same day at 11 a.m. For further clarification, please call 322600 during office hours or log on to www.bbs.bt. The Bhutan Broadcasting Service is pleased to invite sealed quotations for the supply of transmission satellite and fiber equipment from established and reliable Bhutanese suppliers. A complete set of bidding documents can be purchased from the procurement section during working hours, and it must be submitted within 10th of October 2023 before 10:30 a.m., and it will be opened on the same day at 11 a.m. For details, please call 322600 during office hours or log on to www.bbs.bt. You have 45 seconds to go before we start. Five, four, three, two, one, go! A new Guinness World Record for the most trees planted in 1 hour. I, from the bottom of my heart, I salute you. I salute you. We have done it. Thank you. བཀྲ་ཤིས་བདེ་ལེགས། དཔལ་ལྡན་འབྲུག་པ་རྒྱལ་ལོ། If there is one thing that Bhutan is well known to the outside world for, it is the preservation and the protection of the environment. For generations, Bhutan has been able to conserve its pristine environment only because of the wise leadership and guidance of her successive monarchs, particularly His Majesty the Fourth Druk Gyalpo. Bhutan has received numerous accolades and recognitions from the international community for protecting its environment. It is the only country in the world where its constitution mandates at least 60% forest coverage for all time to come. It is not new for Bhutan and the Bhutanese to talk about the importance of the environment in their day-to-day lives. Since 1985, Bhutan has declared 2nd June, the coronation day of His Majesty the Fourth Druk Gyalpo, as Social Forestry Day. Exactly three decades on, since the institution of the Social Forestry Day, Bhutan has made history. A history not only for the Bhutanese, but also for humanity. Bhutan entered the Guinness World Record for maximum number of trees planted in 1 hour. It was a befitting gift for the people of Bhutan to pay tribute to the 60th birth anniversary of His Majesty the Fourth Druk Gyalpo. It was a clear and bright morning on the 2nd of June 2015. These 100 young volunteer men, excited and nervous at the same time, gathered in front of the landmark Buddha statue in Kuenselphodrang overlooking Thimphu Valley. They had only one thing in their mind, to write a new chapter in Bhutan's history. Before the plantation began, Her Majesty the Gyalyum Dorji Wangmo Wangchuck's words of encouragement to the volunteers spurred and further stimulated the volunteers. As we all know, His Majesty the Fourth King of Bhutan is a visionary leader who emphasized conservation of the environment long before the world acknowledged its importance. It is therefore our national responsibility to continue playing a lead role in environment protection and conservation to ensure that this noble vision is honored for all time. Let us support and encourage our 100 young volunteers as they create history today. A minute later, just before the actual event started, the sloppy area of Kuenselphodrang was filled with anxiety. While the crowd shouted and jeered to cheer the volunteers, they took positions in the group of 10 in 10 different spots. You have 45 seconds to go before we start. When the clock was about to tick 8, the Guinness adjudicator from England, Mr. Pravin Patel, began the countdown. Five, four, three, two, one, go! Okay ལགས། The scorching morning sun did not deter the volunteers to lose their energy and hopes. It's not just about just putting the trees down and then not doing anything. They have to be planted properly. So we had to ensure that the roots were covered, that the ground was sufficiently cleared, they were planted properly, and there were trees. So, yeah, they absolutely made sure that the trees were planted correctly. The sound of moral supports filled the air with enthusiastic cheering for the volunteers, led at times by Her Majesty the Gyalyum, and Her Royal Highness the Princess Sonam Dechen Wangchuck, who were watching anxiously as clock ticked fast. About 45 minutes, a victorious cry fills the air as the first few teams already completed their task. These teams quickly ran towards the next plot to help their friends, as they were allowed to help each other. We are allowed to help others and we are allowed to go to other plot also. We 100 of us can go any direction. 6 minutes left. As the clock ticked 9, the volunteers had already planted 50,000 saplings of five different indigenous species. Five, four, three, two, one, stop! Can I ask all the planters to stop and leave the site? There was a sense of pride and appreciation already among the volunteers and supporters. Everyone was confident and started celebrating the moment with songs and cheers of triumph. If there are any events which we would contribute to another Guinness World Record la, so I would also again join for this event, such events la. If they have allowed us to plant around 60,000 saplings, we would have done, but they allowed us only 50,000. But with that also we are satisfied. And there came the result. Absolutely delighted and wonderful to be here in Bhutan to adjudicate the most trees planted in 1 hour by a team of 100. It was a fantastic event to watch, and I was very impressed by the hard work. So let me first thank my witnesses, the two witnesses I had to help me adjudicate. Thank you very much indeed. Also thank the 10 stewards who actually ran around the ground making sure that the trees were planted correctly and making sure that everything was done. But let me thank the 100 planters who actually did a fantastic job running around a very rough terrain trying to break the record. Now, breaking the record is not just about meeting the last record. Now, if I can remind you, the last record is 40,885 trees. That's what you had to beat. And the other thing is, you had to comply with the guidelines. You could not just go on there and just put some trees out and say, "Can we have the record?" So you had to comply with the guidelines. Like I said, the team of 100 within an hour. That's what you had to do. So let's see if you did actually beat the record. So with a total of 49,607. A new Guinness World Record for the most trees planted in 1 hour. Bhutan goes down in the Guinness World Record for planting 49,672 saplings in 1 hour by 100 men. Today, Bhutan has made history. we have managed to create the world record in planting almost 50,000 trees. Almost 50,000 trees. And this is because we believe in protecting our environment. And this surfaced today. It manifested today. You have done your country proud. You have done each and every Bhutanese citizen proud. You have done your king, Jigme Singye Wangchuck, and your king, the fifth king, very, very proud. I, from the bottom of my heart, I salute you. I salute you. We have done it. Thank you. བཀྲ་ཤིས་བདེ་ལེགས། We already broke the record. We did it before the time, I think. Some of the groups, they did it within 45 minutes, and we were helping other groups as well. Maybe 2 days back, we thought the holes and the saplings might not be enough for us because through the trainings and the numbers recorded by us, we were exceeding the required numbers. ང་འདི་ག་ཅི་སྦེ་སེམས་མི་དགའ་བ་ཏེ། འབྲུག་རྒྱལ་ཁབ་ཀྱི་མི་རྣམས་ཀུན་ག་ར་སེམས་དགའ་ཡི་ཟེར་ཞུ་ནི་ལགས། The event was organized by the Bhutan Eco Green Initiative Network, also known as BEGIN, and the People's Initiative in celebrating the 60th anniversary, PIXA. Today is a very, very happy moment, not just us, the entire population, the entire country, because Bhutan have entered the world of Guinness World Records for having planted the maximum number of trees by a team of 100 men in 1 hour. Breaking the record and creating a history is not the end of the story. The trees will have to be nurtured so that the history is not forgotten. This is not only targeted at Guinness World Record, it's a package in overall, which is called Green Bhutan, in which we are trying to plant trees where necessary and mostly beautify cities. And this now, Bhutan Green Initiative, which will enhance the greening of the overall country, as envisaged by Her Majesty, the Queen Mother Ashi Dorji Wangmo Wangchuck, who has led this program to success. And today we are rejoicing the success after she has taken us there. It is critical for Bhutan not only to protect the existing forested land, but also needs to enhance its coverage through plantations. The 2nd June, what initially started as a tree planting program to encourage public participation, has now evolved into an important component of Bhutan's forest management system. But internally, we have been working towards His Majesty's vision of keeping the country and being the champions of environment protection. The other thing is the honor that we can bestow on His Majesty on his 60th birthday is today. Today, the Kingdom of Bhutan holds about 75% of its land under forest cover, and Bhutan's forests have many more significant roles to play in responding to the global climate change. Overall young nation, we must always remember back in 1974, His Majesty declared it in his speech that he would like to have 60% of the country under forest cover, when the whole world never dreamt of environmental conservation and forest protection. So from there we started, and then it became a decree. Now it is enshrined in our constitution. So all the Bhutanese should strive to keep Bhutan green and have this target of keeping the country under forest cover and for all time to come. Since the Industrial Revolution, particularly in the 20th century, carbon dioxide emissions have increased dramatically with an increased consumption of fossil fuels. Therefore, in order to reduce this raising global temperature, it is us who should take account to lesser the amount of emissions we are releasing into the atmosphere. Of course, a simple, reliable, and very traditional and natural method to deal with it is to plant more trees, because the trees play a crucial role in regulating our climate. In the process of photosynthesis, trees remove carbon dioxide from the atmosphere, binding and storing carbon as wood. The carbon is held in the forest biomass in the trunks, branches, and roots. In young forests, carbon is soaked up quickly. In matured forests, the absorption of carbon slows and it's eventually almost equal by decomposition. At this point, the forest does not absorb much carbon but has become a vast carbon reservoir. However, if the trees are destroyed, they release carbon into the atmosphere, thus becoming a source of greenhouse gas emissions. Forest covers almost one-third of the world's total land area. They account for 90% of the annual interchange of carbon between the atmosphere and the land. The carbon stored in this ecosystem is equivalent of about 4.5 trillion tons of carbon dioxide. That's more than the total carbon contained in the world's remaining oil stocks. Indeed, the Social Forestry Day and breaking the record by planting maximum number of trees in 1 hour has now set a strong foothold for pristine environment we have today, and this new chapter in our time will continuously reiterate our interest, commitment, love, care, and respect to our Mother Nature. Unlike other world leaders, he, at that age also, he realized that environmental conservation is equally important as much as socio-economic development. And in this regard, His Majesty thought that the Buddhist philosophy of the middle path, or in Dzongkha they call Umilam. And His Majesty categorically said that socio-economic development cannot take place at the expense of the environmental degradation. Hence, the task of environment protection by planting trees is a universal responsibility of all of us, since the nature does not need us, but we need them. If we human beings are to endure, we need a functioning natural world. The trees for us represent the beauty of this living planet, and it is crucial to look after our forests in this stunning world for ourselves by planting more trees. Every youth, no matter the age, they should come forward and keep planting trees and make our country greener and greener. In fact, I'm planning not to wash this shirt itself. I will frame this shirt and then I'm planning to get a signature here, but can't find a pen right now. Yes, sir, it's a lifetime honor, sir. I will always cherish this moment. I think it's the most memorable day in my life today. འབད་ཚུགས་དང་མ་ཚུགས་ཀྱི་ཁྱད་པར་མེན་པར་ཏེ་གཙོ་བོ་ར་ཏེ་འབད་བཏུབ་དང་མ་བཏུབ་ཀྱི་ཁྱད་པར་ཨིན་གསུངས་ཏེ་ཡོད་ལགས། ཏེ་ཨ་ནི་ཅིག་ཅིག་རེ་བཏང་ཡི་ལགས། The Samtse College of Education announces vacancies for the post of one senior finance officer or finance officer or assistant finance officer, one senior ICT officer or ICT officer or assistant ICT officer, and one storekeeper. Therefore, interested candidates may apply via online portal RUBIMS, https://ims.rub.edu.bt within 15th of October 2023 before 4 p.m. For further information, please log on to www.sce.edu.bt or call 0536 5273 or 1744 6419 during office hours. The Bhutan Broadcasting Service is pleased to announce that the spoken language proficiency test for the post of radio producer or anchor, English and Lhotsam, will be held on 10th of October 2023. Therefore, all shortlisted candidates are asked to report at 9 a.m. at BBS head office, Chubachu, Thimphu. Names of the shortlisted candidates are posted on our website www.bbs.bt and on our Facebook page. For details, please contact the HR section at 322600 during office hours. The Bhutan Broadcasting Service would like to invite sealed quotations from the eligible firms for the supply of printing works for the financial year 2023 to 2024. The complete set of bidding documents can be purchased from the procurement section during working hours, and it must be submitted within 17th of October 2023 before 10:30 a.m. It will be opened on the same day at 11 a.m. For details, please call 02322600 during office hours or log on to www.bbs.bt. The Tenzin Education Consultancy and Placement Firm is one of the direct authorized agents of Edith Cowan University, Murdoch University, and Curtin University in Perth, Western Australia, assuring offer letter within 21 days and COE in 14 days. They offer 20 to 25% scholarship. For details, please contact the following numbers. The Bhutan Broadcasting Service would like to invite sealed quotations from established and reliable Bhutanese suppliers for the supply, installation, testing, and commissioning of VRF system, VHF Motorola repeater equipment, and 2TRAC system. The complete set of bidding documents can be purchased from the procurement section during working hours. Bids must be submitted to the procurement section, head office, BBS in Thimphu within 10th of October 2023 before 10:30 a.m., and it will be opened on the same day at 11 a.m. For further clarification, please call 322600 during office hours, or you may log on to www.bbs.bt. The Department of Tourism notifies that they have identified and validated a total of 1,765 tour guides since October 2022 to September 22nd, 2023. However, DOT does not have any information on how many are actually in the country and available for providing guiding service. The updated information on the actual number of tour guides available for service will be useful in planning various services and interventions related to tourism. In this regard, GAB and DOT will be contacting all validated tour guides in the month of October 2023. Therefore, they request your cooperation in providing accurate information. Failure to do so may result in your disqualification from offering guide services, and your license may be automatically revoked. They urge you to take this notification seriously. For any inquiries or concerns, please contact Keshav Pradhan, Guide Association of Bhutan Office at 17412711. The Bhutan Broadcasting Service would like to re-invite sealed quotations from the eligible firms for the supply of annual spare parts, repair and maintenance of office pool vehicle for the financial year 2023 to 2024. The complete set of bidding documents can be purchased from the procurement section during working hours, and it must be submitted to the procurement section, head office, BBS in Thimphu within 10th of October 2023 before 10:30 a.m., and it will be opened on the same day at 11 a.m. For further clarification, please call 02322600 or visit www.bbs.bt. The Agriculture Research and Development Center in Bajo invites sealed tenders from eligible and qualified contractors for the construction of Farmers Hostel. The tender documents can be downloaded from www.rcbajo.gov.bt or www.moal.gov.bt. For details, please contact Mr. Lote Tshering at 17681766 or 77338955 or email at lotetshering31@gmail.com. The Bhutan Broadcasting Service is pleased to invite sealed quotation from established and reliable Bhutanese suppliers for the supply of tripod head, sound card and workstation. The complete set of bidding documents can be purchased from the procurement section during working hours, and it must be submitted within 17th of October 2023 before 10:30 a.m., and it will be opened on the same day at 11 a.m. For further clarification, please call 322600 during office hours or log on to www.bbs.bt. The Bhutan Broadcasting Service is pleased to invite sealed quotations for the supply of transmission satellite and fiber equipment from established and reliable Bhutanese suppliers. A complete set of bidding documents can be purchased from the procurement section during working hours, and it must be submitted within 10th of October 2023 before 10:30 a.m., and it will be opened on the same day at 11 a.m. For details, please call 322600 during office hours or log on to www.bbs.bt. The raven is the national bird of Bhutan. It is also known as the northern bird and is found in alpine areas and the high Himalayan regions of the country. The raven is jet blue-black in color and has feathers on the throat and breast. It is believed to be highly intelligent and can typically live up to 10 to 15 years. Taxonomists call them Corvus corax tibetanus. In Bhutan, the raven is called Jarok, and it is deeply rooted with the history of the country. Yeshe Gonpo, the guardian deity of Bhutan, is believed to have taken the form of a raven to guide Zhabdrung Ngawang Namgyal to Bhutan.